ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ད་རིས་གཟའ་པ་སངས་ཀྱི་ལྗགས་ཐོག་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་ལྟོ་ཆུ་ཚོད་6་གི་གནས་ཚུལ་གྱི་སྦེ་ད་རིས་ཀྱི་ལས་རིམ་འདི་ཚུ་ཕུལ་གེ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། སྤྱི་ལོ་2024་ལོའི་ People's Climate Vote ཟེར་མི་འཛམ་གླིང་ནང་ལུ་གནམ་གཤིས་དང་འབྲེལ་བའི་གི་མི་མང་ཚོགས་རྒྱན་གྱི་གྲུབ་འབྲས་དང་འཁྲིལཝ་ད་འབྲུག་མི་བརྒྱ་ཆ་90་ལྷགཔ་ཅིག་གིས་གནམ་གཤིས་འགྱུར་བའི་གི་ཤེས་ཡོན་ནང་གཙོ་རིམ་བཟུང་དགོཔ་འདུག་ཟེར་ཨིན་མས། དེ་བཟུམ་སྦེ་མི་རློབས་བརྒྱ་ཆ་88་ཀྱིས་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གི་ཁས་ལེན་ཚུ་ཡར་དྲག་བཏང་སྟེ་སྦེ་དང་ལེན་མང་སུ་སྦེ་འབད་དགོཔ་ཡོདཔ་སྦེ་བཤད་དེ་ཡོདཔ་ཨིན་མས། ཏེ་ཚོགས་རྒྱན་གྱི་ལས་རིམ་དེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ཨོགསི་ཕོརཌ་གཙུག་ལག་སློབ་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ད་ཏེ་དེ་ཡང་འབྲུག་མི་སྟོང་ཕྲག་གཅིག་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཚོགས་རྒྱན་ལས་རིམ་དེ་ཡང་འཛམ་གླིང་ནང་གནམ་གཤིས་འགྱུར་བའི་ཐད་ཁར་མི་མང་གི་བསམ་འཆར་ལེན་མི་ལས་རིམ་སྦོམ་ཤོས་ཅིག་ཨིནམ་ད་དེ་ནང་མི་ཚུ་གིས་འཛམ་གླིང་གི་འགོ་ཁྲིདཔ་ཚུ་ལུ་གནམ་གཤིས་འགྱུར་བ་དང་འབྲེལ་བའི་དང་ལེན་དང་ཚ་གྱང་ཚུ་གི་སྐོར་ལས་བཤད་དོ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་ཨོགསི་ཕོརཌ་གཙུག་ལག་སློབ་སྡེ་གིས་ལས་རིམ་འདི་ཡང་འགོ་དང་པ་ར་སྤྱི་ལོ་2021་ལུ་འགོ་བཙུགས་མི་དང་བསྟུན་དེ་སྒང་རྒྱལ་ཁབ་50་གི་མི་སེར་ཚུ་ལས་བསམ་འཆར་ཚུ་ལེན་ནུག། ཏེ་དུས་ཅི་འབད་བ་ཅིན་མི་མང་གི་བསམ་འཆར་ཚུ་རྒྱལ་ཁབ་77་ནང་ལས་ལེན་ཡོདཔ་ད་དེ་ཡང་འཛམ་གླིང་གི་མི་རློབས་བརྒྱ་ཆ་87་གྱི་རྩིས་ཨིན་མས། བརྟག་ཞིབ་ཀྱི་སྐབས་ལུ་གནམ་གཤིས་འགྱུར་བ་ལས་བརྟེན་མི་ཚུ་ལུ་དུས་རྒྱུན་གྱི་ལཱ་ནང་གནོད་ཉེན་ག་དེ་སྦེ་ར་ཡོདཔ་ཨིན་ན་དང་དཀའ་ངལ་ཚུ་སེལ་ནི་ནང་ཐབས་ལམ་ཚུ་ག་དེ་སྦེ་ར་སྟོན་དོ་ཡོདཔ་ཨིན་ན་དེ་ལས་འཛམ་གླིང་གི་ཁ་ཐུག་ལས་འབད་དགོཔ་ག་ཅི་ར་ཡོདཔ་ཨིན་ན་ཚུ་རྩིས་ཏེ་དྲི་བ་ཁག་15་བཀོད་ནུག། ཏེ་བརྟག་ཞིབ་ཀྱི་སྙན་ཞུ་དང་འཁྲིལཝ་ད་འབྲུག་མི་བརྒྱ་ཆ་55་ལུ་གནམ་བྱཱར་ལུ་ཚདཔ་གནམ་མེད་ས་མེད་ཚ་ནི་དང་གནམ་དགུན་ལུ་གནམ་མེད་ས་མེད་གྱང་དོ་ཡོད་པའི་སྐོར་ལས་བཀོད་དེ་ཡོདཔ་ཨིན་པས། དེ་ལས་འཛམ་གླིང་ནང་འབད་བ་ཅིན་དེ་བཟུམ་གྱི་གནས་སྟངས་འདི་མི་རློབས་བརྒྱ་ཆ་43་ལུ་འབྱུང་དོ་ཡོདཔ་སྦེ་ཨིན་མས། གནམ་གཤིས་འགྱུར་བ་གིས་ཨིན་དོ་འདྲས་ད་ཁ་བ་ནི་མི་རྐྱབ་པས་ལགས། ཁ་བ་ད་རུང་དང་ཕུ་ཕམ་ཚུ་འབད་བ་ཅིན་གནམ་དགུན་ཁཝ་རྐྱབ་པས་ལོ་ཟེར་སླབ་མས་སྨོ་ལགས། ད་ད་ཨིན་ན་ང་བཅས་ཀྱི་སྐབས་ལུ་འབད་དགོ་ལས་མ་ཤེས་ཉ་ལགས། ལོ་གཉིས་གཉིས་གསུམ་གསུམ་ཁཝ་རྐྱབ་ནི་གི་ཨ་ནི་མིན་ནུག་པས་ལགས། ད་ཆུ་ཀ་ཡ་ཏེ་ཨ་ནི་སྦེ་ཨ་ནི་ཉིམ་དཀརཔོ་ཅིག་ཤར་ཁཝ་མེད་པའི་སྒང་ལས་ཆུ་ཀ་ཁུམ་པའི་སྒང་ལས་དེ་ལས་ང་བཅས་མི་སེར་ལུ་ཆུ་མ་ཆག་ཨའི་ཆུ་ཀ་ནི་ཐེ་ནང་བཟུམ་འབདཝ་མས་ལགས། ཨ་ནི་གནམ་གཤིས་འགྱུར་བ་བརྟེན་ཏེ་ཨ་ནི་འདུག་ལགས། གནམ་གཤིས་ཚ་དྲོད་དེ་ཡར་ཚ་ཡར་སོང་བཟུམ་སྦེ་སོང་མས་ལགས། སྙན་ཞུ་དང་འཁྲིལཝ་ད་མ་གཞི་འབྲུག་རྒྱལ་ཁབ་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་13པ་ཨིན་མི་གནམ་གཤིས་དང་ལེན་གྱི་ཐད་ཁར་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད་རུང་གནམ་གཤིས་འགྱུར་བ་དང་དེ་ལས་བརྟེན་པའི་གནོད་ཉེན་ཚུ་གི་སྐོར་ལས་མི་ཚུ་གི་ཚ་གྱང་དེ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་གནས་སྡུད་སྐུ་ཚབ་ཀྱིས་སླབ་མི་ནང་ཁོང་གི་ཁ་ཐུག་ལས་འབྲུག་ལུ་བཙོག་རླུང་མར་ཕབ་འབད་ནི་དང་གནམ་གཤིས་དང་མཐུན་པའི་ཐབས་ལམ་ཚུ་སྟོན་ནི་གི་ཐད་ཁར་གཞུང་དང་གཅིག་ཁར་མཉམ་འབྲེལ་འབད་དོ་ཟེར་བཤད་ཅི། We're also hoping that Bhutan would play a much stronger voice globally. འབྲུག་རྒྱལ་ཁབ་ཀྱིས་འཛམ་གླིང་ནང་གནམ་གཤིས་འགྱུར་བ་དང་མཐུན་པའི་ཐབས་ལམ་ཚུ་བཏོན་ནི་ནང་འོས་འབབ་སྦོམ་སྦེ་ར་ཡོདཔ་ལས་ང་བཅས་ཀྱིས་འབྲུག་ལུ་རྒྱབ་སྐྱོར་ཚུ་ག་དེ་སྦེ་ར་འབད་ཚུགས་ནི་ཨིན་ན་གི་སྐོར་ལས་བློན་ཆེན་དང་གཅིག་ཁར་གསུང་གྲོས་གནང་དོ། ཏེ་ང་བཅས་ཀྱིས་གནམ་གཤིས་འགྱུར་བའི་ཐད་ཁར་འབྲུག་རྒྱལ་ཁབ་ལུ་རྒྱབ་སྐྱོར་ཚུ་འབད་དེ་འཛམ་གླིང་ནང་གནམ་གཤིས་འགྱུར་བ་དང་དངུལ་འབྲེལ་གྱི་གྲོས་གཞི་ཚུ་ནང་འགོ་ཁྲིད་འབད་ནི་ཨིན། In the global climate change agenda, but also global development financing agenda. འབྲུག་ལུ་གནམ་གཤིས་འགྱུར་བའི་གནོད་ཉེན་འདི་སྦོམ་སྦེ་ར་ཡོདཔ་ལས་དཔལ་འབྱོར་གོང་འཕེལ་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་གནས་སྡུད་སྐུ་ཚབ་ཀྱིས་བཤད་མི་ནང་དཔལ་འབྱོར་གོང་འཕེལ་འདི་རང་བཞིན་དང་མཐུན་པའི་ཡུན་བརྟན་གྱི་ཐབས་ཇུས་སུ་བསྒྱུར་ཏེ་འགྱོ་འོང་ཟེར་ཨིན་མས། Global perception, if I may, in many ད་རེས་འཛམ་གླིང་ནང་དཔལ་འབྱོར་གོང་འཕེལ་འདི་གདམ་ནི་ཨིན་ན་དང་ཡང་ཅིན་རང་བཞིན་དང་མཐུན་པའི་ཡུན་བརྟན་གྱི་ཐབས་ལམ་ཚུ་ལུ་གཙོ་རིམ་བཟུང་ནི་ཨིན་ན་གི་ཐད་ཁར་དོགས་པ་ཆགས་ཏེ་འདུག། རང་བཞིན་དང་མཐུན་པའི་ཡུན་བརྟན་གྱི་ཐབས་ཇུས་འདི་ངོས་ལེན་འབད་བ་ཅིན་མ་རྩ་གཞི་བཙུགས་དང་དཔལ་འབྱོར་གོང་འཕེལ་འདི་ལེགས་ཀྱིས་ར་འབྱུང་འོང་། དེ་མ་ཚད་ལཱ་གཡོག་གི་གོ་སྐབས་ཚུ་ཡང་བཟོ་ཚུགས། And that's the way to go, and that's the future. ཏེ་སྤྱི་ལོ་2024དང་སྤྱི་ལོ་2028ཀྱི་ལས་རིམ་ནང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་འབྲུག་གི་གནམ་གཤིས་དང་ལེན་གྱི་གྲོས་གཞི་ལུ་འགྲོ་སོང་ཡུ་ཨེསི་ཌོ་ལར་ས་ཡ་70དེ་ཅིག་བཏང་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཕུརཔ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཆུ་ཁ་རྫོང་ཁག་ནང་སྒོ་ནོར་གྱི་ལཱ་འབད་མི་མང་ཤོས་ཅིག་ར་དྭགས་ལ་རྒེད་འོག་ནང་ཡོདཔ་ད་རྒེད་འོག་འདི་ནང་གི་མི་སེར་མང་ཤོས་ཅིག་གི་འོང་འབབ་གཙོ་བོ་ར་སྒོ་ནོར་གསོ་སྟེ་སྦེ་གསོཝ་ཨིན་མས། ཏེ་རྒེད་འོག་འདི་ནང་ལས་ཉིནམ་རེ་ནང་ལུ་ཨོམ་ལི་ཊར་སྟོང་ཕྲག་ལས་བཅད་དེ་བཏོན་དོ་ཡོདཔ་ད་འདི་ཚུ་མང་ཤོས་ཅིག་ཐིམ་ཕུག་ལུ་བཙོངམ་ཨིན་མས། ཏེ་དེ་འབདཝ་ལས་ས་གནས་ནང་ལུ་ཚོང་ལམ་དང་འབྲེལ་བའི་གི་མཐུན་རྐྱེན་ཡར་དྲག་གཏང་ཐབས་ལུ་གཟའ་ལྷགཔ་གི་ཚེ་ཨོམ་བསྡུ་ས་གི་ལྟེ་བ་ཅིག་སྒོ་ཕྱེ་ནུག། ཆུ་སྨད་ལ་ཁ་ལུ་ཡོད་པའི་ལྟེ་བ་འདི་གིས་རྒན་གོག་དང་ཡར་སྒང་དེ་ལས་ས་དམར་ཅན་དང་སི་ལང་ས་ཚུ་བརྩིས་ཏེ་གཡུས་སྒོ་ལྔ་ལུ་ཕན་ཐོགས་ནི་ཨིན་མས། ལྟེ་བ་འདི་གིས་ཚོང་ལམ་ཡར་དྲག་གཏང་ཚུགས་པའི་ཁར་ས་གནས་ནང་ལུ་ཨོམ་དང་ཨོམ་གྱི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། དྭགས་ལ་རྒཔོ་གིས་སླབ་མི་ནང་དེ་བཟུམ་གྱི་མཐུན་རྐྱེན་ཚུ་བྱིན་ཚུགས་པ་ཅིན་མི་ཚུ་གིས་ནོར་སེམས་ཅན་ཚུ་གསོ་སྟེ་ཨོམ་དང་འབྲེལ་བའི་ཐོན་སྐྱེད་ཚུ་བཏོན་ནི་ལུ་དག་སྣང་བསྐྱེད་ཚུགས་ནི་མས་ཟེར་བཤད་ཅི། ཏེ་ནཱ་ར་མར་དར་ཚིལ་བཟོ། ཨོམ་ནཱ་ར་བཙོང་། ཏེ་ནཱ་བཙོང་མ་ཚུགས་མི་ཚུ་མར་དར་ཚིལ་བཟོ་སྦེ་ཏེ་ང་བཅས་ར་ཉེ་འདབས་ཀྱི་ས་གོ་ནང་ལས་ཕར་བཙོང་ཚུགས་པས་ཟེར། ཏེ་མི་སེར་ལུ་ཕན་པ་འདི་སྦོམ་སྦེ་ར་ཐོགས་ནི་མས་ཟེར་འདི་ཨིན་ལགས། འདི་ནང་དོན་ཨིན་ལས་ང་བཅས་ར་ཨ་ནི་གཞུང་ལམ་འདི་ཀ་ལི་ཁོ་ལོ་ང་བཅས་ར་ས་མུ་རྫིང་ཁ་ནང་ལས་ཀ་ལི་ཁོ་ལོ་གཞུང་ལམ་ཧའི་ཝེ་དང་འགྱོ་མི་གི་ས་གོ་ནང་གཞུང་ལམ་ཁར་ཨིནམ་ལས་བརྟེན་ཏེ་གིས་སྦེ་ཏེ་ནཱ་ལས་འགྱོ་མི་མི་ཚུ་གིས་འབག་འབདཝ་ད་ལུ་མི་སེར་ལུ་ངེས་པར་དུ་ཏེ་ཐོན་སྐྱེད་འདི་བཙོང་ཚུགས་ནི་ལུ་གནམ་མེད་ས་མེད་ཕན་པ་འདུག་ཟེར། अब हाम्रो डायरीको लागि हो। ང་བཅས་ལུ་ལག་ལེན་འཐབ་བཏུབ་པའི་གཞི་རྟེན་མཁོ་ཆས་ཚུ་ཐོབ་སྟེ་གནམ་མེད་ས་མེད་སེམས་དགའ་ཡི། དེ་གིས་སྒོ་ནོར་དང་འབྲེལ་བའི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་འོང་། त्यसले गर्दा अब एकदम खुसी छ। पहिला चाहिँ अब यहाँ हामीले रेन्टमा लिएको थियो घर। ཧེ་མ་འབད་བ་ཅིན་ཚོང་གི་ལཱ་ཚུ་ཁྱིམ་གཅིག་གླ་ཁར་ལེན་ཏེ་འབད་དོ་ཡོད། འདི་འབད་ནི་འདི་གིས་ང་བཅས་ཀྱི་འོང་འབབ་20%དེ་ཅིག་ཁང་གླ་སྦེ་སྤྲོད་དགོ་པས། ད་རེས་ལྟེ་བ་གསརཔ་འདི་ལས་བརྟེན་ཁང་གླ་སྤྲོད་མ་དགོཔ་ལས་གཡུས་ཁའི་མི་ག་ར་ལུ་སྟབས་བདེ་ཏོག་ཏོ་འོང་ནི་མས། धेरै सुविस्ता भएको छ, किनकि अब रेन्ट तिर्नु पर्दैन हामीले। ཏེ་ཨོམ་བསྡུ་སའི་ལྟེ་བ་འདི་རྒེད་འོག་གིས་དངུལ་ཀྲམ་ས་ཡ་ཕྱེད་དང་གཉིས་འགྲོ་སོང་བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཕུརཔ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་རང་རྒྱལ་དྲུང་གཡུས་ཁ་ལུ་འཐུང་ཆུ་གི་དཀའ་ངལ་ཐོན་ཏེ་སྦེ་ལོ་ལེ་ཤ་སོང་བའི་གི་ཤུལ་ཏེ་ད་རེས་འཐུང་ཆུ་གི་ལས་འགུལ་གསརཔ་ཅིག་གྲུབ་ཡོདཔ་ལས་མི་ཚུ་སེམས་དགའ་སྟེ་སྦེ་འདུག། ཏེ་གཡུས་འདི་ནང་གི་ཆུའི་རྐ་འདི་ལོ་དག་པ་ཅིག་གི་ཧེ་མ་ལས་སྐམ་ནི་འགོ་བཙུགས་ཡོདཔ་མ་ཚད་ད་རེས་མི་རློབས་ཡར་སེང་འགྱོ་མི་དང་བསྟུན་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐོན་ནུག། ཏེ་འདི་དང་གཅིག་ཁར་རྒེད་འོག་འདི་ནང་གི་གཡུས་སྒོ་སོ་སོ་ཚུ་ནང་ཡང་ཆུ་གི་དཀའ་ངལ་འདི་ཐོན་ཐོན་ས་ར་ཡོདཔ་ཨིན་མས། རང་རྒྱལ་དྲུང་ཆུའི་ལས་འགུལ་འདི་གིས་རང་རྒྱལ་དྲུང་སྟོད་དང་སྨད་གཉིས་ཆ་རའི་ནང་ཆུའི་དཀའ་ངལ་ཐོན་དོ་ཡོད་མི་འདི་སེལ་ཚུགས་པའི་རེ་བ་འདུག། ཏེ་གཡུས་འདི་ནང་སློབ་གྲྭ་ཆུང་བ་ཅིག་དང་གསོ་བའི་གཞི་རྟེན་སྨན་ཁང་ཅིག་ཡང་ཡོདཔ་ཨིན་མས། གཡུས་ཁ་ལུ་མི་རློབས་འདི་ཡར་སེང་འགྱོ་ཡི་ར་འདུག། རྐ་ཁ་ལས་ཆུ་འདི་ཉུང་སུ་ཉུང་སུ་ཐལ་སོ་ཡི། ད་རེས་ཆུའི་ལས་འགུལ་གསརཔ་འདི་གིས་ཆུ་ལངམ་སྦེ་ཐོབ་ཚུགས་པའི་རེ་བ་ཡོད། गाउँमा पानी पुग्छ होला भन्ने आशा छ। पहिला त पानी भयो। ཆུའི་ལས་འགུལ་འབད་ཐུབ་པའི་རེ་བ་ཡོད། दुःख थियो हामीलाई हो। སློབ་གྲྭ་ནང་ཆུ་དཀའ་ངལ་འདི་ཡོད་ལགས། ང་བཅས་གཡུས་ཁ་གི་དེ་ལས་ནཱ་སྨན་ཁང་གི་དེ་ལས་ང་བཅས་སློབ་གྲྭ་གི་གཅིག་ཁར་ཨིན་མས་མས། ཨ་ནི་ང་བཅས་ཆུ་གི་རྐ་འདི་ལགས། ཁྲེ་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 ར་ང་བཅས་གཡུས་ཁ་དང་དེ་ལས་ང་བཅས་སྨན་ཁང་དེ་ལས་སློབ་གྲྭ་གཅིག་ཁར་བསྡོམས་ཆུ་བཟོ་འགྱོ་དགོ་པས་ལགས། ཆུའི་དཀའ་ངལ་འདི་ཏེ་རོགས་ད་ཨེསི་ཨེན་བི་གི་རྒྱབ་སྐྱོར་ཐོག་ལས་ཨ་ནི་སྦེ་རོགས་རམ་གནང་ཡི་ལགས། གནང་སྦེ་འབདཝ་ད་ཏེ་རོགས་རམ་འདི་གིས་ཏེ་གནམ་མེད་ས་མེད་ཕན་བདེ་སྦོམ་སྦེ་ར་མཐོང་ཚུགས་ནི་རེ་བ་ཡོད་ཟེར་ཞུ་དོ། བསམ་འཕེལ་གླིང་རྒཔོ་གིས་སླབ་མི་ནང་གཡུས་སྒོ་གཞན་མི་ཚུ་ནང་ཡང་ཆུའི་དཀའ་ངལ་ཡོད་དེ་ར་འབད་རུང་རང་རྒྱལ་དྲུང་ལུ་སྟབས་མ་བདེཝ་སྦོམ་སྦེ་ར་ཡོདཔ་ལས་གཙོ་རིམ་དེ་ལུ་བཟུང་ཡི་ཟེར་ཨིན་མས། ཆུ་གི་རྐ་འདི་ད་གནམ་མེད་ས་མེད་སྐམ་འགྱོ་མི་གི་ག་ཏེ་ཨ་ནི་སྦེ་མེན་པ་ལགས། ཨིན་རུང་ད་རང་རྒྱལ་དྲུང་ནང་ལུ་ ཏེ་དམ་ཅིག་ལུ་ད་མི་ལོ་འབད་རུང་མངམ་ཅིག་ཟེར་ཞུ་ནི་ལགས། ཏེ་གུང་པ་འབད་བ་ཅིན་75། ར་རྒྱས་གླིང་ཙམ་ཅིག་མ་གཏོགས་མར་མཐོང་གླིང་གི་ཁྱིམ་གུང་པ་བདུན་དེ་ཅིག་ཡོད་ལགས། ཨ་ནི་ཆུ་འཐུང་མི་འདི་དེ་ལས་ནཱ་སློབ་གྲྭ་ཆུང་བ་དེ་ལས་ནཱ་སྨན་ཁང་ཅིག་འབད་ནི་འདི་གིས་ཏེ་གནམ་མེད་ས་མེད་ནཱ་ཆུ་དགོཔ་འདི་ནཱ་ཆེ་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་གཡུས་སྒོ་གཞན་ཁར་ལུ་ཡང་ཆུའི་དཀའ་ངལ་སེལ་ནི་གི་དོན་ལུ་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་དངུལ་ཀྲམ་ས་ཡ་2་དེ་ཅིག་གནས་པའི་ཆུའི་ལས་འགུལ་འདི་SNB བྷུ་ཊཱན་ཟེར་མི་ལས་ཚོགས་འདི་གིས་རྒྱབ་སྐྱོར་འབད་ཡོདཔ་ད་ལས་འགུལ་འགོ་འདྲེན་འཐབ་ནི་ནང་གཡུས་ཁའི་མི་ཚུ་གིས་ཡང་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ཚོང་ལཱ་འབད་ནི་གི་དང་འདོད་བསྐྱེད་མི་ལེ་ཤ་ཅིག་ར་ཁོང་ར་གི་དག་སྣང་ཡོད་པའི་གི་ཚོང་ལཱ་གི་གྲུབ་འབྲས་ཚུ་ཏེ་མནོ་མནོ་ས་ར་ཐོན་མ་བཏུབ་ལས་ཚོང་ལཱ་ཚུ་བཀོ་བཞག་ནི་གུ་ཐུག་དོ་ཡོདཔ་ཨིན་མས། ཨིན་རུང་བསམ་རྩེ་ལས་སྐྱེས་ལོ་35་ལང་མི་སུ་ཤཱན་ཏ་ཤར་མ་གིས་སྐྱ་རྩི་སྤེན་པ་གི་ཚོང་ལཱ་འདི་བརྩོན་ཤུགས་བསྐྱེད་དེ་འབདཝ་ལས་ཏེ་ད་རེས་དཔེ་ལྟ་བཏུབ་ཅིག་ལུ་གྱུར་ཏེ་འབད་འདུག། ཏེ་མོ་གི་ལཱ་འདི་མོ་ར་གི་ཁྱིམ་ནང་ལས་སྦེ་འབདཝ་ཨིན་མས། ཏེ་མོ་ལས་ཚོང་ལཱ་འབད་བའི་གི་སྐབས་འདི་དང་བསྟུན་པའི་གི་སྟབས་མ་བདེཝ་ཚུ་ཐོན་ཏེ་ཡོད་རུང་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ལས་བརྟེན་མོ་ར་ལུ་བློ་སྟོབས་དང་སེམས་ཤུགས་སྦོམ་ཐོབ་ཅི་ཟེར་ཨིན་མས། ད་སྙན་ཞུ་འདི་ནང་ལུ་སུ་ཤཱན་ཏ་ཤར་མ་གིས་ཏེ་སྐྱ་རྩི་སྤེན་པ་གི་ཚོང་ལཱ་ཚུ་ག་དེ་སྦེ་ར་འབད་དོ་ཡོདཔ་ཨིན་ན་གི་སྐོར་ལས་ཕུལ་གེ་ཟེར་ཞུ་ནི། ང་གི་མིང་སུ་ཤཱན་ཏ་ཤར་མ་ཨིན་ལགས། ང་ལོ་35་ཡར་སོ་ཡི། ང་ཀེན་ཌལ་བཟོ་མི་བིཛ་ནེསི་ཆུང་ཀུ་ཅིག་ནཱ་བསམ་རྩེ་ནང་ཡོདཔ་ཨིན་ལགས། ང་ཆུང་ཀུ་སྒང་ལས་ར་ཀེན་ཌལ་བཟོ་མི་ནང་འདི་སྤྲོ་བ་ཨིན་དེ་གིས་ད་རེས་ནངས་པ་ང་ཨ་ནི་སྤྲོ་བ་འདི་ང་གི་ཨིན་ཊ་རེསཊ་དང་པེ་ཤཱན་ནང་ཊརན་འབད་ནི་གི་མནོ་བསམ་བཏང་སྟེ་ཨ་ནི་བཟུམ་སྦེ་བིཛ་ནེསི་ཨ་ནི་བཟུམ་སྦེ་འགོ་བཙུགས་བཙུགསཔ་ཨིན་ལགས། ཀེན་ཌལ་གྱི་བིཛ་ནེསི་འདི་འགོ་བཙུགསཔ་ད་ལཱ་ཁག་འདི་བཏང་ཡི་ལགས། ད་ཐིམ་ཕུག་ནང་སྡོད་ནི་འདི་གིས་རེནཊ་བཏབ་དགོ་པས། མར་ཀེ་ཊིང་འབད་དགོ་པས། ཕར་དང་ཚུར་ཧ་ལམ་ཅིག་ནང་ལཱ་ཁག་བཏང་ཡི་ལགས་ང་ལུ། 2017་ནང་ནཱ་སིབ་སུ་ནང་ང་གི་གཡུས་ཁར་ཧིས་མེ་ཇེསི་ཊི་བྱོན་ནི་འདི་གིས་ང་གིས་ཧིས་མེ་ཇེསི་ཊི་གཅིག་ཁར་བློ་སླབ་ནི་གི་གོ་སྐབས་ཅིག་ཐོབ་ཅི་ལགས། ཧིས་མེ་ཇེསི་ཊི་གཅིག་ཁར་ཨོ་ཌི་ཡེནསི་ཐོབ་ཞིནམ་ལས་ང་གི་མི་ཚེ་ར་ཅེནཇ་ཡར་སོ་ཡི་ལགས། ཧིས་མེ་ཇེསི་ཊི་གི་བཀའ་དྲིན་ལས་སྦེ་ང་ནིའུ་དིལ་ལི་ནང་ཀེན་ཌལ་མེ་ཀིང་གི་ཊེ་ནིང་ཅིག་གི་གོ་སྐབས་སྦེ་ཐོབ་ཅི་ལགས། ཨ་ནི་གོ་སྐབས་ཀྱི་ཊའིམ་ནང་ང་གིས་གནམ་གྲུ་ནང་འཕུར་འགྱོ་མི་གི་འགོ་དང་པ་ར་ཨིན་ལགས། ད་རེས་ང་བསམ་རྩེ་ལུ་སྡོད་སྦེ་ཀེན་ཌལ་རྣམ་པ་མ་འདྲཝ་ཧ་ལམ་ཅིག་བཟོ་དོ་ལགས། དེ་ལས་ཀེན་ཌལ་བཙོང་སྦེ་ང་ང་ར་གི་དོན་ལུ་ཨིན་ཀམ་ཨ་ཙི་རེ་བཏོན་ཚུགས་པས་ལགས། ཧིས་མེ་ཇེསི་ཊི་གིས་ང་ལུ་ཨེཌ་ཝའིསི་འདི་གནང་མི་འདི་ནམ་ཡང་བརྗེད་མི་ཚུགས་པས་ལགས། ཧིས་མེ་ཇེསི་ཊི་གིས་ང་ལུ་རང་བུམོ་ཨིན་ཟེར་ནམ་ཡང་རྒྱབ་བལྟ་ནི་མེན་པར་རང་བུམོ་ཨིན་རུང་བུཚ་གིས་ག་དེ་ག་ཅི་འབད་ཚུགསཔ་ཅིག་རང་གིས་འབད་ཚུགས་ཟེར་མནོ་སྟེ་མུབ་ཕོར་ཝརཌ་འབད་དགོ་ཟེར་གསུངས་ཡི་ལགས། ཧིས་མེ་ཇེསི་ཊི་གིས་གནང་མི་བསླབ་བྱ་འདི་ང་གི་ལའིཕ་ནང་ཕོར་གེཊ་ར་འབད་མི་ཚུགས་ནི་མས་ལགས། དབང་འདུས་ཕོ་བྲང་བ་འཇོ་གི་ཁྲོམ་གྱི་སྦུག་ལུ་ཏེ་ལག་རྩེད་བཱསི་ཀེཊ་བོལ་གྱི་རྩེད་ཐང་གསརཔ་ཅིག་རྐྱབ་མི་འདི་འཕྲལ་ཁམས་ཅིག་ཁ་ལས་མི་མང་ལུ་སྒོ་ཕྱེ་སྟེ་ཡོདཔ་ལས་ཏེ་ད་ལས་ཕར་ལག་རྩེད་ལུ་དགའ་མི་ཚུ་གིས་རྩེད་ཐང་འདི་ཚུ་འཚོལ་ཏེ་སྦེ་ས་གནས་གཞན་ཁ་ལས་ཕར་འགྱོ་མི་དགོ་ནི་མས། ཏེ་ཧེ་མ་ལས་ཡོད་པའི་གི་རྩེད་ཐང་འདི་མེདཔ་སྦོམ་སྦེ་ར་ཐལ་ཏེ་ཡོདཔ་ལས་ཉམས་བཅོས་འབད་ནི་གི་དོན་ལུ་རྫོང་ཁག་བདག་སྐྱོང་གིས་འགྲོ་སོང་དངུལ་ཀྲམ་ས་ཡ་1,900,000་དེ་ཅིག་བཏང་ནུག། ཀུན་ལེགས་དབང་མོ་འདི་དབང་འདུས་ཕོ་བྲང་ལུ་མཐའ་ཟུར་གྱི་སློབ་གྲྭ་ཅིག་ནང་སློབ་དཔོན་སྦེ་ཕྱག་ཞུ་དོ་ཡོདཔ་ད་མོ་ར་ལག་རྩེད་བཱསི་ཀེཊ་བོལ་ལུ་སྤྲོ་བ་ཡོད་མི་ཅིག་ཨིན་མས། ཏེ་མོ་ར་ཕྱག་ཞུ་སའི་སློབ་གྲྭ་ནང་བཱསི་ཀེཊ་བོལ་གྱི་རྩེད་ཐང་ཅིག་མེདཔ་ལས་ལག་རྩེད་བཱསི་ཀེཊ་བོལ་རྩེ་བར་འཕྲལ་འཕྲལ་ར་བ་འཇོ་ཁྲོམ་ཁར་འོང་དོ་ཡོདཔ་ཨིན་མས། ཨིན་རུང་རྩེད་ཐང་འདི་ཉམས་བཅོས་འབད་བའི་སྐབས་ལུ་མོ་གིས་རྩེདམོ་འདི་རྩེ་བར་གཞན་མི་སློབ་གྲྭ་དང་གཙུག་སྡེ་ཚུ་ནང་ལས་ཕར་འགྱོ་དགོཔ་ཐོན་ནུག། ད་རེས་བ་འཇོ་གི་རྩེད་ཐང་འདི་ཉམས་བཅོས་འབད་ཚར་ཏེ་མི་མང་ལུ་སྒོ་ཕྱེ་སྟེ་ཡོདཔ་ལས་ཀུན་ལེགས་དང་ས་གནས་འདི་ནང་ལག་རྩེད་བཱསི་ཀེཊ་བོལ་ལུ་དགའ་མི་ཚུ་སེམས་དགའ་སྟེ་འདུག། ཧེ་མ་བཱསི་ཀེཊ་བོལ་ཀོརཊ་འདི་ནཱ་མེདཔ་ད་ལུ་ཏེ་ང་བཅས་ག་ཅི་འབད་འོང་ཟེར་བ་ཅིན་སློབ་གྲྭ་ནང་ལས་ཕར་འགྱོ་དོ་ཟེར་ཞུ་ནི་ཨིན་ལགས། ཏེ་རུང་སློབ་གྲྭ་ནང་འདི་འབད་བ་ཅིན་ང་བཅས་ནམ་འགྱོ་དགོ་མནོ་ཅིན་འགྱོ་ས་གི་ས་གོ་མིན་འདུག་པ་ལགས། ཏེ་རུང་སློབ་གྲྭ་ཟེར་བ་ག་ལས་ཏེ་རུང་སློབ་ཕྲུག་ལུ་གོ་སྐབས་བྱིན་དགོ་པས་ལགས། ཏེ་ཨ་ནི་འབད་ནི་གིས་འཕྲལ་འཕྲལ་ང་བཅས་ཁུ་རུ་ཐང་YTF་ཧོལ་ནང་ལུ་བཱསི་ཀེཊ་བོལ་རྩེད་པར་འགྱོ་དེ་ཟེར་ཞུ་ནི་ཨིན་ལགས། དེ་ལས་ཏེ་ཡིབ་ཅིག་ཁ་ལས་ཏེ་བཱསི་ཀེཊ་བོལ་ཀོརཊ་ནཱ་མེད་ནི་འདི་གིས་ཏེ་ཡིབ་ཅིག་ཁ་ལས་ང་བཅས་ཀྱི་སྤྲོ་བ་ཡང་ཉམས་སུ་ཅིག་འགྱོཝ་མས་པ་ལགས། ཏེ་ང་བཅས་ཨ་ནི་འབད་ནི་གིས་ཏེ་བཱསི་ཀེཊ་བོལ་མ་རྩེ་བར་ཧ་ལམ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་གཞན་མི་ཚུ་གིས་སླབ་མི་ནང་ཧེ་མ་རྩེད་ཐང་འདི་མེད་པའི་སྐབས་ཁྱིམ་ནང་ལུ་དེ་སྦེ་ར་ལུས་ནི་ཡོད་ཟེར་བཤད་ཅི། ཆར་དུས་ནམ་རྩེད་པར་འགྱོ་འོང་ལགས། MTC་དང་བཱ་ཇི་སི་ཀུལ་རྐྱངམ་ཅིག། ཏེ་ཨ་ནི་བཱསི་ཀེཊ་བོལ་ཀོརཊ་མེད་ཞིནམ་ལས་ཏེ་ང་བཅས་གནམ་མེད་ས་མེད་ཨ་ནི་རྩེདམོ་རྩེ་ནི་མ་ཐོབ་ལགས། དེ་ལས་ཁྱིམ་ནང་ད་ཨ་ནི་བི་ཌིའོ་གེམ་ཨ་ནི་རྐྱངམ་ཅིག་ཐོབ་ཅི་ལགས། ང་ཧེ་མ་ཨ་ནི་ཀོརཊ་ས་མ་བཟོ་བར་ཨ་རྟག་ར་འོང་ནི་ཡོད་པ། དེ་ལས་ཨ་ཙི་ཁ་ལས་ཨ་ཅོ་འདི་ཚུ་གིས་ཀོརཊ་འདི་ཚུ་ཨ་ཙི་མེདཔ་བཏང་། དེ་ལས་ཕར་མི་འདི་ཚུ་གིས་རི་ཌི་ཛའིན་འབད་འབད་ད་རིས་གསརཔ་སྦེ་ཀ་རི་པེནཊ་འབད་འབད་ང་ད་རིས་རྩེད་ཐོབ་པས་ཟེར་དེ་སེམས་དགའ་ཡི་ལགས། ད་སྦེ་ང་འདི་ཕར་MTC་འདི་ཚུ་ནང་འགྱོཝ་ད་འདི་ཊེག་སི་ནང་འགྱོ་འདི་ཏི་རུ་ཨ་ཙི་ཕོག་པས་སྨོ་ལགས། དེ་ནཱ་འོངམ་ད་ལུ་འདི་ལམ་བདའ་སྦེ་འགྱོ་བ་རེ་ཨིན་འདི་གིས་ཕན་ཐོགས་པས་ལགས། ཏེ་རྩེད་ཐང་འདི་ནང་ལྟདམོ་བལྟ་མི་ཚུ་སྡོད་ནི་གི་དོན་ལས་ས་གོ་ཚུ་མ་ལ་ལངམ་སྦེ་ར་ཡོདཔ་མ་ཚད་གློག་མེ་གི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན་མས། ཏེ་ད་ལྟོ་བཟུམ་འབད་བ་ཅིན་ཨ་ནི་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་ན་གཞོན་འདི་ཚུ་འབད་རུང་འདྲ་ཏེ་ང་བཅས་ར་ཕམ་འདི་ཚུ་འབད་རུང་འདྲ་ཏེ་སྤྲོ་བ་ཡོད་མི་འདི་ཚུ་ག་ར་ནཱ་གཅིག་ཁར་འཛོམས་ཏེ་གིས་སྦེ་ཏེ་རྩེད་ཐང་འདི་ནང་ང་བཅས་ར་ཁྲོམ་གྱི་སྦུག་ལུ་ཡོདཔ་ད་ལུ་ཏེ་འདི་གི་ཕན་པ་འདི་ཏེ་གསོ་བའི་ཁ་ཐུག་ལས་འབད་རུང་ང་བཅས་ར་གི་ལུས་སྦྱོང་ཁ་ཐུག་ལས་འབད་རུང་འདི་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ལགས། ཏེ་ཁྲོམ་སྡེ་ངོ་ཚབ་དང་འཁྲིལཝ་ད་རྩེད་ཐང་འདི་བདག་འཛིན་དང་འཛིན་སྐྱོང་འཐབ་ནི་གི་དོན་ལས་ན་གཞོན་སྡེ་ཚན་ཅིག་ལུ་རྩིས་སྤྲོད་འོང་ཟེར་ཨིནམ་ད་རྩེད་ཐང་ལག་ལེན་འཐབ་མི་ཚུ་གིས་འཐུས་དུམ་གྲ་རེ་སྤྲོད་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་20། ཕྱེད་པའི་གི་ཏེ་21་ཨིན་མས། གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་དེ་བཟུམ་སྦེ་ཚོང་ལཱ་གསརཔ་འགོ་བཙུགས་ནི། རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་དང་མགྱོནམ་སྐྱོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཏེ་དེ་ལས་གནངས་ཚེ་རང་ཟླ་དྲུག་པའི་གི་22་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་གི་གནས་ཚུལ་དང་དེ་བཟུམ་སྦེ་ཏེ་གནམ་བཟང་ངན་ཏེ་གཟའ་སྐར་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ལྷན་ཁག་དང་ལས་སྡེ་ཁག་སོ་སོ་ལུ་ཡོད་པའི་གི་ཏེ་མི་མང་གི་ཁྱབ་བསྒྲགས་དང་ཏེ་གསལ་བསྒྲགས་འདི་ཚུ་གཟིགས་གནང་། ད་ལྟོ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་མི་མང་འཇུག་ནི་རེ་ལིང་རོཌསི་དང་མེན་ཧོལ་ཀ་བརསི་གྲེ་ཊིངསི་དེ་ལས་སིག་ནེཇ་པོལ་ཚུ་ཨརཝ་རྐུ་མི་ཐོན་དོ་ཡོདཔ་ཨིནམ་ད་ག་དེ་ཅིག་སྦེ་ད་ལས་ཕར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་ར་སྐོར་ཚོང་འབྲེལ་འཐབ་མི་ཚུ་གིས་འབད་རུང་མི་མང་འཇུག་ནི་ཚུ་ཉོ་ནི་དང་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་དོན་ལུ་ཁྲོམ་སྡེ་ཧོངས་ལས་ཐིམ་ཕུག་ནང་འཁོད་ཀྱི་ར་སྐོར་ཚོང་འབྲེལ་ཚུ་གི་ནང་འཕྲལ་འཕྲལ་སྦེ་ར་དབྱེ་ཞིབ་ཚུ་འབད་འོང་ཟེར་ཨིནམ་ལས་བྱ་ངན་འབད་མི་རེ་བདའ་ཟུན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། མི་མང་ཡོངས་ཀྱིས་འབད་རུང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་སྙན་ཞུ་འབད་གནང་དགོ་པའི་ཞུ་བ་ཕུལཝ་ཨིན་མས། མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་རང་ཟླ་བདུན་པའི་ཚེས་8དང་9་སྤྱི་ཟླ་8པའི་སྤྱི་ཚེས་12དང་13་གཟའ་སྐར་འཕྲོད་སྦྱོར་དང་བསྟུན་ ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2024ལས་2025གི་འཆར་དངུལ་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ད་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་གི་ཡིག་ཚང་ནང་ལུ་ཕུལ་དགོ་ཟེར་མས། ག་དེམ་ཅིག་སྦེ་དུས་ཚོད་ཁར་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུ་གི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་སྤྱི་ཟླ་8པའི་སྤྱི་ཚེས་12དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་སའི་གནས་རྩ་ཆེན་ཚུ་མཇལ་བར་འཁྱིད་ནི་ཨིནམ་མ་ཚད་སྤྱི་ཟླ་8པའི་ནང་ལུ་ལོ་ངོ་2000ལང་མི་ཚེ་དཔག་མེད་ཀྱི་མཐོང་གྲོལ་ལོ་གསུམ་གྱི་བར་ན་ཚར་རེ་ལས་མཇལ་ཁ་མེད་མི་འདི་ཡང་མཇལ་ཚུགསཔ་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཚུ་ནང་ལུ་ཨིནམ་མ་ཚད་འགྲོ་འགྲུལ་གྱི་ཞབས་ཏོག་འབད་རུང་སྤུས་ཚད་ཅན་གྱི་སྒོ་ལས་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་འདི་རང་ཟླ་7པའི་ཚེས་3གཟའ་ཕུརཔ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་ཨིན་མས། ཚོགས་ཐེངས་འདི་ནང་རྩིས་ལོ་2024དང་2025གི་འཆར་དངུལ་ལག་ལེན་འཐབ་ནི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཚུ་ཕུལ་བའི་སྐབས་རྫོང་ཁག་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་2དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་ད་ག་དེམ་ཅིག་སྦེ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་གི་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་འབྲེལ་ཡོད་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་གི་སྡོད་མི་ཚུ་ལུ་གསལ་བསྒྲགས་འབད་མི་ནང་འཆར་ལོ་2024དང་2025ལོའི་ཁྲོམ་སྡེ་ཞབས་ཏོག་དང་གོང་འཕེལ་གྱི་དོན་ལུ་སྤྱི་ཟླ་7པའི་སྤྱི་ཚེས་28དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1ཚུན་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་མི་མང་གྲོས་བསྟུན་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་དོན་ལུ་ཐོ་བཀོད་ཡང་དེ་ཚེ་དྲོ་པ་ཆུ་ཚོད་9དང་སྐར་མ་30ཚུན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཀླད་ཀོར་233631ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་22600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ར་ལྡོག་ཕྱོགས་ཚོགས་པ་གི་ཁ་ཐུག་ལས་སྦེ་ཏེ་འདི་ནང་ལུ་ཏེ་བརྡ་བརྒྱུད་ཚུ་དང་ཕྱད་དེ་གིས་སྦེ་ཏེ་གནས་ཚུལ་ཞལ་འཛོམས་ཅིག་ཚོགས་ཏེ་གིས་སྦེ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ར་གནས་ཚུལ་ཞལ་འཛོམས་འདི་ཚུ་ཚོགས་པའི་གི་སྐབས་ལུ་ད་འདི་ནང་ལུ་ག་ཅི་ར་གསུང་གྲོས་གནང་སྟེ་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་དྲི་ལན་གྱི་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་ཡོངས་ཚོགས་འདུ་གི་ནང་ལས་ཏེ་ང་བཅས་ར་ཆོས་དད་ཅན་གྱི་འཐུས་མི་ཏེ་བསྟན་པ་རྡོ་རྗེ་ཏེ་ད་རིས་ལྡོག་ཕྱོགས་ཀྱི་ངོ་ཚབ་སྦེ་ཡང་ཏེ་ནཱ་ལུ་ཏེ་བྱོན་ཏེ་གིས་སྦེ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཚར་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་འགོ་དང་པ་ཏེ་བརྡ་བརྒྱུད་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་འདི་ཏེ་ཚོགས་གནང་བའི་འབདཝ་ད་ལུ་འདི་ནང་ལུ་ཏེ་གསུང་གྲོས་ཅིག་ག་ཅི་སྦེ་ག་དེ་སྦེ་བྱུང་ཡི་ག། དེ་ལས་ཏེ་བརྡ་བརྒྱུད་ཚུ་དང་གཅིག་ཁར་ལུ་ད་གནས་ཚུལ་ཏེ་ཞལ་འཛོམས་ཏེ་ཚོགས་མི་གི་ད་ཨ་ནི་བཟུམ་མའི་གི་ཏེ་ཁག་ཆེ་འདི་ཚུ་ཡང་ག་དེ་སྦེ་ཅིག་གཟིགས་ཅི་ག་ཟེར་མི་ཅིག་ལགས། དང་པ་ར། སྐུ་གཟུགས་བཟང་པོ་ལགས། ད་ད་རིས་འབྲུག་རྒྱང་བསྒྲགས་ལས་འཛིན་ནང་ལས་དེ་ལས་སྦེ་སྐལ་བཟང་ཁྱོད་ར་གིས་ང་ནཱ་ལུ་ཏེ་དྲི་བ་དྲིས་ལན་གྱི་ནང་ལུ་ཏེ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དང་པམ་འདི་ར་ང་བཅས་ར་བརྡ་བརྒྱུད་གནས་ཚུལ་གྱི་ཏེ་ཞལ་འཛོམས་ཅིག་འབད་དགོ་མི་གི་དམིགས་ཡུལ་དང་ལྟ་བ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཧོང་ཏོ་ལས་འབད་བ་ཅིན་ང་བཅས་ར་ཏེ་རྒྱལ་ཁབ་ཀྱི་རིང་ལུགས་འདི་ཏེ་དམངས་གཙོའི་གི་རིང་ལུགས་ཅིག་འབདཝ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་བརྡ་བརྒྱུད་འདི་ཚུ་འབད་དེ་འབད་རུང་ཏེ་ང་བཅས་ར་ཧོང་ཏོ་ལས་འབད་བ་ཅིན་ལྷན་སྡེ་རྣམ་པ་གསུམ་ཡོད་ལགས། ལྷན་སྡེ་རྣམ་པ་གསུམ་གྱི་ནང་ལས་ཡང་ཏེ་ང་བཅས་ལྷན་སྡེ་རྣམ་པ་བཞི་ཟེརཝ་ད་ལུ་ཁག་ཆེ་ཤོས་ཅིག་ང་བཅས་ཀྱིས་འབད་བ་ཅིན་བརྡ་བརྒྱུད་ཧོང་ཏོ་ལས་བཞག་ཡི་ཟེར་ཞུ་ནི་སྦེ། དང་པམ་འདི་ར་ང་བཅས་ཀྱིས་བརྡ་བརྒྱུད་དང་གཅིག་ཁར་ཏེ་ཞལ་འཛོམས་གནང་དགོ་མི་འདི་ཏེ་ང་བཅས་ར་དམངས་གཙོའི་གི་རིང་ལུགས་ཀྱི་ནང་ལུ་ཏེ་ང་བཅས་ར་ཏེ་གཅིག་ཁར་སྦེ་སྡོད་ཞིནམ་ལས་ཏེ་གསུང་གྲོས་གནང་ཞིནམ་ལས་ང་བཅས་ར་ཏེ་ད་བཅུད་འདི་ཚུ་ག་དེ་སྦེ་བཏོན་ཡི་ག། ཏེ་ང་བཅས་ར་སྤྱི་ཚོགས་ཀྱི་ནང་ལུ་འབད་དེ་འབད་རུང་གསུང་གྲོས་ག་དེ་སྦེ་གནང་ཡི་ག། ཨ་ནི་གི་བརྡ་དོན་འདི་ཚུ་ཁྱབ་སྤེལ་འབད་དགོཔ་འདྲཝ་ཅིག་འབད་བ་ཅིན་གཞན་འབད་ཐབས་རྩ་དང་པོ་ལས་ར་མེད། བརྡ་བརྒྱུད་འདི་ར་ཨིན་ཟེར། ལགས། གཉིས་པ་གི་ཐད་ཁར་ལྷོདཔ་ད་བརྡ་བརྒྱུད་ཀྱི་ནང་ལས་ཡང་ཏེ་ང་བཅས་ཀྱིས་འབད་བ་ཅིན་ཏེ་ཁྱད་ཆོས་འདི་ག་དེ་སྦེ་བརྩིཝ་སྨོ་ཟེར་བ་ཅིན་ང་བཅས་ར་གི་བརྡ་དོན་ཁྱབ་སྤེལ་དང་ཏེ་བརྡ་དོན་ཁྱབ་ཚད་འདི་ཏེ་ག་བ་ཡང་ལྷག་སྟེ་གིས་སྦེ་བརྡ་བརྒྱུད་ནང་ལུ་ཡོདཔ་ལུ་བརྟེན་ཏེ་གིས་སྦེ་ང་བཅས་ར་ཧོང་ཏོ་ལས་འབད་བ་ཅིན་ཏེ་ལཱ་ག་ཅི་ར་འབད་དེ་འབད་རུང་དྭངས་གསལ་གྱི་ཐོག་ཁ་ལས་འབད་དགོཔ་ཁག་ཆེ་ཟེར་མནོ་སྟེ་གིས་སྦེ་ཏེ་བརྡ་བརྒྱུད་གཅིག་ཁར་ཏེ་ང་བཅས་ཀྱིས་ཞལ་འཛོམས་གནང་དགོ་མི་འདི་ཨ་ནི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་རེས་སྤྱི་ཚོགས་ཀྱི་ནང་ལུ་ད་གསུང་གྲོས་གནང་མི་གི་སྐབས་ལུ་དེ་ནང་ལུ་ཏེ་ལྡོག་ཕྱོགས་ཀྱི་ཁ་ཐུག་ལས་ཏེ་ག་དེ་སྦེ་ར་གྲལ་ཁར་གཏོགས་ཚུགས་ཅི་ག། དེ་ནང་ལུ་ཏེ་བསམ་འཆར་འདི་ཚུ་ག་ཅི་ར་བཤད་ཚུགས་ཅི་ག། ཏེ་དེ་ཚུ་གི་སྐོར་ལས་ཅིག་གསུང་གནང་བ་ཅིན་ལགས། ད་ང་བཅས་ར་ད་ལྟོ་གི་གནས་སྟངས་གཟིགསཔ་འདྲཝ་ཅིག་འབད་བ་ཅིན་སྤྱི་ཚོགས་ཀྱི་ནང་ལུ་ང་བཅས་ཕྱག་ལཱ་གནང་ཐངས་ཀྱི་རིམ་པ་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་གཞན་མི་གི་རོགས་ལྷན་སྡེ་གི་ནང་ལུ་འབད་བ་ཅིན་འཛིན་སྐྱོང་ལྷན་སྡེ་གི་ནང་ལུ་འབད་བ་ཅིན་ཕྱག་ལཱ་འདི་ཚུ་ག་ར་ཏེ་དང་པམ་འདི་ར་ག་དེ་སྦེ་གནངམ་སྨོ་ཟེར་བ་ཅིན་ཁོང་ར་ལྷན་ཁག་གི་ཚུ་ཏེ་ཐོག་ཁ་ལས་སྦེ་གནངམ་མས་པ་ལགས། ལགས། ཏེ་ང་བཅས་སྤྱི་ཚོགས་ཀྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ལཱ་འདི་ག་དེ་སྦེ་འབདཝ་སྨོ་ཟེར་བ་ཅིན་ལཱ་འདི་ག་ར་ང་བཅས་ར་ཚོགས་ཆུང་གི་ཐོག་ཁ་ལས་འབད་ཡི་ཟེར་ཞུ་ནི་སྦེ། ལགས། ཚོགས་ཆུང་ཏེ་ང་བཅས་རྒྱལ་ཡོངས་ཚོགས་འདུ་ནང་བཟུམ་ཅིག་འབད་བ་ཅིན་ཚོགས་ཆུང་དགུ་ཡོད་ལགས། ཚོགས་ཆུང་དགུ་གི་ནང་འཁོད་ནང་ལས་ཏེ་འཐུས་མི་ལྔ་འདི་གཞུང་སྐྱོང་གི་ཚོགས་པ་གི་ནང་ལས་ཨིན། ཏེ་འཐུས་མི་བཞི་འདི་ང་བཅས་ལྡོག་ཕྱོགས་ཀྱི་ཚོགས་པ་ནང་ལས་ཨིན། ཨ་ནི་འབདཝ་ད་ལུ་ང་བཅས་ར་གསུང་གྲོས་ག་ཅི་ར་གནང་སྟེ་འབད་དེ་འབད་རུང་ར་དང་པ་ར་ལྷན་བཞུགས་ནང་ལུ་ཐུགས་ཐག་བཅད་པའི་གི་ནམ་དུས་ལས་ར་ཏེ་གསུང་གྲོས་ཀྱི་བཅུད་འདི་ཚུ་ལེགས་ཤོམ་སྦེ་བཏོན་སྦེ་སྦེ་ཏེ་འབད་ནི་གི་ས་གོ་འདི་ཚུ་བཟོ་སྦེ་འབདཝ་ལུ་བརྟེན་ཏེ་གིས་སྦེ་ཨ་ནི་སྦེ་མཛད་ཅི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ང་བཅས་ལྡོག་ཕྱོགས་ཚོགས་པ་ལུ་ཏེ་ག་ཅི་ར་འབད་དེ་འབད་རུང་ཏེ་གཞུང་སྐྱོང་གི་ཏེ་ང་བཅས་ཀྱི་ཐད་ཀར་གྱི་འགན་ཁུར་མེད་དེ་འབད་རུང་ར་གཞུང་སྐྱོང་ལུ་ང་བཅས་ཀྱིས་དགག་བཤེར་དང་ཚད་མཉམ་གྱི་ཐོག་ཁ་ལས་ཕྱག་ལཱ་གནང་དགོཔ་བཟོ་དགོཔ་འདི་ཏེ་འགན་ཁུར་ངོ་མ་འདི་ང་བཅས་ལྡོག་ཕྱོགས་ཚོགས་པའི་འགན་ཁུར་ཨིན་ཟེར་ཞུ་ནི་སྦེ་ཨིན། ལགས། ཨ་ནི་འབདཝ་ད་ལུ་ད་རེས་སྤྱི་ཚོགས་ཀྱི་ནང་ལུ་ང་བཅས་ར་གསུང་གྲོས་ཏེ་ད་ཁག་ཆེ་ཤོས་ར་ག་ཅི་གནང་ཡི་ཟེར་བ་ཅིན་ཏེ་ང་བཅས་ར་འཆར་གཞི་13པ་གི་གསུང་གྲོས་བྱུང་ཡི། དེ་ལས་ང་བཅས་ར་ 2024དང་ལྔ་གི་ཏེ་འཆར་དངུལ་གྱི་གསུང་གྲོས་ཏེ་རྒྱས་ཤིང་རྒྱས་པ་ར་གནང་ཡི་ཟེར་ཞུ་ནི་སྦེ་ཨིན། ལགས། ཨ་ནི་ལས་བརྟེན་པ་ལུ་བརྟེན་ཏེ་གིས་སྦེ་ང་བཅས་ཀྱི་དྲི་བ་དྲིས་ལན་གྱི་ལས་རིམ་ནང་ལུ་ཡང་ཏེ་དྲི་བ་མང་རབས་ཅིག་ལྡོག་ཕྱོགས་ཚོགས་པ་ཧོངས་ལས་བཀོད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ནཱ་ལས་མར་གསུང་གྲོས་གནང་མི་གི་ནམ་དུས་ལུ་ད་མ་ནཱ་གི་དྲི་བ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ལན་གསལ་ཕུལ་འོང་ཟེར་ཞུ་ནི་སྦེ་ཨིན། ལགས། ད་ད་ལྟོ་ནཱ་གི་ཁ་ཐུག་ལས་ད་ང་བཅས་ར་ཏེ་ལྡོག་ཕྱོགས་ཀྱི་ཁ་ཐུག་ལས་དགག་བཤེར་དང་འཚོལ་རྣམ་གྱི་ཐོག་ལས་སྦེ་ཏེ་ནཱ་ལུ་ཏེ་སྤྱི་ཚོགས་ནང་ལུ་གསུང་གྲོས་གནང་མི་གི་སྐབས་ལུ་ཡང་དེ་ཚུ་མཛད་དོ་ཟེར་ཏེ་གསུངས་མི་འབདཝ་ད་ལུ་ཅིག་ད་རིས་ང་བཅས་ར་གི་ཏེ་སྤྱིར་བཏང་གི་མཐོང་སྣང་ལུ་ག་དེ་སྦེ་གཟིགསཔ་སྨོ་ཟེར་བ་ཅིན་ད་ད་རིས་ལྡོག་ཕྱོགས་དེ་ཚུ་གི་ཁ་ཐུག་ལས་གནམ་མེད་ས་མེད་ཅིག་འདི་ནང་ལུ་ཏེ་དགག་བཤེར་དང་འཚོལ་རྣམ་གྱི་ཐོག་ལས་འདི་ནང་ལུ་གསུང་གྲོས་གནང་ནི་ཅིག་མིན་འདུག་ཟེར་མི་སེར་དེ་ཚུ་གི་ཁ་ཐུག་ལས་འབད་རུང་ད་འདི་ནང་ལུ་དེ་བཟུམ་སྦེ་ཏེ་བསམ་འཆར་བཀོད་མི་ཡང་འདུག་ཟེར་ཞུ་ནི་ལགས། ད་ནི་འབདཝ་ད་ལུ་ད་རིས་ལྡོག་ཕྱོགས་ཀྱི་ཁ་ཐུག་ལས་འབད་བ་ཅིན་ག་དེ་སྦེ་ཨིན་ན་ཅིག། ད་ང་བཅས་ཧོངས་ལས་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་གི་གནས་སྟངས་ད་ལྟོ་གི་སྤྱི་ཚོགས་བཞི་པ་གི་ཚོགས་ཐེངས་དང་པ་གི་ནང་ལུ་གསུང་གྲོས་ཀྱི་བཅུད་འདི་ཚུ་བལྟཝ་འདྲཝ་ཅིག་འབད་བ་ཅིན་ལྡོག་ཕྱོགས་ཚོགས་པ་གི་ཧོངས་ལས་ཏེ་དགག་བཤེར་དང་འཚོལ་རྣམ་གུས་ཞབས་དང་བརྩི་བཀུར་གྱི་ཐོག་ཁ་ལས་ཏེ་གཞུང་དང་གཅིག་ཁར་ཏེ་འབྲེལ་བ་མ་འཐབ་ད་ཏེ་ཕྱག་ལཱ་མ་གནངམ་རྩ་དང་སྤུ་ལས་ར་མེད་ཟེར་ཞུ་ནི་སྦེ་ཨིན། ལགས་ལགས། ཏེ་ང་བཅས་ཀྱི་ད་ལྟོ་གི་གནས་སྟངས་ནང་ཡང་ཕྱག་ལཱ་གནང་ཐངས་འདི་ཏེ་ཧེ་མ་བ་ལྷག་སྟེ་གིས་སྦེ་ང་བཅས་སྤྱི་ཚོགས་ཀྱི་ནང་ལུ་ཏེ་གྲོས་དོན་འབད་དེ་འབད་རུང་ར་དྲི་བ་འབད་དེ་འབད་རུང་ར་ཏེ་ང་བཅས་ཚོགས་ཐེངས་གཅིག་གི་ནང་ལུ་ཏེ་མང་རབས་ཅིག་བཀོད་ཡི་ཟེར་ཞུ་ནི་སྦེ་ཨིན། ལགས། ཨིནམ་ད་ལུ་ང་བཅས་ར་ཡང་ཚོགས་ཁང་ནང་ལུ་གསུང་གྲོས་གནང་མི་གི་ནམ་དུས་ལུ་ཏེ་ང་བཅས་ར་གི་ཏེ་ང་བཅས་ར་ད་ཨིང་སྐད་ནང་འབད་བ་ཅིན་ཊོན་ཟེར་སྨོ་པ་ལགས། ང་བཅས་བློ་སླབ་པའི་གི་ནམ་དུས་ལུ་ཏེ་ཁྱོད་དང་ང་ཟེར་ཏེ་ང་བཅས་ཀྱིས་རྩ་དང་སྤུ་ལས་ར་མ་སླབ་ཟེར་ཞུ་ནི་སྦེ་ཨིན། མ་སླབ་མི་འདི་ཡང་ག་ཅི་སྨོ་ཟེར་བ་ཅིན་ང་བཅས་ར་ཧོངས་ལས་མནོ་བསམ་འདི་ག་དེ་སྦེ་བཏང་དོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་རྒྱལ་ཁབ་ཆུང་ཀུ་ཅིག་ཨིན་ཟེར། ཏེ་རོགས་མི་དབང་མངའ་བདག་རིན་པོ་ཆེ་གཅིག་གི་ང་བཅས་འབངས་ཨིན་ཟེར། བླམ་གཅིག་གི་ཏེ་ང་བཅས་སློབ་མ་བཟུམ་ཅིག་མནོ་བསམ་བཏང་དགོ་ཟེར། ཕམ་གཅིག་གི་བུ་གཞི་བཟུམ་སྦེ་ག་ར་མནོ་བསམ་གཅིག་མཐུན་གྱི་སྒོ་ལས་བཏང་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་དམིགས་ཡུལ་དང་དམིགས་གཏད་ག་ཅི་ར་བསྐྱེད་དེ་འབད་རུང་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་འགྲུབ་ཚུགས་ཟེར་མི་གི་རེ་བ་བསྐྱེད་ཞིནམ་ལས་ཏེ་ང་བཅས་ཀྱིས་འབད་བ་ཅིན་ཏེ་ཁོང་ལུ་གྲོས་འདེབས་ཅིག་ཞུ་སྟེ་འབད་དེ་འབད་རུང་འདྲ་གྲོས་འབུལ་ཅིག་ཕུལ་ཏེ་འབད་རུང་འདྲ་ང་བཅས་ར་གསུང་གྲོས་འདི་རྒྱས་ཤིང་རྒྱས་པ་སྦེ་གནང་། རྒྱབ་ཁུངས་འདི་ལེགས་ཤོམ་སྦེ་བསྐྱེད། ཁྱོད་དང་ང་ཟེར་མ་འབད་བར་འབད་བ་ལུ་བརྟེན་ཏེ་གིས་སྦེ་མི་སེར་གྱི་མཐོང་སྣང་ལུ་ཨ་ནི་སྦེ་ཡར་སོངམ་འདྲས་ཟེར་མི་གི་མནོ་བསམ་ཏེ་ཚོར་བ་བྱུང་ཡི་ཟེར་ཞུ་ནི་སྦེ་ཨིན། ལགས་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་གཞུང་གི་ཁ་ཐུག་ལས་ཏེ་ང་བཅས་ར་ཏེ་ལོ་ལྔའི་ཏེ་འཆར་གཞི་13པའི་གི་ད་འདི་ནང་ལུ་ང་བཅས་ར་གོང་འཕེལ་དང་འབྲེལ་བའི་གི་ད་འཆར་ལོ་འདི་ཚུ་ཡང་འདི་ནང་ལུ་ག་ར་ཏེ་འདི་ནང་ལུ་གྲུབ་ཚར་ཏེ་གིས་སྦེ་ཏེ་སྒོ་འབྱེད་འདི་ཚུ་ཡང་མཛད་ཚར་ཏེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་ད་རིས་ལྡོག་ཕྱོགས་ཀྱི་ཁ་ཐུག་ལས་འབད་བ་ཅིན་ཏེ་ཨ་ནི་བཟུམ་མའི་གི་ད་ང་བཅས་ར་འཆར་གཞི་13པའི་གི་ཏེ་ལོ་ལྔ་གི་འཆར་གཞི་13པའི་གི་ཏེ་འཆར་གཞི་འདི་ཚུ་འབད་རུང་འདྲ་ཏེ་ད་རིས་ཀྱི་ཏེ་ང་བཅས་ར་གི་ཏེ་འཆར་ངོ་ད་འཆར་ལོ་2024ལས་25གི་ད་འདི་ཚུ་གི་ཐད་ལུ་འབད་རུང་འདྲ་ད་འདི་ནང་ལུ་ག་དེ་སྦེ་གཟིགསཔ་མས་ལགས་འདི་ཚུ། ད་ང་བཅས་ཧོངས་ལས་ཏེ་གཞུང་གི་ཧོངས་ལས་མ་དངུལ་འཆར་གཞི་13པ་གི་ནང་ལུ་ཏེ་མ་དངུལ་ཐེར་འབུམ་512ཏེ་འདུག་ཟེར་ཞུ་ནི་སྦེ་ཨིན། ཨ་ནི་ནང་འཁོད་ནང་ལས་ཏེ་ང་བཅས་ར་གསར་སྒྲུབ་ཀྱི་མ་དངུལ་ཏེ་245འདུག་ཟེར་ཞུ་ནི་སྦེ་ཨིན་ལགས་ཐེར་འབུམ། ཨ་ནི་ཚུ་ཕྱག་ལཱ་གནང་མི་གི་ནམ་དུས་ལུ་དང་པམ་འདི་ར་ང་བཅས་ར་འཆར་གཞི་གི་གཙོ་རིམ་སྒྲིག་པའི་གི་ནམ་དུས་ལུ་ཏེ་གནམ་མེད་ས་མེད་ཁག་ཆེ་ཟེར། ང་བཅས་ཧོངས་ལས་འབད་དེ་འབད་རུང་ར་གྲོས་འབུལ་འདི་ཚུ་ཕུལཝ་ད་ལུ་ཏེ་ཐད་ཀར་ང་བཅས་ར་གི་འདེམས་ཁོངས་ཀྱི་མནོ་བསམ་བཏང་སྟེ་གིས་སྦེ་མ་ཕུལ་བར་འབད་ཞིནམ་ལས་དང་པམ་འདི་ར་རྒྱལ་ཁབ་དང་རྒྱལ་ཁམས་ལུ་ག་ཅི་གིས་ཕན་ཐོགས་ག། འཆར་གཞི་འབད་དེ་འབད་རུང་ག་ཅི་འབད་བ་ཅིན་གཙོ་རིམ་སྒྲིག་དྲག་ག། ད་ཨ་ནི་ཚུ་གི་མནོ་བསམ་ཅིག་བཏངམ་ད་ལུ་ང་བཅས་ཀྱི་ནང་ལུ་ད་ལྟོ་ཏེ་ཁོང་གི་འཆར་གཞི་གི་མ་དངུལ་འདི་ཚུ་བལྟཝ་ད་ལུ་ཧེ་མ་འབད་བ་ཅིན་ཏེ་ཐེར་འབུམ་310དེ་ཅིག་གི་སྟེང་ཨིན་པས་ལགས། ཏེ་ད་རིས་འབདཝ་ད་ལུ་བརྒྱ་ཆ་60དེ་ཅིག་ཡར་སེང་ཡར་སོང་ནུག་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་ང་བཅས་ར་ཧོངས་ལས་དང་པམ་འདི་ར་གཞུང་ལུ་དྲི་བ་འདི་ག་དེ་སྦེ་བཀོད་ཅི་ཟེར་བ་ཅིན་ད་ལྟོ་འཆར་དངུལ་འདི་ལག་ལེན་འཐབ་པའི་གི་ནམ་དུས་ལུ་སྟབས་བདེཝ་མ་བདེཝ་ཚུ་ག་དེ་སྦེ་ཡོདཔ་ཨིན་ན། ཧེ་མ་གི་ཉམས་མྱོང་འདི་ཚུ་སེམས་ཁར་བཞག་ཞིནམ་ལས་ཏེ་གྲོས་འབུལ་འདི་ཚུ་ག་དེ་སྦེ་ཕུལ་དགོཔ་ཨིན་ན། ཏེ་ང་བཅས་ཧོངས་ལས་རྒྱབ་ཁུངས་ཏེ་གཅིག་འདི་ང་བཅས་ཧོངས་ལས་འཆར་དངུལ་འདི་ལག་ལེན་འཐབ་ད་ལུ་འཆར་གཞི་འདི་ལག་ལེན་འཐབ་ད་ལུ་འཆར་གཞི་འདི་ཚུ་ཡུན་བརྟན་སྦེ་ང་བཅས་ར་སྤྱོད་ནི་གི་དོན་ལུ་ཐབས་ལམ་འཇུག་དགོཔ་འདྲཝ་ཅིག་འབད་བ་ཅིན་ཏེ་སྤུས་ཚད་འདི་ང་བཅས་ཡར་དྲག་ག་དེ་སྦེ་བཏང་ན། ཏེ་ང་བཅས་ར་གི་མི་སེར་ལུ་ཕན་དགོཔ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ར་གི་མ་དངུལ་ཚད་གཅིག་ལས་མེད་མི་འདི་འཇོན་ཐང་ཅན་སྦེ་དོན་སྙིང་ཅན་སྦེ་སྤྱོད་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་ཅིག་ག་དེ་སྦེ་བཟོ་དྲག་ག། ཧེ་མ་ལས་གཞི་འགྱུར་ཅིག་ག་དེ་སྦེ་འོང་ན་ཟེར་མི་གི་གསུང་གྲོས་ཡང་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ནི་གིས་མ་ཚད་པར་ད་འཆར་དངུལ་འདི་ཏེ་འབོར་ཆེ་ཏོག་ཏོ་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་གི་གནས་སྟངས་ཅིག་བལྟཝ་འདྲཝ་ཅིག་འབད་བ་ཅིན་མདང་ཞག་མི་རྗེ་བློན་ཆེན་གྱིས་ཏེ་ཡར་ཁོ་ར་གི་ཏེ་རྒྱལ་ཁམས་ཀྱི་གསུང་བཤད་ཀྱི་ནང་ལུ་ཅིག་ག་ཅི་ཞུ་དེས་ཟེར་བ་ཅིན་ད་ང་བཅས་ར་གི་འབྲུག་མི་ཏེ་ཧ་ལམ་64000དེ་ཅིག་ཕྱི་རྒྱལ་ཁབ་ནང་ལས་ཕར་ཡོད་མི་གི་བརྒྱ་ཆ་ལས་འབད་བ་ཅིན་ཧ་ལམ་བརྒྱ་ཆ་9དེ་ཅིག་གི་རྩིས་འགྱོ་འབདཝ་ད་ལུ་ང་བཅས་ར་ལུ་ཏེ་ཚ་གྱང་འདི་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལག་ལེན་འཐབ་མི་གི་མི་ངོམ་འདི་ཚུ་ག་དེ་སྦེ་ཡོད་ག། ཐོན་ཁུངས་ཀྱི་བགོ་བཀྲམ་འདི་ཚུ་ག་དེ་སྦེ་འབད་ཡི་ག། དེ་ལས་ང་བཅས་ར་གི་ཁག་ཆེ་ཤོས་ཅིག་ཏེ་དྭངས་གསལ་གྱི་ཐོག་ཁ་ལས་འགན་ཁུར་དང་འགན་འཁྲི་འདི་ཚུ་ག་དེ་སྦེ་བཀལ་ནི་གི་ལམ་ཅིག་ག་དེ་སྦེ་ཡོད་ག། ད་ཨ་ནི་ཚུ་གསུང་གྲོས་ཞིབ་ཞིབ་སྦེ་ར་གནང་ཡི་ཟེར་ཞུ་ནི་སྦེ་ཨིན། ཏེ་ང་བཅས་ཀྱིས་མཇུག་ར་ཅིག་ག་ཅི་ཞུ་ཡི་ཟེར་བ་ཅིན་ དོགས་པ་དང་ཨ་ནི་ཟ་འབབ་ག་ནི་ཡང་མེད་ཟེར་ཞུ་ནི་སྦེ་ཨིན། ཁས་བླངས་གསལ་བསྒྲགས་ཀྱི་ཐད་ཁར་འབད་དེ་འབད་རུང་ཏེ་ང་བཅས་ཤར་ཕྱོགས་ཧོངས་ཐོག་ལུ་འབད་དེ་འབད་རུང་འདྲ་ནུབ་ཕྱོགས་ཧོངས་ཐོག་འབད་རུང་འདྲ་ཏེ་བྱང་ཕྱོགས་ཧོངས་ཐོག་འབད་དེ་འབད་རུང་འདྲ་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་འདི་ཏེ་ང་བཅས་ཤར་ཕྱོགས་ཧོངས་ཐོག་ལུ་སོ་སོ་ག་ཅི་འབད་དེ་འདུག་ག། ཨ་ནི་ཚུ་ཡང་ང་བཅས་ཀྱིས་ཁོང་གིས་འབད་དེ་ཡོདཔ་འདྲཝ་ཅིག་འབད་བ་ཅིན་ཁོང་གི་འཐུས་མི་མེད་དེ་འབད་རུང་ར་ཏེ་ཁོང་གིས་སྒྲུབ་དགོཔ་འདི་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་མེན་པར་ང་བཅས་ར་གིས་ད་ང་ད་ལྟོ་ང་ད་སྐུར་སྟོད་ཀྱི་འཐུས་མི་བཟུམ་ཅིག་འབད་བ་ཅིན་ང་ཕར་གྱི་འཐུས་མི་ཨིན་ཟེར་ཕར་གྱི་རྐྱངམ་ཅིག་མནོ་བསམ་བཏང་དོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མ་འོངས་པ་ནང་ལུ་ཏེ་ང་བཅས་ར་གི་བཙག་འཐུ་གི་རིམ་པ་འདི་ག་དེ་སྦེ་འགྲུབ་འོང་ག་མི་ཤེས་ལགས། ལགས། ཏེ་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ལུང་ཕྱོགས་འདི་ཚུ་ཁ་གཡེལ་ཏེ་འགྱོ་ནི་གི་ཉེན་ཁ་འོང་། ཏེ་ཨ་ནི་སྦེ་འབདཝ་ད་ལུ་ཁོང་གི་ཧོངས་ཐོག་ལས་ཨ་ནི་སྦེ་རྩ་དང་སྤུ་ལས་ར་མི་མཛད། ཁོང་ང་བཅས་ཧོངས་ཐོག་ལས་འབད་དེ་འབད་རུང་དོགས་པ་རྩ་དང་སྤུ་ལས་ར་མེད་ཟེར་ཞུ་ནི་སྦེ་ཨིན། ཏེ་ཁོང་གིས་ཁས་བླངས་གསལ་བསྒྲགས་འབད་དེ་འབད་རུང་རེ་རེ་བཞིན་དུ་སྦེ་ཁོང་གིས་སྒྲུབ་སྟེ་གནང་འོང་ཟེར་མི་འདི་ཏེ་ང་བཅས་ར་ལུ་སེམས་ཁར་ར་ཡོད་ལགས། ག་ཅི་སྨོ་ཟེར་བ་ཅིན་ཁོང་འདི་ཉམས་མྱོང་ཅན་གྱི་གཞུང་ལྕོགས་གྲུབ་ཅན་གྱི་གཞུང་ཨིན་ཟེར་མི་འདི་ཁོང་རང་གིས་ངོས་འཛིན་ཡང་གནང་ཡི། ང་བཅས་ཧོངས་ཐོག་ལས་རེ་ཆེ་ནི་བསྐྱེད་དོ། ཏེ་མི་མང་གི་ཧོངས་ཐོག་ལས་ར་རེ་ཆེ་སྦོམ་སྦེ་ར་ཏེ་ང་བཅས་ཀྱིས་ཁོང་གིས་སྒྲུབ་འོང་མནོ་བའི་གི་རེ་བ་མ་གཏོགས་ཏེ་མི་འགྲུབ་ཟེར་མི་དོགས་པ་རྩ་དང་སྤུ་ལས་ར་མེད་ཟེར། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་སྤྱི་ཚོགས་འདི་ཏེ་ཚོགས་དེ་ལས་ཏེ་དེ་གི་ཤུལ་ལས་ཏེ་ད་རིས་ལྡོག་ཕྱོགས་ཚོགས་པའི་ཁ་ཐུག་ལས་ཏེ་ང་བཅས་ར་ད་ཞིབ་ཚུ་དང་གཅིག་ཁར་ལུ་ཏེ་གནས་ཚུལ་ཞལ་འཛོམས་འདི་ཚུ་ཡང་ཏེ་ཚོགས་ཏེ་གི་སྦེ་ཡོདཔ་ལས་བརྟེན་ཏེ་གི་སྦེ་ཏེ་འདི་ནང་ལུ་གསུང་གྲོས་འདི་ཚུ་ག་ཅི་ར་གནང་ཡི་ག་ཏེ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་ཚུ་འབད་དེ་གི་སྦེ་ཏེ་ཕུལ་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་རྣམ་གྲོལ་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་མི་མང་འཇུག་ངེས་རེ་ལིང་རོཌསི་དང་མེན་ཧོལ་ཀ་བརསི་གྲེ་ཊིངསི་དེ་ལས་སིག་ནེ་ཅར་པོལ་ཚུ་ཨརཝ་རྐུ་མི་ཐོན་དོ་ཡོདཔ་ཨིནམ་ད་ག་དེ་ཅིག་སྦེ་ད་ལས་ཕར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་ར་སྐོར་ཚོང་འབྲེལ་འཐབ་མི་ཚུ་གིས་འབད་རུང་མི་མང་འཇུག་ངེས་ཚུ་ཉོ་ནི་དང་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་དོན་ལུ་ཁྲོམ་སྡེ་ཧོངས་ལས་ཐིམ་ཕུག་ནང་འཁོད་ཀྱི་ར་སྐོར་ཚོང་འབྲེལ་ཚུ་གི་ནང་འཕྲལ་འཕྲལ་སྦེ་ར་དབྱེ་ཞིབ་ཚུ་འབད་འོང་ཟེར་ཨིནམ་ལས་བྱ་ངན་འབད་མི་རེ་བདའ་ཟུན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། མི་མང་ཡོངས་ཀྱིས་འབད་རུང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་སྙན་ཞུ་འབད་གནང་དགོ་པའི་ཞུ་བ་ཕུལཝ་ཨིན་མས། མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་རང་ཟླ་7པའི་ཚེས་8དང་9་སྤྱི་ཟླ་8པའི་སྤྱི་ཚེས་12དང་13་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2024ལས་2025གི་འཆར་དངུལ་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ད་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་7་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་གི་ཡིག་ཚང་ནང་ལུ་ཕུལ་དགོ་ཟེར་མས། ག་དེ་ཅིག་སྦེ་དུས་ཚོད་ཁར་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུ་གི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་སྤྱི་ཟླ་8པའི་སྤྱི་ཚེས་12་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་སའི་གནས་རྩ་ཆེན་ཚུ་མཇལ་བར་འཁྱིད་ནི་ཨིནམ་མ་ཚད་སྤྱི་ཟླ་8པའི་ནང་ལུ་ལོ་ངོ་2000ལང་མི་ཚེ་དཔག་མེད་ཀྱི་མཐོང་གྲོལ་ལོ་གསུམ་གྱི་བར་ན་ཚར་རེ་ལས་མཇལ་ཁ་མེད་མི་དེ་ཡང་མཇལ་ཚུགསཔ་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཚུ་ནང་ལུ་ཨིནམ་མ་ཚད་འགྲོ་འགྲུལ་གྱི་ཞབས་ཏོག་འབད་རུང་སྤུས་ཚད་ཅན་གྱི་སྒོ་ལས་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་རང་ཟླ་7པའི་ཚེས་3་གཟའ་ཕུརཔ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་ཨིན་མས། ཚོགས་ཐེངས་འདི་ནང་རྩིས་ལོ་2024དང་2025གི་འཆར་དངུལ་ལག་ལེན་འཐབ་ནི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཚུ་ཕུལ་བའི་སྐབས་རྫོང་ཁག་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་2་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་ད་ག་དེམ་ཅིག་སྦེ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་གི་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་པོ་ཏི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན། ལོག་སྟེ་ར་བསོད་ནམས་གསེར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ལྟ་ཞིབ་སྙན་ཞུ་དང་འཁྲིལཝ་ད་འབྲུག་མི་མང་ཤོས་ཅིག་གིས་ར་གནམ་གཤིས་འགྱུར་བའི་གི་དང་ལེན་འདི་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ནང་སྡོད་མི་ཚུ་གིས་ཁྲོམ་སྡེའི་ཁ་ཐུག་ལས་ཆུ་མ་ལང་པའི་དཀའ་ངལ་འདི་སེལ་ནི་གི་དོན་ལས་གཏན་འཇགས་ཀྱི་ཐབས་ལམ་ཅིག་སྟོན་དགོཔ་འདུག་ཟེར་ཨིན་མས། ད་གནས་ཚུལ་ཁ་གསལ་ཞུ་གེ། སྤྱི་ལོ་2024ལོའི་ People's Climate Vote ཟེར་མི་འཛམ་གླིང་ནང་གནམ་གཤིས་དང་འབྲེལ་བའི་གི་མི་མང་ཚོགས་རྒྱན་གྱི་གྲུབ་འབྲས་དང་འཁྲིལཝ་ད་འབྲུག་མི་བརྒྱ་ཆ་90ལྷགཔ་ཅིག་གིས་གནམ་གཤིས་འགྱུར་བའི་གི་ཤེས་ཡོན་ནང་ལུ་གཙོ་རིམ་བཟུང་དགོཔ་འདུག་ཟེར་ཨིན་མས། དེ་བཟུམ་སྦེ་མི་རློབས་བརྒྱ་ཆ་88ཀྱིས་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གི་ཁས་ལེན་ཚུ་ཡར་དྲག་བཏང་སྟེ་སྦེ་དང་ལེན་མང་སུ་སྦེ་འབད་དགོཔ་ཡོདཔ་སྦེ་བཤད་དེ་ཡོདཔ་ཨིན་མས། ཏེ་ཚོགས་རྒྱན་གྱི་ལས་རིམ་དེ་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ཨོགསི་ཕོརཌ་གཙུག་ལག་སློབ་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ད་ཏེ་དེ་ཡང་འབྲུག་མི་1000ལྷགཔ་ཅིག་གིས་གྲལ་ཁར་གཏོགས་ནུག། ཚོགས་ཀྱི་ལས་རིམ་དེ་ཡང་འཛམ་གླིང་ནང་གནམ་གཤིས་འགྱུར་བའི་ཐད་ཁར་མི་མང་གི་བསམ་འཆར་ལེན་མི་ལས་རིམ་སྦོམ་ཤོས་ཅིག་ཨིནམ་ད་དེ་ནང་མི་ཚུ་གིས་འཛམ་གླིང་གི་འགོ་ཁྲིདཔ་ཚུ་ལུ་གནམ་གཤིས་འགྱུར་བ་དང་འབྲེལ་བའི་དང་ལེན་དང་ཚ་གྱང་ཚུ་གི་སྐོར་ལས་བཤད་དོ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་ཨོགསི་ཕོརཌ་གཙུག་ལག་སློབ་སྡེ་གིས་ལས་རིམ་འདི་ཡང་འགོ་དང་པ་ར་སྤྱི་ལོ་2021ལུ་འགོ་བཙུགས་མི་དང་བསྟུན་དེ་སྒང་རྒྱལ་ཁབ་50གི་མི་སེར་ཚུ་ལས་བསམ་འཆར་ཚུ་ལེན་ནུག། ཏེ་དུས་ཅི་འབད་བ་ཅིན་མི་མང་གི་བསམ་འཆར་ཚུ་རྒྱལ་ཁབ་77ནང་ལས་ལེན་ཡོདཔ་ད་དེ་ཡང་འཛམ་གླིང་གི་མི་རློབས་བརྒྱ་ཆ་87གྱི་རྩིས་ཨིན་མས། བརྟག་ཞིབ་ཀྱི་སྐབས་ལུ་གནམ་གཤིས་འགྱུར་བ་ལས་བརྟེན་མི་ཚུ་ལུ་དུས་རྒྱུན་གྱི་ལཱ་ནང་གནོད་ཉེན་ག་དེ་སྦེ་ར་ཡོདཔ་ཨིན་ན་དང་དཀའ་ངལ་ཚུ་སེལ་ནི་ནང་ཐབས་ལམ་ཚུ་ག་དེ་སྦེ་ར་སྟོན་དོ་ཡོདཔ་ཨིན་ན་དེ་ལས་འཛམ་གླིང་གི་ཁ་ཐུག་ལས་འབད་དགོཔ་ག་ཅི་ར་ཡོདཔ་ཨིན་ན་ཚུ་རྩིས་ཏེ་དྲི་བ་ཁག་15བཀོད་ནུག། ཏེ་བརྟག་ཞིབ་ཀྱི་སྙན་ཞུ་དང་འཁྲིལཝ་ད་འབྲུག་མི་བརྒྱ་ཆ་55ལུ་གནམ་བྱཱར་ལུ་ཚདཔ་གནམ་མེད་ས་མེད་ཚ་ནི་དང་གནམ་དགུན་ལུ་གནམ་མེད་ས་མེད་གྱང་དོ་ཡོད་པའི་སྐོར་ལས་བཀོད་དེ་ཡོདཔ་ཨིན་པས། དེ་ལས་འཛམ་གླིང་ནང་འབད་བ་ཅིན་དེ་བཟུམ་གྱི་གནས་སྟངས་འདི་མི་རློབས་བརྒྱ་ཆ་43ལུ་འབྱུང་དོ་ཡོདཔ་སྦེ་ཨིན་མས། གནམ་གཤིས་འགྱུར་བ་གི་ཨིན་དོ་འདྲས་ད་ཁ་བ་ནི་མི་རྐྱབ་པས་ལགས། ཁ་བ་ད་རུང་དང་ཕུ་ཕམ་ཚུ་འབད་ཞིནམ་གནམ་དགུན་ཁཝ་རྐྱབ་པས་ལོ་ཟེར་སླབ་མས་སྨོ་ལགས། ད་ཨིན་ན་ང་བཅས་ཀྱི་སྐབས་ལུ་འབད་དགོ་ལས་མ་ཤེས་ཉག་ལས་ལོ་གཉིས་གཉིས་གསུམ་གསུམ་ཁཝ་རྐྱབ་ནི་གི་ཨ་ནི་མིན་ནུག་པས་ལགས། ད་ཆུའི་ཀ་ཡ་ཏེ་ཨ་ནི་སྦེ་ཨ་ནི་ཉིམ་དཀརཔོ་ཅིག་ཤར་ཁཝ་མེད་འབད་དགོ་ལས་ཆུ་ཀ་ཁུམ་འབད་དགོ་ལས་དེ་ལས་ང་བཅས་མི་སེར་ལུ་ཆུ་མ་ཆག་ཨའི་ཆུའི་ཀ་ནི་ཐེ་ནང་བཟུམ་འབད་མས་ལགས། ཨ་ནི་གནམ་གཤིས་འགྱུར་བ་བརྟེན་ཏེ་ཨ་ནི་འདུག་ལགས། གནམ་སེང་ཚ་དྲོད་དེ་ཡར་ཚ་ཡར་སོང་བཟུམ་སྦེ་སོང་མས་ལགས། སྙན་ཞུ་དང་འཁྲིལཝ་ད་མ་གཞི་འབྲུག་རྒྱལ་ཁབ་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་13པ་ཨིན་མི་གནམ་གཤིས་དང་ལེན་གྱི་ཐད་ཁར་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད་རུང་གནམ་གཤིས་འགྱུར་བ་དང་དེ་ལས་བརྟེན་པའི་གནོད་ཉེན་ཚུ་གི་སྐོར་ལས་མི་ཚུ་གི་ཚ་གྱང་དེ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་གནས་སྡུད་སྐུ་ཚབ་ཀྱིས་སླབ་མི་ནང་ཁོང་གི་ཁ་ཐུག་ལས་འབྲུག་ལུ་བཙོག་རླུང་མར་ཕབ་འབད་ནི་དང་གནམ་གཤིས་དང་མཐུན་པའི་ཐབས་ལམ་ཚུ་སྟོན་ནི་གི་ཐད་ཁར་གཞུང་དང་གཅིག་ཁར་མཉམ་འབྲེལ་འབད་དོ་ཟེར་བཤད་ཅི། We're also hoping that Bhutan would play a much stronger voice globally. འབྲུག་རྒྱལ་ཁབ་ཀྱིས་འཛམ་གླིང་ནང་གནམ་གཤིས་འགྱུར་བ་དང་མཐུན་པའི་ཐབས་ལམ་ཚུ་བཏོན་ནི་ནང་འོས་འབབ་སྦོམ་སྦེ་ར་ཡོདཔ་ལས་ང་བཅས་ཀྱིས་འབྲུག་ལུ་རྒྱབ་སྐྱོར་ཚུ་ག་དེ་སྦེ་ར་འབད་ཚུགས་ནི་ཨིན་ན་གི་སྐོར་ལས་བློན་ཆེན་དང་གཅིག་ཁར་གསུང་གྲོས་གནང་དོ། ཏེ་ང་བཅས་ཀྱིས་གནམ་གཤིས་འགྱུར་བའི་ཐད་ཁར་འབྲུག་རྒྱལ་ཁབ་ལུ་རྒྱབ་སྐྱོར་ཚུ་འབད་དེ་འཛམ་གླིང་ནང་གནམ་གཤིས་འགྱུར་བ་དང་དངུལ་འབྲེལ་གྱི་གྲོས་གཞི་ཚུ་ནང་འགོ་ཁྲིད་འབད་ནི་ཨིན། In the global climate change agenda, but also global development financing agenda. འབྲུག་ལུ་གནམ་གཤིས་འགྱུར་བའི་གནོད་ཉེན་འདི་སྦོམ་སྦེ་ར་ཡོདཔ་ལས་དཔལ་འབྱོར་གོང་འཕེལ་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་གནས་སྡུད་སྐུ་ཚབ་ཀྱིས་བཤད་མི་ནང་དཔལ་འབྱོར་གོང་འཕེལ་འདི་རང་བཞིན་དང་མཐུན་པའི་ཡུན་བརྟན་གྱི་ཐབས་ཇུས་སུ་བསྒྱུར་ཏེ་འགྱོ་འོང་ཟེར་ཨིན་མས། Global perception, if I may, in many ད་རེས་འཛམ་གླིང་ནང་དཔལ་འབྱོར་གོང་འཕེལ་འདི་གདམ་ནི་ཨིན་ན་དང་ཡང་ཅིན་རང་བཞིན་དང་མཐུན་པའི་ཡུན་བརྟན་གྱི་ཐབས་ལམ་ཚུ་ལུ་གཙོ་རིམ་བཟུང་ནི་ཨིན་ན་གི་ཐད་ཁར་དོགས་པ་ཆགས་ཏེ་འདུག། རང་བཞིན་དང་མཐུན་པའི་ཡུན་བརྟན་གྱི་ཐབས་ཇུས་འདི་ངོས་ལེན་འབད་བ་ཅིན་མ་རྩ་གཞི་བཙུགས་དང་དཔལ་འབྱོར་གོང་འཕེལ་འདི་ལེགས་ཀྱིས་ར་འབྱུང་འོང་། དེ་མ་ཚད་ལཱ་གཡོག་གི་གོ་སྐབས་ཚུ་ཡང་བཟོ་ཚུགས། And that's the way to go, and that's the future. ཏེ་སྤྱི་ལོ་2024དང་སྤྱི་ལོ་2028ཀྱི་ལས་རིམ་ནང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་འབྲུག་གི་གནམ་གཤིས་དང་ལེན་གྱི་གྲོས་གཞི་ལུ་འགྲོ་སོང་ཡུ་ཨེསི་ཌོ་ལར་ས་ཡ་70དེ་ཅིག་བཏང་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཆུ་ཁ་རྫོང་ཁག་ནང་སྒོ་ནོར་གྱི་ལཱ་འབད་མི་མཐོ་ཤོས་ར་དྭགས་ལ་རྒེད་འོག་ནང་ཡོདཔ་ད་རྒེད་འོག་དེ་ནང་གི་མི་སེར་མང་ཤོས་ཅིག་གི་འོང་འབབ་གཙོ་བོ་ར་སྒོ་ནོར་གསོ་སྟེ་སྦེ་བཟོཝ་ཨིན་མས། ཏེ་རྒེད་འོག་དེ་ནང་ལས་ཉིནམ་རེ་ནང་ལུ་ཨོམ་ལི་ཊར་སྟོང་ཕྲག་ལས་བཅད་དེ་བཏོན་དོ་ཡོདཔ་ད་ཏེ་དེ་ཚུ་མང་ཤོས་ཅིག་ཐིམ་ཕུག་ལུ་བཙོངམ་ཨིན་མས། དེ་འབདཝ་ལས་ས་གནས་ནང་ཚོང་ལམ་དང་འབྲེལ་བའི་གི་མཐུན་རྐྱེན་ཡར་དྲག་གཏང་ཐབས་ལུ་གཟའ་ལྷགཔ་གི་ཚེ་ཨོམ་བསྡུ་ས་གི་ལྟེ་བ་ཅིག་སྒོ་ཕྱེ་ནུག། ཆུ་སྨད་ལ་ཁ་ལུ་ཡོད་པའི་ལྟེ་བ་འདི་གིས་གྱེན་འགུག་དང་ཡར་སྒང་དེ་ལས་ས་དམར་ཅན་དང་སི་ལང་ས་ཚུ་བརྩིས་ཏེ་གཡུས་སྒོ་ལྔ་ལུ་ཕན་ཐོགས་ནི་ཨིན་མས། ལྟེ་བ་འདི་གིས་ཚོང་ལམ་ཡར་དྲག་བཏང་ཚུགས་པའི་ཁར་ས་གནས་ནང་ལུ་ཨོམ་དང་ཨོམ་གྱི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། དྭགས་ལ་རྒཔོ་གིས་སླབ་མི་ནང་དེ་བཟུམ་གྱི་མཐུན་རྐྱེན་ཚུ་བྱིན་ཚུགས་པ་ཅིན་མི་ཚུ་གིས་ནོར་སེམས་ཅན་ཚུ་གསོ་སྟེ་ཨོམ་དང་འབྲེལ་བའི་ཐོན་སྐྱེད་ཚུ་བཏོན་ནི་ལུ་དག་སྣང་བསྐྱེད་ཚུགས་ནི་མས་ཟེར་བཤད་ཅི། ཏེ་ནཱ་ར་མར་དར་ཚིལ་བཟོ། ཨོམ་ནཱ་ར་བཙོང་། ཏེ་ནཱ་བཙོང་མ་ཚུགས་མི་ཚུ་མར་དར་ཚིལ་བཟོ་སྦེ་ཏེ་ང་བཅས་ར་ཉེ་འདབས་ཀྱི་ས་གོ་ནང་ལུ་ཕར་བཙོང་ཚུགས་པས་ཟེར། ཏེ་མི་སེར་ལུ་ཕན་པ་འདི་སྦོམ་སྦེ་ར་ཐོགས་ནི་མས་ཟེར་འདི་ཨིན་ལགས། འདི་ནང་དོན་ཨིན་ལས་ང་བཅས་ར་ཨ་ནི་གཞུང་ལམ་འདི་ཀ་ལི་ཁོ་ལོ་ང་བཅས་ར་ས་མུ་རྫིང་ཁ་ནང་ལས་ཀ་ལི་ཁོ་ལོ་གཞུང་ལམ་ཧའི་ཝེ་དང་འགྱོ་མི་གི་ས་གོ་ནང་གཞུང་ལམ་ཁར་ཨིནམ་ལས་བརྟེན་ཏེ་གིས་སྦེ་ཏེ་ནཱ་ལས་འགྱོ་མི་མི་ཚུ་གིས་འབག་འབདཝ་ད་ལུ་མི་སེར་ལུ་ངེས་པར་དུ་ཏེ་ཐོན་སྐྱེད་འདི་བཙོང་ཚུགས་ནི་ལུ་གནམ་མེད་ས་མེད་ཕན་པ་འདུག་ཟེར། अब हाम्रो डायरीको लागि हो। ང་བཅས་ལུ་ལག་ལེན་འཐབ་བཏུབ་པའི་གཞི་རྟེན་མཁོ་ཆས་ཚུ་ཐོབ་སྟེ་གནམ་མེད་ས་མེད་སེམས་དགའ་ཡི། དེ་གིས་སྒོ་ནོར་དང་འབྲེལ་བའི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་འོང་། त्यसले गर्दा अब एकदम खुसी छ। पहिला चाहिँ अब यहाँ हामीले रेन्टमा लिएको थियो घर। ཧེ་མ་འབད་བ་ཅིན་ཚོང་གི་ལཱ་ཚུ་ཁྱིམ་གཅིག་གླ་ཁར་ལེན་ཏེ་འབད་དེ་ཡོད། འདི་འབད་ནི་འདི་གིས་ང་བཅས་ཀྱི་འོང་འབབ་བརྒྱ་ཆ་10དེ་ཅིག་ཁང་གླ་སྦེ་སྤྲོད་དགོ་པས། ད་རེས་ལྟེ་བ་གསརཔ་འདི་ལས་བརྟེན་ཁང་གླ་སྤྲོད་མ་དགོཔ་ལས་གཡུས་ཁའི་མི་ག་ར་ལུ་སྟབས་བདེ་ཏོག་ཏོ་འོང་ནི་མས། धेरै सुविस्ता भएको छ, किनकि अब रेन्ट तिर्नु पर्दैन हामीले। ཏེ་ཨོམ་བསྡུ་སའི་ལྟེ་བ་འདི་རྒེད་འོག་གིས་དངུལ་ཀྲམ་ས་ཡ་ཕྱེད་དང་གཉིས་འགྲོ་སོང་བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་རང་རྒྱལ་དྲུང་གཡུས་ཁ་ལུ་འཐུང་ཆུ་གི་དཀའ་ངལ་ཐོན་ཏེ་ལོ་ལེ་ཤ་སོང་བའི་གི་ཤུལ་ལུ་ཏེ་ད་རེས་འཐུང་ཆུ་གི་ལས་འགུལ་གསརཔ་ཅིག་གྲུབ་ཡོདཔ་ལས་མི་ཚུ་སེམས་དགའ་སྟེ་སྦེ་འདུག། གཡུས་འདི་ནང་གི་ཆུའི་རྐ་འདི་ལོ་དག་པ་ཅིག་གི་ཧེ་མ་ལས་སྐམ་ནི་འགོ་བཙུགས་ཡོདཔ་མ་ཚད་ད་རེས་མི་རློབས་ཡར་སེང་འགྱོ་མི་དང་བསྟུན་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐོན་ནུག། ཏེ་དེ་དང་གཅིག་ཁར་རྒེད་འོག་འདི་ནང་གི་གཡུས་སྒོ་སོ་སོ་ཚུ་ནང་ཡང་ཆུའི་དཀའ་ངལ་འདི་ཐོན་ཐོན་ས་ར་ཡོདཔ་ཨིན་མས། རང་རྒྱལ་དྲུང་ཆུའི་ལས་འགུལ་འདི་གིས་རང་རྒྱལ་དྲུང་སྟོད་དང་སྨད་གཉིས་ཆ་རའི་ནང་ཆུའི་དཀའ་ངལ་ཐོན་དོ་ཡོད་མི་འདི་སེལ་ཚུགས་པའི་རེ་བ་འདུག། ཏེ་གཡུས་འདི་ནང་སློབ་གྲྭ་ཆུང་བ་ཅིག་དང་གསོ་བའི་གཞི་རྟེན་སྨན་ཁང་ཅིག་ཡང་ཡོདཔ་ཨིན་མས། གཡུས་ཁ་ལུ་མི་རློབས་འདི་ཡར་སེང་འགྱོ་ཡི་ར་འདུག། རྐ་ཁ་ལས་ཆུ་འདི་ཉུང་སུ་ཉུང་སུ་ཐལ་སོ་ཡི། ད་རེས་ཆུའི་ལས་འགུལ་གསརཔ་འདི་གིས་ཆུ་ལངམ་སྦེ་ཐོབ་ཚུགས་པའི་རེ་བ་ཡོད། गाउँमा पानी पुग्छ होला भन्ने आशा छ। पहिला त पानी भयो। ཆུའི་ལས་འགུལ་གསརཔ་ཅིག་གྲུབ་ཡོད་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ། ཏེ་ཆུ་ཡང་འོང་ནི་འགོ་བཙུགས་ཏེ་ཡོདཔ་ལས་ད་ལས་ཕར་ཆུ་ལངམ་སྦེ་ཐོབ་པའི་རེ་བ་ཡོད། दुःख थियो हामीलाई हो। སློབ་གྲྭ་ནང་ཆུ་དཀའ་ངལ་འདི་ཡོད་ལགས། ང་བཅས་གཡུས་ཁ་གི་དེ་ལས་ནཱ་སྨན་ཁང་གི་དེ་ལས་ང་བཅས་སློབ་གྲྭ་གི་གཅིག་ཁར་ཨིན་མས། ཨ་ནི་ང་བཅས་ཆུ་གི་རྐ་འདི་ལགས། ཁྲེ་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 ར་ང་བཅས་གཡུས་ཁ་དང་དེ་ལས་ང་བཅས་སྨན་ཁང་དེ་ལས་སློབ་གྲྭ་གཅིག་ཁར་བསྡོམས་ཆུ་རྫོགས་འགྱོ་དགོ་པས་ལགས། ཆུའི་དཀའ་ངལ་འདི་ཏེ་རོགས་ད་ཨེསི་ཨེན་བི་གི་རྒྱབ་སྐྱོར་ཐོག་ལས་ཨ་ནི་སྦེ་རོགས་རམ་གནང་ཡི་ལགས། གནང་སྦེ་འབདཝ་ད་ཏེ་རོགས་རམ་འདི་གིས་ཏེ་གནམ་མེད་ས་མེད་ཕན་བདེ་སྦོམ་སྦེ་ར་ཐོན་ཚུགས་ནི་རེ་བ་ཡོད་ཟེར་ཞུ་དོ། བསམ་འཕེལ་གླིང་རྒཔོ་གིས་སླབ་མི་ནང་གཡུས་སྒོ་གཞན་མི་ཚུ་ནང་ཡང་ཆུའི་དཀའ་ངལ་ཡོད་དེ་ར་འབད་རུང་རང་རྒྱལ་དྲུང་ལུ་སྟབས་མ་བདེཝ་སྦོམ་སྦེ་ར་ཡོདཔ་ལས་གསོ་རིམ་དེ་ལུ་བཟུང་ཡི་ཟེར་ཨིན་མས། ཆུ་གི་རྐ་འདི་ད་གནམ་མེད་ས་མེད་སྐམ་འགྱོ་མི་གི་ག་ཏེ་ཨ་ནི་སྦེ་མེན་པ་ལགས། ཨིན་རུང་ད་ར་རྒྱས་གྲོང་ནང་ལུ་ཏེ་དམ་ཅིག་ལུ་ད་མི་རློབས་འབད་རུང་མངམ་ཅིག་ཟེར་ཞུ་ནི་ལགས། ད་གུང་པ་འབད་བ་ཅིན་75། ར་རྒྱས་གྲོང་ཙམ་ཅིག་མ་གཏོགས་མ་མཐོང་གླིང་གི་ཁྱིམ་གུང་པ་བདུན་དེ་ཅིག་ཡོད་ལགས། ཨ་ནི་ཆུ་འཐུང་མི་འདི་དེ་ལས་ནཱ་སློབ་གྲྭ་ཆུང་བ་དེ་ལས་ནཱ་སྨན་ཁང་ཅིག་འབད་ནི་འདི་གིས་ཏེ་གནམ་མེད་ས་མེད་ནཱ་ཆུ་དགོཔ་འདི་ནཱ་ཆེ་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་གཡུས་སྒོ་གཞན་ཁ་ལུ་ཡང་ཆུའི་དཀའ་ངལ་སེལ་ནི་གི་དོན་ལུ་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་དངུལ་ཀྲམ་ས་ཡ་གཉིས་དེ་ཅིག་གནས་པའི་ཆུའི་ལས་འགུལ་འདི་SNB བྷུ་ཊཱན་ཟེར་མི་ལས་ཚོགས་འདི་གིས་རྒྱབ་སྐྱོར་འབད་ཡོདཔ་ད་ལས་འགུལ་འགོ་འདྲེན་འཐབ་ནི་ནང་གཡུས་ཁའི་མི་ཚུ་གིས་ཡང་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་སེམས་རྟོགས་ཁ་ལུ་ཡོད་པའི་གི་འབྲུག་གློག་མེ་ལས་འཛིན་གྱི་ཡན་ལག་གློག་མེ་འཕྲུལ་ཆས་ལྟེ་བའི་གི་ལྟག་ལུ་ཉིནམ་དྲུག་གི་ཧེ་མ་ས་རུད་ཅིག་ཆད་མི་དེ་གིས་ཨོ་ལ་ཁ་དང་ལྕང་བང་འབྲུག་གི་ས་གོ་ནང་ལུ་ཆུ་བཀྲམ་ནི་གི་ཏེ་ཆུ་དུང་ཚུ་ཆག་འབག་ནུག། དེ་གིས་སྦེ་ལུ་ཏེ་ཕུག་དང་ལྕང་ཟམ་མདོ་དེ་ལས་ལྕང་བང་འབྲུག་དང་བ་བི་ས་དེ་བཟུམ་སྦེ་ཨོ་ལ་ཁ་དང་ལྕང་གི་ད་ཕུག་གི་ས་གོ་ཚུ་ནང་ལུ་འཐུང་ཆུ་ཆད་ཡོདཔ་ཨིན་མས། ཨིན་རུང་ཐིམ་ཕུག་ཁྲོམ་སྡེ་གིས་ཆུ་དུང་ཚུ་ཁ་ཙ་བཅོ་ཁ་རྐྱབ་ཚར་མི་དང་བསྟུན་ཆུ་དེ་ལོག་སྟེ་སྦེ་བཀྲམ་ནུག། ཏེ་མི་ཚུ་གིས་སླབ་མིའི་ནང་ཁོང་གི་ས་གོ་ཚུ་ནང་ལས་ཕར་འཕྲལ་འཕྲལ་ར་ཏེ་ཆུ་ཆད་དོ་ཡོདཔ་ལས་ཐིམ་ཕུག་ཁྲོམ་སྡེ་ཡིག་ཚང་གིས་གཏན་འཇགས་ཀྱི་ཐབས་ལམ་ཅིག་སྟོན་དགོཔ་འདུག་ཟེར་ཨིན་མས། ས་རུད་དེ་གིས་ཆུ་དུང་ཚུ་ཆག་འབག་པའི་ཤུལ་མ་ས་གོ་ཚུ་ནང་ཆུ་མེད་པར་ཉིནམ་ལྔ་ལུས་སོཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་ཆུ་མ་ལང་པའི་དཀའ་ངལ་འདི་འཕྲལ་འཕྲལ་ར་ཐོན་དོ་ཡོདཔ་ལས་གཙང་སྦྲ་བསྟེན་ནི་ལས་འགོ་བཙུགས་ཏེ་ཉིན་ལྟར་གྱི་ལཱ་ཚུ་འབད་ནི་ནང་ཐོ་ཕོགཔ་མས་ཟེར་ཨིན་མས། ཆུའི་དཀའ་ངལ་འདི་ཧེ་མ་ལས་ཐོན་ཐོན་ས་ར་ཡོད། དེ་འབདཝ་ད་དུས་ཅི་གི་ལོ་ནང་འདི་ཆུའི་དཀའ་ངལ་འདི་ཨ་ཙི་མང་སུ་ཅིག་ཐོན་ཡི་ལགས། ཧེ་མ་དང་ཕྱདཔ་ད། ཏེ་ད་ཆུ་གི་དཀའ་ངལ་འདི་གི་ཞོར་ལས་སྦེ་གཞུང་གཡོགཔ་ཅིག་འབད་རུང་འདྲ་ད་པ་རའི་ཝེཊ་ཀམ་པ་ནི་འདི་ཚུ་ནང་ལཱ་འབད་དེ་འབད་རུང་འདྲ་ཆུའི་དཀའ་ངལ་འདི་གིས་གནམ་མེད་ས་མེད་ལཱ་ཁག་བཏང་སྟེ་ཡོད་ཟེར་ཞུ་ནི་ལགས། ཆུ་གི་ཨ་རྟག་ར་པོརོབ་ལེམ་ཐོནམ་མས། གང་གལ་ཅིག་འདུག། གང་གལ་ཅིག་ཨ་ཙི་སེལ་བྱུང་བ་ཅིན་ང་བཅས་ཨ་ཙི་སེམས་དགའ་ནི་མས། ཆུ་གི་དཀའ་ངལ་འདི་ད་ལྟོ་རྐྱངམ་ཅིག་མེན་པར་ཧེ་མ་ལས་ར་འདུག། ཁྱིམ་ནང་འབད་བ་ཅིན་འདི་བཏུབ་པས་པ་ལགས། ཙི་རེ་ང་བཅས་ར་བཟའ་འཐུང་ཏེ་ཨ་ནི་ང་རང་གི་ལག་པར་སྦེ་མེ་ནེཇ་འབད་ནི། དེ་འབདཝ་ད་ནཱ་པྲོ་ཌག་ཤཱན་ནང་སྦེ་འབདཝ་ད་ཏེ་མ་པ་ལས་ར་མི་བཏུབ་པས། ཏེ་དེ་འབད་རུང་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ཐོན་ཡི་ཟེར་ཞུ་ནི་ལགས། ཧེ་ན་དེག་ཅི་དེག་ཅི་བ་ཀེཊ་དང་ཚུ་ནང་། 4 दिन, कोही बेला एक हप्तै आउँदैन, भनेपछि ཆུ་མ་ལང་པའི་དཀའ་ངལ་འདི་ཉིནམ་གསུམ་དང་བཞི་དེ་རེ་ཐོནམ་མས། དེ་མ་ཚད་འཕྲལ་འཕྲལ་འདི་བདུན་ཕྲག་སྦེ་ཡང་ཆུ་མེད་པར་སྡོད་དགོ་པས། ཏེ་ཆུ་མེད་པའི་སྒང་ལས་གཙང་སྦྲ་བསྟེན་མ་ཚུགས་པའི་ཁར་ཨ་ལོ་ཚུ་གི་དོན་ལས་བཞེས་སྒོ་ཡང་འབད་མི་ཚུགས་པས། प्रब्लम आइरहेछ बाबुसामा। མ་གཞི་ཐིམ་ཕུག་ཁྲོམ་སྡེ་གིས་ཆུ་དུང་ཚུ་དེ་འཕྲོ་ལས་ར་བཅོ་ཁ་རྐྱབ་ནི་གི་རྩིས་རྐྱབ་ཡོད་རུང་ཆུ་དུང་ཚུ་ཆུའི་ཤུགས་ཚད་ཀྱིས་སྦེ་ལོག་སྦེ་འགྱོ་ཡོདཔ་ལས་རྩིསཔ་ཅིག་རྐྱབ་ནུག། ཏེ་འགོ་དཔོན་ཚུ་དང་འཁྲིལཝ་ད་ས་གོ་འདི་གྱེན་གཟར་དྲགས་སྦེ་ཡོདཔ་མ་ཚད་འཁོར་ལམ་ཡང་མེདཔ་ལས་ཉམས་བཅོས་ཀྱི་ལཱ་ཚུ་འབད་ནི་ནང་སྟབས་མ་བདེཝ་ཐོན་ཡི་ཟེར་བཤད་ཅི། ཆུ་དུང་ཚུ་བཅོ་ཁ་རྐྱབ་པའི་དུས་ཚོད་ཁར་ཁྲོམ་སྡེ་གིས་མི་ཚུ་ལུ་ཆུ་འདི་ཆུ་མཛོད་ནང་ལས་བཀྲམ་ནུག། དེ་བཟུམ་སྦེ་བ་བི་ས་གི་ས་གོ་ནང་ཆུ་འདི་ཆུ་རྫིང་གསརཔ་ལས་བཀྲམ་ཡོད་རུང་གློག་མེའི་ཤུགས་ཚད་འདི་དམའ་སུ་སྦེ་ཡོད་མི་ལུ་བརྟེན་འཕྲུལ་ཆས་པམཔ་ཚུ་གཡོག་བཀོལ་མ་ཚུགས་པས། ཏེ་ཁྲོམ་སྡེ་ཡིག་ཚང་དང་འཁྲིལཝ་ད་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་ཆུའི་དཀའ་ངལ་སེལ་ནི་ནང་མ་དངུལ་མ་ལང་པའི་དཀའ་ངལ་ལས་བརྟེན་ཐོ་ཕོག་སྟེ་ཡོད་ཟེར་ཨིན་མས། དེ་དང་གཅིག་ཁར་ཁྲོམ་སྡེ་གིས་ཁ་ཙ་ཕྱི་རུ་ལས་ལུང་བསྟན་ཕུག་དང་ཨོ་ལ་ཁ་གི་ས་གོ་ནང་ཆུ་བཀྲམ་ནི་འགོ་བཙུགས་ནུག། དེ་ལས་ལྕང་བང་འབྲུག་དང་ལྕང་ཟམ་ཏོག་གི་ས་གོ་ཚུ་ནང་འབད་བ་ཅིན་ཆུ་འདི་ད་རིས་ཕྱི་རུ་ལས་བཀྲམ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་དང་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་བ་འཇོ་ཁྲོམ་གྱི་སྦུག་ལུ་ལག་རྩེད་བཱསི་ཀེཊ་བོལ་གྱི་རྩེད་ཐང་གསརཔ་ཅིག་རྐྱབ་མི་འདི་འཕྲལ་ཁམས་ཅིག་ཁ་ལས་མི་མང་ལུ་སྒོ་ཕྱེ་སྟེ་ཡོདཔ་ལས་ཏེ་ད་ལས་ཕར་ལག་རྩེད་ལུ་དགའ་མི་ཚུ་གིས་རྩེད་ཐང་ཚུ་འཚོལ་ཏེ་སྦེ་ས་གནས་གཞན་ཁ་ལས་ཕར་འགྱོ་མི་དགོ་ནི་མས། ཧེ་མ་ལས་ཡོད་པའི་གི་རྩེད་ཐང་འདི་མེ་སྦོམ་སྦེ་ར་ཐལ་ཏེ་ཡོདཔ་ལས་ཉམས་བཅོས་འབད་ནི་གི་དོན་ལུ་རྫོང་ཁག་བདག་སྐྱོང་གིས་འགྲོ་སོང་དངུལ་ཀྲམ་ས་ཡ་གཅིག་དང་འབུམ་དགུ་དེ་ཅིག་བཏང་ནུག། ཀུན་ལེགས་དབང་མོ་འདི་དབང་འདུས་ཕོ་བྲང་ལུ་མཐའ་ཟུར་གྱི་སློབ་གྲྭ་ཅིག་ནང་སློབ་དཔོན་སྦེ་ཕྱག་ཞུ་དོ་ཡོདཔ་ད་མོ་ར་ལག་རྩེད་བཱསི་ཀེཊ་བོལ་ལུ་སྤྲོ་བ་ཡོད་མི་ཅིག་ཨིན་མས། ཏེ་མོ་ར་ཕྱག་ཞུ་སའི་སློབ་གྲྭ་ནང་བཱསི་ཀེཊ་བོལ་གྱི་རྩེད་ཐང་ཅིག་མེདཔ་ལས་ལག་རྩེད་བཱསི་ཀེཊ་བོལ་རྩེ་བར་འཕྲལ་འཕྲལ་ར་བ་འཇོ་ཁྲོམ་ཁར་འོང་དོ་ཡོདཔ་ཨིན་མས། ཨིན་རུང་རྩེད་ཐང་འདི་ཉམས་བཅོས་འབད་བའི་སྐབས་ལུ་མོ་གིས་རྩེདམོ་འདི་རྩེ་བར་གཞན་མི་སློབ་གྲྭ་དང་གཙུག་སྡེ་ཚུ་ནང་ལས་ཕར་འགྱོ་དགོཔ་ཐོན་ནུག། ད་རེས་བ་འཇོ་གི་རྩེད་ཐང་འདི་ཉམས་བཅོས་འབད་ཚར་ཏེ་མི་མང་ལུ་སྒོ་ཕྱེ་སྟེ་ཡོདཔ་ལས་ཀུན་ལེགས་དང་ས་གནས་འདི་ནང་ལག་རྩེད་བཱསི་ཀེཊ་བོལ་ལུ་དགའ་མི་ཚུ་སེམས་དགའ་སྟེ་འདུག། ཧེ་མ་བཱསི་ཀེཊ་བོལ་ཀོརཊ་འདི་ནཱ་མེདཔ་ད་ལུ་ཏེ་ང་བཅས་ག་ཅི་འབད་འོང་ཟེར་བ་ཅིན་སློབ་གྲྭ་ནང་ལས་ཕར་འགྱོ་དོ་ཟེར་ཞུ་ནི་ཨིན་ལགས། དེ་རུང་སློབ་གྲྭ་ནང་འདི་འབད་བ་ཅིན་ང་བཅས་ནམ་འགྱོ་དགོ་མནོ་ཅིན་འགྱོ་ས་གི་ས་གོ་མིན་འདུག་པ་ལགས། དེ་རུང་སློབ་གྲྭ་ཟེར་བ་ག་ལས་དེ་རུང་སློབ་ཕྲུག་ལུ་གོ་སྐབས་བྱིན་དགོ་པས་ལགས། ཏེ་ཨ་ནི་འབད་ནི་གིས་འཕྲལ་འཕྲལ་ང་བཅས་ཁུ་རུ་ཐང་YTF་ཧོལ་ནང་ལུ་བཱསི་ཀེཊ་བོལ་རྩེདཔ་འགྱོ་དེ་ཟེར་ཞུ་ནི་ཨིན་ལགས། དེ་ལས་ཏེ་ཡིབ་ཅིག་ཁ་ལས་ཏེ་བཱསི་ཀེཊ་བོལ་ཀོརཊ་ནཱ་མེད་ནི་འདི་གིས་ཏེ་ཡིབ་ཅིག་ཁ་ལས་ང་བཅས་ཀྱི་སྤྲོ་བ་ཡང་ཉམས་སུ་ཅིག་འགྱོཝ་མས་པ་ལགས། ཏེ་ང་བཅས་ཨ་ནི་འབད་ནི་གིས་ཏེ་བཱསི་ཀེཊ་བོལ་མ་རྩེ་བར་ཧ་ལམ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་གཞན་མི་ཚུ་གིས་སླབ་མི་ནང་ཧེ་མ་རྩེད་ཐང་འདི་མེད་པའི་སྐབས་ཁྱིམ་ནང་ལུ་དེ་སྦེ་ར་ལུས་ནི་ཡོད་ཟེར་བཤད་ཅི། ཆར་འདི་ཚུ་ནམ་རྩེ་བར་འགྱོ་འོང་ལགས། MTC་དང་བ་ཇི་སི་ཀུལ་རྐྱངམ་ཅིག། ཏེ་ཨ་ནི་བཱསི་ཀེཊ་བོལ་ཀོརཊ་མེད་ཞིནམ་ལས་ཏེ་ང་བཅས་གནམ་མེད་ས་མེད་ཨ་ནི་རྩེདམོ་རྩེ་ནི་མ་ཐོབ་ལགས། དེ་ལས་ཁྱིམ་ནང་དང་ཨ་ནི་བི་ཌིའོ་གེམ་ཨ་ནི་རྐྱངམ་རྩེ་ནི་ཐོབ་ཅི་ལགས། ང་ཧེ་མ་ཨ་ནི་ཀོརཊ་གསརཔ་མ་བཟོ་བར་ཨ་རྟག་ར་འོང་ནི་ཡོད་པ། དེ་ལས་ཨ་ཙི་ཁ་ལས་ཨ་ཅོ་འདི་ཚུ་གིས་ཀོརཊ་འདི་ཚུ་ཨ་ཙི་མེདཔ་བཏང་། དེ་ལས་ཕར་མི་འདི་ཚུ་གིས་རི་ཌི་ཛའིན་འབད་འབད་ད་རིས་གསརཔ་སྦེ་ཀ་རི་པེནཊ་འབད་འབད་ང་ད་རིས་རྩེ་ཐོབ་པས་ཟེར་དེ་སེམས་དགའ་ཡི་ལགས། ད་སྦེ་ང་འདི་ཕར་MTC་འདི་ཚུ་ནང་འགྱོཝ་ད་འདི་ཊེག་སི་ནང་འདི་ཏི་རུ་ཨ་ཙི་ཕོག་པས་སྨོ་ལགས། དེ་ནཱ་འོངམ་ད་ལུ་འདི་ལམ་བདའ་སྦེ་འགྱོ་བ་རེ་ཨིན་འདི་གིས་ཕན་ཐོགས་པས་ལགས། ཏེ་རྩེད་ཐང་འདི་ནང་ལྟདམོ་བལྟ་མི་ཚུ་སྡོད་ནི་གི་དོན་ལས་ས་གོ་ཚུ་མ་ལ་ལངམ་སྦེ་ར་ཡོདཔ་མ་ཚད་གློག་མེ་གི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན་མས། ཏེ་ད་ལྟོ་བཟུམ་འབད་བ་ཅིན་ཨ་ནི་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་ན་གཞོན་འདི་ཚུ་འབད་རུང་འདྲ་ཏེ་ང་བཅས་ར་ཕམ་འདི་ཚུ་འབད་རུང་འདྲ་ཏེ་སྤྲོ་བ་ཡོད་མི་འདི་ཚུ་ག་ར་ནཱ་གཅིག་ཁར་འཛོམས་ཏེ་གིས་སྦེ་ཏེ་རྩེད་ཐང་འདི་ནང་ང་བཅས་ར་ཁྲོམ་གྱི་སྦུག་ལུ་ཡོདཔ་ད་ལུ་ཏེ་འདི་གི་ཕན་པ་འདི་ཏེ་གསོ་བའི་ཁ་ཐུག་ལས་འབད་རུང་ང་བཅས་ར་གི་ལུས་སྦྱོང་ཁ་ཐུག་ལས་འབད་རུང་འདི་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ལགས། ཏེ་ཁྲོམ་སྡེ་ངོ་ཚབ་དང་འཁྲིལཝ་ད་རྩེད་ཐང་འདི་བདག་འཛིན་དང་འཛིན་སྐྱོང་འཐབ་ནི་གི་དོན་ལས་ན་གཞོན་སྡེ་ཚན་ཅིག་ལུ་རྩིས་སྤྲོད་འོང་ཟེར་ཨིནམ་ད་རྩེད་ཐང་ལག་ལེན་འཐབ་མི་ཚུ་གིས་འཐུས་དུམ་གྲ་རེ་སྤྲོད་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཚོང་ལཱ་འབད་ནི་གི་དང་འདོད་བསྐྱེད་མི་ལེ་ཤ་ཅིག་ར་ཁོང་རའི་དང་ནཱ་ཡོད་པའི་གི་ཚོང་གི་གྲུབ་འབྲས་ཚུ་མནོ་མནོ་ས་ར་ཐོན་མ་བཏུབ་ལས་ཚོང་ལཱ་ཚུ་བཀོ་བཞག་ནི་གུ་ཐུག་དོ་ཡོདཔ་ཨིན་མས། ཏེ་ཨིན་རུང་བསམ་རྩེ་ལས་སྐྱེས་ལོ་35ལང་མི་སུ་ཤཱན་ཏ་ཤར་མ་གིས་སྐྱ་རྩིས་དཔོན་པ་གི་ཏེ་ཚོང་འདི་ཏེ་བརྩོན་ཤུགས་བསྐྱེད་དེ་སྦེ་འབདཝ་ལས་ཏེ་ད་རེས་དཔེ་ལྟ་བཏུབ་ཅིག་ལུ་འགྱུར་ཏེ་སྦེ་འདུག། མོ་གི་ལཱ་འདི་མོ་ར་གི་ཁྱིམ་ནང་ལས་སྦེ་འབདཝ་ཨིན་མས། མོ་ལུ་ཡང་ཏེ་ཚོང་ལཱ་འབད་བའི་གི་སྐབས་འདི་དང་བསྟུན་པའི་གི་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ཨིན་རུང་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ལས་བརྟེན་མོ་ར་ལུ་བློ་སྟོབས་དང་སེམས་ཤུགས་སྦོམ་སྦེ་ར་ཐོབ་ཅི་ཟེར་ཨིན་མས། ཏེ་སྙན་ཞུ་འདི་ནང་ལུ་སུ་ཤཱན་ཏ་ཤར་མ་གིས་ཏེ་སྐྱ་རྩིས་དཔོན་པ་གི་ཚོང་ལཱ་ཚུ་ག་དེ་སྦེ་ར་འབད་དོ་ཡོདཔ་ཨིན་ན་གི་སྐོར་ལས་སྦེ་ཕུལ་གེ་ཟེར་ཞུ་ནི། གཟིགས་གནང་། ང་གི་མིང་སུ་ཤཱན་ཏ་ཤར་མ་ཨིན་ལགས། ང་ལོ་35ཡར་སོ་ཡི། ང་ཀེན་ཌལ་བཟོ་མི་བིཛ་ནེསི་ཆུང་ཀུ་ཅིག་ནཱ་བསམ་རྩེ་ནང་ཡོདཔ་ཨིན་ལགས། ང་ཆུང་ཀུ་སྒང་ལས་ར་ཀེན་ཌལ་བཟོ་མི་ནང་འདི་སྤྲོ་བ་ཨིན་འདི་གིས་ད་རེས་ནངས་པ་ང་ཨ་ནི་སྤྲོ་བ་འདི་ང་གི་ཨིན་ཊ་རེསཊ་དང་པེ་ཤཱན་ནང་ཊརན་འབད་ནི་གི་མནོ་བསམ་བཏང་སྟེ་ཨ་ནི་བཟུམ་སྦེ་བིཛ་ནེསི་ཨ་ནི་བཟུམ་སྦེ་འགོ་བཙུགས་བཙུགསཔ་ཨིན་ལགས། ཀེན་ཌལ་གྱི་བིཛ་ནེསི་འདི་འགོ་བཙུགསཔ་ད་ལཱ་ཁག་འདི་ད་ཨིན་ལགས། ད་ཐིམ་ཕུག་ནང་སྡོད་ནི་འདི་གིས་རེནཊ་བཏབ་དགོ་པས། མར་ཀེ་ཊིང་འབད་དགོ་པས། ཕར་དང་ཚུར་ཧ་ལམ་ཅིག་ནང་ལཱ་ཁག་ད་ཨིན་ལགས་ང་ལུ། 2017ནང་ནཱ་སིབ་སུ་ནང་ང་གི་གཡུས་ཁར་ཧིས་མེ་ཇེསི་ཊི་བྱོན་ནི་འདི་གིས་ང་གིས་ཧིས་མེ་ཇེསི་ཊི་གཅིག་ཁར་བློ་སླབ་ནི་གི་གོ་སྐབས་ཅིག་ཐོབ་ཅི་ལགས། ཧིས་མེ་ཇེསི་ཊི་གཅིག་ཁར་ཨོ་ཌི་ཡེནསི་ཐོབ་ཞིནམ་ལས་ང་གི་མི་ཚེ་ར་ཅེནཇ་ཡར་སོ་ཡི་ལགས། ཧིས་མེ་ཇེསི་ཊི་གི་བཀའ་དྲིན་ལས་སྦེ་ང་ནིའུ་དིལ་ལི་ནང་ཀེན་ཌལ་མེ་ཀིང་གི་ཊེ་ནིང་ཅིག་གི་གོ་སྐབས་སྦེ་ཐོབ་ཅི་ལགས། ཨ་ནི་གོ་སྐབས་ཀྱི་ཊའིམ་ནང་ང་གིས་གནམ་གྲུ་ནང་འཕུར་འགྱོ་མི་གི་འགོ་དང་པ་ར་ཨིན་ལགས། ད་རེས་ང་བསམ་རྩེ་ལུ་སྡོད་སྦེ་ཀེན་ཌལ་རྣམ་པ་མ་འདྲཝ་ཧ་ལམ་ཅིག་བཟོ་དོ་ལགས། དེ་ལས་ཀེན་ཌལ་བཙོང་སྦེ་ང་ང་ར་གི་དོན་ལུ་ཨིན་ཀམ་ཨ་ཙི་རེ་བཏོན་ཚུགས་པས་ལགས། ཧིས་མེ་ཇེསི་ཊི་གིས་ང་ལུ་ཨེཌ་ཝའིསི་འདི་གནང་མི་འདི་ནམ་ཡང་བརྗེད་མི་ཚུགས་པས་ལགས། ཧིས་མེ་ཇེསི་ཊི་གིས་ང་ལུ་རང་བུམོ་ཨིན་ཟེར་ནམ་ཡང་རྒྱབ་བལྟ་ནི་མེན་པར་རང་བུམོ་ཨིན་རུང་བུཚ་གིས་ག་དེ་ག་ཅི་འབད་ཚུགསཔ་ཅིག་རང་གིས་འབད་ཚུགས་ཟེར་མནོ་སྟེ་མུབ་ཕོར་ཝརཌ་འབད་དགོ་ཟེར་གསུངས་ཡི་ལགས། ཧིས་མེ་ཇེསི་ཊི་གིས་གནང་མི་བསླབ་བྱ་འདི་ང་གི་ལའིཕ་ནང་ཕོར་གེཊ་ར་འབད་མི་ཚུགས་ནི་མས་ལགས། ཐའེ་ཝན་དང་ཕི་ལི་པིནས་ལུ་གེ་མི་ཟེར་མི་གི་རླུང་འཚུབ་འཕུ་མི་དེ་གིས་མི་25དེ་ཅིག་ལུ་ཤི་རྐྱེན་བྱུང་ཡོདཔ་ད་ཏེ་ད་རེས་རླུང་འཚུབ་དེ་རྒྱ་གར་གྱི་ལྷོ་ཕྱོགས་ཁ་ཐུག་ལུ་འཕུ་དོ་ཡོདཔ་ཨིན་མས། ད་རུང་རླུང་འཚུབ་དེ་གིས་ཐའེ་ཝན་ལུ་དོ་འབག་མི་གྲུ་ཅིག་རྒྱ་མཚོ་ནང་ཐིམ་སོངམ་ལས་ཏེ་དེ་ནང་ལུ་ལཱ་འབད་མི་ལས་བྱེདཔ་དགུ་འཚོལ་མ་ཐོབ་པར་འདུག། རླུང་འཚུབ་དེ་ལས་བརྟེན་འཁོར་ལམ་ཚུ་བསུབས་ཏེ་ཡོདཔ་མ་ཚད་གནམ་གྲུ་འཕུར་འགྲུལ་ཚུ་ཡང་ཆ་མེད་བཏང་སྟེ་སྦེ་འདུག། ཏེ་དེ་བཟུམ་སྦེ་སློབ་གྲྭ་དང་ཚོང་སྡེ་ཚུ་ཡང་སྒོ་བསྡམ་དགོཔ་ཐོན་ཏེ་སྦེ་འདུག། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་དོ་འབག་མི་གྲུ་དེ་ཡང་ཁ་ཙ་དྲོ་པ་ཁམས་ཕྱེད་ཁར་ཁྲོམ་ཚོགས་ཀའོ་ཤུང་ལུ་ཡོད་པའི་དོ་ཕབ་ལེན་འབད་སའི་ས་གོ་ནང་ཐིམ་ནུག་ཟེར་ཨིན་མས། ཏེ་སྲོག་སྐྱབས་འབད་མི་ཚུ་གིས་ཁ་ཙ་ཉིནམ་ཚུན་ཚོད་དེ་ནང་ལཱ་འབད་མི་ལས་བྱེདཔ་ཚུ་འཚོལ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་གྲུ་དེ་ནང་ལཱ་འབད་མི་ཚུ་གིས་ཉེ་འདབས་ཀྱི་འགོ་དཔོན་ཚུ་ལུ་འབྲེལ་བ་འཐབ་མི་དང་བསྟུན་སྲོག་སྐྱབས་ཀྱི་སྡེ་ཚན་ཚུ་ས་གོ་ནང་ལྷོད་པའི་སྐབས་རླུང་འཚུབ་ལས་བརྟེན་སྲོག་སྐྱབས་ཀྱི་ལཱ་ལུ་ཐོ་ཕོག་ནུག་ཟེར་ཨིན་མས། ད་རུང་གཞན་མི་གྲུ་གསུམ་ཡང་ཏའེ་ཝན་གྱི་ཉེ་འདབས་ལུ་ཐོག་ལུས་ཏེ་ཡོདཔ་ཨིན་མས། དེ་བཟུམ་སྦེ་གཟའ་པ་སངས་ཀྱི་ཚེ་ས་སྣུམ་འབག་མི་སྣུམ་འཁོར་ཅིག་ཕི་ལི་པིནས་ཀྱི་རྒྱ་མཚོའི་མཐའ་མར་ཐིམ་སོཔ་ཨིན་མས། དེ་དང་གཅིག་ཁར་ཏའི་པེ་རྩིས་ཏེ་ཁྲོམ་ཚོགས་ལེ་ཤ་ཅིག་ནང་སློབ་གྲྭ་དང་གཞུང་གི་ཡིག་ཚང་དེ་ལས་ཚོང་སྡེ་ཚུ་སྒོ་བསྡམས་ཏེ་ཡོདཔ་མ་ཚད་ནང་འཁོད་དང་རྒྱལ་སྤྱིའི་གནམ་གྲུ་ལེ་ཤ་ཅིག་ར་འཕུར་འགྲུལ་འབད་ནི་ལས་ཆ་མེད་བཏང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཞུ་ཚརཝ་དང་གཅིག་ཁར་ལུ་ལོག་སྟེ་ར་གཙོ་དོན་ཚུ་ཚར་ཞུ་གེ། ལྟ་ཞིབ་སྙན་ཞུ་དང་འཁྲིལཝ་ད་འབྲུག་མི་མང་ཤོས་ཅིག་གིས་ར་གནམ་གཤིས་འགྱུར་བའི་གི་དང་ལེན་འདི་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ནང་སྡོད་མི་ཚུ་གིས་ཁྲོམ་སྡེའི་ཁ་ཐུག་ལས་ཆུ་མ་ལང་པའི་དཀའ་ངལ་འདི་སེལ་ནི་གི་དོན་ལས་གཏན་འཇགས་ཀྱི་ཐབས་ལམ་ཅིག་སྟོན་དགོཔ་འདུག་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་ད་འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་20ཆད་དེ་གི་སྦེ་21གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བཀོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་དང་མགྱོནམ་སྐྱོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཏེ་དེ་བཟུམ་སྦེ་གནངས་ཚེ་རང་ཟླ་དྲུག་པའི་གི་22གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་གོ་གནས་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་ལྟོ་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་དེ་བཟུམ་སྦེ་གསལ་བསྒྲགས་འདི་ཚུ་གཟིགས་གནང་། ད་ལྟོ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་མི་མང་འཇུག་ཉེ་རེ་ལིང་རོཌསི་དང་མེན་ཧོལ་ཀ་བརསི་གྲེ་ཊིངསི་དེ་ལས་སིག་ནེཇ་པོལསི་ཚུ་ཨརཝ་རྐུ་མི་ཐོན་དོ་ཡོདཔ་ཨིནམ་ད་ག་དེ་ཅིག་སྦེ་ད་ལས་ཕར་དེ་བཟུམ་གྱི་ བྱ་ངན་འབད་མི་རེ་ཐོན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་ར་སྐོར་ཚོང་འབྲེལ་འཐབ་མི་ཚུ་གིས་འབད་རུང་མི་མང་འགྱོ་ངེས་ཚུ་ཉོ་ནི་དང་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་དོན་ལུ་ཁྲོམ་སྡེ་ཧོངས་ལས་ཐིམ་ཕུག་ནང་འཁོད་ཀྱི་ར་སྐོར་ཚོང་འབྲེལ་ཚུ་ནང་ཆེ་ཕྲ་སྦེ་ར་དབྱེ་ཞིབ་ཚུ་འབད་འོང་ཟེར་ཨིནམ་ལས་བྱ་ངན་འབད་མི་རེ་བདའ་ཟུན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། མི་མང་ཡོངས་ཀྱིས་འབད་རུང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་སྙན་ཞུ་འབད་གནང་དགོ་པའི་ཞུ་བ་ཕུལཝ་ཨིན་མས། མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་རང་ཟླ་བདུན་པའི་ཚེས་8་དང་9་སྤྱི་ཟླ་8་པའི་སྤྱི་ཚེས་12་དང་13་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2024་ལས་2025་གི་འཆར་དངུལ་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ད་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་སྤྱི་ཟླ་8་པའི་སྤྱི་ཚེས་7་དྲོ་པ་ཆུ་ཚོད་10་གི་ནང་འཁོད་རྫོང་ཁག་ཚོགས་འདུ་གི་ཡིག་ཚང་ནང་ལུ་ཕུལ་དགོ་ཟེར་མས། ག་དེམ་ཅིག་སྦེ་དུས་ཚོད་ཁར་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུ་གི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་སྤྱི་ཟླ་8་པའི་སྤྱི་ཚེས་12་དྲོ་པ་ཆུ་ཚོད་8་དང་སྐར་མ་30་ལུ་ཆད་ལུས་མེད་པར་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་160,000་སྦེ་ལྷ་སའི་གནས་རྩ་ཆེན་ཚུ་མཇལ་བར་འཁྱིད་ནི་ཨིནམ་མ་ཚད་སྤྱི་ཟླ་8་པའི་ནང་ལུ་ལོ་ངོ་2000་ལང་མི་ཚེ་དཔག་མེད་ཀྱི་མཐོང་གྲོལ་ལོ་གསུམ་གྱི་བར་ན་ཚར་རེ་ལས་མཇལ་ཁ་མེད་མི་དེ་ཡང་མཇལ་ཚུགསཔ་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཚུ་ནང་ལུ་ཨིནམ་མ་ཚད་འགྲོ་འགྲུལ་གྱི་ཞབས་ཏོག་འབད་རུང་སྤུས་ཚད་ཅན་གྱི་སྒོ་ལས་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་རང་ཟླ་བདུན་པའི་ཚེས་3་གཟའ་ཕུརཔ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་ཨིན་མས། ཚོགས་ཐེངས་འདི་ནང་རྩིས་ལོ་2024་དང་2025་གི་འཆར་དངུལ་ལག་ལེན་འཐབ་ནི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཚུ་ཕུལ་བའི་སྐབས་རྫོང་ཁག་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་8་པའི་སྤྱི་ཚེས་2་དྲོ་པ་ཆུ་ཚོད་10་གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་ད་ག་དེམ་ཅིག་སྦེ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་གི་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8་དང་སྐར་མ་30་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31་གི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23་གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོག་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོག་པའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024་དང་2025་ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00་དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་འབྲེལ་ཡོད་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་གི་སྡོད་མི་ཚུ་ལུ་གསལ་བསྒྲགས་འབད་མི་ནང་འཆར་ལོ་2024་དང་2025་ལོའི་ཁྲོམ་སྡེ་ཞབས་ཏོག་དང་གོང་འཕེལ་གྱི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་28་དྲོ་པ་ཆུ་ཚོད་9་དང་སྐར་མ་30་ལས་ཉིན་མ་ཆུ་ཚོད་1་ཚུན་ དབྱངས་ཅན་བུ་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་མི་མང་གྲོས་བསྟུན་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་གི་དོན་ལུ་ཐོ་བཀོད་ཡང་དུས་ཚོད་དྲོ་པ་ཆུ་ཚོད་9 དང་སྐར་མ་30ཚུན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཀླད་ཀོར་2336310ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་གཞུང་གིས་དབང་བའི་གི་ལས་སྡེ་ཅིག་དང་གཅིག་ཁར་ལུ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི། དེ་སྦེ་ཕུལ་དགོ་མི་གི་གནད་དོན་ཡང་ཏེ་འདས་པའི་ལོ་ཚུ་ནང་ལུ་སྟབས་བདེཝ་མ་བདེ་བའི་གི་ལོ་རྒྱུས་རེ་ཐོན་འབད་རུང་ང་བཅས་ཀྱིས་སྟབས་མ་བདེཝ་གུ་གཞི་བཟུང་སྟེ་གིས་སྦེ་དྲི་བ་བཀོད་གྲོས་བསྡུར་འབད་དེ་གིས་སྦེ་མི་མང་ལུ་དེ་བཟུམ་མའི་གི་ལས་རིམ་ཚུ་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི། ཨིན་རུང་ད་རིས་ཀྱི་ཐད་ཁར་ལྷོད་པ་ཅིན་འགྱུར་བ་རེ་ལེགས་ཤོམ་ཐོན་ལེགས་བཅོས་རེ་ལེགས་ཤོམ་འགྱོ་ས་གི་ས་གོ་ནང་ལྷོད་འབད་རུང་ང་བཅས་ཀྱི་ཁ་ཐུག་ལས་གོ་སྐབས་ལེན་ཏེ་གིས་སྦེ་དེ་ཚུ་ག་དེ་སྦེ་ཐལ་ཏེ་ཡོད་ག། དུས་ནཱ་ལས་ཕར་ཡང་སྟབས་བདེཝ་མ་བདེཝ་ཚུ་ག་ཅི་ར་ཡོད་ག། དེ་ཚུ་སེལ་ནི་གི་འཆར་གཞི་དེ་ཚུ་ཡང་ག་དེ་སྦེ་ར་སྒྲིག་དོ་ག་གི་གནད་དོན་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་རིས་ཀྱི་གཞུང་གིས་དབང་བའི་གི་ལས་སྡེ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་ཨིན། འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ང་ར་གིས་སྐུ་མགྲོན་སྦེ་ད་རིས་ནཱ་ཞུ་སྟེ་གིས་སྦེ་ཡོད་ལགས། ནཱ་གིས་དུས་ཚོད་བཏོན་ལས་རིམ་ནང་ལུ་གྲལ་གཏོགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་སྟབས་མ་བདེ་གི་ལོ་རྒྱུས་ཟེརཝ་ད་ལུ་ང་ར་དང་ནཱ་གི་བར་ན་ལས་རིམ་ཁག་གཉིས་དེ་ཅིག་ཧེ་མ་ལས་འགོ་འདྲེན་འཐབ་ཅི་ཟེར། དེ་སྒང་སྐྱོན་བརྗོད་ཞུ་ས་ལས་ཞུ་ཡི། དེ་ལས་བཏུབ་མ་བཏུབ་པའི་གི་ལོ་རྒྱུས་ཚུ་མི་སྡེ་ནང་འཁོད་ནང་འབད་རུང་སྤྱི་ཚོགས་ནང་ལུ་འབད་རུང་ཐོན་འབདཝ་ད་ལུ་དེ་ཚུ་ཡང་བར་ན་བཙུགས་ཏེ་གིས་སྦེ་གྲོས་བསྡུར་འབད་ཡི་ལགས། ཨིན་རུང་ཡང་ད་རིས་དུམ་གྲ་ཅིག་ལེགས་བཅོས་འབད་ས་གི་ས་གོ་འགྱུར་བ་འགྱོ་ས་གི་ས་གོ་ཅིག་ང་བཅས་ཀྱིས་མཇལ་འབདཝ་ད་དེ་གུ་གཞི་བཟུང་སྟེ་གིས་སྦེ་དྲི་བ་ཞུ་དགོ་ནི་མས་ཟེར། ཏེ་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། དེ་སྦེ་གི་སྤྱི་ཚོགས་དེ་ཚུ་ནང་ཡང་གསུང་གྲོས་བྱུང་ཡི་ལགས། སྒོ་བསྡམ་ནི་གི་གསུང་གྲོས་རེ་བྱུང་། དེ་ལས་ཆེ་ཕྲ་སྐབས་སྒེར་སྡེ་ལུ་རྩིས་སྤྲོད་ནི་གི་གསུང་གྲོས་རེ་བྱུང་བྱུང་བའི་གི་ལས་འཛིན་ཅིག་ཨིན་ཟེར་འབྲུག་བཟའ་སྤྱོད་ལས་འཛིན་འདི། ཨིན་རུང་ཡང་ད་རིས་འབདཝ་ད་ལུ་དེ་གི་འགྱུར་བཅོས་ཅིག་དུམ་གྲ་ཅིག་འོང་ལེགས་བཅོས་ཅིག་ལེགས་ཤོམ་སྦེ་འགྱོ་འབདཝ་ད་ལུ་ཧེ་མ་དང་ད་རིས་ཀྱི་བར་ན་ཁྱད་པར་ཅིག་ག་ཅི་ལས་བརྟེན་ཏེ་གིས་སྦེ་ཐོན་སོཔ་ཨིན་ན་ཟེར་གྱི་དོགས་པ་ཆགས་མི་ཡང་ལེ་ཤ་འདུག་ལགས། ང་ར་བཟུམ་ཅིག་འབད་རུང་ད་རིས་ཐབས་ཤེས་ཅིག་ག་ཅི་བྱུང་དོ་ག་མ་ཟེར་གྱི་ཐེ་ཚོམ་ཆགསཔ་ཨིན་པས་ཟེར། དེ་ཅིག་དོགས་སེལ་ཅིག་བཀའ་དྲིན་བསྐྱང་གནང་ཟེར་དང་པ་ར། ལགས་བཀའ་དྲིན་ཆེ་ལགས། ཏེ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཏེ་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་གཟིགས་གནང་མི་སྐུ་དྲིན་ཆེ་འབྲིང་ཆུང་གསུམ་ཆ་མཉམ་ལུ་ཏེ་གཟིགས་པ་བདེ་ལེགས་དང་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་མ་པ་ང་བཅས་གཞུང་གིས་དབང་བའི་གི་ལས་སྡེ་འབད་དེ་འབད་རུང་འདྲ། གཞུང་གི་ལྷན་ཁག་དང་ལས་ཁུངས་འབད་དེ་འབད་རུང་འདྲ། ང་བཅས་སྒེར་གྱི་ཡིག་ཚང་ག་འབད་དེ་འབད་རུང་ཏེ་ད་ང་བཅས་ར་གི་ལཱ་འདི་འབད་འགྱོ་བའི་སྒང་ལས་ཏེ་སྟབས་བདེཝ་མ་བདེཝ་ཏེ་ག་དེ་སྦེ་ཐོན་ནི་འདུག་ཟེར་ཞུ་ནི་ལགས། ཏེ་སྟབས་མ་བདེཝ་ཐོན་ཏེ་འབད་རུང་ཏེ་འདི་ལྟ་བུ་ན་བུ་ཏེ་མ་བདེཝ་ཐོན་ཏེ་འབད་ར་མི་ལུས་པས་ལགས། ཏེ་སྟབས་བདེ་ཏོག་ཏོ་འགྱོཝ་མས་མནོ་བ་ཅིན་ཏེ་ལྟ་བུ་ན་བུ་ཏེ་དེ་སྦེ་མི་ལུས་པས་ཟེར་ཞུ་ནི། ད་ནི་འབདཝ་ད་ཏེ་ནཱ་གིས་གསུང་དོ་བཟུམ་སྦེ་ཨིན། ཏེ་ད་མ་གཞི་འདི་འབྲུག་བཟའ་སྤྱོད་ལས་འཛིན་འདི་གནམ་ལོ་1974གི་ལོ་ལུ་ཏེ་ང་བཅས་ར་སྤྱི་གཙུག་གི་ཉི་ཟླ་ཏེ་ང་བཅས་ར་འབྲུག་མི་ཡོངས་ཀྱི་ཕམ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ཏེ་ཁོ་ར་གི་ཐུགས་ལས་འཁྲུངས་མི་གི་ཏེ་ལས་སྡེ་ཅིག་ཨིན་ཟེར་ཞུ་ནི། ནི་ག་གནམ་ལོ་1974གི་ལོ་ལུ་གཞི་བཙུགས་གནངམ་ད་ར་ཏེ་ད་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་ལཱ་འབད་ཐངས་བཅའ་ཐངས་ཚུ་ག་དེ་སྦེ་འབད་དགོཔ་ཨིན་ན་ཧིང་སངས་ས་སྦེ་འགན་དབང་དེ་སྦེ་བཀོད་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ཏེ་ད་ལཱ་འབདཝ་ད་ཏེ་ཧེ་མ་འདི་རོགས་འབྲུག་བཟའ་སྤྱོད་ལས་འཛིན་གྱི་ཕྱག་སྦོམ་སྦེ་ར་བཞུགས་ནུག། ཨིན་རུང་ཏེ་འདས་པའི་གི་ལོ་དག་པ་ཅིག་ནང་ལུ་ཏེ་རོགས་ད་ གཞུང་གི་ཁ་ཐུག་ལས་རྒྱབ་སྐྱོར་ཡང་མ་ཐོབ་ཐོབ་སྦེ་གནང་ནུག། ཏེ་སྡེ་པའི་གི་འགོ་ཁྲིདཔ་ཚུ་གི་ཁ་ཐུག་ལས་ཏེ་ལྷག་བསམ་རྣམ་དག་གི་ཐོག་ལས་ཅི་ལྕོགས་གང་དྲག་གི་ཐོག་ལས་སྦེ་ཕྱག་ཞུ་ནུག། ཨིན་དེ་འབད་རུང་ཏེ་ད་འཛམ་གླིང་གི་གནས་སྟངས་རྒྱལ་ཁབ་ནང་ན་གི་དཔལ་འབྱོར་གྱི་གནས་སྟངས་རྒྱུ་མཚན་རྣམ་པ་སྣ་ཚོགས་ལུ་བརྟེན་ཏེ་སྦེ་ཏེ་དུམ་གྲ་རེ་སྟབས་བདེཝ་མ་བདེཝ་ཐོན་ཡི་ཟེར་ཞུ་ནི། ཏེ་ནི་ག་དུམ་གྲ་རེ་ཏེ་ད་ཚ་ཁ་ཚུད་པ་འཐུས་ཤོར་མང་སུ་ཅིག་སྦེ་འགྱོ་འགྱོཝ་འབདཝ་ད་ཏེ་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་ཚོགས་ཁང་ཆེན་མོའི་ནང་ལུ་ཡང་ཏེ་FCB་འདི་འབྲུག་བཟའ་སྤྱོད་ལས་འཛིན་འདི་དགོཔ་འདུག་ག་མིན་འདུག་ག་ཟེར་བའི་གི་གསུང་གྲོས་ཐོན་ཡི་ལགས། ད་ཨ་ནི་བཟུམ་གསུང་གྲོས་ཐོན་དགོཔ་འདི་ཏེ་ང་ར་གིས་བལྟཝ་ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མཐོངམ་མས་མནོཝ་མས་ལགས། ཏེ་ད་ང་བཅས་ར་གི་གཞུང་གི་དབང་བའི་གི་ལས་སྡེ་འབད་རུང་འདྲ་ཏེ་གཞན་ང་བཅས་ར་གི་སྒེར་གྱི་ལས་སྡེ་ཚུ་འབད་དེ་འབད་རུང་ཏེ་འབྲུག་རྩ་བ་གསུམ་ལུ་ཕན་ཐོགས་ཅིག་མེད་པ་ཅིན་རྒྱལ་ཁབ་ལུ་ཕན་ཐོགས་སྦེ་མི་སེར་ལུ་ཕན་ཐོགས་སྦེ་ཕྱག་ཞུ་ཚུགསཔ་མེད་པ་ཅིན་ཕྱག་ཞུ་མ་ཚུགས་པ་ཅིན་འདི་དགོཔ་འདུག་ག་མིན་འདུག་ག་འདི་ཏེ་དབྱེ་བ་དཔྱད་ནི་གི་འགན་ཁུར་ར་རུང་གཞུང་ལུ་ཕོག་པས། ཏེ་གཞུང་གི་ཁ་ཐུག་ལས་དབྱེ་བ་དཔྱད་ནི་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི། ཏེ་རུང་གཞུང་གི་ཁ་ཐུག་ལས་དེ་སྦེ་དབྱེ་བ་དཔྱད་དེ་དགོཔ་འདུག་ག་མིན་འདུག་ག་འདི་ཚུ་གི་ཏེ་ག་ཅི་ར་བསྡམས་ཏེ་སྦེ་འབག་འོང་མི་ག་ལས་ཏེ་དེ་ནང་ལས་སོ་བསྡམས་ཏེ་སྦེ་ཐབས་ཤེས་གནས་སྐབས་གསརཔ་བཏོན་ཏེ་སྦེ་འབད་དགོཔ་ཐོནམ་མས་པ། ཏེ་ཨ་ནི་འབདཝ་ད་ལུ་ཏེ་བསྒྱུར་བཅོས་འགྱོ་ནི་གི་གོ་སྐབས་ཡོད་པ་ཅིན་ཏེ་ཨ་ནི་བཟུམ་གྱི་ལྟ་རྟོག་དང་སྒྲིག་གཞི་ཚུ་སྒྲིང་སྒྲིང་སྦེ་དམ་སུ་ཅིག་འོང་མི་ག་ལས་ཏེ་ལཱ་འབད་མི་ཚུ་ཡང་སེམས་ཁར་ལྕགས་བཀལ་ཏེ་སྦེ་འབད་འབདཝ་ག་ལས་ཏེ་དུམ་གྲ་རེ་ཏེ་བསྒྱུར་བཅོས་འགྱོ་ནི་གི་གོ་སྐབས་ཐོབ་མི་འདི་དེ་ལས་བརྟེན་ཏེ་སྦེ་ཨིན་མས་ཟེར་ང་ར་གི་སེམས་ཁར་དེ་སྦེ་ཚོརཝ་མས་ལགས། ལགས། ད་ཧེ་མ་འདས་པའི་ལོ་ཚུ་ནང་ལུ་སྒེར་སྡེ་ལུ་སྤྲོད་གནང་སྒོ་བསྡམ་གནང་བཞག་གནང་གི་ལོ་རྒྱུས་ཚུ་ཐོན་འབདཝ་ད་གཅིག་འདི་གཞི་བཞག་ས་ཅིག་ད་ལོ་དུས་ཅི་སང་ཕོད་མེད་པར་གྱོང་གུད་ར་ཕོག་སྡོདཔ་མས་ཟེར། ཕྱག་ལཱ་ཅིག་ལེགས་ཤོམ་མེད་གནང་དོ་འོང་ནི་མས་ཟེར། ལེགས་ཤོམ་འགྱོ་མི་བཏུབ་པས་ཟེར། ཚོང་ལམ་མིན་འདུག་ཟེར་གྱི་བྱེ་སྐད་ལེ་ཤ་ཤོརཝ་ཨིན་པས་ཟེར། དཔྱེ་འབད་ཞུ་ན་སྤྱི་ལོ་2020ལུ་བཟུམ་ཅིག་འབད་བ་ཅིན་ས་ཡ་100ལྷགཔ་སྦེ་གྱོང་གུད་ཕོག་སྟེ་གི་སྦེ་འདུག་ཟེར། སྤྱི་ལོ་2021ལུ་འབད་བ་ཅིན་ས་ཡ་41དེ་ཅིག་ཨིན་པས། སྤྱི་ལོ་2022ལུ་འབད་བ་ཅིན་ས་ཡ་70དེ་ཅིག་གུད་ཕོག་ནུག་ཟེར། ཨིན་དེ་གི་སྦེ་འབད་རུང་སྤྱི་ལོ་2023ལུ་ཏེ་ནཱ་ཡང་སྤྱི་ལོ་2023ལས་སྦེ་འགོ་བཙུགས་ཏེ་གི་སྦེ་ཕྱག་ལཱ་གནང་གནང་མི་ཕྱག་ལཱ་འདི་ཧེ་མ་ལས་གནང་ཨིན་རུང་ཡིག་ཚང་གི་འགོ་བདག་སྦེ་དེམ་ཅིག་ཁར་ཕྱག་ལཱ་གནང་འབདཝ་ད་སྤྱི་ལོ་2023ལུ་འདི་ས་ཡ་29དེ་ཅིག་ཏེ་ཁེབ་ས་སྦེ་ཐོན་འབདཝ་ད་ལུ་དུམ་གྲ་ཅིག་ཧ་ལས་དགོཔ་ཐོན་སོ་ཡི་ཟེར། ནཱ་གདོང་ཁ་ཡོད་འདི་གིས་ནཱ་ལུ་ངོ་བསྟོད་སྦེ་ཕུལཝ་མེན་ལགས། ཨིན་མི་འདི་ཨིན་པས་ར་ཞུ་ད་པས་ཟེར། ཨ་ནི་འབདཝ་ད་གཞུང་གི་དབང་བའི་གི་ལས་སྡེ་ག་ར་འབད་རུང་དང་པ་ཚོང་འབྲེལ་གྱི་ལམ་ཅིག་འདི་གི་འགན་ཁུར་ཅིག་བལྟ་དགོ་པས་ཟེར། གཅིག་འདི་མི་སྡེ་གི་འགན་ཁུར་ཅིག་འབག་དགོ་པས་ཟེར། ཨ་ནི་འབདཝ་ད་ཚོང་ལམ་ལས་བརྟེན་ཏེ་གི་སྦེ་དེ་བཟུམ་མའི་གི་ཁེབ་ས་ཅིག་ཐོན་ཐོནམ་འོང་ནི་མས། ད་ཐབས་ཤེས་དང་གནས་སྐབས་ག་ཅི་བཟུམ་ཅིག་ལག་ལེན་འཐབ་སྟེ་གི་སྦེ་དེ་བཟུམ་མའི་གི་ཁེབ་ས་བཟོ་བཟོཝ་ཨིན་ན་ཟེར་ང་ར་གི་དྲི་བ་འདི་ཨ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་འདས་པའི་གི་ལོ་དྲུག་དེ་ཅིག་གི་རིང་ལུ་ཨིན་མས་ལགས། ཏེ་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་མ་པ་རུང་མར་འགོ་ཁྲིདཔ་འདི་ཚུ་ཡང་གཅིག་བ་གཅིག་མཁསཔ་གཅིག་བ་གཅིག་ངར་ཨིན་གཅིག་བ་གཅིག་དྲགཔ། ཏེ་མར་ཕྱག་ལཱ་གནང་མི་ཚུ་ཡང་རུང་ཉམས་མྱོང་ཡོད་མི་ཅི་ལྕོགས་གང་དྲག་གི་ཐོག་ལས་ཕྱག་ཞུ་མི་མང་ཡི་བཟུམ་སྡོད་ནུག་ལགས། ཧེ་མ་ལས་ག་ར་གི་ཁ་ཐུག་ལས་གནམ་མེད་ས་མེད་རྡོག་སྒྲིག་སྟེ་སྦེ་ཕྱག་ལཱ་གནང་ནུག་ཟེར་ཞུ་ནི། ཏེ་ཨིན་དེ་འབད་རུང་ཏེ་ང་བཅས་ར་རྒྱལ་ཁབ་ཀྱི་གཙོ་རིམ་འདི་ཚུ་ཏེ་ད་ང་བཅས་ར་རྒྱལ་ཁབ་ཀྱི་སྲིད་བྱུས་དང་ལམ་ལུགས་དང་འཁྲིལ་ཏེ་སྦེ་ཏེ་ཕྱག་ལཱ་གནང་དགོཔ་འདི་ཚུ་སོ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 ་སྦེ་ཐོན་ཏེ་འགྱུར་བ་མ་འགྲོ་བར་འགྱོ། དེ་ལས་ལོ་གསུམ་དེ་ཅིག་ཏེ་ང་བཅས་ནད་ཡམས་ཀྱི་སྐབས་ལུ་འབད་འབད་བའི་སྒང་ལས་འགོ་ཁྲིདཔ་ག་དེ་ཅིག་ལྕོགས་གྲུབ་ཡོད་དེ་འབད་རུང་འདྲ། ལས་བྱེདཔ་ཚུ་ག་དེ་ཅིག་སེམས་ཤུགས་དང་ངར་ཡོད་དེ་འབད་རུང་འདྲ། འཛམ་གླིང་གི་དཔལ་འབྱོར་གྱི་གནས་སྟངས་ར་འགྱུར་ཡར་སོང་བའི་སྒང་ལས་ཏེ་ཁོང་གིས་གནམ་མེད་ས་མེད་ཅིག་ཐེབས་འབད་ཐབས་ཅིག་ག་ནི་ཡང་མིན་ནུག་ལགས། ད་ཨ་ནི་འབད་འབད་བའི་སྒང་ལས་ཏེ་དུམ་གྲ་ཅིག་ཏེ་ད་ལས་སྡེ་གི་ཁ་ཐུག་ལས་ཏེ་ཁེབ་ས་ཚུ་འབོར་ཆེ་ཏོག་ཏོ་བཟོ་ནི་གི་ཏེ་ཐུགས་འདོད་བསྐྱེད་དེ་སྦེ་ཕྱག་ལཱ་གནང་སྟེ་འབད་རུང་ཏེ་འདི་གིས་ས་གོ་ནང་བཀལ་མ་ཚུགས་མི་གི་ཏེ་རྒྱུ་མཚན་ངོ་མ་ཅིག་འདི་ཨིན་མས། ཏེ་མ་པ་ཕྱག་ལཱ་གནང་ནི་གི་ཐད་ཁར་ལྷོདཔ་ད་འདི་ཏེ་ཧེ་མ་ལས་བཞུགས་མི་གི་རོགས་བཀོད་ཚོགས་ཀྱི་འཐུས་མི་ཚུ་འབད་དེ་འབད་རུང་འདྲ། ཏེ་བཀོད་ཁྱབ་གཙོ་འཛིན་འགོ་དཔོན་ཚུ་འབད་དེ་འབད་རུང་འདྲ། སྡེ་པའི་གི་ལས་བྱེདཔ་ཚུ་འབད་དེ་འབད་རུང་ད་ལྟོ་ཡོད་མི་ལས་བྱེདཔ་ཚུ་གིས་འབད་རུང་ཅི་ལྕོགས་གང་དྲག་གི་ཐོག་ལས་ཏེ་ཐད་རི་བ་རི་སྦེ་ར་ཕྱག་ཞུ་ནུག། ཁོང་གིས་མར་ལུ་ཕྱག་ཞུ་ལས་བརྟེན་ཏེ་སྦེ་ཏེ་ད་གནམ་ལོ་2023ལས་ཏེ་ང་གིས་བཀོད་ཁྱབ་གཙོ་འཛིན་གྱི་འགན་ཁུར་འབག་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་ད་ང་ར་གིས་གཅིག་ལས་བཏང་ཏེ་ད་ང་ར་གི་ཁ་རྗེ་བཟུམ་སྦེ་ཨིན་མས་ཟེར་ཞུ་ནི། གནམ་ལོ་2023ལུ་ལོ་དྲུག་གི་རྒྱབ་ལས་ཏེ་ད་ང་བཅས་ར་མར་ལོ་འདི་མཇུག་བསྡུ་འབདཝ་ད་ལུ་ཏེ་ས་ཡ་30ལྷག་མ་ལྷག་ཅིག་ཏེ་ཁེབ་ས་བཟོ་ཚུགས་འབདཝ་ད་ལུ་ཏེ་ང་ར་གི་ཁ་རྗེ་ཨིན་མས་ཟེར་ཞུ་ནི། ཏེ་དེ་སྦེ་བཟོ་དགོ་མི་འདི་ཏེ་ང་ར་རྐྱངམ་གཅིག་གི་ཐབས་ཤེས་གནས་སྐབས་དང་རིག་པ་མཁས་དྲགས་ནི་འདི་གིས་མེན་ཟེར་ཞུ་ནི་ལགས། འདི་དང་པ་ར་ཏེ་ད་ང་བཅས་ལས་སྡེ་འདི་གཞི་བཙུགས་འབད་བའི་སྒང་ལས་གཞི་བཙུགས་ཀྱི་འགན་དབང་ར་ཏེ་ནི་ག་འགོ་བཙུགསཔ་ད་ར་གནམ་མེད་ས་མེད་ཧིང་སངས་ས་སྦེ་འདུག་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་རོགས་སྡེ་པའི་གི་འགོ་ཁྲིདཔ་དང་ལས་བྱེདཔ་ཚུ་གི་ཁ་ཐུག་ལས་ཏེ་ལཱ་འདི་ཚུ་ཅི་ལྕོགས་གང་དྲག་གི་ཐོག་ལས་ཕྱག་ཞུ་སྟེ་སྦེ་ཏེ་ང་གིས་མར་ལེན་པའི་སྒང་ལས་ཏེ་ལཱ་འབད་དགོ་བཞག་དགོ་བདེ་ཏོག་ཏོ་སྦེ་ཏེ་དེ་སྦེ་བཟོ་སྟེ་སྦེ་འདུག་ཟེར་ཞུ་ནི། ཏེ་གསུམ་པ་གི་ཐད་ཁར་ལྷོདཔ་ད་ཏེ་ང་བཅས་ར་གཞུང་གི་ཁ་ཐུག་ལས་ཏེ་རྒྱབ་སྐྱོར་ཚུ་འཕྲོ་མཐུད་དེ་སྦེ་གནང་། དེ་ལས་ང་བཅས་ར་གི་བཀོད་ཚོགས་ཀྱི་འཐུས་མི་ཚུ་གི་ཁ་ཐུག་ལས་ཏེ་ལམ་སྟོན་དང་འདི་ཚུ་ཏེ་ཁོང་གིས་ལེགས་ཤོམ་སྦེ་གནང་ཡི་ཟེར་ཞུ་ནི། ཏེ་ཁག་ཆེ་བ་ར་ཏེ་ང་ར་གི་སེམས་ཀྱི་གཏིང་ལས་ ཏེ་དཔའ་ཉམས་བསྐྱེད་སྡོད་མི་འདི་ཏེ་ང་ར་གི་ལས་བྱེདཔ་ཚུ་གནམ་མེད་ས་མེད་སྒྲིང་སྒྲིང་སྦེ་ཡོད་ཟེར་ཞུ་ནི། ཡིག་ཚང་ནང་ལྟེ་བ་ནང་འབད་དེ་འབད་རུང་འདྲ་ལུང་ཕྱོགས་ཡིག་ཚང་ནང་འབད་དེ་འབད་རུང་འདྲ་རྫོང་ཁག་20གི་མཛོད་ཁང་གི་ཏེ་འཛིན་སྐྱོང་པ་ཚུ་འབད་དེ་འབད་རུང་ང་བཅས་ག་ར་གིས་མནོ་བསམ་གཅིག་སྦེ་བཏང་མི་ལགས། ང་བཅས་ག་ར་གི་སེམས་ཤུགས་དང་བློ་སྟོབས་འདི་ཅོག་ར་འཐདཔ་སྦེ་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་གནམ་ལོ་23ལུ་ཏེ་དུམ་གྲ་ཅིག་ཏེ་འགྱུར་བཅོས་བཟོ་ཚུགས་མི་འདི་འདི་ལས་བརྟེན་ཏེ་སྦེ་མེན་ན་ཟེར་ང་ར་གིས་ཏེ་སྤྱིར་བཏང་གི་ཏེ་འདི་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི། ད་དུམ་གྲ་ཅིག་ཁག་དབྱེ་སྟེ་སྦེ་ཞུ་བ་ཅིན་ད་ང་བཅས་ར་གི་ལས་སྡེ་འདི་ད་ཚོང་གི་གནས་སྟངས་ག་ཅི་བཟུམ་ཨིན་ཏེ་འབད་དེ་འབད་རུང་འདྲ། ད་ཞབས་ཏོག་གི་ཚོང་ཅིག་འབད་དེ་འབད་རུང་འདྲ། ཏེ་ཅ་རྣམས་བཙོང་ནི་གི་ཚོང་ཅིག་འབད་དེ་འབད་རུང་འདྲ། ཡང་ང་བཅས་ར་བཟོ་སྐྲུན་གྱི་ལས་སྡེ་ཅིག་འབད་དེ་འབད་རུང་ད་ཁེབ་ས་འདི་བཟོ་དགོ་པ་ཅིན་ལས་སྡེ་ལུ་འོང་འབབ་འདི་འབོར་ཆེ་ཏོག་ཏོ་སྦེ་བཟོ་དགོ་པ་ཅིན་དང་པ་གི་ཐད་ཁར་ལྷོདཔ་ད་ཁག་ཆེ་བ་ར་ཏེ་ང་བཅས་འགྲོ་སོང་འདི་ག་དེ་དྲག་དྲག་ཏེ་མར་ཕབ་འབད་ནི་འདི་ར་ཨིན་མས་ཟེར་ཞུ་ནི་ལགས། ང་གིས་བཀོད་ཁྱབ་གཙོ་འཛིན་གྱི་འགན་ཁུར་འདི་ད་རིས་བར་ནངས་པ་ལས་ར་ང་གིས་འགྲོ་སོང་འདི་ག་དེ་དྲག་དྲག་དམ་དམ་བཏང་ནི་གི་ང་གིས་གཙོ་རིམ་དང་པ་སྦེ་བཞག་ཡི་ཟེར་ཞུ་ནི། ད་དཔེ་འབད་བ་ཅིན་གནམ་ལོ་2023ལུ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་མཐའ་དབུས་མེད་པ་ལས་ཏེ་ད་གཞུང་གི་ཞི་གཡོགཔ་ཟེར་ནི་མེད། ཏེ་སྤྱི་གཡོགཔ་ཟེར་ནི་མེད། སྒེར་སྡེ་ནང་ལས་ཕར་ཡང་ཏེ་མང་ཤོས་ཅིག་དགོངསམ་ཞུ་སྟེ་སྦེ་ཨོསི་ཊེ་ལི་ཡ་ལས་ཕར་ཡར་སོ་ཡི་ལགས། ནི་དང་འདྲཝ་སྦེ་ང་བཅས་མར་འབྲུག་བཟའ་སྤྱོད་ལས་འཛིན་ལས་ཁོང་མི་ངོམ་30དེ་ཅིག་མར་ལས་དགོངསམ་ཞུ་སྟེ་སྦེ་ཡར་སོ་ཡི། དེ་འབདཝ་ད་ང་གིས་ཕུད་རྡོག་གཅིག་ར་ཐེབས་མ་ཚུགས་ཟེར་ཞུ་ནི། ཏེ་ང་གིས་ལེགས་ཤོམ་སྦེ་དབྱེ་བ་དཔྱད་དེ་སྦེ་བལྟཝ་ད་མི་རེ་རེ་གིས་ཧེ་མ་མི་གཉིས་ཀྱིས་འབད་མི་གི་ལཱ་ཚུ་ཧ་ལམ་མི་གཅིག་གིས་འབད་ཚུགས་པའི་གོ་སྐབས་ཐོན་ནུག་ལགས་མས། ཏེ་ཁོང་ར་གི་ལས་བྱེདཔ་ཚུ་གི་ལྕོགས་གྲུབ་དང་འདི་ཚུ་བལྟ་སྟེ་འབད་རུང་ཧ་ལམ་མི་གཉིས་ཀྱི་འགན་ཁུར་འདི་མི་གཅིག་གིས་འབག་ཚུགསཔ་སྦེ་ཡོད་མི་གི་ཁོང་མི་ངོམ་ལེ་ཤ་འདུག། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཁོང་མི་31དགོངསམ་ཞུ་འགྱོཝ་ད་ལུ་ང་གིས་ཕུད་རྡོག་གཅིག་ར་ཐེབས་མ་ཚུགས་ཟེར་ཞུ་ནི། ཏེ་མར་ལུ་ལཱ་འབད་མི་ཚུ་ལུ་ཁོང་ལུ་འགན་ཁུར་སྤྲོདཔ་ད་ཏེ་ཁོང་གིས་ཆུ་ལྗང་ལྗང་སྦེ་ཏེ་འབད་ཚུགས་ནི་གི་གོ་སྐབས་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་འགྲོ་སོང་འདི་ལས་མར་ཕབ་སྦོམ་སྦེ་ཏེ་འདི་ད་ཨིང་སྐད་ནང་འབདན་མཱལ་ཊི་ཊཱསི་ཀིང་ཟེར་མས་ལགས། འགན་ཁུར་ཐེབས་འབག་ནི་འདི་ཏེ་འདི་ཏེ་མར་ཁོང་ར་ལས་བྱེདཔ་ཚུ་ལུ་རྐྱངམ་ཅིག་མེན་པར་ཏེ་ང་ར་ལས་ར་འགོ་བཙུགས་ཏེ་སྦེ་ལཱ་དེ་སྦེ་འབད་ཡི་ཟེར་ཞུ་ནི། འབྲུག་བཟའ་སྤྱོད་ལས་འཛིན་ནང་ལུ་ང་གིས་བཀོད་ཁྱབ་གཙོ་འཛིན་འགོ་དཔོན་གྱི་འགན་ཁུར་འདི་མ་འབག་པའི་གི་ཧེ་མ་ཏེ་ང་གིས་མར་ཚོང་གི་མདོ་ཆེན་སྦེ་ཏེ་ལོ་ལྔ་ལང་མ་ལང་ཅིག་མར་ལུ་ཕྱག་ཞུ་ཡི་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་འབྲུག་བཟའ་སྤྱོད་ལས་འཛིན་གྱི་ཏེ་ཚོང་གི་ལཱ་འབད་ཐངས་བྱ་ཐངས་འདི་ཏེ་ང་ར་གིས་ཧིང་སངས་ས་སྦེ་ཤེསཔ་ལས་བརྟེན་ཏེ་སྦེ་ཏེ་ང་གིས་བཀོད་ཁྱབ་གཙོ་འཛིན་འགོ་དཔོན་གྱི་འགན་ཁུར་འབགཔ་ད་ལུ་ཏེ་ཚོང་གི་མདོ་ཆེན་འདི་ད་ལོ་གཅིག་དེ་ཅིག་འདི་མི་ཚུགས་ཟེར། ད་ལས་སྡེ་འདི་ད་ལྟོ་ཏེ་གནམ་མེད་ས་མེད་མར་དུས་ཚོད་ལཱ་ཁག་ཅིག་ནང་ལས་ཕར་འགྱོཝ་ད་ལུ་དུམ་གྲ་ཅིག་ད་ཅིག་སྒྲིང་སྒྲིང་ཅིག་འགྱོ་ནི་གི་ས་ཁར་མ་ལྷོད་ཚུན་ཚོད་ཚེ་ཚར་གཅིག་ད་དེ་འགན་ཁུར་གཉིས་ཆ་ར་ཏེ་ང་ར་གིས་སྦེ་ཚར་གཅིག་ཏེ་འབག་བལྟ་དགོ་ནི་མས་ཟེར་ཏེ་ང་ར་གི་བཀོད་ཚོགས་ཀྱི་འགོ་དཔོན་ཚུ་ལས་འཐུས་མི་ཚུ་ལས་ང་གིས་དེ་སྦེ་ཞུ་བ་ཕུལ་ཡི་ལགས། ཏེ་ཞུ་བ་ཕུལཝ་ད་ཁོང་གི་ཁ་ཐུག་ལས་ཨིན་མས། ཏེ་ད་ཚོང་གི་མདོ་ཆེན་འདི་མ་ཚུགས་པ་ཅིན་འདི་གཅིག་ལས་ར་ཧ་ལམ་ལོ་གཅིག་ནང་ལུ་ས་ཡ་ལྷགཔ་ཅིག་ཏེ་འདི་ནང་ལས་ར་ཐོབ་ནི་མས། ད་ཨ་ནི་འགྲོ་སོང་མར་ཕབ་འབད་ཚུགས་ནི་མས། ཏེ་ཚར་གཅིག་ཨ་ནི་སྦེ་འབད་བལྟ་རུང་ཨིན་མས་ཟེར་དེ་ལས་ཆ་འཇོག་གནང་སྦེ་གཅིག་ང་བཅས་འགན་ཁུར་ཐེབས་འབག་ནི་མཱལ་ཊི་ཊཱསི་ཀིང་གནམ་མེད་ས་མེད་ཤུགས་བཏོན་ཡི་ཟེར་ཞུ་ནི། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་མར་ལུ་ཡིག་ཚང་སྦོམ་སྦོམ་ཅིག་ལགས། རྫོང་ཁག་20ནང་ལས་ཕར་ཡིག་ཚང་ཚུ་ཡོད། དེ་ལས་ལས་བྱེདཔ་འབད་དེ་འབད་རུང་330ལྷགཔ་སྦེ་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་མར་ལུ་སྣུམ་འཁོར་ཡང་ལེ་ཤ་ཡོད། ཏེ་ང་གིས་ཨ་ནི་སྦེ་བལྟ་འབདཝ་ད་ལུ་སྣུམ་འཁོར་གྱི་གྱངས་ཁ་མང་སུ་ཡོད་པའི་སྒང་ལས་ཏེ་དོན་དག་ཆེ་འབྲིང་ཆུང་གསུམ་ལུ་བརྟེན་ཏེ་སྦེ་ཏེ་སྣུམ་འཁོར་འདི་ཚུ་ཏེ་ཐེམ་ཐེ་ཁར་བདའ་འགྱོ་དགོཔ་ཐོནམ་མས། ཏེ་བདའ་འགྱོ་བའི་སྒང་ལས་འདི་དང་བསྟུན་ཏེ་གི་འགྲོ་སོང་འདུག་ལགས། ཏེ་ང་གིས་ཨ་ནི་སྦེ་བལྟཝ་ད་ལུ་འདི་ག་ར་དགོཔ་འདུག་ག་ཟེར་བ་ཅིན་ཏེ་ཡོད་མི་འདི་དྲག་པས། དེ་འབདཝ་ད་མེད་རུང་མ་བཏུབ་སྟེ་མིན་ནུག་པ་ལགས། ད་ཨ་ནི་འབདཝ་ད་ལུ་པུལ་བེ་ཧི་ཀལ་འདི་ཚུ་ང་གིས་ཧ་ལམ་ཅིག་ར་བཙོང་ད་ཡི་ཟེར་ཞུ་ནི། ད་ཨ་ནི་འབདཝ་ད་དེ་ལས་ཅིག་ང་བཅས་མར་ལཱ་འབད་ཐངས་ཡང་དུམ་གྲ་ཅིག་སོར་ད་ཡི་ལགས། ད་ང་བཅས་ཡི་གུ་ཆུང་ཀུ་ཅིག་བྲིས་ཏེ་འབད་རུང་ཆ་མཉམ་ང་བཅས་མར་ཏེ་ད་མར་ཡི་གུ་པི་རིནཊ་རྐྱབ་སྟེ་སྦེ་ཏེ་འབད་བའི་གི་སྲོལ་འདུག། ཡིག་ཚང་མང་ཤོས་ཅིག་ནང་ལུ། ཏེ་རོགས་གཞུང་གི་ཁ་ཐུག་ལས་ལོག་ཅི་ལོག་ཅི་ཏེ་ཡར་ལས་ང་བཅས་ར་ལུ་གནས་སྐབས་གནང་མི་ད་ཨི་གོ་ཝར་ནེནསི་ཟེར་གློག་ཐོག་ལས་འབད་དེ་སྦེ་འབད་དགོ་པས། ཨ་ནི་འབདཝ་ད་ལུ་ང་བཅས་ར་ཡི་གུ་གི་ཐོག་ལས་རྒྱུན་འགྲུལ་འབད་ནི་ཚུ་ཡང་ཆ་མཉམ་ཏེ་ང་བཅས་ད་ཨི་གོ་ཝར་ནེནསི་སྦེ་གཞུང་སྐྱོང་སྦེ་འབད་དགོ་པས་ཟེར། འདི་ཁ་གིས་སླབ་ནི་རྐྱངམ་ཅིག་མེན་པར་ལོ་མཇུག་ད་ལུ་ཏེ་བརྒྱ་ཆ་30འགྲོ་སོང་འདི་གནམ་ལོ་2022དང་ཕྱདཔ་ད་ལུ་བརྒྱ་ཆ་30འདི་འགྲོ་སོང་མར་ཕབ་འབད་དགོ། ཨ་ནི་འབད་བ་ཅིན་རྐྱངམ་ཅིག་ང་བཅས་མཐའ་འཁྱོལ་བའི་གི་གྲངས་སུ་ཨིན་ཟེར། ད་དཔེ་འབད་བ་ཅིན་ཨ་ནི་བཟུམ་བཙུགས་འབདཝ་ད་ལུ་འདི་གིས་ཕན་སྦོམ་སྦེ་ཐོགས་ཅི་ཟེར་ཞུ་ནི། འགྲོ་སོང་མར་ཕབ་ཀྱི་ཐད་ཁར་ལྷོདཔ་ད། ཏེ་གཅིག་འདི་འོང་འབབ་ག་དེ་ར་ད་བཟོ་ནི་འདི་མས་ལགས། གཅིག་འགྲོ་སོང་མར་ཕབ་ནི་འདི། གཅིག་འདི་འགྲོ་སོང་ང་བཅས་འོང་འབབ་འདི་ག་དེ་མང་མང་ཡར་བཟོ་ནི་འདི་མས། ཏེ་འོང་འབབ་འདི་མངམ་སྦེ་བཟོ་དགོ་པ་ཅིན་ཚོང་སྦོམ་སྦེ་ར་རྐྱབ་དགོ་པས་ལགས། ཏེ་གུ་ཡངས་དྲགས་སྦེ་ར་རྐྱབ་དགོ་པས། དེ་ལས་ད་ཨིང་སྐད་ནང་འབད་བ་ཅིན་རིསཀ་མས། ཏེ་ཉེན་ཁ་ཡང་སྦོམ་སྦེ་ར་འབག་སྟེ་སྦེ་རྐྱབ་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ཉེན་ཁ་མ་འབག་པ་ཅིན་ཟླཝ་མཇུག་བསྡུཝ་ད་ལུ་ཟླ་རིམ་བཞིན་དུ་མི་330ལྷགཔ་ཅིག་ལུ་ཏོ་ལོབ་སྤྲོད་དགོ་པས་ལགས། ད་ཨ་ནི་འབདཝ་ད་ཏོ་ལོབ་སྦེ་སྤྲོད་མ་ཚུགས་པའི་གི་གནས་སྟངས་གུ་ལྷོད་ནི་གི་ཉེན་ཁ་འདུག་ལགས། ད་ཨ་ནི་འབདཝ་ད་ལུ་ཉེན་ཁ་སྦོམ་སྦེ་ར་འབག་སྟེ་སྦེ་ཏེ་ཚོང་ཡང་གནམ་ལོ་2022དང་ཕྱདཔ་ད་ལུ་ཏེ་ ད་དཔེ་འབད་བ་ཅིན་གནམ་ལོ་2022ལུ་ང་བཅས་ཀྱིས་ཐེར་འབུམ་གཉིས་དང་ཚེག་གཉིས་དེ་ཅིག་གི་ལཱ་འབད་ཡི་ལགས། ཏེ་གནམ་ལོ་2023ལུ་འབད་བ་ཅིན་ཐེར་འབུམ་གཉིས་དང་ཚེག་བཞི་དེ་ཅིག་གི་ཏེ་འབདཝ་ད་དེ་ལས་ང་བཅས་ཕྱིར་ཚོང་གི་ཐད་ཁར་ལྷོདཔ་ད་ལུ་ཡང་གནམ་ལོ་2022དང་ཕྱདཔ་ད་ལོག་ལྡབ་ཀྱིས་སྦེ་ར་སེང་སྟེ་སྦེ་འབད་ནི་གི་གོ་སྐབས་ཐོབ་ཅི། ད་ཨ་ནི་ཚུ་ག་ར་ཏེ་སྤྱི་བསྡོམས་རྐྱབ་འབདཝ་ད་ལུ་ཏེ་དེ་ལས་བརྟེན་ཏེ་སྦེ་དུམ་གྲ་ཅིག་ཏེ་ད་གནམ་ལོ་2023མཇུག་བསྡུ་འབདཝ་ད་ལུ་དུམ་གྲ་ཅིག་ཁེབ་ས་ཐོབ་མི་འདི་ཏེ་འདི་ཚུ་ག་ར་ལས་བརྟེན་ཏེ་སྦེ་ཏེ་ཨིན་མས་ཟེར་ཞུ་ནི་ལགས། ལགས་ལགས། ད་དེ་སྦེ་གཞུང་གིས་དབང་བའི་གི་ལས་སྡེ་ཚོང་འབྲེལ་གྱི་འགན་ཁུར་ཅིག་འབད་ཚོང་ལམ་ཅིག་ད་དེ་བཟུམ་སྦེ་མི་སྡེ་གི་ཞབས་ཏོག་ཚུ་ཡང་མ་བཏུབ་བཏུབ་སྦེ་ཞུ་འབདཝ་ད་ལུ་དེ་དང་བསྟུན་བསྟུན་པའི་གི་ཁེབ་ས་ཐོབ་མི་འདི་རང་རྐྱངམ་ཅིག་གི་གྲུབ་འབྲས་མེན་པར་ཧེ་མ་ལས་གཞི་བཅོམ་ཚུ་མ་བཏུབ་བཏུབ་སྦེ་བཙུགས་ལས་བྱེདཔ་ག་ར་གིས་མཉམ་རུབ་ཀྱི་ཐོག་ལས་སྦེ་ཕྱག་ལཱ་གནང་ནི་སྦེ་གྲུབ་འབྲས་སྦེ་ནཱ་གིས་བཅུད་དེ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ད་ཅི་ཨ་ནི་གཙུག་སྡེ་ཅིག་ནང་ལུ་ལས་སྡེ་ག་ཅི་ནང་འབད་རུང་མི་མང་ཧོན་ཟོབ་ཅིག་ཡོདཔ་ད་ལུ་དེ་ལས་བརྟེན་ཏེ་སྦེ་གི་གྲུབ་འབྲས་ཅིག་ཐོན་དགོ་པ་ཅིན་འགན་ཁུར་འབག་སྟེ་གི་སྦེ་མི་སྟོབས་འཛིན་སྐྱོང་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཏེ་མི་སྟོབས་འཛིན་སྐྱོང་ཁག་ཆེ་བའི་གི་ཁར་ལུ་ལས་སྡེ་འདི་ནང་ལུ་དེ་ལས་འགོ་བདག་ཟེརཝ་འབད་ནི་མིན་འདུག། ལས་བྱེདཔ་ཟེརཝ་འབད་ནི་མིན་འདུག། ནང་དུ་ལུ་བློ་མཐུན་སེམས་མཐུན་གྱི་སྒོ་ལས་ཊིམ་ཝརཀ་ཟེར་སླབ་མི་སྨོ་ལགས། དེ་ཚུ་ཡང་གནམ་མེད་ས་མེད་ཁག་ཆེ་ཟེར། དེ་ཚུ་ཡང་འཛིན་སྐྱོང་དང་རྒྱུན་སྐྱོང་ཅིག་ཐབས་ལས་བརྟེན་ཏེ་གི་སྦེ་དེ་ཚུ་ཐོན་ཐོནམ་འོང་ཟེར་ང་ར་གིས་རེ་བ་རེ་ཆེ་ཆེ་ཅིག་ཨིན། ནཱ་གིས་འདི་ར་གསུངམ་ཨིན་པས་ཟེར། ཨ་ནི་འབདཝ་ད་དེ་ཚུ་ཡང་ད་རེས་དུས་ཚོད་དང་བསྟུན་འབདཝ་ད་ལུ་འཛིན་སྐྱོང་འབད་ཐངས་བདག་འཛིན་འབད་ཐངས་རང་གི་ལས་བྱེདཔ་ཚུ་ལུ་བློ་སྟོབས་དང་སེམས་ཤུགས་བཙུགས་ཐངས་ཚུ་གནམ་མེད་ས་མེད་ཁག་ཆེཝ་སྦེ་ཚོརཝ་མས་ཟེར། དེ་གི་ཐབས་ཤེས་ཅིག་ག་དེ་སྦེ་ར་བཏོན་ཏེ་གི་སྦེ་ཕྱག་ལཱ་གནང་ཡི་ག་ཟེར། ད་ང་བཅས་ར་ལས་སྡེ་ག་ཅི་བཟུམ་ནང་ཨིན་ཏེ་འབད་རུང་ཁག་ཆེ་ཤོས་ར་ཏེ་ང་བཅས་ཞི་གཡོགཔ་ཚུ་ཨིན་ལགས། ད་ང་བཅས་ད་དཔེ་འབད་བ་ཅིན་ནཱ་འབྲུག་རྒྱང་བསྒྲགས་ལས་འཛིན་ཟེར་སླབ་པའི་འབྲུག་རྒྱང་བསྒྲགས་ལས་འཛིན་འདི་ནང་ཐེབས་སྦེ་ནང་གསེས་ཀྱི་དབྱེ་བ་དཔྱད་དེ་བལྟ་བ་ཅིན་ལས་བྱེདཔ་ཚུ་འབད་དོ་བ་ལགས། ལས་བྱེདཔ་ཚུ་མེད་པ་ཅིན་ང་བཅས་ལས་སྡེ་འདི་མ་པ་ལས་མེད། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཁག་ཆེ་བ་ར་ང་བཅས་ལས་བྱེདཔ་ཚུ་ཨིན་ཟེར་ང་ར་གིས་ཏེ་ངོས་ལེན་འདི་སེམས་ཀྱི་གཏིང་ལས་ར་འབདཝ་ཨིན་ལགས། ཏེ་ལས་བྱེདཔ་ཚུ་ཏེ་ང་གིས་ནམ་ར་འབད་རུང་ཏེ་ང་ར་གིས་ཆ་རོགས་ཚུ་ལུ་ག་ཅི་ཞུཝ་སྨོ་ཟེར་བ་ཅིན་ཡིག་ཚང་ཅིག་ནང་ལུ་ལཱ་འབད་བའི་སྒང་ལས་ང་བཅས་ཕམ་གཅིག་གི་སྤུན་ཆ་བཟུམ་སྦེ་མནོ་བསམ་བཏང་སྟེ་སྦེ་ལཱ་འབད་དགོ་ཟེར། ད་ལྟོ་སྒྲིང་སྒྲིང་དང་ང་ཨིན་སྦེ་སྡོདཔ་ད་ལུ་ཁྱེད་ཚུ་འགན་ཁུར་ཏག་ཏག་གིས་སྦེ་འབག་ནི་འདི་ཏེ་ང་བཅས་ར་ཆ་ཁྱབ་ཀྱི་འགན་ཁུར་ཨིན་ཟེར། ཏེ་མར་ལུ་ནཝ་ཚཝ་རེ་ཕོག་སྟེ་སྦེ་བལྟ་བ་ཅིན་ང་བཅས་ག་ར་གིས་གདོང་ཁར་ཐོན་ཞིནམ་ད་སྦེ་ཁོང་གི་རྒྱབ་སྐྱོར་རེ་ཏག་ཏག་གིས་འབད་ནི་འདི་ང་བཅས་ར་ཚུ་གི་འགན་ཁུར་ཨིན་ཟེར། ད་ཨ་ནི་བཟུམ་སྦེ་འབདཝ་ད་ལུ་དང་པ་ང་བཅས་ར་གི་ལས་བྱེདཔ་ཚུ་གི་ནང་འཁོད་ནང་གི་མཐུན་ལམ་འདི་ཏེ་ད་ལྟོ་ང་ར་གིས་བལྟཝ་ད་འདི་ང་བཅས་འབྲུག་བཟའ་སྤྱོད་ལས་འཛིན་ནང་ལུ་དགའ་བ་དྲག་པའི་གི་མཐུན་ལམ་དང་མཉམ་འབྲེལ་འདི་གནམ་མེད་ས་མེད་ལེགས་ཤོམ་སྦེ་ཡོད་ཟེར་ཞུ་ནི། ང་བཅས་གཅིག་གིས་གཅིག་ལུ་ཕམ་གཅིག་གི་སྤུན་ཆ་བཟུམ་མའི་གི་མནོ་བསམ་བཏང་སྟེ་སྦེ་ཏེ་ལཱ་འབད་བའི་གི་སྐབས་ལུ་ཏེ་ད་ཁོང་ར་ཚུ་གིས་འབད་དེ་འབད་རུང་ང་ར་གིས་ཁྲེ་ཁྲེ་སྦེ་ར་དྲན་གསོ་ཕུལ་ཡི། ཏེ་ལས་བྱེདཔ་ཚུ་གི་ཁ་ཐུག་ལས་འབད་རུང་ད་རིས་ཁོང་མར་ཡིག་ཚང་འདི་སྒོ་ཕྱེ་སྟེ་སྦེ་ནང་ན་འཛུལ་བའི་སྒང་ལས་འདི་འབྲུག་བཟའ་སྤྱོད་ལས་འཛིན་གྱི་ཡིག་ཚང་ཨིན་ཟེར་མནོ་ནི་མེན་པར་འབད་ཞིནམ་ད་འདི་ང་ར་གི་ཡིག་ཚང་ཨིན་སྨ་རེ་ཟེར། ཚོང་བཙོང་མི་ཚུ་གིས་འབད་བ་ཅིན་ད་རིས་ཉིནམ་གཅིག་ང་ར་གི་ཚོང་འདི་བཙོང་མི་ཨིན་ཟེར། ཨ་ནི་བཟུམ་གྱི་མནོ་བསམ་བཏང་། ང་བཅས་ར་དེད་གཡོགཔ་ཚུ་འབད་དེ་འབད་རུང་ལགཔ་གཉིས་ཡར་ཏེ་སི་ཊི་ཡརིང་གུ་བཀལ་བའི་སྒང་ལས་འདི་ང་ར་གི་སྣུམ་འཁོར་འདི་བཏང་མི་སྨ་རེ་ཟེར་མནོ་བསམ་བཏང་པ་ཅིན་རང་གི་སྣུམ་འཁོར་ཨིན་པ་ཅིན་ཤུགས་ཚད་ག་དེ་སྦེ་བཏང་ན་དང་འཛིན་ག་དེ་སྦེ་འཐབ་ན་ཤེས་པས་ལགས། ཨ་ནི་འབདཝ་ད་ངེ་གི་མར་ལུ་ཡོད་མི་ཚུ་གིས་ལས་བྱེདཔ་ཚུ་གི་ཁ་ཐུག་ལས་རེ་རེ་བཞིན་དུ་གིས་མནོ་བསམ་ཨ་ནི་སྦེ་བཏང་མི་ཨིན་ཟེར་ཞུ་ནི། ད་ཨ་ནི་སྦེ་བཏང་སྦེ་ཁོང་གི་བར་ན་གི་མཐུན་ལམ་དང་མཉམ་འབྲེལ་འདི་བཟོ་དགོ་པ་ཅིན་དང་པ་གི་ཐད་ཁར་ལྷོདཔ་ད་ཏེ་ང་ར་གི་ཁ་ཐུག་ལས་འདི་ནམ་ར་འབད་རུང་ང་བཅས་ར་བློ་སླབ་ད་ལུ་ང་གིས་སླབ་མི་འདི་ཁོང་གིས་བཏུབ་ཟེར་སླབ་ནི་རྐྱངམ་ཅིག་མེན་པར་ཁོང་གི་ཁ་ཐུག་ལས་ང་ལུ་བསམ་འཆར་དང་ང་གིས་སླབ་མི་འདི་འདི་མི་བཏུབ་པས། མ་བཏུབ་མི་གི་རྒྱུ་མཚན་འདི་འདི་ལས་བརྟེན་ཏེ་ཨིན་ཟེར། ཨིང་སྐད་ནང་འབད་བ་ཅིན་two way communication མས་ལགས། ཨ་ནི་འདི་ང་གིས་གནམ་མེད་ས་མེད་ཤུགས་སྦོམ་སྦེ་ར་བཏོན་ཡི་ཟེར་ཞུ་ནི། ག་ཅི་ར་འབད་རུང་ང་བཅས་ད་ལས་སྡེ་འདི་མདུན་བཟང་སྟེ་སྦེ་གོང་འཕེལ་འགྱོ་དགོ་པ་ཅིན་མི་གཅིག་དང་གཉིས་ཀྱིས་མེན་པར་ང་བཅས་ག་ར་བསྟུན་གྲོས་ཀྱི་ཐོག་ལས་སྦེ་མི་རེ་རེ་གིས་གནས་སྐབས་རེ་རེ་བཏོན་ཏེ་སྦེ་འབད་དགོ་ཟེར། ཨ་ནི་འབདཝ་ད་ཏེ་ང་བཅས་ད་ཀོ་མིའུ་ནི་ཀེ་ཤཱན་ཟེར་ཨིང་སྐད་ནང་ཏེ་ཨ་ནི་ཤུགས་སྦོམ་སྦེ་ར་བཏོན་ཡི་ཟེར། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་གིས་ད་ལས་བྱེདཔ་ཚུ་ལུ་བློ་གཏད་དགོ་པས་ལགས། ད་དཔེ་འབད་བ་ཅིན་ད་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཞབས་ཏོག་འདི་རྫོང་ཁག་20ནང་ལས་ཕར་ཕུལ་འབདཝ་ད་ཏེ་ང་ར་རྐྱངམ་ཅིག་གིས་ཏེ་དེ་སྦེ་ཕུལ་ནི་གི་གོ་སྐབས་ར་མེད་ལགས། ད་ཨ་ནི་འབདཝ་ད་ལུ་རྫོང་ཁག་20གི་མཛོད་ཁང་བདག་འཛིན་འཐབ་ནི་གི་དོན་ལས་ཏེ་བསམ་གྲུབ་རྫོང་ཁག་ལུ་ཕར་ལུ་ལུང་ཕྱོགས་ཡིག་ཚང་ཅིག་ཡོད། ཏེ་ཤར་ཕྱོགས་རྫོང་ཁག་ཚུ་གི་དོན་ལས་དབུས་ཕྱོགས་རྫོང་ཁག་ཚུ་གི་དོན་ལས་དགེ་ལེགས་ཕུག་ལུ་ལུང་ཕྱོགས་ཡིག་ཚང་ཅིག་ཡོད། དེ་ལས་ནུབ་ཕྱོགས་རྫོང་ཁག་ཚུ་གི་དོན་ལས་ཕུན་ཚོགས་གླིང་ལུ་ལུང་ཕྱོགས་ཡིག་ཚང་ཅིག་ཡོད་ལགས། ཨ་ནི་ཚུ་ག་ར་ལུང་ཕྱོགས་མདོ་ཆེན་རེ་རེ་ཡོད་ཟེར་ཞུ་ནི། ཁོང་ལུ་ང་ར་གིས་ཁ་པར་རེ་བ་སྦེ་བློ་གཏད་དེ་སྦེ་ལཱ་འབད་ཡི་ལགས། ནི་དང་འདྲཝ་སྦེ་རྫོང་ཁག་20གི་འཛིན་སྐྱོང་པ་ཚུ་ལས་བློ་ཁ་པར་རེ་བ་སྦེ་གཏད་དེ་སྦེ་འབད་ཡི་ཟེར་ཞུ་ནི། དང་པ་ཁོང་ལུ་བློ་གཏད་ནི་འདི་ཁག་ཆེ་ལགས། ཁོང་གི་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་ལཱ་འབད་དེ་སྦེ་གྲུབ་འབྲས་ཐོན་མཐོངམ་ད་ལུ་ཨ་ནི་འདི་ཏེ་ང་བཅས་ར་གིས་ངོས་ལེན་འབད་ནི་འདི་འཐུས་ཤོར་སོང་པ་ཅིན་ཏེ་ཁོང་སེམས་ཤུགས་ཕབ་ནི་གི་མར་བབས་འགྱོ་ནི་གི་ཉེན་ཁ་སྦོམ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་འགོ་ཁྲིདཔ་ཅིག་འབད་བའི་སྒང་ལས་ ཚ་ཁ་ཚུད་རུང་འདྲ་མ་ཚུད་རུང་འདྲ་འགོ་ཁྲིདཔ་གི་ས་གོ་ནང་ལྷོད་ཞིནམ་ལས་གོང་གི་ལཱ་ཚ་ཁ་ཚུདཔ་ད་ལུ་ང་བཅས་ཀྱིས་ངོས་ལེན་འབད་དགོཔ་འདུག། དུམ་གྲ་རེ་འཐུས་ཤོར་འགན་ཤོར་བྱུང་པ་ཅིན་འདི་གིས་ཚ་ཁ་མི་ཚུད་པས་ཟེར་མར་བཀོ་བཞག་ནི་མེན་པར་འབད་ཞིནམ་ད་གཞན་མི་ཚ་ཁ་ཚུད་མི་ཚུ་གིས་ཤེས་མི་ཚུ་གིས་མཐོང་མི་ཚུ་གིས་མ་མཐོང་མི་མི་ཚུ་མཐོངམ་བཟོ། ཤེས་མ་ཤེས་མི་ཚུ་ཤེསཔ་བཟོ། དེ་ལས་ཚ་ཁ་མ་ཚུད་མི་ཚུ་ཚུདཔ་བཟོ་འབད་བ་ཅིན་ཏེ་འདི་གིས་འདི་ལས་བརྟེན་ཏེ་སྦེ་ཏེ་ང་བཅས་ར་ལས་བྱེདཔ་ཀྱི་ནང་འཁོད་ནང་ལུ་མཐུན་ལམ་དང་མཉམ་འབྲེལ་ཏེ་གོང་འཕེལ་བཏང་ནི་ལུ་ཏེ་འདི་གིས་ཕན་སྦོམ་སྦེ་ར་ཐོགས་དོ་བཟུམ་སྦེ་ཏེ་ང་ར་གིས་དེ་སྦེ་ཚོར་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་འབྲུག་བཟའ་སྤྱོད་ལས་འཛིན་འདི་ད་རེས་ལེགས་ཤོམ་འགྱོ་བའི་གི་གདོང་ཁ་གུ་སྦེ་ང་ར་གིས་དྲི་བ་ཞུ་འབདཝ་ད་ཚོང་ལམ་འདི་མ་བཏུབ་བཏུབ་སྦེ་ལེགས་བཅོས་འབད་དོ་བཟུམ་སྦེ་ཚོར་ཡི་ཟེར། གཅིག་འདི་ཚོང་འབྲེལ་གྱི་གོ་སྐབས་ཚུ་བལྟ་འབདཝ་ད་ལུ་ལོགས་ཅིག་ཁ་ལས་ཚོང་འབྲེལ་གྱི་གོ་སྐབས་ར་བལྟ་དགོ་ནི་མས། ཁེབ་ས་བཟོ་དགོ་ཚོང་ར་རྐྱབ་དགོ་པས་ཟེར། ཨིནམ་ད་ལུ་འགན་ཁུར་ཅིག་ག་ནི་བ་ཁག་ཆེཝ་འདི་བཟའ་འཐུང་ཉེན་སྲུང་གི་འགན་ཁུར་ཅིག་འབྲུག་བཟའ་སྤྱོད་ལས་འཛིན་ལུ་འདུག་ཟེར། དེ་དང་འདྲཝ་སྦེ་མི་སྡེ་གི་འགན་ཁུར་དཔེ་འབད་བ་ཅིན་མི་སྡེ་ནང་འཁོད་ནང་གི་ཉེན་སྲུང་ཚུ་བདག་འཛིན་འབད་དགོ་པས་ལགས། གོང་ཚད་ཡར་འཕར་འགྱོ་ནི་ཚུ་ཚད་འཛིན་འབད་ཚུགས་པའི་འགན་ཁུར་བཞེས་དགོ་པས་ཟེར། ད་ཚོང་འབྲེལ་ལས་བརྟེན་ཏེ་གིས་སྦེ་ཁེབ་ས་ཚུ་ཨ་ནི་སྦེ་འབོར་ཆེ་ཏོག་ཏོ་སྦེ་བཟོ། གནམ་མེད་ས་མེད་ཚོང་ལམ་ལེགས་ཤོམ་སྦེ་འགྱོ་སྡོདཔ་ད་ལུ་མི་སྡེ་གི་འགན་ཁུར་འདི་ཅང་བཙུགས་ཏེ་གིས་ག་ནི་བ་རྩ་ཆེ་གི་འགན་ཁུར་ཚུ་རྒྱབ་ཁར་མི་ལུས་ག་ཟེར་གི་ཐེ་ཚོམ་རེ་ཆགསཔ་མས་ཟེར། དེ་ཚུ་ཡང་གཅིག་ཁར་སྦེ་ར་འགྱོ་དགོ་པས་ལགས། ཟུང་འབྲེལ་སྦེ་ར་འགྱོ་དགོ་པས། ཨ་ནི་འབདཝ་ད་མི་སྡེ་གི་འགན་ཁུར་ཡང་བདག་འཛིན་འབད་བའི་ཁར་ཚོང་ལམ་ཡང་ལེགས་ཤོམ་འགྱོ་ཚུགས་པའི་གི་ཐབས་ཤེས་ཅིག་ཡང་སྒྲིག་དགོ་པས་ཟེར། ཉེན་ཁ་མེད་པའི་གི་ཐབས་ཤེས་ཅིག་ཡང་ག་ཅི་སྒྲིག་དོ་ཟེར། ཐུགས་བདེན་ལགས། ད་འབྲུག་བཟའ་སྤྱོད་ལས་འཛིན་བཟུམ་གྱི་གཞུང་དབང་ལས་འཛིན་བཟུམ་ལུ་འབད་བ་ཅིན་ཏེ་ད་ང་བཅས་ལོགས་ཅིག་ཁ་ལས་ཁེབ་ས་བཟོ་ནི་དང་མི་སེར་ཚུ་ལུ་འཐུས་མ་ཤོར་བར་ཞབས་ཏོག་ཕུལ་ནི་འདི་ད་ཨ་ནི་གཉིས་འཐུས་མ་ཤོར་བར་འབད་ནི་འདི་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ཏེ་ཡར་དྭངས་ཆུ་ཟམ་པ་ཤར་ད་ནི་དང་མར་དྭངས་ཆུ་ཟམ་པ་ཉ་བཟུང་ནི་དང་ཁོ་ཐང་ཁ་ལུ་གླང་རྨོ་ནི་བཟུམ་སྦེ་དཔེ་འབད་བ་ཅིན་ནི་དང་འདྲཝ་སྦེ་མས་ལགས། ད་ཨ་ནི་འབདཝ་ད་ད་ལཱ་ཁག་འདི་ལཱ་ཁག་འདུག་ལགས། ཏེ་ཨིན་དེ་འབད་རུང་ག་ད་མར་ལས་སྡེ་འདི་གཞི་བཙུགས་འབད་བའི་སྒང་ལས་ར་འགན་ཁུར་འདི་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་ཚོང་གི་ཐད་ཁར་འབད་དེ་འབད་རུང་ཏེ་ད་ག་ཅི་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་ཚོང་གི་གོ་སྐབས་ག་འདུག་ག་མི་སྡེ་ལུ་ག་ཕན་ཐོགས་ནི་མས་ག་དེ་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། ཏེ་འབྲུག་བཟའ་སྤྱོད་ལས་འཛིན་ལུ་མི་སྡེ་ལས་མི་སྡེ་གི་ཞབས་ཏོག་འདི་ཨིན་ན་ཟེར་བ་ཅིན་འགན་ཁུར་གནམ་མེད་ས་མེད་སྦོམ་ཡོད་ལགས། ང་བཅས་ད་ཚོད་བསྲེ་གི་རིགས་ཕྱིར་ཚོང་འཐབ་ནི་འདི་འགན་ཁུར་སྦོམ་ཨིན་ན་ལས་སྦོམ་ཤོས་ཅིག་སྦེ་ཆ་བཞགཔ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ཀེ་བ་རྐྱངམ་ཅིག་ར་ལོ་གཅིག་ནང་ལུ་མེ་ཊིག་ཊོན་30000་ལྷགཔ་ཅིག་ཏེ་འབྲུག་བཟའ་སྤྱོད་ལས་འཛིན་གྱིས་སྦེ་འགོ་འདྲེན་འཐབ་སྟེ་སྦེ་ཕྱིར་ཚོང་འབད་དགོ་ལགས། ཕྱིར་ཚོང་འབད་བའི་སྒང་ལས་མི་སེར་ཚུ་ལུ་གོང་ཚད་འདི་སེམས་ཁར་བབ་ཏོག་ཏོ་སྦེ་སྤྲོད་དགོ་པས་ལགས། ཏེ་ཁོང་གི་སེམས་ཁར་བབ་ཏོག་ཏོ་སྤྲོདཔ་ད་ཏེ་འབྲུག་བཟའ་སྤྱོད་ལས་འཛིན་གྱི་ཧེམ་ཅུ་ནང་ལས་ཏེ་སྤྲོད་ནི་གི་དོན་མིན་ནུག། འདི་ཚུ་ག་ར་རོགས་ཕར་རྒྱ་གར་རྒྱལ་ཁབ་ཀྱི་ཚོང་ལམ་གྱི་གནས་སྟངས་ཚུ་ག་དེ་སྦེ་འདུག་ག་འདི་དང་འཁྲིལ་ཏེ་སྦེ་སྤྲོད་དགོ་པས། དེ་ལས་མི་ཚུ་ཡར་ལས་ད་ཉིནམ་གཅིག་ནང་ལུ་ཊརཀ་50 60་སྦེ་མར་ལྷོད། ཉོ་མི་གི་གྱངས་ཁ་འདི་ཚད་གཅིག་ལས་བརྒལ་མེད་འབད་བའི་སྒང་ལས་དེ་ལས་རྒྱ་གར་ཚུ་ཉོ་མི་མེད་འབད་བའི་སྒང་ལས་ཏེ་སྟབས་མ་བདེཝ་འདི་སྦོམ་སྦེ་ཐོནམ་མས། ཨིན་དེ་འབད་རུང་འདི་ཚུ་ག་ར་ཉེན་ཁ་འབག་སྟེ་སྦེ་ཏེ་རྒྱ་གར་ཚུ་ལུ་ཏི་རུ་ད་རིས་སྤྲོད་ནི་མེད་དེ་འབད་རུང་ཏེ་ནངས་པ་ལས་སྤྲོད་རུང་བཏུབ་པས། ཟླཝ་གཅིག་གི་རྒྱབ་ལས་སྤྲོད་རུང་བཏུབ་པས། ད་ཨ་ནི་བཟུམ་གྱི་ཉེན་ཁ་ཚུ་འབག་སྟེ་སྦེ་སྤྲོད་དགོ་པས་ཟེར་ཞུ་ནི་ལགས། ད་ཨ་ནི་གཉིས་ཆ་ར་ཏེ་ད་མཐར་འཁྱོལ་ཆེན་སྦེ་འབད་ནི་འདི་དུམ་གྲ་ཅིག་ལཱ་ཁག་འདུག། ཨིན་དེ་འབད་རུང་ཏེ་ད་དང་པ་ང་བཅས་ར་གི་བཀོད་ཚོགས་ཀྱི་འཐུས་མི་ཚུ་གི་ཁ་ཐུག་ལས་ལམ་སྟོན་དང་འདི་ཚུ་ཏེ་ཁོང་གིས་མ་བཏུབ་བཏུབ་སྦེ་གནང་། དེ་ལས་ང་ར་གི་སྡེ་ཚན་ཚུ་ད་ལྟོ་སྒྲིང་སྒྲིང་དང་ང་ཨིན་སྦེ་ཡོད་འབད་ནི་འདི་གིས་ཏེ་ད་གནམ་མེད་ས་མེད་འཐུས་སྦོམ་ཅིག་ཚ་ཁ་གནམ་མེད་ས་མེད་ཚུདཔ་མེད་དེ་འབད་རུང་ཏེ་འཐུས་སྦོམ་སྦེ་ར་འདི་ད་མ་ཤོར་བཟུམ་སྦེ་ཏེ་ང་ར་གིས་ཏེ་དེ་སྦེ་ཚོརཝ་མས་ཟེར་ཞུ་ནི། ལགས། ད་ཧེ་མ་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་གྱི་གནས་སྟངས་མེན་པར་ཅིག་རྒྱལ་ཁབ་ཀྱི་གནས་སྟངས་ར་ང་བཅས་ར་ནང་འཁོད་ཀྱི་ཐོན་སྐྱེད་ཚུ་ཕྱིར་ཚོང་འབད་དགོ། འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་བཞེསཔ་ཨིན་པས་ཟེར། ཧེ་མ་འབད་བ་ཅིན་ནང་འཁོད་ཀྱི་ཐོན་ཁུངས་ཡང་ཆེམ་ཅིག་ཐོན་ནི་མེད་ས་གིས་ཡོད་མི་ཡང་ཆེམ་ཅིག་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་དོ་བཟུམ་སྦེ་མ་ཚོར་ཟེར་ལགས། ག་ཅི་སྨོ་ཟེར་བ་ཅིན་རུལཝ་མས་ལོ་མེདཔ་ཐལཝ་མས་ལོ་ཉོ་མི་ལུ་མི་ཉོ་མི་མིན་འདུག་ཟེར་གི་བྱ་སྐྱེ་ཤོར་མི་ལེ་ཤ་ཐོན་ཡི་ཟེར། ཨིན་རུང་ཡང་ད་རེས་འབྲུག་ཚོང་བཟའ་སྤྱོད་ལས་འཛིན་གྱི་ཚོང་ལམ་ལེགས་ཤོམ་འགྱོ་མི་དང་བསྟུན་འབདཝ་ད་ལུ་ཕྱིར་ཚོང་ནང་ལུ་ང་བཅས་ནང་འཁོད་ཀྱི་ཐོན་སྐྱེད་ག་ཅི་འདི་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་དོ་ག་ཟེར། ད་ཕྱིར་ཚོང་གི་ཐད་ཁར་འབད་བ་ཅིན་ང་གིས་ད་ཅི་ཞུ་དོ་བཟུམ་སྦེ་ཨིན། ད་མ་པ་ཕྱིར་ཚོང་འདི་ང་བཅས་ཚོད་བསྲེ་གི་རིགས་ལེ་ཤ་ར་ཏེ་ཕྱིར་ཚོང་འབད་དོ་ལགས། ཨིན་རུང་ད་འབོར་ཚད་ཀྱི་ཐད་ལས་བལྟ་བ་ཅིན་ཕྱིར་ཚོང་འབད་མི་གི་མང་ཤོས་ཅིག་ད་འབོར་ཚད་ལས་འབད་དེ་འབད་རུང་འདྲ་ང་བཅས་མ་དངུལ་ལས་འབད་དེ་འབད་རུང་ཏེ་ཀེ་བ་འདི་ར་ཨིན་ཟེར་ཞུ་ནི། ཏེ་ཀེ་བ་འདི་ཧ་ལམ་ང་བཅས་རྫོང་ཁག་20་ནང་ར་ཏེ་འཚོ་སྐྱོང་འཐབ་མི་ཨིན་དེ་འབད་རུང་ཏེ་གཙོ་བོ་འདི་ལུ་འཚོ་བ་འདི་ལུ་བརྟེན་ཏེ་སྦེ་སྡོད་མི་འདི་རྫོང་ཁག་14་དེ་ཅིག་ནང་ལུ་འདུག་ལགས། ད་ཨ་ནི་མི་སེར་ཚུ་གི་ཀེ་བ་འདི་ཆ་མཉམ་ཏེ་ཁོང་ར་ལུ་དགོ་མི་འདི་བཟའ་ནི་འཐུང་ནི་བཟའ་ནི་གི་དོན་ལུ་འདི་གནམ་མེད་ས་མེད་མི་བཞག་པས། སོན་གྱི་དོན་ལུ་ཨ་ཙི་བཞག་སྦེ་སྦེ་གཞན་ལྷག་ལུས་ག་ར་ཕར་ཕྱིར་ཚོང་འབད་དགོ་པས་ལགས། བསྡོམས་ཀྱིས་ལོ་གཅིག་ནང་ལུ་ཉུང་ཤོས་30000་ལྷགཔ་ཅིག་ཕྱིར་ཚོང་འབད་དགོ་པས། ད་ཨ་ནི་འབདཝ་ད་ཕྱིར་ཚོང་གི་གྲངས་སུ་ཏེ་དང་པ་ར་འདི་ཨིན་ཟེར་ཞུ་ནི། ཏེ་འདི་གི་ཤུལ་ལས་སྦེ་དེ་ལས་ང་བཅས་ས་དཀར་དང་དེ་ལས་LNG་དང་ཏེ་འདི་ཚུ་དེ་ལས་ཚོད་བསྲེ་གི་རིགས་རྣམ་གཞན་ཀོ་པི་དང་དེ་ལས་ལ་ཕུག་དམརཔོ་དང་འདི་ཚུ་དུམ་གྲ་རེ་ཐོན་མི་འདི་ཚུ་འདི་འབོར་ཚད་འདི་གནམ་མེད་ས་མེད་ཉུང་དྲགས་སྦེ་ཡོད་ལགས། ལགས། ད་ཅི་ང་བཅས་སྒེར་སྡེ་གི་ཁ་ཐུག་ལས་དུམ་གྲ་རེ་ཕྱག་ལཱ་གནང་སྟེ་འབདཝ་སྨོ་ལགས། ཐུགས་རྗེ། ཕྱིར་ཚོང་འབད་ནི་ནང་ལུ་ཚོད་བསྲེ་བསྲེཝ་འབད་ནི་མིན་འདུག། ནང་འཁོད་ཀྱི་ཐོན་ཁུངས་ག་ཅི་ར་འབད་རུང་དེ་ཚུ་བསྡུ་འཇོམས་དེ་ཚུ་བསྡུ་ཞིནམ་ལས་སྦེ་ཕྱིར་ཚོང་འབད་མི་ལེ་ཤ་ཐོནམ་ཨིན་པས་ཟེར། ཨ་ནི་འབདཝ་ད་འབྲུག་བཟའ་སྤྱོད་ལས་འཛིན་གྱིས་འབད་མི་དེ་དང་སྒེར་སྡེ་གིས་འབད་མི་གཉིས་ཀྱི་བར་ན་ལུ་དོ་འགྲན་འབད་དོ་བཟུམ་སྦེ་འབད་བའི་ཞོར་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་དེ་སྦེ་སྒྲིང་སྒྲིང་གནང་མི་ལས་བརྟེན་སྒེར་སྡེ་ལུ་བྱེམ་ཕོག་པའི་གི་གནས་སྟངས་རེ་ཡང་མི་གཟིགས་པས་ག་ཟེར། ད་མ་པ་སྤྱིར་བཏང་གི་མི་གི་ཚོར་སྣང་ལུ་འདི་ད་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་རྫོང་ཁག་20ནང་ལས་ཕར་ཏེ་ད་ཕྱིར་ཚོང་འབད་དེ་འབད་རུང་འདྲ་ཏེ་ང་བཅས་ར་བཟའ་འཐུང་གི་རིགས་དེ་ཚུ་བཀྲམ་སྤེལ་འབད་དེ་འབད་འབདཝ་ད་ལུ་དོ་འགྲན་འབད་དོ་བཟུམ་གྱི་ཚོར་སྣང་བྱུང་དོ་བཟུམ་སྦེ་འདུག་ལགས། དེ་འབདཝ་ད་ལེགས་ཤོམ་སྦེ་རིག་པ་གི་དབྱེ་བ་ཕྱེ་སྟེ་བལྟ་བ་ཅིན་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་དོ་འགྲན་མེན་པར་མི་སེར་གྱི་ཞབས་ཏོག་སྦོམ་སྦེ་ཡོད་ཟེར་ཞུ་ནི། མི་སེར་རྐྱངམ་ཅིག་ལུ་མེན་པར་ཏེ་ཚོང་ཆུང་ཀུ་རྐྱབ་མི་ད་ཨ་ནི་ཚུ་ལས་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁོང་ཚོང་འགོ་བཙུགས་པའི་སྒང་ལས་དང་པ་ཁོང་ལུ་མ་རྩ་མི་འོང་མས། གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ཁོང་མ་ལས་སྡེ་སྦོམ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་སྟེ་སྦེ་ཚོང་འདི་ཚུ་ལེན་མི་ཚུགས་པས་ལགས། ད་ཨ་ནི་འབདཝ་ད་འབྲུག་བཟའ་སྤྱོད་ལས་འཛིན་ནང་ལས་ཏེ་ད་རིམ་བཞིན་དུ་འབྲུག་བཟའ་སྤྱོད་ལས་འཛིན་ནང་ལས་ཉེ་བར་མཁོ་བའི་ཅ་ལ་ཚུ་འབག་སྟེ་སྦེ་ཁོང་གིས་མཐའ་ཟུར་གྱི་ས་གནས་ཐེམ་ཐེ་ཁ་ལས་ཕར་ཚོང་བཙུགས་འབདཝ་ད་ལུ་ད་ལྟོ་འབྲུག་བཟའ་སྤྱོད་ལས་འཛིན་གྱི་ཚོང་གི་ཞབས་ཏོག་ལུ་བརྟེན་ཏེ་སྦེ་ཚོང་ཁང་ཆུང་བ་སྟོང་ཕྲག་ལྷག་སྦེ་སྟོང་ཕྲག་སྟོང་ཕྲག་སྦེ་འཚོ་བ་འདི་ལུ་བརྟེན་ཏེ་སྦེ་ཏེ་ཁོང་མི་སེར་སྐྱོང་སྟེ་སྦེ་སྡོད་མི་ལེ་ཤ་ཡོད་ཟེར་ཞུ་ནི། རྫོང་ཁག་20ནང་ར་ཡོད་ལགས། ཏེ་ལ་ལུ་གིས་ཁོང་ར་གིས་ཏི་རུ་ཏེ་མ་ཅ་ལ་འབག་ཅི་ཏི་རུ་ཏེ་ད་ཀེཤ་ཟེར་སླབ་མས། དེ་སྦེ་སྤྲོད་དེ་སྦེ་འབག་མི་ཡོད། ལ་ལུ་ད་རིམ་བཞིན་དུ་ཟླཝ་མཇུག་ད་ལུ་ཏེ་ད་བུ་ལོན་ནང་སྦེ་འབག་མི་ཀེ་རེ་ཌིཊ་ཀྱི་ཐོག་ལས་འབག་མི་ཡོད། དེ་ལས་བརྟེན་ཏེ་སྦེ་ཏེ་ཁོང་ལུ་རྒྱབ་སྐྱོར་འདི་སྦོམ་སྦེ་ཡོད་ཟེར་ཞུ་ནི། ནི་དང་འདྲཝ་སྦེ་ཕྱིར་ཚོང་གི་ཐད་ཁར་ལྷོདཔ་ད་ལུ་ཡང་ཚོང་ལམ་གྱི་གོ་སྐབས་ཚུ་ཡོདཔ་ད་འདི་རུ་སྒེར་གྱི་སྡེ་ཚུ་གི་ཁ་ཐུག་ལས་འགྲན་ཟླ་སྦེ་ར་བཅའ་མར་གཏོགས་ནི་ཡོད་ལགས། ཏེ་ཚོང་ལམ་འདི་ལེགས་ཤོམ་མེདཔ་འབདཝ་ད་ཁོང་ལུ་ཁེབ་ས་གནམ་མེད་ས་མེད་མེདཔ་འབདཝ་ད་ཏེ་གདོང་ཁར་ཐོན་མི་ཆེམ་ཅིག་མི་འོང་མས། ད་ཨ་ནི་འབདཝ་ད་འབྲུག་བཟའ་སྤྱོད་ལས་འཛིན་གྱིས་ཏེ་འགན་ཁུར་ཏག་ཏག་གིས་སྦེ་འབག་འབདཝ་ད་ལུ་ཏེ་མི་སེར་ལུ་འདི་ཏེ་ཨ་ནི་གཉིས་ཟུང་འབྲེལ་འབདཝ་ད་ཏེ་ཕན་ཐོགས་དོ་བཟུམ་སྦེ་ང་ར་གིས་ཏེ་དེ་སྦེ་ཚོར་ཡི་ཟེར་ཞུ་ནི། ལགས། ད་ད་ལྟོ་གི་ནང་མ་པ་ཀེ་བ་གི་ལོ་རྒྱུས་ཐོན་འབདཝ་ད་ང་བཅས་ཆུ་ཚོད་8ཀྱི་གནས་ཚུལ་གྱི་མཇུག་བསྡུ་བ་ཅིན་ཏེ་ཁ་ཙ་ཀེ་བ་གི་རིན་བསྡུར་འབད་ས་གི་ལྟེ་བ་ཅིག་སྒོ་འབྱེད་གནང་ཡི། དེ་གུ་གཞི་བཟུང་སྟེ་གིས་སྦེ་དྲི་བ་གི་གོ་སྐབས་ཅིག་ལྟ་མ་ཞུ་དགོ་ནི་མས་ཟེར། ལགས། ད་ལྟོ་གི་ནང་དྲི་བ་མཇུག་ཅིག་ད་ད་ལྟོ་འདི་ཚོང་ལམ་ཚུ་ཡང་ལེགས་ཤོམ་སྦེ་འགྱོ། ཁེབ་ས་ཚུ་ཡང་མ་བཏུབ་བཏུབ་སྦེ་བཟོཝ་མས། འགན་ཁུར་ཡང་མ་བཏུབ་བཏུབ་སྦེ་བསྣམས་སྦེ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨིན་རུང་ཚར་གཅིག་ད་ནི་གནང་བ་གིས་མི་བཏུབ་པས་ལགས། གཙུག་སྡེ་ལ་ལུ་ཅིག་ཐེངས་པོ་ཅིག་གནམ་མེད་ས་མེད་ཤུགས་ཐལ། དེ་ལས་ཐེངས་པོ་ཅིག་ནང་རམ་སྦེ་སྦེ་ག་ནི་ག་ནི་ཟེར་ཅིག་མེད་པའི་ཐད་གནས་སྟངས་ཡང་ལེ་ཤ་ཅིག་ར་ཤརཝ་ཨིན་པས་ཟེར། ཨ་ནི་འབདཝ་ད་འབྲུག་བཟའ་སྤྱོད་ལས་འཛིན་གྱི་དབང་ལུ་བཏང་པ་ཅིན་མི་སྡེ་གི་འགན་ཁུར་རྩ་ཆེ་ཏོག་ཏོ་ལེ་ཤ་འདུག། རྒྱལ་ཁབ་ཀྱི་ཉེན་སྲུང་གི་དོན་ལུ་འགན་ཁུར་ལེ་ཤ་བསྣམསམ་ཨིན་པས། དེ་བཟུམ་སྦེ་ག་ནི་བ་ཁག་ཆེཝ་འདི་ཕྱིར་ཚོང་ལུ་གཙོ་བོ་བཏོན་ཏེ་གིས་སྦེ་ང་བཅས་མི་སྡེ་ལུ་ཞབས་ཏོག་ལེགས་ཤོམ་འདུག་ཟེར། ཨ་ནི་འབདཝ་ད་ནཱ་ལས་ཕར་འདི་ཚུ་ད་རེས་ཀྱི་གནས་སྟངས་དང་མཐུནམ་སྦེ་ར་ཕྱག་ལཱ་གནང་ཚུགསཔ་སྦེ་ར་བཞག་དགོ་ནི་ཨིན་པས་ཟེར། ནཱ་ལས་ཕར་ཡང་ཐབས་ཤེས་དེ་སྦེ་སྒྲིག་སྟེ་གིས་སྦེ་འདི་ད་རེས་ལོ་གཅིག་དང་གཉིས་མེན་པར་ཡུན་བརྟན་སྦེ་ནཱ་ལས་ཕར་བསྐལ་པ་མ་སྟོངས་ཀྱི་བར་དུ་གནས་ཚུགས་པའི་གི་ཐབས་ཤེས་གནས་སྐབས་ཅིག་ག་ཅི་སྒྲིག་བཞག་སྒྲིག་དོ་ག་ཟེར། ད་ང་ར་གི་རེ་བ་ར་འདི་ར་ཨིན་ཟེར་ཞུ་ནི་ལགས། ཏེ་དེ་སྦེ་འབད་ཚུགས་ཟེར་མནོཝ་མས་ལགས། འབད་ཚུགས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་རེས་གཞུང་གི་ཁ་ཐུག་ལས་ཏེ་དམིགས་བསལ་གྱི་འབྲུག་བཟའ་སྤྱོད་ལས་འཛིན་ལུ་རྒྱབ་སྐྱོར་སྦོམ་སྦེ་ར་ཡོད་ཟེར་ཞུ་ནི། ང་ར་བཀོད་ཚོགས་ཚུ་གི་ཁ་ཐུག་ལས་འབད་རུང་གནམ་མེད་ས་མེད་གདོང་ཁར་ཐོན་ཏེ་སྦེ་ཕྱག་ལཱ་རྩ་འགེངས་ཏེ་གནང་མི། ང་ར་གི་ལས་བྱེདཔ་ཚུ་འབད་དེ་འབད་རུང་གཞན་དང་མ་འདྲ་བའི་གི་སེམས་ཤུགས་དང་ཏེ་བློ་སྟོབས་ཁོང་ལུ་ཡོད་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་ལས་ཕར་འབད་དེ་འབད་རུང་ཏེ་ད་རྒྱལ་ཁབ་ཀྱི་གནས་སྟངས་ར་འགྱུར་ཡར་སོང་མ་ཤེས། འཛམ་བུ་གླིང་གི་ཚོང་ལམ་གྱི་གནས་སྟངས་ར་འགྱུར་ཡར་སོང་མ་ཤེས། སྟབས་མ་བདེཝ་སྦོམ་སྦེ་ཐོན་ཐོན་མ་ཤེས། དེ་མེན་པ་ཅིན་ཏེ་ང་བཅས་ད་ལས་བྱེདཔ་ཚུ་གི་སེམས་ཤུགས་དང་བློ་སྟོབས་ལུ་འདི་ཏེ་འགྱུར་བ་མ་པ་སྤུ་ལས་ར་མེད་ཟེར་ཞུ་ནི། ད་ཨ་ནི་འབདཝ་ད་ལེགས་ཤོམ་སྦེ་ར་འགྱོ་འོང་ཟེར་མནོཝ་མས་ལགས། ལགས། ད་བཅུད་བསྡུ་སྟེ་གིས་སྦེ་ང་ར་གི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ལགས། ཧེ་མ་སྟབས་མ་བདེཝ་ཡོད་མི་ཚུ་ད་རེས་སྟབས་མ་བདེཝ་དེ་ཚུ་སེལ་ཏེ་གིས་སྦེ་ལེགས་ཤོམ་འགྱོ་བའི་གི་གདོང་ཁ་གུ་ཨིན་པས། ནཱ་ལས་ཕར་ཡང་ལེགས་ཤོམ་སྦེ་ར་འགྱོ་བཅུག་ཟེར་བའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད། གལ་སྲིད་སྟབས་མ་བདེཝ་དེ་ལོག་ཐོན་སོང་པ་ཅིན་ད་རུང་ཡང་གོ་སྐབས་ཞུ་སྟེ་གིས་སྦེ་ནཱ་འདི་གི་དུས་ཚོད་བཏོན་ང་བཅས་ནཱ་ལས་རིམ་ནང་བཅའ་མར་གཏོགས་གནང་འོང་མནོ་བའི་གི་རེ་བ་ཡོད་ལགས། ད་ལྟོ་གི་ནང་ཨམ་ཅིག་སྦེ་བཞག་སྦེ་སྦེ་ཏེ་ཆུ་ཚོད་8ཀྱི་གནས་ཚུལ་མཇུག་བསྡུ་ཞིནམ་ལས་ང་བཅས་ཁ་ཙ་ཏེ་ཕར་དབང་འདུས་རྫོང་ཁག་ནང་ལུ་སྦེ་ཀེ་བ་རིན་བསྡུར་འབད་ས་གི་ལྟེ་བ་ཅིག་སྒོ་འབྱེད་གནང་ཡི། དེ་གུ་གཞི་བཟུང་སྟེ་གིས་སྦེ་མི་མང་ལུ་གོ་བརྡ་གི་ལས་རིམ་ཅིག་འཕྲོ་མཐུད་དེ་གིས་སྦེ་ར་ཕུལ་གེ། ནཱ་གིས་དུས་ཚོད་བཏོན་བཞུགས་གནང་ཟེར་ཞུ་ནི་ལགས། ད་ལྟོ་ལས་རིམ་གཟིགས་མི་ལུ་བཀའ་དྲིན་ཆེ་ལགས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་དཔལ་སྒྲོན་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། བརྟག་ཞིབ་སྙན་ཞུ་དང་འཁྲིལཝ་ད་འབྲུག་མི་མང་ཤོས་ཅིག་གིས་ར་གནམ་གཤིས་འགྱུར་བའི་གི་དང་ལེན་འདི་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ནང་སྡོད་མི་ཚུ་གིས་ཁྲོམ་སྡེའི་ཁ་ཐུག་ལས་ཆུ་མ་ལང་མི་དཀའ་ངལ་འདི་སེལ་ནི་གི་དོན་ལས་གཏན་འཇགས་ཀྱི་ཐབས་ལམ་ཅིག་སྟོན་དགོཔ་འདུག་ཟེར་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། སྤྱི་ལོ་2024ལོའི་People's Climate Vote ཟེར་མི་འཛམ་གླིང་ནང་ལུ་གནམ་གཤིས་དང་འབྲེལ་བའི་གི་མི་མང་ཚོགས་རྒྱན་གྱི་གྲུབ་འབྲས་དང་འཁྲིལཝ་ད་འབྲུག་མི་བརྒྱ་ཆ་90ལྷགཔ་ཅིག་གིས་གནམ་གཤིས་འགྱུར་བའི་གི་ཤེས་ཡོན་དང་གཙོ་རིམ་བཟུང་དགོཔ་འདུག་ཟེར་ཨིན་མས། དེ་བཟུམ་སྦེ་མི་རློབས་བརྒྱ་ཆ་88ཀྱིས་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གི་ཁས་ལེན་ཚུ་ཡར་དྲག་བཏང་སྟེ་དང་ལེན་མང་སུ་སྦེ་འབད་དགོཔ་སྦེ་བཤད་དེ་ཡོདཔ་ཨིན་མས། ཏེ་ཚོགས་རྒྱན་གྱི་ལས་རིམ་འདི་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ཨོགསི་ཕོརཌ་གཙུག་ལག་སློབ་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ད་དེ་ཡང་འབྲུག་མི་1000ལྷགཔ་ཅིག་གིས་གྲལ་ཁར་གཏོགས་ནུག། ཚོགས་རྒྱན་ལས་རིམ་འདི་ཡང་འཛམ་གླིང་ནང་གནམ་གཤིས་འགྱུར་བའི་ཐད་ཁར་མི་མང་གི་བསམ་འཆར་ལེན་མི་ལས་རིམ་སྦོམ་ཤོས་ཅིག་ཨིནམ་ད་དེ་ནང་མི་ཚུ་གིས་འཛམ་གླིང་གི་འགོ་ཁྲིདཔ་ཚུ་ལུ་གནམ་གཤིས་འགྱུར་བ་དང་འབྲེལ་བའི་དང་ལེན་དང་ཚ་གྱང་ཚུ་གི་སྐོར་ལས་བཤད་དོ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་ཨོགསི་ཕོརཌ་གཙུག་ལག་སློབ་སྡེ་གིས་ལས་རིམ་འདི་ཡང་འགོ་དང་པ་ར་སྤྱི་ལོ་2021ལུ་འགོ་བཙུགས་མི་དང་བསྟུན་དེ་སྒང་རྒྱལ་ཁབ་50གི་མི་སེར་ཚུ་ལས་བསམ་འཆར་ཚུ་ལེན་ནུག། ཏེ་དུས་ཅི་འབད་བ་ཅིན་མི་མང་གི་བསམ་འཆར་ཚུ་རྒྱལ་ཁབ་77ནང་ལས་ལེན་ཡོདཔ་ད་དེ་ཡང་འཛམ་གླིང་གི་མི་རློབས་བརྒྱ་ཆ་87གྱི་རྩིས་ཨིན་མས། བརྟག་ཞིབ་ཀྱི་སྐབས་ལུ་གནམ་གཤིས་འགྱུར་བ་ལས་བརྟེན་མི་ཚུ་ལུ་དུས་རྒྱུན་གྱི་ལཱ་ནང་གནོད་ཉེན་ག་དེ་སྦེ་ར་ཡོདཔ་ཨིན་ན་དང་དཀའ་ངལ་ཚུ་སེལ་ནི་ནང་ཐབས་ལམ་ཚུ་ག་དེ་སྦེ་ར་སྟོན་དོ་ཡོདཔ་ཨིན་ན་དེ་ལས་འཛམ་གླིང་གི་ཁ་ཐུག་ལས་འབད་དགོཔ་ག་ཅི་ར་ཡོདཔ་ཨིན་ན་ཚུ་རྩིས་ཏེ་དྲི་བ་ཁག་15བཀོད་ནུག། ཏེ་བརྟག་ཞིབ་ཀྱི་སྙན་ཞུ་དང་འཁྲིལཝ་ད་འབྲུག་མི་བརྒྱ་ཆ་55ལུ་གནམ་བྱཱར་ལུ་ཚདཔ་གནམ་མེད་ས་མེད་ཚ་ནི་དང་གནམ་དགུན་ལུ་གནམ་མེད་ས་མེད་གྱང་དོ་ཡོད་པའི་སྐོར་ལས་བཀོད་དེ་ཡོདཔ་ཨིན་པས། དེ་ལས་འཛམ་གླིང་ནང་འབད་བ་ཅིན་དེ་བཟུམ་གྱི་གནས་སྟངས་འདི་མི་རློབས་བརྒྱ་ཆ་43ལུ་འབྱུང་དོ་ཡོདཔ་སྦེ་ཨིན་མས། གནམ་གཤིས་འགྱུར་བ་གི་ཨིན་དོ་འདྲས་ད་ཁ་བའི་ནད་མི་རྐྱབ་པས་ལགས། ཁ་བའི་ད་རུང་དང་ཕུ་ཁམས་ཚུ་འབད་བ་ཅིན་གནམ་དགུན་ཁཝ་རྐྱབ་པས་ལོ་ཟེར་སླབ་མས་སྨོ་ལགས། ད་ཨིན་ན་ང་བཅས་ཀྱི་སྐབས་ལུ་འབད་དགོཔ་ལས་མ་ཤེས་ཉ་ལགས། ལོ་གཉིས་གཉིས་གསུམ་གསུམ་ཁཝ་རྐྱབ་ནི་གི་ཨ་ནི་ མིན་ནུག་པས་ལགས། ད་ཆུ་རྐ་ཡང་ཏེ་ཨ་ནི་སྦེ་ཨ་ནི་ཉིམ་དཀརཔོ་ཅིག་ཤར་ཁཝ་མེད་པའི་སྒང་ལས་ཆུ་རྐ་འཁུམས་པའི་སྒང་ལས་དེ་ལས་ང་བཅས་མི་སེར་ལུ་ཆུ་མ་ཆགས། ཨའི་ཆུ་རྐ་ནི་ཐེ་ནང་བཟུམ་འདུག་མས་ལགས། ཨ་ནི་གནམ་གཤིས་འགྱུར་བ་བརྟེན་ཏེ་ཨ་ནི་འདུག་ལགས། གནམ་ས་ཚ་དྲོད་འདི་ཡར་ཚ་ཡར་སོངམ་བཟུམ་སྦེ་ཚོར་མས་ལགས། སྙན་ཞུ་དང་འཁྲིལཝ་ད་མ་གཞི་འབྲུག་རྒྱལ་ཁབ་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་13པ་ཨིན་མི་གནམ་གཤིས་དང་ལེན་གྱི་ཐད་ཁར་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད་རུང་གནམ་གཤིས་འགྱུར་བ་དང་དེ་ལས་བརྟེན་པའི་གནོད་ཉེན་ཚུ་གི་སྐོར་ལས་མི་ཚུ་གི་ཚ་གྱང་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་གནས་སྡུད་སྐུ་ཚབ་ཀྱིས་སླབ་མི་ནང་ཁོང་གི་ཁ་ཐུག་ལས་འབྲུག་ལུ་བཙོག་རླུང་མར་ཕབ་འབད་ནི་དང་གནམ་གཤིས་དང་མཐུན་པའི་ཐབས་ལམ་ཚུ་བཏོན་ནི་གི་ཐད་ཁར་གཞུང་དང་གཅིག་ཁར་མཉམ་འབྲེལ་འབད་དོ་ཟེར་བཤད་ཅི། We're also hoping that Bhutan would play a much stronger voice globally. འབྲུག་རྒྱལ་ཁབ་ཀྱིས་འཛམ་གླིང་ནང་གནམ་གཤིས་འགྱུར་བ་དང་མཐུན་པའི་ཐབས་ལམ་ཚུ་བཏོན་ནི་ནང་འོས་འབབ་སྦོམ་སྦེ་ར་ཡོདཔ་ལས་ང་བཅས་ཀྱིས་འབྲུག་ལུ་རྒྱབ་སྐྱོར་ཚུ་ག་དེ་སྦེ་ར་འབད་ཚུགས་ནི་ཨིན་ན་གི་སྐོར་ལས་བློན་ཆེན་དང་གཅིག་ཁར་གསུང་གྲོས་གནང་དོ། ཏེ་ང་བཅས་ཀྱིས་གནམ་གཤིས་འགྱུར་བའི་ཐད་ཁར་འབྲུག་རྒྱལ་ཁབ་ལུ་རྒྱབ་སྐྱོར་ཚུ་འབད་དེ་འཛམ་གླིང་ནང་གནམ་གཤིས་འགྱུར་བ་དང་དངུལ་འབྲེལ་གྱི་གྲོས་གཞི་ཚུ་ནང་འགོ་ཁྲིད་འབད་ནི་ཨིན། In the global climate change agenda, but also global development financing agenda. འབྲུག་ལུ་གནམ་གཤིས་འགྱུར་བའི་གནོད་ཉེན་འདི་སྦོམ་སྦེ་ར་ཡོདཔ་ལས་དཔལ་འབྱོར་གོང་འཕེལ་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་གནས་སྡུད་སྐུ་ཚབ་ཀྱིས་བཤད་མི་ནང་དཔལ་འབྱོར་གོང་འཕེལ་འདི་རང་བཞིན་དང་མཐུན་པའི་ཡུན་བརྟན་གྱི་ཐབས་ཇུས་སུ་བསྒྱུར་ཏེ་འགྱོ་འོང་ཟེར་ཨིན་མས། Global perception, if I may, in many ད་རེས་འཛམ་གླིང་ནང་དཔལ་འབྱོར་གོང་འཕེལ་འདི་གདམ་ནི་ཨིན་ན་དང་ཡང་ཅིན་རང་བཞིན་དང་མཐུན་པའི་ཡུན་བརྟན་གྱི་ཐབས་ལམ་ཚུ་ལུ་གཙོ་རིམ་བཟུང་ནི་ཨིན་ན་གི་ཐད་ཁར་དོགས་པ་ཆགས་ཏེ་འདུག། རང་བཞིན་དང་མཐུན་པའི་ཡུན་བརྟན་གྱི་ཐབས་ཇུས་འདི་ངོས་ལེན་འབད་བ་ཅིན་མ་རྩ་གཞི་བཙུགས་དང་དཔལ་འབྱོར་གོང་འཕེལ་འདི་ལེགས་ཀྱིས་ར་འབྱུང་འོང་། དེ་མ་ཚད་ལཱ་གཡོག་གི་གོ་སྐབས་ཚུ་ཡང་བཟོ་ཚུགས། And that's the way to go, and that's the future. ཏེ་སྤྱི་ལོ་2024དང་སྤྱི་ལོ་2028ཀྱི་ལས་རིམ་ནང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་འབྲུག་གི་གནམ་གཤིས་དང་ལེན་གྱི་གྲོས་གཞི་ལུ་འགྲོ་སོང་ཡུ་ཨེསི་ཌོ་ལར་ས་ཡ་70དེ་ཅིག་བཏང་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཆུ་ཁ་རྫོང་ཁག་ནང་ལུ་སྒོ་ནོར་གྱི་ལཱ་འབད་མི་མཐོ་ཤོས་ར་དྭགས་ལ་རྒེད་འོག་ནང་ལུ་ཡོདཔ་ད་རྒེད་འོག་དེ་ནང་གི་མི་སེར་མང་ཤོས་ཅིག་གི་འོང་འབབ་གཙོ་བོ་ར་སྒོ་ནོར་གསོ་སྟེ་བཟོཝ་ཨིན་མས། ཏེ་རྒེད་འོག་དེ་ནང་ལས་ཉིནམ་རེ་ནང་ལུ་ཨོམ་ལི་ཊར་སྟོང་ཕྲག་ལས་བཅད་དེ་བཏོན་དོ་ཡོདཔ་ད་དེ་ཚུ་མང་ཤོས་ཅིག་ཐིམ་ཕུག་ལུ་བཙོངམ་ཨིན་མས། དེ་འབདཝ་ལས་ས་གནས་དང་ཏེ་ཚོང་ལམ་དང་འབྲེལ་བའི་གི་མཐུན་རྐྱེན་ཡར་དྲག་བཏང་ཐབས་ལུ་གཟའ་ལྷགཔ་གི་ཚེ་ཨོམ་བསྡུ་ས་གི་ལྟེ་བ་ཅིག་དགོཔ་ཆེ་ནུག། ཆུ་སྨད་ལ་ཁ་ལུ་ཡོད་པའི་ལྟེ་བ་འདི་གིས་རྒྱན་གོ་དང་ཡར་སྒང་དེ་ལས་ས་དམར་ཅན་དང་སི་ལང་ས་ཚུ་བརྩིས་ཏེ་གཡུས་སྒོ་ལྔ་ལུ་ཕན་ཐོགས་ནི་ཨིན་མས། ལྟེ་བ་འདི་གིས་ཚོང་ལམ་ཡར་དྲག་བཏང་ཚུགས་པའི་ཁར་ས་གནས་ནང་ལུ་ཨོམ་དང་ཨོམ་གྱི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། དྭགས་ལ་རྒཔོ་གིས་སླབ་མི་ནང་དེ་བཟུམ་གྱི་མཐུན་རྐྱེན་ཚུ་བྱིན་ཚུགས་པ་ཅིན་མི་ཚུ་གིས་ནོར་སེམས་ཅན་ཚུ་གསོ་སྟེ་ཨོམ་དང་འབྲེལ་བའི་ཐོན་སྐྱེད་ཚུ་བཏོན་ནི་ལུ་དག་སྣང་བསྐྱེད་ཚུགས་ནི་མས་ཟེར་བཤད་ཅི། ཏེ་ནཱ་ར་མར་དར་ཚིལ་བཟོ། ཨོམ་ནཱ་ར་བཙོང་། ཏེ་ནཱ་བཙོང་མ་ཚུགས་མི་ཚུ་མར་དར་ཚིལ་བཟོ་སྦེ་ཏེ་ང་བཅས་ར་ཉེ་འདབས་ཀྱི་ས་གོ་ནང་ལུ་ཕར་བཙོང་ཚུགས་པས་ཟེར། ཏེ་མི་སེར་ལུ་ཕན་པ་འདི་སྦོམ་སྦེ་ར་ཐོགས་ནི་མས་ཟེར་འདི་ཨིན་ལགས། འདི་ནང་དོན་ཨིན་ལས་ང་བཅས་ར་ཨ་ནི་གཞུང་ལམ་འདི་ཀ་ལི་ཁོ་ལོ་ང་བཅས་ར་ས་མུ་རྫིང་ཁ་ནང་ལས་ཀ་ལི་ཁོ་ལོ་གཞུང་ལམ་ཧའི་ཝེ་དང་འགྱོ་མི་གི་ས་གོ་ནང་གཞུང་ལམ་ཁར་ཨིནམ་ལས་བརྟེན་ཏེ་གིས་སྦེ་ཏེ་ནཱ་ལས་འགྱོ་མི་མི་ཚུ་གིས་འབག་འབདཝ་ད་ལུ་མི་སེར་ལུ་ངེས་པར་དུ་ཏེ་ཐོན་སྐྱེད་འདི་བཙོང་ཚུགས་ནི་ལུ་གནམ་མེད་ས་མེད་ཕན་པ་འདུག་ཟེར། अब हाम्रो डायरी खोला गयो। ང་བཅས་ལུ་ལག་ལེན་འཐབ་བཏུབ་པའི་གཞི་རྟེན་མཁོ་ཆས་ཚུ་ཐོབ་སྟེ་གནམ་མེད་ས་མེད་སེམས་དགའ་ཡི། དེ་གིས་སྒོ་ནོར་དང་འབྲེལ་བའི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་འོང་། त्यसले गर्दा अब एकदम खुसी छ। पहिला चाहिँ अब यहाँ हामीले रेन्टमा लिएको थियो घर। ཧེ་མ་འབད་བ་ཅིན་ཚོང་གི་ལཱ་ཚུ་ཁྱིམ་གཅིག་གླ་ཁར་ལེན་ཏེ་འབད་དེ་ཡོད། འདི་འབད་ནི་འདི་གིས་ང་བཅས་ཀྱི་འོང་འབབ་20%དེ་ཅིག་ཁང་གླ་སྦེ་སྤྲོད་དགོ་པས། ད་རེས་ལྟེ་བ་གསརཔ་འདི་ལས་བརྟེན་ཁང་གླ་སྤྲོད་མ་དགོཔ་ལས་གཡུས་ཁའི་མི་ག་ར་ལུ་སྟབས་བདེ་ཏོག་ཏོ་འོང་ནི་མས། धेरै सुविस्ता भएको छ, किनकि अब रेन्ट तिर्नु पर्दैन हामीले। ཏེ་ཨོམ་བསྡུ་སའི་ལྟེ་བ་འདི་རྒེད་འོག་གིས་དངུལ་ཀྲམ་ས་ཡ་ཕྱེད་དང་གཉིས་འགྲོ་སོང་བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀེ་ལི་འགྲེམས་ཀྱི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་རང་རྒྱལ་དྲུང་གཡུས་ཁ་ལུ་འཐུང་ཆུ་གི་དཀའ་ངལ་ཐོན་ཏེ་ལོ་ལེ་ཤ་སོང་བའི་གི་ཤུལ་ལུ་ད་རེས་འཐུང་ཆུའི་ལས་འགུལ་གསརཔ་ཅིག་གྲུབ་ཡོདཔ་ལས་མི་ཚུ་སེམས་དགའ་སྟེ་འདུག། གཡུས་འདི་ནང་གི་ཆུའི་རྐ་འདི་ལོ་དག་པ་ཅིག་གི་ཧེ་མ་ལས་སྐམ་ནི་འགོ་བཙུགས་ཡོདཔ་མ་ཚད་དེ་ད་རེས་མི་རློབས་ཡར་སེང་འགྱོ་མི་དང་བསྟུན་ཏེ་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་ནུག། དེ་དང་གཅིག་ཁར་རྒེད་འོག་འདི་ནང་གི་གཡུས་སྒོ་སོ་སོ་ཚུ་ནང་ལུ་ཆུའི་དཀའ་ངལ་འདི་ཐོན་ཐོན་ས་ཡོདཔ་ཨིན་མས། རང་རྒྱལ་དྲུང་ཆུའི་ལས་འགུལ་འདི་གིས་རང་རྒྱལ་དྲུང་སྟོད་དང་སྨད་གཉིས་ཆ་ར་ཨིན་ན་ཆུའི་དཀའ་ངལ་ཐོན་དོ་ཡོད་མི་འདི་སེལ་ཚུགས་པའི་རེ་བ་འདུག། ཏེ་གཡུས་འདི་ནང་སློབ་གྲྭ་ཆུང་བ་ཅིག་དང་གསོ་བའི་གཞི་རྟེན་སྨན་ཁང་ཅིག་ཡང་ཡོདཔ་ཨིན་མས། पछाडि पछाडि चाहिँ གཡུས་ཁ་ལུ་མི་རློབས་འདི་ཡར་སེང་འགྱོ་ཡི་ར་འདུག། ཀ་ཁ་ལས་ཆུ་འདོན་ཉུང་སུ་ཉུང་སུ་ཐལ་སོ་ཡི། ད་རེས་ཆུའི་ལས་འགུལ་གསརཔ་འདི་གིས་ཆུ་ལངམ་སྦེ་ཐོབ་ཚུགས་པའི་རེ་བ་ཡོད། गाउँमा पानी पुग्छ होला भन्ने आशा छ। पहिला त पानी भयो। ཆུའི་ལས་འགུལ་གསརཔ་ཅིག་གྲུབ་ཡོད་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ། ཏེ་ཆུ་ཡང་འོང་ནི་འགོ་བཙུགས་ཏེ་ཡོདཔ་ལས་ད་ལས་ཕར་ཆུ་ལངམ་སྦེ་ཐོབ་པའི་རེ་བ་ཡོད། दुःख थियो हामीलाई हो। སློབ་གྲྭ་ནང་ཆུ་དཀའ་ངལ་འདི་ཡོད་ལགས། ང་བཅས་གཡུས་ཁ་གི་དེ་ལས་ནཱ་སྨན་ཁང་གི་དེ་ལས་ང་བཅས་སློབ་གྲྭ་གི་གཅིག་ཁར་ཨིན་མས། ཨ་ནི་ང་བཅས་ཆུ་གི་དཀའ་འདི་ལགས། ཁྲེ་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 ར་ང་བཅས་གཡུས་ཁ་དང་དེ་ལས་ང་བཅས་སྨན་ཁང་དེ་ལས་སློབ་གྲྭ་གཅིག་ཁར་དོ་ཆུ་བཟོ་འགྱོ་དགོ་པས་ལགས། ཆུའི་དཀའ་ངལ་འདི་ཏེ་རོགས་ད་ཨེསི་ཨེན་བི་གི་རྒྱབ་སྐྱོར་ཐོག་ལས་ཨ་ནི་སྦེ་རོགས་རམ་གནང་ཡི་ལགས། གནང་སྦེ་འབདཝ་ད་ཏེ་རོགས་རམ་འདི་གིས་ཏེ་གནམ་མེད་ས་མེད་ཕན་བདེ་སྦོམ་སྦེ་ར་མཐོང་ཚུགས་ནི་རེ་བ་ཡོད་ཟེར་ཞུ་དོ། བསམ་འཕེལ་གླིང་རྒཔོ་གིས་སླབ་མི་ནང་གཡུས་སྒོ་གཞན་མི་ཚུ་ནང་ཡང་ཆུའི་དཀའ་ངལ་ཡོད་དེ་ར་འབད་རུང་རང་གི་དྲུང་ལུ་སྟབས་མ་བདེཝ་སྦོམ་སྦེ་ར་ཡོདཔ་ལས་གསོ་རིམ་དེ་ལུ་བཟུང་ཡི་ཟེར་ཨིན་མས། ཆུ་གི་ཀ་འདི་ད་གནམ་མེད་ས་མེད་སྐམ་འགྱོ་མི་གི་ག་ཏེ་ཨ་ནི་སྦེ་མེན་པ་ལགས། ཨིན་རུང་ད་ར་གི་དྲུང་ནང་ལུ་ཏེ་དམ་ཅིག་ལུ་ད་མི་རློབས་འབད་རུང་མངམ་ཅིག་ཟེར་ཞུ་ནི་ལགས། ད་གུང་པ་འབད་བ་ཅིན་75། ར་གི་དྲུང་ཙམ་ཅིག་མ་གཏོགས་མ་མཐོང་གླིང་གི་ཁྱིམ་གུང་པ་བདུན་དེ་ཅིག་ཡོད་ལགས། ཨ་ནི་ཆུ་འཐུང་མི་འདི་དེ་ལས་ནཱ་སློབ་གྲྭ་ཆུང་བ་དེ་ལས་ནཱ་སྨན་ཁང་ཅིག་འབད་ནི་འདི་གིས་ཏེ་གནམ་མེད་ས་མེད་ནཱ་ཆུ་དགོཔ་འདི་ནཱ་ཆེ་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་གཡུས་སྒོ་གཞན་ཁ་ལུ་ཡང་ཆུའི་དཀའ་ངལ་སེལ་ནི་གི་དོན་ལུ་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་དངུལ་ཀྲམ་ས་ཡ་2་དེ་ཅིག་གནས་པའི་ཆུའི་ལས་འགུལ་འདི་ཨེསི་ཨེན་བི་བྷུ་ཊཱན་ཟེར་མི་ལས་ཚོགས་འདི་གིས་རྒྱབ་སྐྱོར་འབད་ཡོདཔ་ད་ལས་འགུལ་འགོ་འདྲེན་འཐབ་ནི་ནང་གཡུས་ཁའི་མི་ཚུ་གིས་ཡང་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་སེམས་རྟོགས་ཁ་ལུ་ཡོད་པའི་འབྲུག་གློག་མེ་ལས་འཛིན་གྱི་ཡན་ལག་གློག་མེ་འཕྲུལ་ཆས་ལྟེ་བའི་གི་ལྟག་ལུ་ཉིནམ་དྲུག་གི་ཧེ་མ་ས་རུད་ཅིག་ཆད་མི་དེ་གིས་ཨོ་ལ་ཁ་དང་ལྕང་བང་འབྲུག་གི་ས་གོ་ནང་ལུ་ཆུ་བཀྲམ་མི་གི་ཆུ་དུང་ཚུ་ཆག་འབག་ནུག། དེ་གིས་སྦེ་ལུང་ཏི་ཕུག་དང་ལྕང་ཟམ་ཐོག་དེ་ལས་ལྕང་བང་འབྲུག་དང་བ་བི་ས་དེ་བཟུམ་སྦེ་ར་ཨོ་ལ་ཁ་དང་ལྕང་གི་ད་ཕུག་གི་ས་གོ་ཚུ་ནང་ལུ་འཐུང་ཆུ་ཆད་ཡོདཔ་ཨིན་མས། ཨིན་རུང་ཐིམ་ཕུག་ཁྲོམ་སྡེ་གིས་ཆུ་དུང་ཚུ་ཁ་ཙ་བཅོ་ཁ་རྐྱབ་ཚར་མི་དང་བསྟུན་ཏེ་ཆུ་དེ་ལོག་བཀྲམ་སྟེ་འདུག། ཏེ་མི་ཚུ་གིས་སླབ་མི་ནང་ལུ་ཁོང་གི་ས་གོ་ཚུ་ནང་ལས་ཕར་འཕྲལ་འཕྲལ་ར་ཆུ་ཆད་དོ་ཡོདཔ་ལས་ཐིམ་ཕུག་ཁྲོམ་སྡེ་ཡིག་ཚང་གིས་གཏན་འཇགས་ཀྱི་ཐབས་ལམ་ཅིག་སྟོན་དགོཔ་འདུག་ཟེར་ཨིན་མས། ས་རུད་དེ་གིས་ཆུ་དུང་ཚུ་ཆག་འབག་པའི་ཤུལ་མ་ས་གོ་ཚུ་ནང་ཆུ་མེད་པར་ཉིནམ་ལྔ་ལུས་སོཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཆུ་མ་ལང་པའི་དཀའ་ངལ་དེ་འཕྲལ་འཕྲལ་ར་ཐོན་དོ་ཡོདཔ་ལས་གཙང་སྦྲ་ལྟེ་གནས་ལས་འགོ་བཙུགས་ཏེ་ཉིན་ལྟར་གྱི་ལཱ་ཚུ་འབད་ནི་ནང་ཐོ་ཕོགཔ་མས་ཟེར་ཨིན་མས། ཆུའི་དཀའ་ངལ་འདི་ཧེ་མ་ལས་ཐོན་ཐོན་ས་ར་ཡོད། དེ་འབདཝ་ད་དུས་ཅི་གི་ལོ་ནང་འདི་ཆུའི་དཀའ་ངལ་འདི་ཨ་ཙི་མང་སུ་ཅིག་ཐོན་ཡི་ལགས་ཧེ་མ་དང་ཕྱདཔ་ད། ཏེ་ད་ཆུ་གི་དཀའ་ངལ་འདི་གི་ཞོར་ལས་སྦེ་གཞུང་གཡོགཔ་ཅིག་འབད་རུང་འདྲ་ད་པ་རའི་བེཊ་ཀམ་པ་ནི་འདི་ཚུ་ནང་ལཱ་འབད་དེ་འབད་རུང་འདྲ་ཆུའི་དཀའ་ངལ་འདི་གིས་གནམ་མེད་ས་མེད་ལཱ་ཁག་བཏང་སྟེ་ཡོད་ཟེར་ཞུ་ནི་ལགས། ཆུ་གི་ཨ་རྟག་ར་པོརོབ་ལེམ་ཐོནམ་མས། དཀའ་ངལ་ཅིག་འདུག། དཀའ་ངལ་ཅིག་ཨ་ཙི་སེལ་བྱུང་བ་ཅིན་ང་བཅས་ཨ་ཙི་སེམས་དགའ་ནི་མས། ཆུ་གི་དཀའ་ངལ་འདི་ད་ལྟོ་རྐྱངམ་ཅིག་མེན་པར་ཧེ་མ་ལས་ར་འདུག། ཁྱིམ་ནང་འབད་བ་ཅིན་འདི་བཏུབ་པས་པ་ལགས། ཙི་རེ་ང་བཅས་ར་བཟའ་འཐུང་ཏེ་ཨ་ནི་ང་རང་གི་ལག་པར་སྦེ་མེ་ནེཇ་འབད་ནི། དེ་འབདཝ་ད་ནཱ་པྲོ་ཌག་ཤཱན་ནང་སྦེ་འབདཝ་ད་ཏེ་མ་པ་ལས་ར་མི་བཏུབ་པས། ཏེ་དེ་འབད་རུང་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ཐོན་ཡི་ཟེར་ཞུ་ནི་ལགས། ཧེ་ནཱ་དེག་ཅི་དེག་ཅི་བ་ཀེཊ་དང་ཚུ་ནང་། 4 दिन कोही बेला एक हप्तै आउँदैन भनेपछि ཆུ་མ་ལང་པའི་དཀའ་ངལ་འདི་ཉིནམ་གསུམ་དང་བཞི་དེ་རེ་ཐོནམ་མས། དེ་མ་ཚད་འཕྲལ་འཕྲལ་འདི་བདུན་ཕྲག་སྦེ་ཡང་ཆུ་མེད་པར་སྡོད་དགོ་པས། ཏེ་ཆུ་མེད་པའི་སྒང་ལས་གཙང་སྦྲ་བཏོན་མ་ཚུགས་པའི་ཁར་ཨ་ལོ་ཚུ་གི་དོན་ལས་བཞེས་སྒོ་ཡང་འབད་མི་ཚུགས་པས། प्रब्लम आइरहेछ बाबुसँग। མ་གཞི་ཐིམ་ཕུག་ཁྲོམ་སྡེ་གིས་ཆུ་དུང་ཚུ་དེ་འཕྲོ་ལས་ར་བཅོ་ཁ་རྐྱབ་ནི་གི་རྩིས་རྐྱབ་ཡོད་རུང་ཆུ་དུང་ཚུ་ཆུའི་ཤུགས་ཚད་ཀྱིས་སྦེ་ལོག་སྦེ་འགྱོ་ཡོདཔ་ལས་རྩིསཔ་ཅིག་རྐྱབ་ནུག། ཏེ་འགོ་དཔོན་ཚུ་དང་འཁྲིལཝ་ད་ས་གོ་འདི་གྱེན་ཛ་དྲག་སྦེ་ཡོདཔ་མ་ཚད་འཁོར་ལམ་ཡང་མེདཔ་ལས་ཉམས་བཅོས་ཀྱི་ལཱ་ཚུ་འབད་ནི་ནང་སྟབས་མ་བདེཝ་ཐོན་ཡི་ཟེར་བཤད་ཅི། ཆུ་དུང་ཚུ་བཅོ་ཁ་རྐྱབ་པའི་དུས་ཚོད་ཁར་ཁྲོམ་སྡེ་གིས་མི་ཚུ་ལུ་ཆུ་འདི་ཆུ་མཛོད་ནང་ལས་བཀྲམ་ནུག། དེ་བཟུམ་སྦེ་བ་བི་ས་གི་ས་གོ་ནང་ཆུ་འདི་ཆུ་རྫིང་གསརཔ་ལས་བཀྲམ་ཡོད་རུང་གློག་མེའི་ཤུགས་ཚད་འདི་དམའ་སུ་སྦེ་ཡོད་མི་ལུ་བརྟེན་འཕྲུལ་ཆས་པམཔ་ཚུ་གཡོག་བཀོལ་མ་ཚུགས་པས། ཏེ་ཁྲོམ་སྡེ་ཡིག་ཚང་དང་འཁྲིལཝ་ད་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་ཆུའི་དཀའ་ངལ་སེལ་ནི་ནང་མ་དངུལ་མ་ལང་པའི་དཀའ་ངལ་ལས་བརྟེན་ཐོ་ཕོག་སྟེ་ཡོད་ཟེར་ཨིན་མས། དེ་དང་གཅིག་ཁར་ཁྲོམ་སྡེ་གིས་ཁ་ཙ་ཕྱི་རུ་ལས་ལུང་བསྟན་ཕུག་དང་ཨོ་ལ་ཁ་གི་ས་གོ་ནང་ཆུ་བཀྲམ་ནི་འགོ་བཙུགས་ནུག། དེ་ལས་ལྕང་བང་འབྲུག་དང་ལྕང་ཟམ་ཏོག་གི་ས་གོ་ཚུ་ནང་འབད་བ་ཅིན་ཆུ་འདི་ད་རིས་ཕྱི་རུ་ལས་བཀྲམ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་དང་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ཁྲོམ་སྡེ་གི་མིང་སྡེ་དག་གིས་ཕེསི་བུཀ་ནང་ལུ་དུས་སྟོན་འབད་མི་དང་འཁྲིལཝ་ད་ཨོ་ལ་ཁ་དང་ལུང་བསྟན་ཕུག་དེ་ལས་ལྕང་རྒྱ་ལུ་གི་ས་གོ་ཚུ་ནང་ལུ་ཆུ་བཀྲམ་མི་ཆུ་དུང་འདི་ས་གོ་སོ་སོ་ཅིག་ནང་ལུ་འབག་འགྱོ་སྟེ་འདུག་ཟེར་ཨིན་མས། ཨིན་རུང་ཆུ་དུང་བཅོ་ཁ་རྐྱབ་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ལས་ཏེ་ས་གོ་འདི་ཚུ་ནང་ལུ་ཆུ་འདི་དུས་ཡུན་ཆུ་ཚོད་24་གི་ནང་འཁོད་ལུ་ལོག་བཀྲམ་ཚུགས་པའི་གི་རེ་བ་ཡོད་ཟེར་ཨིན་མས། དེ་དང་གཅིག་ཁར་ལྕང་བང་འབྲུག་དང་ལྕང་ཟམ་གདོང་དེ་ལས་བ་བི་ས་གི་ས་གོ་ལ་ལུ་ཅིག་ནང་ལུ་ཆུ་བཀྲམ་ནི་འགོ་མ་ཚུགས་པར་ཡོདཔ་ཨིན་མས། དེ་ཡང་ཆུའི་ཤུགས་ཚད་དེ་མཐོ་སུ་སྦེ་ཡོདཔ་ལས་རྩི་ས་གི་རྩིགཔ་རྐྱབ་མི་ཚུ་སྒྲིང་སྒྲི་ཐལ་བཅུག་དགོ་པས་ཟེར་ཨིན་མས། དབང་འདུས་ཕོ་བྲང་བ་འཇོ་ཁྲོམ་གྱི་སྦུག་ལུ་ལག་རྩེད་བཱསི་ཀེཊ་བོལ་གྱི་རྩེད་ཐང་གསརཔ་ཅིག་རྐྱབ་མི་དེ་འཕྲལ་ཁམས་ཅིག་ཁ་ལས་མི་མང་ལུ་སྒོ་ཕྱེ་སྟེ་ཡོདཔ་ལས་ད་ལས་ཕར་ལག་རྩེད་ལུ་དགའ་མི་ཚུ་གིས་རྩེད་ཐང་ཚུ་འཚོལ་ཏེ་ས་གནས་གཞན་ཁ་ལས་ཕར་འགྱོ་མི་དགོ་ནི་ཨིན་མས། ཏེ་ཧེ་མ་ལས་ཡོད་པའི་གི་རྩེད་ཐང་དེ་མེདཔ་སྦོམ་སྦེ་ར་ཐལ་ཏེ་ཡོདཔ་ལས་ཉམས་བཅོས་འབད་ནི་གི་དོན་ལུ་རྫོང་ཁག་བདག་སྐྱོང་གིས་འགྲོ་སོང་དངུལ་ཀྲམ་ས་ཡ་གཅིག་དང་འབུམ་དགུ་དེ་ཅིག་བཏང་ནུག། ཀུན་ལེགས་དབང་མོ་འདི་དབང་འདུས་ཕོ་བྲང་ལུ་མཐའ་ཟུར་གྱི་སློབ་གྲྭ་ཅིག་ནང་སློབ་དཔོན་སྦེ་ཕྱག་ཞུ་དོ་ཡོདཔ་ད་མོ་ར་ལག་རྩེད་བཱསི་ཀེཊ་བོལ་ལུ་སྤྲོ་བ་ཡོད་མི་ཅིག་ཨིན་མས། ཏེ་མོ་ར་ཕྱག་ཞུ་སའི་སློབ་གྲྭ་ནང་བཱསི་ཀེཊ་བོལ་གྱི་རྩེད་ཐང་ཅིག་མེདཔ་ལས་ལག་རྩེད་བཱསི་ཀེཊ་བོལ་རྩེ་བར་འཕྲལ་འཕྲལ་ར་བ་འཇོ་ཁྲོམ་ཁར་འོང་དོ་ཡོདཔ་ཨིན་མས། ཨིན་རུང་རྩེད་ཐང་འདི་ཉམས་བཅོས་འབད་བའི་སྐབས་ལུ་མོ་གིས་རྩེདམོ་འདི་རྩེ་བར་གཞན་མི་སློབ་གྲྭ་དང་གཙུག་སྡེ་ཚུ་ནང་ལས་ཕར་འགྱོ་དགོཔ་ཐོན་ནུག། ད་རེས་བ་འཇོ་གི་རྩེད་ཐང་འདི་ཉམས་བཅོས་འབད་ཚར་ཏེ་མི་མང་ལུ་སྒོ་ཕྱེ་སྟེ་ཡོདཔ་ལས་ཀུན་ལེགས་དང་ས་གནས་འདི་ནང་ལག་རྩེད་བཱསི་ཀེཊ་བོལ་ལུ་དགའ་མི་ཚུ་སེམས་དགའ་སྟེ་འདུག། ཧེ་མ་བཱསི་ཀེཊ་བོལ་ཀོརཊ་འདི་ནཱ་མེདཔ་ད་ལུ་ཏེ་ང་བཅས་ག་ཅི་འབད་འོང་ཟེར་བ་ཅིན་སློབ་གྲྭ་ནང་ལས་ཕར་འགྱོ་དོ་ཟེར་ཞུ་ནི་ཨིན་ལགས། དེ་རུང་སློབ་གྲྭ་ནང་འདི་འབད་བ་ཅིན་ང་བཅས་ནམ་འགྱོ་དགོ་མནོ་ཅིན་འགྱོ་ས་གི་ས་གོ་མིན་འདུག་པ་ལགས། དེ་རུང་སློབ་གྲྭ་ཟེར་བ་ག་ལས་དེ་རུང་སློབ་ཕྲུག་ལུ་གོ་སྐབས་བྱིན་དགོ་པས་ལགས། ཏེ་ཨ་ནི་འབད་ནི་གིས་འཕྲལ་འཕྲལ་ང་བཅས་ཁུ་རུ་ཐང་YTF་ཧོལ་ནང་ལུ་བཱསི་ཀེཊ་བོལ་རྩེ་བར་འགྱོ་ནི་ཟེར་ཞུ་ནི་ཨིན་ལགས། དེ་ལས་ཏེ་ཡིབ་ཅིག་ཁ་ལས་ཏེ་བཱསི་ཀེཊ་བོལ་ཀོརཊ་ནང་མེད་ནི་འདི་གིས་ཏེ་ཡིབ་ཅིག་ཁ་ལས་ང་བཅས་ཀྱི་སྤྲོ་བ་ཡང་ཉམས་སུ་ཅིག་འགྱོཝ་མས་པ་ལགས། ཏེ་ང་བཅས་ཨ་ནི་འབད་ནི་གིས་ཏེ་བཱསི་ཀེཊ་བོལ་མ་རྩེ་བར་ཧ་ལམ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་གཞན་མི་ཚུ་གིས་སླབ་མི་ནང་ཧེ་མ་རྩེད་ཐང་འདི་མེད་པའི་སྐབས་ཁྱིམ་ནང་ལུ་དེ་སྦེ་ར་ལུས་ནི་ཡོད་ཟེར་བཤད་ཅི། ཆ་རོགས་འདི་ཚུ་ནང་རྩེ་བར་འགྱོ་འོང་ལགས། MTC་དང་བ་འཇོ་སི་ཀུལ་རྐྱངམ་ཅིག། ཏེ་ཨ་ནི་བཱསི་ཀེཊ་བོལ་ཀོརཊ་མེད་ཞིནམ་ལས་ཏེ་ང་བཅས་གནམ་མེད་ས་མེད་ཨ་ནི་རྩེདམོ་རྩེ་ནི་མ་ཐོབ་ལགས། དེ་ལས་ཁྱིམ་ནང་ད་ཨ་ནི་བི་ཌིའོ་གེམ་ཨ་ནི་རྐྱངམ་ཅིག་ཐོབ་ཅི་ལགས། ང་ཧེ་མ་ཨ་ནི་ཀོརཊ་གསརཔ་མ་བཟོ་བར་ཨ་རྟག་ར་འོང་ནི་ཡོད་པ། དེ་ལས་ཨ་ཙི་ཁ་ལས་ཨ་ཅོ་འདི་ཚུ་གིས་ཀོརཊ་འདི་ཚུ་ཨ་ཙི་མེདཔ་བཏང་། དེ་ལས་ཕར་མི་འདི་ཚུ་གིས་རི་ཌི་ཛའིན་འབད་འབད་ད་རེས་གསརཔ་སྦེ་ཀ་རི་པེནཊ་འབད་འབད་ང་ད་རེས་རྩེ་ཐོབ་པས་ཟེར་ཏེ་སེམས་དགའ་ཡི་ལགས། ད་སྦེ་ང་འདི་ཕར་MTC་འདི་ཚུ་ནང་འགྱོཝ་ད་འདི་ཊེག་སི་ནང་འདི་ཏི་རུ་ཨ་ཙི་ཕོག་པས་སྨོ་ལགས། ཏེ་ནཱ་འོངམ་ད་ལུ་འདི་ལམ་བདའ་སྦེ་འགྱོ་བ་རེ་ཨིན་འདི་གིས་ཕན་ཐོགས་པས་ལགས། ཏེ་རྩེད་ཐང་འདི་ནང་ལྟདམོ་བལྟ་མི་ཚུ་སྡོད་ནི་གི་དོན་ལས་ས་གོ་ཚུ་མ་ལ་ལངམ་སྦེ་ར་ཡོདཔ་མ་ཚད་གློག་མེ་གི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན་མས། ཏེ་ད་ལྟོ་བཟུམ་འབད་བ་ཅིན་ཨ་ནི་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་ན་གཞོན་འདི་ཚུ་འབད་རུང་འདྲ་ཏེ་ང་བཅས་ར་ཕམ་འདི་ཚུ་འབད་རུང་འདྲ་ཏེ་སྤྲོ་བ་ཡོད་མི་འདི་ཚུ་ག་ར་ནཱ་གཅིག་ཁར་འཛོམས་ཏེ་གིས་སྦེ་ཏེ་རྩེད་ཐང་འདི་ནང་ང་བཅས་ར་ཁྲོམ་གྱི་སྦུག་ལུ་ཡོདཔ་ད་ལུ་ཏེ་འདི་གི་ཕན་པ་འདི་ཏེ་གསོ་བའི་ཁ་ཐུག་ལས་འབད་རུང་ང་བཅས་ར་གི་ལུས་སྦྱོང་ཁ་ཐུག་ལས་འབད་རུང་འདི་གནམ་མེད་ས་མེད་ཕན་པ་འདུག་ཞུ་ནི་ལགས། ཏེ་ཁྲོམ་སྡེ་ངོ་ཚབ་དང་འཁྲིལཝ་ད་རྩེད་ཐང་འདི་བདག་འཛིན་དང་འཛིན་སྐྱོང་འཐབ་ནི་གི་དོན་ལས་ན་གཞོན་སྡེ་ཚན་ཅིག་ལུ་རྩིས་སྤྲོད་འོང་ཟེར་ཨིནམ་ད་རྩེད་ཐང་ལག་ལེན་འཐབ་མི་ཚུ་གིས་འཐུས་དུམ་གྲ་རེ་སྤྲོད་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་ཚོང་ལཱ་འབད་ནི་གི་དང་འདོད་བསྐྱེད་མི་ལེ་ཤ་ཅིག་གིས་ར་ཁོང་ར་གི་དང་ནཱ་ཡོད་པའི་གི་ཚོང་ལཱ་གི་གྲུབ་འབྲས་ཚུ་མནོ་མནོ་ས་ཐོན་མ་བཏུབ་ལས་ཚོང་ལཱ་ཚུ་བཀོ་བཞག་ནི་གུ་ཐུག་དོ་ཡོདཔ་ཨིན་མས། ཨིན་རུང་བསམ་རྩེ་ལས་སྐྱེས་ལོ་35་ལང་མི་སུ་ཤཱན་ཏ་ཤར་མ་གིས་སྐྱ་རྩི་སྤེན་པ་གི་ཚོང་ལཱ་འདི་བརྩོན་ཤུགས་བསྐྱེད་དེ་འབདཝ་ལས་ད་རེས་དཔེ་ལྟ་བཏུབ་ཅིག་ལུ་འགྱུར་ཏེ་འདུག། མོ་གི་ལཱ་འདི་ཡང་མོ་ར་གི་ཁྱིམ་ནང་ལས་སྦེ་འབདཝ་ཨིན་མས། ཏེ་མོ་ལུ་ཡང་ཚོང་ལཱ་འབད་བའི་སྐབས་ལུ་དེ་དང་བསྟུན་པའི་གི་སྟབས་མ་བདེཝ་ཚུ་ཐོན་ཏེ་ཡོད་རུང་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ལས་བརྟེན་ཏེ་མོ་ར་ལུ་བློ་སྟོབས་དང་སེམས་ཤུགས་སྦོམ་སྦེ་ར་ཐོབ་ཅི་ཟེར་ཨིན་མས། སྙན་ཞུ་འདི་ནང་ལུ་སུ་ཤཱན་ཏ་ཤར་མ་གིས་སྐྱ་རྩི་སྤེན་པ་གི་ཚོང་ལཱ་ཚུ་ག་དེ་སྦེ་ར་འབད་དོ་ཡོདཔ་ཨིན་ན་གི་སྐོར་ལས་ཕུལ་གེ་ཟེར་ཞུ་ནི། ང་གི་མིང་སུ་ཤཱན་ཏ་ཤར་མ་ཨིན་ལགས། ང་ལོ་35་ཡར་སོ་ཡི། ང་ཀེན་ཌལ་བཟོ་མི་བིཛ་ནེསི་ཆུང་ཀུ་ཅིག་ནཱ་བསམ་རྩེ་ནང་ཡོདཔ་ཨིན་ལགས། ང་ཆུང་ཀུ་སྒང་ལས་ར་ཀེན་ཌལ་བཟོ་མི་ནང་འདི་སྤྲོ་བ་ཡོད་ནི་དེ་གིས་ད་རེས་ནངས་པ་ང་ཨ་ནི་སྤྲོ་བ་འདི་ང་གི་ཨིན་ཊ་རེསཊ་དང་པེ་ཤཱན་ནང་ཊརན་འབད་ནི་གི་མནོ་བསམ་བཏང་སྟེ་ཨ་ནི་བཟུམ་སྦེ་བིཛ་ནེསི་ཨ་ནི་བཟུམ་སྦེ་འགོ་བཙུགས་བཙུགསཔ་ཨིན་ལགས། ཀེན་ཌལ་གྱི་བིཛ་ནེསི་འདི་འགོ་བཙུགསཔ་ད་ལཱ་ཁག་འདི་ད་ཨིན་ལགས། ད་ཐིམ་ཕུག་ནང་སྡོད་ནི་འདི་གིས་རེནཊ་བཏབ་དགོ་པས། མར་ཀེ་ཊིང་འབད་དགོ་པས། ཕར་དང་ཚུར་ཧ་ལམ་ཅིག་ནང་ལཱ་ཁག་ད་ཨིན་ལགས་ང་ལུ། 2017 ནང་སིབ་སུ་ནང་ང་གི་གཡུས་ཁར་ཧིས་མེ་ཇེསི་ཊི་བྱོན་ནི་འདི་གིས་ང་གིས་ཧིས་མེ་ཇེསི་ཊི་གཅིག་ཁར་བློ་སླབ་ནི་གི་གོ་སྐབས་ཅིག་ཐོབ་ཅི་ལགས། ཧིས་མེ་ཇེསི་ཊི་གཅིག་ཁར་ཨོ་ཌི་ཡེནསི་ཐོབ་ཞིནམ་ལས་ང་གི་མི་ཚེ་ར་ཅེནཇ་ཡར་སོ་ཡི་ལགས། ཧིས་མེ་ཇེསི་ཊི་གི་བཀའ་དྲིན་ལས་སྦེ་ང་ནིའུ་དིལ་ལི་ནང་ཀེན་ཌལ་མེ་ཀིང་གི་ཊེ་ནིང་ཅིག་གི་གོ་སྐབས་སྦེ་ཐོབ་ཅི་ལགས། ཨ་ནི་གོ་སྐབས་ཀྱི་ཊའིམ་ནང་ང་གིས་གནམ་གྲུ་ནང་འཕུར་འགྱོ་མི་གི་འགོ་དང་པ་ར་ཨིན་ལགས། ད་རིས་ང་བསམ་ཚུལ་ལུ་དེ་སྦེ་ཀེན་ཌལ་རྣམ་པ་མ་འདྲཝ་ཧ་ལམ་ཅིག་བཟོ་དོ་ལགས། དེ་ལས་ཀེན་ཌལ་བཙོང་སྦེ་ང་ང་ར་གི་དོན་ལུ་ཨིན་ཀམ་ཨ་ཙི་རེ་བཏོན་ཚུགས་པས་ལགས། ཧིས་མེ་ཇེསི་ཊི་གིས་ང་ལུ་ཨེཌ་ཝའིསི་འདི་གནང་མི་འདི་ནམ་ཡང་བརྗེད་མི་ཚུགས་པས་ལགས། ཧིས་མེ་ཇེསི་ཊི་གིས་ང་ལུ་རང་བུམོ་ཨིན་ཟེར་ནམ་ཡང་རྒྱབ་བལྟ་ནི་མེན་པར་རང་བུམོ་ཨིན་རུང་བུཚ་གིས་ག་དེ་ག་ཅི་འབད་ཚུགསཔ་ཅིག་རང་གིས་འབད་ཚུགས་ཟེར་མནོ་སྟེ་མུབ་ཕོར་ཝརཌ་འབད་དགོ་ཟེར་གསུངས་ཡི་ལགས། ཧིས་མེ་ཇེསི་ཊི་གིས་གནང་མི་བསླབ་བྱ་འདི་ང་གི་ལའིཕ་ནང་ཕོར་གེཊ་ར་འབད་མི་ཚུགས་ནི་མས་ལགས། ཏའི་ཝན་དང་ཕི་ལི་པིནས་ལུ་མགལ་མེ་ཟེར་མི་རླུང་འཚུབ་འཕུ་མི་དེ་གིས་མི་25་དེ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ད་ད་རེས་རླུང་འཚུབ་དེ་རྒྱ་ནག་གི་ལྷོ་ཕྱོགས་ཁ་ཐུག་ལུ་འཕུ་དོ་ཡོདཔ་ཨིན་མས། དོ་རུང་རླུང་འཚུབ་དེ་གིས་ཏའི་ཝན་ལུ་དོ་འབག་མི་གྲུ་ཅིག་རྒྱ་མཚོ་ནང་ལུ་ཐིམ་སོངམ་ལས་དེ་ནང་ལུ་ལཱ་འབད་མི་ལས་བྱེདཔ་དགུ་འཚོལ་མ་ཐོབ་པར་འདུག། ཏེ་རླུང་འཚུབ་དེ་ལས་བརྟེན་ཏེ་འཁོར་ལམ་ཚུ་བསུབས་ཏེ་ཡོདཔ་མ་ཚད་གནམ་གྲུ་འཕུར་འགྲུལ་ཚུ་ཡང་ཆ་མེད་བཏང་སྟེ་འདུག། དེ་བཟུམ་སྦེ་སློབ་གྲྭ་དང་ཚོང་སྡེ་ཚུ་ཡང་སྒོ་བསྡམ་དགོཔ་ཐོན་ཏེ་འདུག། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་དོ་འབག་མི་གྲུ་དེ་ཡང་ཁ་ཙ་དྲོ་པ་ཁམས་ཅིག་ཁར་ཁྲོམ་ཚོགས་ཀའོ་ཤུང་ལུ་ཡོད་པའི་དོ་ཕབ་ལེན་འབད་སའི་ས་གོ་ནང་ཐིམ་ནུག་ཟེར་ཨིན་མས། ཏེ་སྲོག་སྐྱབས་འབད་མི་ཚུ་གིས་ཁ་ཙ་ཉིནམ་ཚུན་ཚོད་དེ་ནང་ལཱ་འབད་མི་ལས་བྱེདཔ་ཚུ་འཚོལ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་གྲུ་དེ་ནང་ལཱ་འབད་མི་ཚུ་གིས་ཉེ་འདབས་ཀྱི་འགོ་དཔོན་ཚུ་ལུ་འབྲེལ་བ་འཐབ་མི་དང་བསྟུན་སྲོག་སྐྱབས་ཀྱི་སྡེ་ཚན་ཚུ་ས་གོ་ནང་ལྷོད་པའི་སྐབས་རླུང་འཚུབ་ལས་བརྟེན་སྲོག་སྐྱབས་ཀྱི་ལཱ་ལུ་ཐོ་ཕོག་ནུག་ཟེར་ཨིན་མས། ད་རུང་གཞན་མི་གྲུ་གསུམ་ཡང་ཏའི་ཝན་གྱི་ཉེ་འདབས་ལུ་ཐོག་ལུས་ཏེ་ཡོདཔ་ཨིན་མས། དེ་བཟུམ་སྦེ་གཟའ་པ་སངས་ཀྱི་ཚེ་ས་སྣུམ་འབག་མི་སྣུམ་འཁོར་ཅིག་ཕི་ལི་པིནས་ཀྱི་རྒྱ་མཚོའི་མཐའ་མར་ཐིམ་སོཔ་ཨིན་མས། དེ་དང་གཅིག་ཁར་ཏའི་པེ་རྩིས་ཏེ་ཁྲོམ་ཚོགས་ལེ་ཤ་ཅིག་ནང་སློབ་གྲྭ་དང་གཞུང་གི་ཡིག་ཚང་དེ་ལས་ཚོང་སྡེ་ཚུ་སྒོ་བསྡམས་ཏེ་ཡོདཔ་མ་ཚད་ནང་འཁོད་དང་རྒྱལ་སྤྱིའི་གནམ་གྲུ་ལེ་ཤ་ཅིག་ར་འཕུར་འགྲུལ་འབད་ནི་ལས་ཆ་མེད་བཏང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། བརྟག་ཞིབ་སྙན་ཞུ་དང་འཁྲིལཝ་ད་འབྲུག་མི་མང་ཤོས་ཅིག་གིས་ར་གནམ་གཤིས་འགྱུར་བའི་གི་དང་ལེན་འདི་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ནང་ལུ་སྡོད་མི་ཚུ་གིས་ཁྲོམ་སྡེའི་ཁ་ཐུག་ལས་ཆུ་མ་ལངམ་པའི་དཀའ་ངལ་འདི་སེལ་ནི་གི་དོན་ལས་གཏན་འཇགས་ཀྱི་ཐབས་ལམ་ཅིག་སྟོན་དགོཔ་འདུག་ཟེར་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་དྲུག་པའི་ཚེས་21་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བཀོད་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་འབྲུ་སྣུམ་ཕྱི་ཁར་བཙོང་ནི་དེ་ལས་མགྱོནམ་བཅོང་བཞག་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་22་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་རྣམ་གྲོལ་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་མི་མང་རྒྱུག་སྙིགས་རེ་ལིང་རོཌསི་དང་མེན་ཧོལ་ཀ་བརསི་གྲེ་ཊིངསི་དེ་ལས་སིག་ནེཇ་པོལ་ཚུ་ཨརཝ་རྐུ་མི་ཐོན་དོ་ཡོདཔ་ཨིནམ་ད་ག་དེམ་ཅིག་སྦེ་ད་ལས་ཕར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་ར་སྐོར་ཚོང་འབྲེལ་འཐབ་མི་ཚུ་གིས་འབད་རུང་མི་མང་རྒྱུག་སྙིགས་ཚུ་ཉོ་ནི་དང་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་དོན་ལུ་ཁྲོམ་སྡེ་ཧོངས་ལས་ཐིམ་ཕུག་ནང་འཁོད་ཀྱི་ར་སྐོར་ཚོང་འབྲེལ་ཚུ་ཡི་ནང་ཆེ་ཕྲ་སྦེ་ར་དབྱེ་ཞིབ་ཚུ་འབད་འོང་ཟེར་ཨིནམ་ལས་བྱ་ངན་འབད་མི་རེ་བདའ་ཟུན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། མི་མང་ཡོངས་ཀྱིས་འབད་རུང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་སྙན་ཞུ་འབད་གནང་དགོ་པའི་ཞུ་བ་ཕུལཝ་ཨིན་མས། མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་རང་ཟླ་བདུན་པའི་ཚེས་8དང་9་སྤྱི་ཟླ་8པའི་སྤྱི་ཚེས་12དང་13་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2024ལས་2025གི་འཆར་དངུལ་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ད་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་7་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་གི་ཡིག་ཚང་ནང་ལུ་ཕུལ་དགོ་ཟེར་མས། ག་དེམ་ཅིག་སྦེ་དུས་ཚོད་ཁར་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུ་གི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་སྤྱི་ཟླ་8པའི་སྤྱི་ཚེས་12་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་སའི་གནས་རྩ་ཆེན་ཚུ་མཇལ་བར་འཁྱིད་ནི་ཨིནམ་མ་ཚད་སྤྱི་ཟླ་8པའི་ནང་ལུ་ལོ་ངོ་2000ལང་མི་ཚེ་དཔག་མེད་ཀྱི་མཐོང་གྲོལ་ལོ་གསུམ་གྱི་བར་ན་ཚར་རེ་ལས་མཇལ་ཁ་མེད་མི་དེ་ཡང་མཇལ་ཚུགསཔ་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཚུ་ནང་ལུ་ཨིནམ་མ་ཚད་འགྲོ་འགྲུལ་གྱི་ཞབས་ཏོག་འབད་རུང་སྤུས་ཚད་ཅན་གྱི་སྒོ་ལས་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་རང་ཟླ་བདུན་པའི་ཚེས་3་གཟའ་ཕུརཔ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་ཨིན་མས། ཚོགས་ཐེངས་འདི་ནང་རྩིས་ལོ་2024དང་2025གི་འཆར་དངུལ་ལག་ལེན་འཐབ་ནི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཚུ་ཕུལ་བའི་སྐབས་རྫོང་ཁག་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་2་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་ད་ག་དེམ་ཅིག་སྦེ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་གི་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་འབྲེལ་ཡོད་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་གི་སྡོད་མི་ཚུ་ལུ་གསལ་བསྒྲགས་འབད་མི་ནང་འཆར་ལོ་2024དང་2025ལོའི་ཁྲོམ་སྡེ་ཞབས་ཏོག་དང་གོང་འཕེལ་གྱི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་28དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་1ཚུན་དབྱངས་ཅན་ཕུ་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་མི་མང་གྲོས་བསྟུན་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་དོན་ལུ་ཐོ་བཀོད་ཡང་དེ་ཚེ་དྲོ་པ་ཆུ་ཚོད་9དང་སྐར་མ་30ཚུན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཀླད་ཀོར་233631ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་453581དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། མ་གཞི་སྐུ་མགྲོན་གྱི་ཐད་ཁར་འབད་བ་ཅིན་འགྱུར་བ་ག་ནི་ཡང་མེད་ཟེར་ཞུ་ནི་ལགས། ཨིན་རུང་གནད་དོན་གྱི་ཐད་ཁར་འབད་བ་ཅིན་དུམ་གྲ་ཅིག་དམིགས་བསལ་གྱི་གོ་བརྡ་གི་ལས་རིམ་ཅིག་སྦེ་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི། ཏེ་འབྲུག་བཟའ་སྤྱོད་ལས་འཛིན་གྱིས་འགོ་འདྲེན་འཐབ་སྟེ་གི་སྦེ་ཏེ་ཁ་ཙ་ཨིན་པས་ལགས། སྒང་སྟེང་ལུ་ང་བཅས་ར་ཀེ་བ་ཚོང་འབྲེལ་འཐབ་ས་གི་ལྟེ་བ་ཅིག་གཞི་བཙུགས་འབད་དེ་གི་སྦེ་ཡོད་ཟེར། དེ་སྦེ་གཞི་བཙུགས་འབད་དགོ་པའི་གི་དམིགས་ཡུལ་དང་དེ་གིས་མི་སྡེ་ལུ་ཕན་ཐོགས་ཏེ་འབད་ཐངས་བྱ་ཐངས་ཀྱི་རིམ་པ་ཚུ་ལུ་གཞི་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ནཱ་སྐུ་མགྲོན་གྱིས་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ། ད་ཅི་ད་ལྟོ་གི་བར་ན་འབད་བ་ཅིན་ཁྱད་པར་དུམ་གྲ་ཅིག་མ་འདྲཝ་སྦེ་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ཀེ་བ་ཚོང་འབྲེལ་འཐབ་ས་གི་ལྟེ་བ་འདི་གུ་གཞི་བཟུང་སྟེ་གི་སྦེ་དྲི་བ་ཞུ་གེ་ཟེར་ལགས། ད་དང་པ་ར་ང་བཅས་ར་གནས་ལུ་གནས་ཞིནམ་ལས་གནས་ལུ་དད་པ་མེད་གེ་ཟེར་གྱི་ཅིག་ཨིན་པས་ཟེར། དེ་འབདཝ་ད་དང་པ་ར་ཀེ་བ་ཚོང་འབྲེལ་གྱི་ལྟེ་བ་ཅིག་དེ་སྦེ་གཞི་བཙུགས་འབད་དགོ་པའི་གི་དམིགས་ཡུལ་ཅིག་མི་མང་གིས་མཁྱེནམ་འདྲཝ་ཅིག་འབད་བ་ཅིན་ནཱ་ལས་ཕར་གོ་བརྡ་འདི་སྟབས་བདེ་ཏོག་ཏོ་འགྱོ་ནི་འདྲས་ཟེར། དེ་གི་དམིགས་ཡུལ་ཅིག་ལགས་དང་པ་ར། ལགས་བཀའ་དྲིན་ཆེ་ལགས། ཡང་བསྐྱར་དུ་གོ་སྐབས་གནང་མི་འདི་ལུ་ཏེ་ཁྱོད་ར་གིས་གསུང་དོ་བཟུམ་སྦེ་ཏེ་མ་པ་ད་ཅི་གནས་ཚུལ་ནང་ལུ་ཡང་མཇལ་ཡི་ལགས། ཏེ་ཨིན་རུང་ད་ལྟོ་ཁྱོད་ར་གིས་གསུང་དོ་བཟུམ་སྦེ་ཏེ་ལོ་རྒྱུས་དོན་གྱིས་མ་ཤེས་ཡིད་མ་ཆེས་པའི་སྐྱོན་དུ་འགྱུར་ཟེར་སླབ་དོ་བཟུམ་སྦེ་ཨིན་མས། ཏེ་ད་ཀེ་བ་ཚོང་འབྲེལ་ཞབས་ཏོག་ལྟེ་བ་འདི་ཏེ་ད་ལྟོ་ང་བཅས་ར་འབྲུག་རྒྱལ་ཁབ་ནང་ལུ་འགོ་ཐོག་དང་པ་ཏེ་ཕར་སྒང་སྟེང་ལུ་སྦེ་བཙུགས་ཡི་ཟེར་ཞུ་ནི་ལགས། ཏེ་ཕར་ལུ་གཞི་བཙུགས་འབད་མི་གི་དམིགས་ཡུལ་ངོ་མ་འདི་ར་ཏེ་ཉི་སྒང་གནམ་ལོ་21ལུ་ཏེ་ང་བཅས་ར་ཀེ་བ་ཚོང་འབྲེལ་ཕྱིར་ཚོང་འཐབ་ད་ལུ་ཏེ་ང་བཅས་ཀེ་བ་ཕྱིར་ཚོང་ཟེར་རུང་ཏེ་ང་བཅས་ནཱ་ཀེ་བ་ཕྱིར་ཚོང་ཆ་མཉམ་མར་རྒྱ་གར་ལུ་འཐབ་དགོ་ལགས། ཏེ་རྒྱ་གར་ལས་ཕར་ཕྱི་ཁར་འཐབ་སྟེ་འབད་རུང་རྒྱ་གར་བརྒྱུད་དེ་སྦེ་ར་འཐབ་དགོ། ད་ཨ་ནི་འབདཝ་ད་རུང་རྒྱ་གར་གཞུང་གི་ཁ་ཐུག་ལས་སྲིད་བྱུས་འདི་སོར་ཞིནམ་ད་སྦེ་ཀེ་བ་ཚུ་ཁོང་གི་རྒྱལ་ཁབ་ནང་ལུ་ནང་འདྲེན་འཐབ་དགོ་པ་ཅིན་ཏེ་ཀེ་བ་ས་མ་པ་ར་མེདཔ་སྦེ་དགོ་ནི་ཟེར། ད་ཨ་ནི་འབདཝ་ད་ལུ་ས་མ་པ་ར་མེདཔ་སྦེ་བཟོ་དགོ་པ་ཅིན་ས་ལས་ཐོན་མི་གི་སོ་ནམ་གྱི་ཐོན་ཤུགས་འདི་ས་མ་པ་ར་མེདཔ་སྦེ་བཟོ་དགོ་པ་ཅིན་ཏེ་ཆུ་འཁྱུ་ནི་འདི་མས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ཏེ་དུས་ཅི་སང་ཕོད་མེན་པར་ཏེ་རྒྱ་གར་གཞུང་ལུ་གསོལཝ་བཏབ་ད་ས་སྡོད་དེ་མི་བཏུབ་ནི་མས། ད་ཡུན་བརྟན་གྱི་ཐབས་ཤེས་ཅིག་སྟོན་དགོ་པས་ཟེར་ཏེ་རུང་གཞུང་གི་ཁ་ཐུག་ལས་ཏེ་དེ་སྦེ་ཐུགས་བསམ་བཞེས། ཏེ་སོ་ནམ་ལྷན་ཁག་གི་ཁ་ཐུག་ལས་སྦེ་ཏེ་རུང་འདི་འཆར་གཞི་བརྩམས་ཏེ་སྦེ་དེ་ལས་མི་སེར་ཚུ་གི་དོན་ལུ་ཡང་ད་མི་སེར་ཚུ་ཡང་ལྟ་བུ་ན་བུ་ཏེ་ཡར་ལས་དཀའཝ་སྤྱད་ འུ་སྡུག་ཉག་ཕྲ་སྟེ་སྦེ་ཏེ་ཡར་ལས་འགྲོ་སོང་བཏང་སྟེ་སྦེ་ཏེ་མར་ཕུན་ཚོགས་གླིང་ལུ་འགྱོ་དགོ་པས། ད་ཨ་ནི་འབདཝ་ད་ལུ་ད་ང་བཅས་ལམ་ལུགས་འབད་དེ་འབད་རུང་དུས་དང་བསྟུན་མི་གི་ཏེ་མི་སེར་ལུ་ཕན་ཐོགས་ནི་གི་ཏེ་ལས་རིམ་ཏེ་ད་འཕྲུལ་ཆས་ཨ་ནི་བཟུམ་ཅིག་བཙུགས་དགོ་པས་ཟེར་མི་སེར་ལུ་ཕན་ཐོགས་ནི་གི་དོན་ལུ་སྦེ་ཏེ་ད་ལྟོ་འགོ་ཐོག་དང་པ་ཏེ་སྒང་སྟེང་ལུ་སྦེ་ཏེ་ཁ་ཙ་སྒོ་འབྱེད་གནང་ཡི་ཟེར་ཞུ་ནི་ལགས། ལགས། ད་ནམ་ར་འབད་རུང་གཙུག་སྡེ་ཅིག་གིས་འགོ་འདྲེན་འཐབ་སྟེ་གིས་སྦེ་ལྟེ་བ་ཨ་ནི་བཟུམ་ཚུ་གཞི་བཙུགས་ལེ་ཤ་གནངམ་ཨིན་པས་ཟེར། ཨིན་རུང་དེ་ནང་ལུ་ད་རེས་བཟུམ་ཅིག་འབད་བ་ཅིན་ཀེ་བ་གི་ལཱ་འབད་མི་འདི་མང་ཤོས་ཅིག་མི་སེར་སོ་ནམ་པ་ཚུ་འབདཝ་ད་དེ་ཚུ་གིས་ཧ་གོ་ནི་གི་དོན་ལུ་དེ་ནང་ལུ་ཞབས་ཏོག་གི་རིམ་པ་ག་ཅི་དང་ག་ཅི་ར་ཐོབ་ཚུགས་ག་ཟེར་མི་ཅིག་ལགས། ལགས། ད་ཞབས་ཏོག་གི་ཐད་ལས་བལྟ་བ་ཅིན་ང་བཅས་ར་སོ་ནམ་ཚོང་འབྲེལ་གྱི་ད་སྡེ་ཚན་ནང་ལུ་བལྟ་བ་ཅིན་འདི་འགྱུར་བ་གནམ་མེད་ས་མེད་སྦོམ་སྦེ་ཡར་སོ་ཡི་ཟེར་ཞུ་ནི། གོང་འཕེལ་གནམ་མེད་ས་མེད་སྦོམ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ང་བཅས་ར་སོ་ནམ་ཚོང་འབྲེལ་འདི་ནི་གང་ལས་འགོ་འདྲེན་འཐབ་སྟེ་སྦེ་ལོ་མང་ཡི་བཟུམ་ཅིག་ཡར་སོ་ནུག། དེ་འབདཝ་ད་དུས་ཅི་ང་བཅས་ཀྱིས་ཕར་ལུ་གཞི་བཙུགས་འབད་མི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་འགོ་ཐོག་དང་པ་ཨིན། མཐུན་རྐྱེན་གྱི་ཐད་ལས་འབད་བ་ཅིན་ཏེ་མཐུན་རྐྱེན་ཆ་ཚང་སྦེ་ཡོད་ཟེར་ཞུ་ནི། ཆ་ཚང་གི་གྲངས་སུ་ག་ཅི་ཚུདཔ་སྨོ་ཟེར་བ་ཅིན་ཀེ་བ་ཆུ་འཁྱུ་ནི། དེ་ལས་ཀེ་བ་སྐམ་ནི། དེ་ལས་ཀེ་བ་སེལ་ནི། དེ་ལས་ཀེ་བ་སེལ་ཞིནམ་ད་སྦེ་དེ་ལས་དོ་རུང་ཀེ་བ་ཆེ་བ་བར་མ་ཆུང་བ་སྦེ་ཏེ་རོགས་འཕྲུལ་ཆས་ཀྱི་ཁ་ཐུག་ལས་སྦེ་སེལ་བཏུབ་ལགས། ས་གོ་ཁག་སོ་སོ་ལས་སྦེ། དེ་ལས་ཐོན་འདི་སེལ་ཞིནམ་ད་སྦེ་དེ་ལས་ཁོ་ར་འཕྲུལ་ཆས་ཀྱིས་སྦེ་ར་པེཀ་རྐྱབ་སྟེ་སྦེ་སྒམ་རྐྱབ་སྟེ་སྦེ་ཏེ་ཨ་ནི་བཟུམ་འབད་ནི་གི་མཐུན་རྐྱེན་ཡོད་ཟེར་ཞུ་ནི། ཏེ་འདི་གི་ཁ་སྐོང་སྦེ་ཏེ་ཁག་ཆེ་ཤོས་ར་ཏེ་ང་བཅས་སོ་ནམ་གྱི་མཐུན་རྐྱེན་ཏེ་ད་ད་རེས་ཀྱི་ཐད་ཁར་ལྷོདཔ་ད་ཀེ་བ་ཨིན་མས། ད་ཨ་ནི་ཕྱིར་ཚོང་འཐབ་ནི་འདི་མས་ལགས། ཏེ་ཕྱིར་ཚོང་འཐབ་པའི་སྒང་ལས་རིན་བསྡུར་འབད་དགོ་པས། ད་ཨ་ནི་འབདཝ་ད་ལུ་ད་ཨ་ནི་མཐུན་རྐྱེན་གྱི་གྲངས་སུ་གློག་ཐོག་རིན་བསྡུར་འབད་ནི་གི་མཐུན་རྐྱེན་ཡོད་ཟེར་ཞུ་ནི། ཨིང་སྐད་ནང་ཞུ་བ་ཅིན་ཨོན་ལའིན་ཨོག་ཤཱན་འབད་ནི་གི་མཐུན་རྐྱེན་ཡང་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་མཐུན་རྐྱེན་ཨ་ནི་ཚུ་ཆ་ཚང་སྦེ་ཏེ་ཡོད་མི་འདི་གིས་ཏེ་མི་སེར་ཚུ་ལུ་ཕན་སྦོམ་སྦེ་ར་ཏེ་ཐོགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། ད་གློག་ཐོག་གི་ཐོག་ལས་ཞབས་ཏོག་དེ་སྦེ་ཕུལཝ་མས་སྨོ་ལགས། རིན་བསྡུར་འབད་ནི་གི་རིམ་པ་དེ་སྦེ་འབདཝ་ད་དེ་ནང་ལུ་ལག་ལེན་འཐབ་མི་འདི་མི་སེར་སོ་ནམ་པ་སྦེ་མ་པ་སོ་ནམ་པ་ཟེར་རུང་དེ་ནང་ལུ་ཕྱག་དཔེ་གཟིགས་མི་ཡོན་ཏན་ཡོད་མི་ལེ་ཤ་འོང་ད། ཨིན་རུང་སྤྱིར་བཏང་གི་དབང་ལུ་བཏང་པ་ཅིན་སོ་ནམ་པ་ཟེར་བའི་སྒང་ལས་དེ་ཚུ་ལག་ལེན་འཐབ་ཚུགས་ག་མི་ཚུགས་ག་གི་གནས་སྟངས་ཅིག་གཟིགས་དགོ་པས་ལགས། ཡོད་དེ་གིས་སྦེ་འབད་རུང་ཁོང་ལུ་ཕན་ཐོགས་ཅིག་ག་དེ་སྦེ་འོང་ག་ཟེར་ལག་ལེན་འཐབ་ཚུགསཔ་དང་མ་ཚུགསཔ་གི་ཁྱད་པར་རེ་མི་ཆགས་ག་ཟེར་ལགས། ལགས་བཀའ་དྲིན་ཆེ། མ་པ་ནཱ་ལུ་དྲི་བ་འདི་སྦེ་ཟེར་ནཱ་གིས་སྦེ་གསུངས་མི་མི་སེར་རེ་རེ་བཞིན་དུ་གིས་ཏེ་ཚ་གྱང་འདི་ང་ར་བལྟ་སྟེ་འབད་རུང་དེ་སྦེ་ར་འོང་མནོཝ་མས་ལགས། ད་ཨ་ནི་ཨིནམ་ལས་བརྟེན་ཏེ་སྦེ་ཏེ་ཕར་ས་གོ་ནང་ལུ་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཁོང་ཉམས་མྱོང་དང་སྦྱང་བ་ཡོད་མི་གི་སྡེ་ཚན་ཅིག་ཕར་ཚུད་དེ་སྦེ་ཡོད་ཟེར་ཞུ་ནི། ད་ཁོང་གིས་ཀེ་བ་འདི་ཡང་ཆུ་འཁྱུ་ནི་ལས་འགོ་བཙུགས་ཏེ་སྦེ་མར་སྒམ་རྐྱབ་ཚར་ཞིནམ་ལས་ཏེ་གློག་ཐོག་གི་ཐོག་ལས་རིན་བསྡུར་ཕུལཝ་ད་ལུ་འདི་ཚུ་ག་ར་ཏེ་ཕར་ཞབས་ཏོག་འདི་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་ཚུ་གི་ཁ་ཐུག་ལས་འགོ་འདྲེན་འཐབ་སྟེ་སྦེ་ཕུལ་འོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་མི་སེར་ཚུ་ཐུགས་ཚ་གྱང་མ་པ་སྤུ་ལས་ར་བཞེས་དགོཔ་མེད། ཏེ་ཁོང་ར་ཁོང་དང་གཅིག་ཁར་སྡོད་ཞིནམ་ད་སྦེ་ཏེ་གློག་ཐོག་ལས་ཁོང་གིས་ནཱ་ལས་འགོ་འདྲེན་འཐབ་ད་ལུ་ཏེ་ཁོང་གིས་ཀེ་བ་ཀེ་ཇི་རེ་ལུ་གོང་ཚད་ག་དེ་ཅིག་ཐོབ་ནི་ཨིན་མས་ག་རུང་མར་ལས་ད་འདི་གོང་ཚད་རྐྱབ་ད་ལུ་ག་དེ་ཅིག་འདུག་ག་ཏེ་ནཱ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་ཚུ་གི་ཁ་ཐུག་ལས་སྦེ་ཁོང་ར་ལུ་ཞུ་འོང་ལགས། ཡ་གོང་ཚད་ཨ་ནེམ་ཅིག་ཡར་སོ་ནུག་སྨ་རེ། བཏུབ་པས་ག་མི་བཏུབ་པས་ག་ཟེར། ཨ་ནེམ་ཅིག་ད་ཁོང་ལུ་བཙོང་ད་ག་ཟེར། དེ་ལས་ཁོང་ར་གིས་བཏུབ་པས་ང་བསམ་བཟོ་ཅིག་བཙོང་ད་ཟེར་བ་ཅིན་དེ་ལས་གློག་ཐོག་གི་ཐོག་ལས་རིན་བསྡུར་འདི་ཏེ་ཕུལ་ཐངས་ཀྱི་ལམ་ལུགས་ད་ཨ་ནི་སྦེ་ཨིན་ཟེར་ཞུ་ནི། ཏེ་ད་ཁེ་ཕན་གྱི་ཐད་ཁར་ཨིན་མས། ཏེ་ཁེ་ཕན་འདི་ཏེ་ད་ང་བཅས་ཞབས་ཏོག་འདི་ང་བཅས་ར་གིས་མནོ་དོ་བཟུམ་སྦེ་མཐར་འཁྱོལ་ཅན་སྦེ་ར་འགྱོ་བ་ཅིན་ཏེ་ཁྱད་པར་འདི་གནམ་དང་ས་ཁེ་ཕན་འདི་གནམ་དང་ས་གི་བར་ན་ཡོད་ཟེར་ཞུ་ནི། ཧེ་མ་འབད་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་འབད་བ་ཅིན་ཏེ་ད་སྒང་སྟེང་ཕོབ་ཅིག་ཟེར་ནི་མིན་འདུག། ཏེ་ང་བཅས་ཕར་བུམ་ཐང་ལས་ཚུར་ར་ཏེ་ཀེ་བ་ཚུ་ག་ར་ཡར་ཊཱག་གུ་བཀལ་ཞིནམ་ད་སྦེ་ཏེ་མར་ཕུན་ཚོགས་གླིང་ཚུན་ཚོད་ར་འབག་དགོ་ལགས། ད་བུམ་ཐང་ལས་ཚུར་འབག་འོང་པ་ཅིན་འདི་ཏེ་ལམ་བདའ་སྟེ་ཞག་གཅིག་གཉིས་དེ་ཅིག་ལུསཔ་མས། ཏེ་ནཱ་ཕོབ་ཅིག་ཚུ་འབད་དེ་འབད་རུང་ཉིནམ་གཅིག་འདི་ཁ་པར་རེ་འབག་དགོ་པས་ལགས། ད་ཨ་ནི་འབདཝ་ད་ཁོང་ཡར་ལས་བདུན་ཕྲག་ལས་གཅིག་དེ་སྦེ་དང་པ་མར་ཕུན་ཚོགས་གླིང་བྱོན་མི་དགོ། ཕུན་ཚོགས་གླིང་བྱོན་མི་དགོ་པའི་སྒང་ལས་སྐྱེལ་འདྲེན་གྱི་གླ་ཆ་འདི་ཚུ་བཏང་མི་དགོ་པས། དེ་ལས་མར་ལུ་ཏེ་ད་ཞབས་ཏོག་ཕུལ་མི་འདི་འབྲུག་བཟའ་སྤྱོད་ལས་འཛིན་རྐྱངམ་ཅིག་སྦེ། ཏེ་ཞབས་ཏོག་སྤྱོད་དགོ་མི་འདི་ཧ་ལམ་རྫོང་ཁག་14་དེ་ཅིག་ནང་ལས་ཏེ་ཉིནམ་གཅིག་ནང་ལུ་ཏེ་སྣུམ་འཁོར་ཊཱག་100་150་སྦེ་ཨ་ནི་སྦེ་ལྷོད་པའི་སྒང་ལས་ཏེ་ཁོང་ཡང་མར་ལུ་བདུན་ཕྲག་གཉིས་གཉིས་དེ་རེ་སྒུག་དགོཔ་ཐོན་ནི་ཡོད་ལགས་མཐོ་ཤོས། ད་ཨ་ནི་འབདཝ་ད་དུས་ཅི་ལས་འགོ་བཙུགས་ཏེ་ཁོང་མར་དེ་སྦེ་སྒུག་སྡོད་ནི་གི་ཚ་གྱང་བཞེས་དགོཔ་མེད་ཟེར་ཞུ་ནི། སྒུག་སྡོད་པའི་སྒང་ལས་བཟའ་དགོ་པས་འཐུང་དགོ་པས་ཞག་ཉལ་དགོ་པས་འདི་དང་བསྟུན་ཏེ་གི་འགྲོ་སོང་གནསཔ་མས། འདི་ཚུ་འགྲོ་སོང་གནས་དགོ་པའི་གི་ཚ་གྱང་ཏེ་ལང་དགོཔ་མེད་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ཏེ་གཞུང་གི་ཁ་ཐུག་ལས་གཙོ་བོ་ར་གཞུང་གི་དམིགས་ཡུལ་འདི་ཨ་ནི་ཁེ་ཕན་འདི་ཐད་ཀར་དུ་མི་སེར་ལུ་སྤྲོད་ནི་གི་དོན་ལས་ཏེ་གཞུང་གི་དམིགས་ཡུལ་གཞུང་གི་རེ་བ་ཟེར་རུང་འདི་ཨིན་མས་ཟེར་ཞུ་ནི། ཏེ་ད་རེས་ཏེ་ད་འགོ་བཙུགསཔ་ད་ལུ་སྒང་སྟེང་ཕོབ་ཅིག་འདི་ཚུ་གི་མི་སེར་ཚུ་ཏེ་ཁ་ཅིག་སྐལ་བ་བཟང་ནུག། ཏེ་ཁོང་གི་རེ་བ་འདི་གྲུབ་དོ་བཟུམ་སྦེ་ཏེ་ང་ར་གིས་ཏེ་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། མི་སེར་སོ་ནམ་པ་ཚུ་སྤྱིར་བཏང་མི་སེར་སོ་ནམ་པ་ཚུ་ཨིན་པས། དེ་གི་ནང་ལས་ཀེ་བ་གི་ལཱ་འབད་དེ་གིས་སྦེ་འབད་མི་ཚུ་ན་ཧིང་གཞེས་ཧིང་བཟུམ་ཅིག་འབད་བ་ཅིན་བྱེལ་སྐད་ཅིག་ག་ཅི་ཤོར་སྨོ་ཟེར་བ་ཅིན་ཚོང་ལམ་ལེགས་ཤོམ་མེད་ཟེར། ད་རེས་དེ་བཟུམ་མའི་གི་ལྟེ་བ་གཞི་བཙུགས་སྦེ་ཞབས་ཏོག་ཕུལ་མི་ལས་བརྟེན་ཏེ་གིས་སྦེ་ཚོང་ལམ་ནང་ལུ་ལེགས་བཅོས་འབད་ཚུགས་པའི་གི་གོ་སྐབས་ས་གོ་སྦོམ་སྦེ་ར་མཐོངམ་ཨིན་པས་ཟེར། ཨིན་རུང་རང་གིས་དཀའཝ་སྤྱད་མི་གི་གྲུབ་འབྲས་ཅིག་ཐོན་དགོ་པ་ཅིན་གཅིག་འདི་མི་སེར་སོ་ནམ་པ་ཚུ་གི་རེ་བ་རེ་ཆེ་སྦོམ་ཟེར་རུང་གོང་ཚད་འདི་ར་ཨིན་ཟེར། གོང་ཚད་འདི་ཐོབ་དགོ་པའི་གི་ཁར་ལུ་གོང་ཚད་ཐོབ་མི་འདི་གོང་ཚད་ཐོབ་མི་གི་ཏི་རུ་འདི་དུས་འཕྲལ་ལས་ལག་པར་ཐོབ་ཚུགསཔ་ཅིག་ཡོད་པ་ཅིན་ཟེར་གྱི་རེ་བ་རེ་ཆེ་བསྐྱེད་དེ་གིས་སྦེ་བྱེལ་སྐད་ལེ་ཤ་ཤོར་ཡི་ལགས། ཨ་ནི་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ལྟེ་བ་ཞབས་ཏོག་ལྟེ་བ་འདི་བཟུམ་སྦེ་གཞི་བཙུགས་འབད་དེ་གིས་སྦེ་འདི་ཚུ་ཞབས་ཏོག་ཕུལ་མི་ལས་བརྟེན་ཏེ་གིས་སྦེ་འདི་བཟུམ་མའི་ནང་ལུ་ཡང་ཁེ་ཕན་ཐེབས་ཅིག་འབྱུང་ཚུགས་ག་ཟེར་ལགས། ལགས་སོ་ལགས། ད་དང་པ་ཚོང་ལམ་གྱི་ཐད་ཁར་ཨིན་མས། ཏེ་ཚོང་ལམ་གྱི་དཀའ་ངལ་འདི་སྦོམ་སྦེ་ར་ཡོད་ཡོད་ཟེར་ཞུ་ནི། ཏེ་ད་ག་བ་དྲག་སྦེ་མི་སེར་ཁོང་ར་ཚུ་གིས་ཤེས་མཁྱེན་ལགས། ཏེ་ང་བཅས་ར་གཞུང་གིས་ལེགས་ཤོམ་སྦེ་མཁྱེན་ཟེར་ཞུ་ནི། གཞུང་གི་ཁ་ཐུག་ལས་མཁྱེན་བཞིན་དུ་གཞུང་གི་ཁ་ཐུག་ལས་འདི་ནང་ལུ་རྒྱབ་སྐྱོར་ཚུ་གནང་སྟེ་སྦེ་ཚོང་ལམ་གསརཔ་བཟོ་ནི་གི་དོན་ལས་ཚོང་ལམ་རྒྱ་སྐྱེད་འབད་ནི་གི་དོན་ལས་ཏེ་ཁོང་གིས་ཐབས་ཤེས་སྣ་ཚོགས་བཏོན་ཏེ་སྦེ་ཏེ་ཕྱག་ལཱ་གནང་བའི་སྒང་འདུག་ཟེར་ཞུ་ནི། ད་རེས་གཞུང་གི་ཁ་ཐུག་ལས་འབད་རུང་དམིགས་བསལ་གྱིས་འདི་ནང་ལུ་ཚོང་ལམ་འདི་གསརཔ་བཟོ་ནི་གི་དོན་ལས་རྒྱ་སྐྱེད་འབད་ནི་གི་དོན་ལུ་ཏེ་རྒྱབ་སྐྱོར་ཧྲིལ་བུམ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ཏེ་ད་ལས་ཕར་ད་རུང་ཚོང་ལམ་འདི་ཚུ་འཕྲོ་མཐུད་དེ་སྦེ་ར་འཚོལཝ་ད་ཚོང་ལམ་གྱི་དཀའ་ངལ་འདི་དུམ་གྲ་ཅིག་སེལ་མི་ཚུགས་ག་ཟེར་མ་པ་ཨ་ནི་སྦེ་བལྟཝ་ད་འདི་ཏེ་ལཱ་ཁག་འོང་ནི་བཟུམ་སྦེ་ར་ཚོརཝ་མས། ཨིན་དེ་འབད་རུང་ད་ལྟོ་ཡོད་མི་ལས་འདི་ཏེ་དུམ་གྲ་ཅིག་སེལ་མི་ཚུགས་ག་ཟེར་བའི་གི་རེ་བ་ཨིན་ཟེར་ཞུ་ནི། ཏེ་ད་གོང་ཚད་ཀྱི་ཐད་ཁར་ལྷོདཔ་ད་འདི་ནཱ་གིས་གསུངས་དོ་བཟུམ་སྦེ་ར་ཨིན། ཏེ་ད་དཀའཝ་སྤྱད་དེ་སྦེ་ལཱ་འབད་ལཱ་འབད་དེ་སྦེ་གྲུབ་འབྲས་ཐོན་མི་གི་མཐའ་མ་ལུ་ཏེ་ཁོང་གི་གོང་ཚད་འདི་ལེགས་ཤོམ་སྦེ་མ་ཐོབ་ད་ཏེ་ཁོང་འདི་ག་ཅི་སེམས་མེད་ཐུགས་མི་ཕམ་ནི། ཏེ་ང་བཅས་བར་ན་འགོ་འདྲེན་འཐབ་མི་ཚུ་ཡང་ཁོང་མར་ལས་ཏེ་གོང་གནམ་མེད་ས་མེད་མ་ཐོབ་པར་འགྱོཝ་ད་ང་བཅས་གནམ་མེད་ས་མེད་སེམས་ཁ་ལུ་ཚ་གྱང་སྡུག་བསྔལ་སྦོམ་སྦེ་ར་ཕོགཔ་མས་ལགས། ཏེ་ཨིན་དེ་འབད་རུང་ཏེ་ད་ང་བཅས་ཚོང་ལམ་ཚུ་འགོ་ལས་སྦེ་འཚོལཝ་ད་ལུ་ཏེ་གོང་ཚད་ཚུ་ཡང་ཏེ་ལེགས་ཤོམ་སྦེ་ཐོབ་ཚུགསཔ་འོང་མནོ་བའི་གི་རེ་བ་ཨིན་ཟེར་ཞུ་ནི། ཏེ་དུས་ཅི་གི་ཚོང་ལམ་གྱི་གནས་སྟངས་བཟུམ་འབད་བ་ཅིན་ཏེ་ང་གིས་རྒྱ་གར་ཚོང་ཉོ་མི་གི་རྒྱ་གར་ཚུ་དང་གཅིག་ཁར་ཏེ་ང་གིས་འབྲེལ་བ་འཐབ་སྟེ་སྦེ་བལྟ་འབདཝ་ད་ན་ཧིང་དང་གཞེས་ཧིང་གི་ཏེ་ཚོང་གི་གནས་སྟངས་དང་ཕྱདཔ་ད་ཏེ་དུས་ཅི་འདི་ལེ་ཤ་གིས་དྲག་ནི་བཟུམ་སྦེ་ཏེ་ང་ར་གིས་དེ་སྦེ་ཚོར་ཡི་ཟེར་ཞུ་ནི། ཏེ་ཨ་ནི་འདི་ད་ལྟོ་ད་གཟིགས་གནང་མི་ཚུ་ལུ་གནས་ཚུལ་དང་འདྲཝ་སྦེ་ཞུ་ཡི་ལགས། ཏེ་ད་གོང་ཚད་དང་བསྟུན་པའི་གི་ཏི་རུ་དུས་འཕྲལ་ལས་སྤྲོད་དགོཔ་སྤྲོད་ནི་གི་ཏེ་དྲི་བ་ཨིན་མས། ཏེ་དེ་རུང་མི་སེར་ཚུ་གི་རེ་བ་ར་འདི་ཨིན་ཟེར་ཞུ་ནི་ལགས། གོང་ཚད་འདི་མཐོཝ་ཡར་སྦེ་ཐོབ་སྟེ་འབད་རུང་འདྲ་དམའཝ་ཨ་ཙི་མར་སྦེ་ཐོབ་སྟེ་འབད་རུང་འདྲ་ག་ཐོབ་མི་གི་ཏི་རུ་འདི་དུས་འཕྲལ་ལས་སྤྲོད་ནི་ཡོད་པ་ཅིན་འདི་གིས་ཁོང་ལུ་ཕན་ནུས་སྦོམ་སྦེ་ར་ཐོགས། ཁོང་གི་རེ་བ་ཡང་འདི་ར་ཨིན་ཟེར་ཞུ་ནི། ཏེ་ད་ང་བཅས་ཕར་སྒང་སྟེང་ལུ་ད་ལྟོ་ཀེ་བ་གི་ཚོང་འབྲེལ་ཞབས་ཏོག་ལྟེ་བ་བཙུགས་མི་ནང་ལས་བཙུགས་མི་གི་ས་གོ་ནང་ལས་ར་ཏེ་མི་སེར་ཚུ་ཕོབ་སྦྱིས་སྒང་སྟེང་ཁོ་ཐང་ཁ་གི་མི་སེར་ཚུ་ཀེ་བ་ཏེ་ཡར་ལུ་འབག་འོང་མི་ཚུ་ཁོང་ར་གིས་རིན་བསྡུར་འདི་འབད་ཚརཝ་ཅིག་འབད་ཚར་བའི་གི་ཉིན་གྲངས་གསུམ་གྱི་ནང་འཁོད་ནང་ལུ་ཏེ་མ་དངུལ་ཚུ་ང་བཅས་གོང་ག་ཐོབ་མི་གི་ག་ཐོབ་ཀྱི་རིན་གོང་གི་ཏི་རུ་འདི་ཁོང་ལུ་ཏེ་སྤྲོད་ནི་གི་འཆར་གཞི་ཨིན་ཟེར་ཞུ་ནི་ལགས། ལགས། ད་རེས་འབད་བ་ཅིན་ལྟེ་བ་དང་པ་འདི་གཞི་བཙུགས་སྦེ་ཏེ་ཁ་ཙ་སྦེ་སྒོ་འབྱེད་གནང་མི་ཨིན་པས་ཟེར། ཏེ་རྫོང་ཁག་འབད་བ་ཅིན་ང་བཅས་ཀེ་བ་གི་ལཱ་འབད་མི་རྫོང་ཁག་14་དེ་ཅིག་འདུག་ལགས། ཨ་ནི་འབདཝ་ད་རྫོང་ཁག་གཞན་ཁ་ལས་ཕར་ཡང་ནཱ་ལས་ཕར་འཆར་གཞི་ཚུ་ག་དེ་སྦེ་ཡོད་ག་ཟེར་འཆར་གཞི་ནང་ཚུད་སོངམ་འདྲཝ་ཅིག་འབད་བ་ཅིན་ད་ཅི་ནཱ་ལས་གསུངས་མི་གི་ཁེ་ཕན་ཚུ་ག་པར་ཧྲིལ་བུ་སྦེ་སྤྱོད་ནི་གི་གོ་སྐབས་དང་ས་གོ་ལེ་ཤ་མཐོངམ་མས་ལགས། ཨ་ནི་འབདཝ་ད་རྫོང་ཁག་གཞན་མི་ནང་ལས་དེ་བཟུམ་མའི་གི་ལྟེ་བ་གཞི་བཙུགས་འབད་ནི་གི་འཆར་གཞི་ཅིག། ད་རུང་འབྲུག་གཞུང་གི་ཁ་ཐུག་ལས་ཏེ་འཆར་གཞི་ཚུ་བརྩམ་ད་ལུ་ཡང་ཏེ་རྒྱལ་ཁབ་ཀྱི་ཀེ་བ་གི་ཐོན་ཤུགས་ཚུ་ག་དེ་སྦེ་འདུག་ག་དེ་གི་གནས་སྟངས་གུ་གཞི་བཞག་སྟེ་སྦེ་ཏེ་འཆར་གཞི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་བརྩམ་ནུག་ཟེར་ཞུ་ནི། དང་པ་ཕོབ་སྦྱིས་སྒང་སྟེང་གི་རྒེད་འོག་ནང་ལུ་རྐྱབ་དགོ་མི་འདི་ཏེ་ང་བཅས་ད་ཀེ་བ་གི་ལཱ་འབད་མི་འདི་འབོར་ཆེ་ཏོག་ཏོ་སྦེ་འབད་མི་འདི་རྫོང་ཁག་14་དེ་ཅིག་ནང་འདུག། འདི་ཚུ་གི་ནང་ལས་མཐོ་ཤོས་སྦེ་འབོར་ཆེ་ཏོག་ཏོ་སྦེ་ཏེ་ལཱ་འབད་མི་འདི་སྒང་སྟེང་ཕོབ་སྦྱིས་ཀྱི་མི་སེར་ཚུ་ཨིན་ལགས། ཏེ་ཨིནམ་ལས་བརྟེན་ཏེ་སྦེ་ཏེ་ད་ལྟོ་དང་པ་འདི་ཕར་ལུ་གཞི་བཙུགས་འབད་ཡི། ཏེ་གཉིས་པ་གི་ཐད་ཁར་ལྷོདཔ་ད་ད་ལྟོ་བུམ་ཐང་རྫོང་ཁག་འདི་མས་ལགས། ཏེ་བུམ་ཐང་རྫོང་ཁག་གི་དོན་ལུ་ཡང་ད་ལྟོ་ང་བཅས་མཐུན་རྐྱེན་ཚུ་བཟོ་སྐྲུན་འབད་ནི་འགོ་བཙུགས་ཏེ་ཡོད་ཟེར་ཞུ་ནི། དེ་ལས་འཕྲུལ་ཆས་ཚུ་ཡང་ཏེ་ནང་འདྲེན་འབད་དེ་སྦེ་ཏེ་ནཱ་འབྲུག་ལུ་ལྷོད་དེ་ཡོད་ཟེར་ཞུ་ནི། སང་ཕོད་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ད་ང་བཅས་ར་ཕར་བུམ་ཐང་གི་འཚོ་བ་ཀེ་བ་ལུ་བརྟེན་སྡོད་མི་གི་སོ་ནམ་པ་ཚུ་གི་ཀེ་བ་འདི་ཏེ་ས་ལས་བཏོན་འབད་བའི་སྒང་ལས་དེ་ལས་ཕར་ལས་ཁོང་ཚུ་ཡང་མར་ཕན་ཚུན་ལུ་འགྱོ་མ་དགོ་པར་སང་ཕོད་དུས་ཚོད་ཨ་ནེམ་ཅིག་ཁ་ལས་ཏེ་མཐུན་རྐྱེན་གྱི་ཞབས་ཏོག་ཚུ་ཕུལ་ཚུགས་པའི་གི་རེ་བ་ཨིན་ཟེར་ཞུ་ནི། ཏེ་ད་ཨ་ནི་མཐུན་རྐྱེན་གཉིས་ལེགས་ཤོམ་སྦེ་ཡར་སོང་པ་ཅིན་ཏེ་དེ་ལས་འདི་གུ་གཞི་བཞག་སྟེ་སྦེ་ཏེ་ཕར་ང་བཅས་ར་ཤར་ཕྱོགས་རྫོང་ཁག་ཚུ་གི་དོན་ལུ་ཏེ་ཕར་ཁ་གླིང་ལུ་ཡང་ཏེ་ཅིག་བཙུགས་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། དེ་ཚུ་ཡང་ཏེ་རོགས་མ་དངུལ་གྱི་རྒྱབ་སྐྱོར་ཚུ་ཡང་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་ཇེཕ་LDCF དང་ UNDP དེ་ལས་FAO ཏེ་ཨ་ནི་ཚུ་ལས་ཁོང་ར་ཚུ་གིས་མ་དངུལ་འདི་ཚུ་ཡང་འཚོལ་སྦེ་གནང་སྟེ་ཡོད་ཟེར་ཞུ་ནི། ཏེ་འཕྲུལ་ཆས་ཚུ་ཡང་ནཱ་ལྷོད་དེ་སྦེ་ང་བཅས་འབྲུག་ལུ་ལྷོད་དེ་སྦེ་ཡོད་ལགས། ཏེ་འཕྲུལ་ཆས་ཚུ་གི་ཐད་ཁར་ལྷོདཔ་ད་ཡང་འཕྲུལ་ཆས་ཀྱི་སྤུས་ཚད་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་ཡོད་ལགས། ཏེ་འཕྲུལ་ཆས་མར་རྒྱ་གར་གྱི་མངའ་སྡེ་ཧ་རི་ཡ་ན་ཟེར་མི་གི་ཨོལ་རའུནཌ་ཀམ་པ་ནི་ཟེར་མི་ནང་ལས་ལེན་ལེནམ་ཨིན་ཟེར་ཞུ་ནི། ད་ཨ་ནི་ཨོལ་རའུནཌ་གི་ཚོང་སྡེ་འདི་ཏེ་རྒྱ་གར་རྒྱལ་ཁབ་ཀྱི་ཚོང་སྡེ་མེན་ལགས། ཁོང་གི་ཡིག་ཚང་ལྟེ་བ་འདི་འབད་བ་ཅིན་ཏེ་ནེ་དར་ལེནཌསི་རྒྱལ་ཁབ་ཀྱི་ཏེ་ས་གོ་ཧོ་ལེནཌ་ཟེར་ས་ལས་ཏེ་ཁོང་ཕར་བཟོ་སྐྲུན་དང་འདི་ཚུ་ངོ་མ་འདི་ཕར་སྦེ་འབདཝ་ཨིན། ཏེ་ཁོང་གི་ཡན་ལག་ཡིག་ཚང་འདི་མར་རྒྱ་གར་རྒྱལ་ཁབ་ཧ་རི་ཡ་ན་ཟེར་མི་ལུ་ཡོད་པས་ལགས། ཏེ་མར་ལས་ནང་འདྲེན་འབད་དེ་སྦེ་ཏེ་འཕྲུལ་ཆས་ཚུ་འདི་ག་ར་ནཱ་ལུ་ལྷོད་དེ་སྦེ་ཡོད། ཏེ་ཨིནམ་ད་ལུ་ད་རུང་ཏེ་ད་མི་སེར་ཚུ་གི་ཁ་ཐུག་ལས་ཏེ་ད་རྫོང་ཁག་ཁག་གསུམ་དེ་ཅིག་ནང་རྐྱངམ་ཅིག་ཨིན་མས། གཞན་མི་ཚུ་ནང་མིན་འདུག་ཟེར་ཐུགས་བསམ་བཞེས་དོ་འོང་། ད་ཨ་ནི་འབདཝ་ད་ལུ་རྫོང་ཁག་རེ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 ་ནང་དུ་ཏེ་བཙུགས་ནི་གི་ད་ལྟོ་གཞུང་གི་ཁ་ཐུག་ལས་འཆར་གཞི་མེདཔ་བཟུམ་ཅིག་འདུག། ཏེ་ད་ལྟོ་མོ་བཏབ་དང་འདྲཝ་སྦེ་རྫོང་ཁག་ཁག་གསུམ་ནང་བཙུགས་མི་འདི་གིས་མི་སེར་ལུ་ཕན་སྦོམ་སྦེ་ར་ཐོགས་ཚུགསཔ་འདྲཝ་འབད་བ་ཅིན་འདི་ལས་བརྟེན་ཏེ་སྦེ་མི་སེར་གྱི་ཀེ་བ་གི་ཚོང་ལམ་འདི་སེལ་ཚུགསཔ་འདྲཝ་འབད་བ་ཅིན་འདི་ལས་བརྟེན་ཏེ་སྦེ་མི་སེར་ཚུ་གི་ཀེ་བ་གི་གོང་ཚད་ཚུ་ཁོང་ར་གིས་མནོ་དོ་བཟུམ་སྦེ་བསམ་བཟོ་ཏོག་ཏོ་སྦེ་ཐོབ་ཚུགསཔ་འདྲཝ་འབད་བ་ཅིན་གཞུང་གི་ཁ་ཐུག་ལས་ཐད་རི་བ་རི་ར་རྫོང་ཁག་གཞན་མི་ཚུ་ནང་ལུ་ཡང་ཏེ་ཁོང་གི་འོས་འབབ་དང་འཁྲིལ་ཏེ་སྦེ་བཙུགས་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ལགས། ད་ཅི་འདི་ང་བཅས་ར་གཞུང་དབང་ཚོང་ལས་ཁང་ད་རེས་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་ཨིན་པས་ལགས། ལྟེ་བ་ཨ་ནི་བཟུམ་རྐྱབ་འབདཝ་ད་ལུ་སྒེར་སྡེ་ལུ་ཡང་དུམ་གྲ་རེ་ཐོབ་མི་ཕོག་ག་ཟེར་གྱི་ས་ཆ་རེ་ལང་དགོཔ་འདུག་ཟེར། དེ་སྦེ་གི་ལོ་ཚུ་ནང་ཡང་གསུང་གྲོས་ལེ་ཤ་ཐོན་ཡི་ལགས། གཞུང་གི་དབང་བའི་གི་ཚོང་ལས་ཁང་ཚུ་གིས་ཚོང་འབྲེལ་ལས་བརྟེན་ཏེ་གིས་སྦེ་སྒེར་སྡེ་ལོང་མི་ཚུགས་པས་ཟེར། དེ་ཚུ་སྒེར་སྡེ་ལུ་སྤྲོད་ཚུགསཔ་ཅིག་ཡོད་པ་ཅིན་ཟེར། ཨ་ནི་འབདཝ་ད་ས་གོ་ལ་ལུ་ཅིག་ནང་ལུ་སྒེར་སྡེ་གིས་འབད་ཚུགས་པའི་གི་ས་གོ་རེ་གཟིགས་དགོཔ་ཁག་ཆེ་ནི་ཨིན་པས་ཟེར། ཨ་ནི་དཔེ་ད་རེས་དབང་འདུས་བཟུམ་ཅིག་འབད་བ་ཅིན་དབང་འདུས་ནུབ་སྟེང་ལུ་ཧེ་མ་ལས་ཅིག་ཡོད་པའི་གི་ལོ་རྒྱུས་ཡོད་སྨོ་ལགས། དེ་གི་མ་དེ་ཡོད་པའི་ཁར་ལུ་ད་རེས་གཞུང་གིས་ཡར་སྒང་སྟེང་ཉེ་འདབས་ར་ཨིན་པས་ཟེར། དེ་ནང་ལུ་ཅིག་གཞི་བཙུགས་གནང་འབདཝ་ད་སྒེར་སྡེ་གི་གོ་སྐབས་དེ་དུམ་གྲ་ཅིག་ཡལ་དོ་བཟུམ་སྦེ་སྒེར་སྡེ་གི་གོ་སྐབས་ལུ་ས་ཆ་མ་བཞེས་པར་དེ་འཕྲོ་ལས་གཞུང་གི་དབང་བའི་གི་ཚོང་ལས་ཁང་ཚུ་གིས་གོ་སྐབས་ལེན་དོ་བཟུམ་མའི་གི་ཚོར་སྣང་འབྱུང་མི་ཡང་འདུག་ལགས། དེ་གི་དོགས་སེལ་ཅིག། ད་སྒེར་སྡེ་ཟེརཝ་ད་ལུ་ད་སྒེར་སྡེ་དང་མི་སེར་སོ་ནམ་པ་གི་ཁག་གཉིས་སྦེ་གདམ་ཁ་འགྱོ་ནི་མས་ཟེར་ཞུ་ནི་ཨིན། ད་གལ་སྲིད་སྒེར་སྡེ་གཅིག་དང་གཉིས་ལུ་ཏེ་མ་པ་གནོད་ནི་བཟུམ་སྦེ་མི་མཐོང་མས། ཨིན་རུང་སྒེར་སྡེ་གཅིག་དང་གཉིས་ལུ་གནོད་མི་དེ་གིས་མི་སེར་སོ་ནམ་པ་སྟོང་ཕྲག་ལུ་ཕན་ཐོགས་ནི་གི་གོ་སྐབས་ཡོད་པ་ཅིན་ཏེ་ང་བཅས་གདམ་ཁ་འདི་དེ་ལུ་ར་རྐྱབ་དགོ་ཟེར་ཞུ་ནི། ང་བཅས་གཞུང་ཟེར་ཏེ་འབད་རུང་འདྲ་ཞི་གཡོགཔ་ཚུ་འབད་དེ་འབད་རུང་འདྲ་ང་བཅས་ར་ཆ་ཁྱབ་འབད་དེ་འབད་རུང་ཟླ་རིམ་གྱི་དངུལ་ཕོགས་ལེན་ཏེ་སྦེ་ང་བཅས་ཕྱག་ཞུ་མི་འདི་གཙོ་བོ་ར་མི་སེར་སོ་ནམ་པ་ཚུ་གི་དོན་ལས་ང་བཅས་ར་མི་སེར་ཚུ་གི་དོན་ལས་ཕྱག་ཞུཝ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་སྒེར་སྡེ་ལུ་དམ་གནོད་ནི་གི་ཉེན་ཁ་ཡང་མི་མཐོང་མས། དུམ་གྲ་རེ་ཏེ་གནོད་དེ་འབད་རུང་ཏེ་མི་སེར་སོ་ནམ་པ་སྟོང་ཕྲག་ལུ་ཅིག་དེ་སྦེ་ཕན་ཐོགས་ནི་གི་གོ་སྐབས་ཡོད་པ་ཅིན་ཏེ་གདམ་ཁ་འདི་འབད་ད་པ་འདི་ཏེ་ང་བཅས་ཐུགས་ཚ་གྱང་བཞེས་དགོཔ་མིན་ནུག་ཟེར་ཞུ་ནི་དང་པ། ད་གཉིས་པ་གི་ཐད་ཁར་ལྷོདཔ་ད་ལུ་མ་པ་ང་བཅས་སྒེར་སྡེ་ཚུ་ཧེ་མ་དང་ཕྱདཔ་ད་གནམ་མེད་ས་མེད་ཏེ་གོང་འཕེལ་འགྱོ་བའི་ཁར་ལུ་ད་ལྟོ་འབད་དེ་འབད་རུང་གོང་འཕེལ་འགྱོ་བའི་སྒང་འདུག་ལགས། ད་མི་སེར་ཁོང་ར་གི་ད་སྒེར་གྱི་ཚོང་པ་ཚུ་གི་ཁ་ཐུག་ལས་ང་བཅས་ཀྱིས་འབད་ནི་འདི་འབད་ཚུགས་ནི་མས་རྐྱབ་ཚུགས་ནི་མས་ཟེར་གདོང་ཁར་ཐོན་མཐོང་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི། མི་སེར་ལུ་གདམ་ཁ་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་ད་ད་ལྟོ་འབྲུག་གཞུང་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་མཐུན་རྐྱེན་ས་གོ་ཁག་གསུམ་དེ་ཅིག་ནང་བཙུགས་འབདཝ་ད་ལུ་ཏེ་ང་བཅས་སྒེར་སྡེ་སྤྲོ་བ་དང་དང་འདོད་ཡོད་མི་རེ་ཡོད་པ་ཅིན་ཏེ་འདི་གིས་སེམས་པ་རྩ་ལས་ར་ཞུམ་ནི་མི་འོང་ཟེར་ཞུ་ནི། འདི་ལུ་གཞི་བཞག་སྟེ་སྦེ་ཏེ་ནཱ་བུ་གི་ཁ་ཐུག་ལས་བཙུགས་ཚུགསཔ་འདྲཝ་འབད་བ་ཅིན་དང་པ་མི་སེར་ཚུ་ལུ་ཞབས་ཏོག་ཐེབས་སྦེ་ཐོབ་ཚུགས་ནི་གི་གོ་སྐབས་འདུག། དེ་ལས་ཁོང་ལུ་གདམ་ཁ་ཐོབ་སྦེ་ཏེ་ང་བཅས་ར་འབྲུག་གཞུང་ལུ་འབད་དེ་འབད་རུང་ཏེ་འདི་གིས་ཁེ་ཕན་སྦོམ་སྦེ་ར་འོང་ནི་མས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སྒེར་སྡེ་གི་ཁ་ཐུག་ལས་བཙུགས་ནི་གི་དང་འདོད་དང་སྤྲོ་བ་ཡོད་མི་ཚུ་གིས་གལ་སྲིད་ཡོདཔ་འདྲཝ་ཅིག་འབད་བ་ཅིན་འདི་ནང་བྱོན་ཏེ་སྦེ་བཅའ་མར་གཏོགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། གཞུང་གིས་རེ་ཆེ་འབད་དེ་འབད་རུང་ད་སྒེར་སྡེ་གི་ཁ་ཐུག་ལས་མི་སེར་གྱི་ཞབས་ཏོག་ཚོང་ལམ་ལེགས་ཤོམ་ཡོད་དེ་འབད་རུང་འདྲ་བཟོཝ་ཡོད་དེ་འབད་དེ་འབད་རུང་ཁོང་གིས་ལེགས་ཤོམ་ཡོདཔ་ད་གདོང་ཁར་ཐོན་ནི་ཅིག་དང་ཚོང་ལམ་ལེགས་ཤོམ་མེདཔ་ད་ལུ་རྒྱབ་བཤུད་རྐྱབ་ནི་མེན་པར་ཁོང་གིས་ཐང་ཐུང་མེད་པར་སྦེ་ནམ་ར་འབད་རུང་ཡུན་བརྟན་ཏོག་ཏོ་སྦེ་བློ་བདེ་ཏོག་ཏོ་སྦེ་བསམ་བཟོ་ཏོག་ཏོ་སྦེ་ཞབས་ཏོག་ཕུལ་མི་སྒེར་སྡེ་དེ་སྦེ་ཐོན་པ་ཅིན་གཞུང་གིས་རེ་བ་འབད་དེ་འབད་རུང་གཞུང་དབང་ལས་འཛིན་ལས་ལེན་ཏེ་ཁོང་ལུ་ཕུལ་འོང་ག་མི་ཤེས་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཕུལ་ཚུགསཔ་འགྱོ་བ་ཅིན་ཏེ་མ་འོངས་པ་གི་ལམ་འདི་ད་ཨ་ནི་སྦེ་འོང་དགོཔ་བཟུམ་སྦེ་ཏེ་ང་ར་གིས་འདི་དེ་སྦེ་ཚོརཝ་མས་ཟེར་ཞུ་ནི། ལགས། ཨ་པ་སྒེར་སྡེ་གི་ཁ་ཐུག་ལས་རྩ་འགེངས་དགོ་པའི་གི་ས་གོ་འདི་ལེ་ཤ་འདུག་ལགས། ཨིན་རུང་ཡང་ད་རེས་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་གི་ལྟེ་བ་འདི་ཚུ་གཞི་བཙུགས་འབད་འབད་མི་ལས་བརྟེན་ཏེ་གིས་སྦེ་མ་གཞི་ང་བཅས་ར་གི་ཕྱིར་ཚོང་འཐབ་ས་འདི་རྒྱ་གར་རྒྱལ་ཁབ་ནང་ཨིན་པས་ཟེར་སྐྱེ་བ། ཨིནམ་ད་ལུ་ང་བཅས་ཀྱིས་ལོ་རྒྱུས་རེ་གོ་གནས་ཚུལ་དེ་ལས་སྙན་ཞུ་རེ་བལྟཝ་ད་ང་བཅས་ནཱ་ལས་མར་ད་ཕྱིར་ཚོང་འཐབ་མི་གི་སྐྱེ་བ་འདི་གིས་མར་གྱི་མངའ་སྡེ་ཅིག་ནང་ལུ་ཉིནམ་གཅིག་ལང་ཚུགས་པའི་གི་ལང་མི་ཚུགས་པས་ཟེར་གྱི་ལོ་རྒྱུས་རེ་གོཝ་ཨིན་པས་ཟེར། ཨ་ནི་འབདཝ་ད་ད་ལས་ཕར་ལྟེ་བ་དེ་སྦེ་གཞི་བཙུགས་འབད་མི་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་སྐྱེ་བ་གི་ཐོན་ཤུགས་མངམ་སྦེ་བཏོན་ནི་གི་འོས་འབབ་རེ་ག་དེ་སྦེ་གཟིགས་ཅི་ག་ཟེར། བཏོན་དགོ་པ་ཅིན་གཞུང་གི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ནི་ཨིན་པས། མོ་བཏབ་འདྲཝ་སྦེ་རྫོང་ཁག་གཞན་མི་གཉིས་གསུམ་ཅིག་ནང་ཡང་ད་རུང་དེ་བཟུམ་མའི་གི་ལྟེ་བ་གཞི་བཙུགས་གནང་ནི་ཨིན་པས་ཟེར། ཨ་ནི་འབདཝ་ད་ཐོན་སྐྱེད་ཡར་སེང་འབད་ནི་གི་འོས་འབབ་དང་ཐབས་ལམ་རེ་ག་ཅི་འདྲི་དོ་ག་ཟེར། ལགས། ཏེ་མ་པ་ད་སྐྱེ་བ་ཐོན་ཤུགས་དང་ ཡར་སེང་བཏང་ནི་གི་ཐབས་ཤེས་དང་སྲིད་བྱུས་ཏེ་ག་དེ་སྦེ་འོང་ག་དེ་ཞུ་ནི་གི་ད་འོས་འབབ་ཐད་རི་བ་རི་འདི་ང་ལུ་མི་མཇལ་ཟེར་ཞུ་ནི་སྦེ་ལགས། ཏེ་ང་གིས་འདི་བསམ་བཟོ་ཏོག་ཏོ་སྦེ་ལན་ཡང་ཕུལ་མི་ཚུགས་ནི་བཟུམ་ཅིག་འདུག། ཨིན་དེ་འབད་རུང་ཏེ་ད་ང་རའི་གི་བསམ་འཆར་སྦེ་ཞུ་བ་ཅིན་ད་ཀེ་བ་ཐོན་ཤུགས་ཀྱི་ཐད་ཁར་ལྷོདཔ་ད་འདི་ཏེ་ང་ར་གིས་ད་འབྲུག་བཟའ་སྤྱོད་ལས་འཛིན་ནང་ལུ་མི་སེར་སོ་ནམ་པ་ཚུ་དང་གཅིག་ཁར་ཐད་ཀར་དུ་སྦེ་ལོ་དྲུག་དེ་ཅིག་ལཱ་འབད་བའི་གི་ཉམས་མྱོང་ལུ་གཞི་བཞག་སྟེ་སྦེ་ཞུ་བ་ཅིན་ཐོན་ཤུགས་ཀྱི་ཐད་ཁར་ལྷོདཔ་ད་འདི་ང་འབད་བ་ཅིན་མ་པ་སྤུ་ལས་ར་ཚ་གྱང་བཞེས་དགོཔ་མིན་འདུག་ཟེར་ཞུ་ནི། ཚ་གྱང་ངོ་མ་བཞེས་དགོཔ་འདི་ཕྱག་ལཱ་གནང་དགོཔ་འདི་ག་ཅི་ཡོད་ག་ཏེ་ཡོདཔ་སྨོ་ཟེར་བ་ཅིན་ཚོང་ལམ་འཚོལ་ནི་འདི་ཨིན་ལགས། ད་ལྟོ་ཚོང་ལམ་གྱི་ང་བཅས་འབྲུག་པའི་གི་ཀེ་བ་ལུ་ཚོང་ལམ་གྱི་དཀའ་ངལ་སྦོམ་སྦེ་ར་ཡོད། ག་ཅི་སྨོ་ཟེར་བ་ཅིན་ད་བང་ལ་དེཤ་ང་བཅས་ཉེ་འདབས་ཀྱི་རྫོང་ཁག་ཅིག་རྒྱལ་ཁབ་ཅིག་བང་ལ་དེཤ་རྒྱལ་ཁབ་འདི་མས། ཏེ་བང་ལ་དེཤ་གི་སྲིད་བྱུས་དང་འཁྲིལཝ་ད་ཀེ་བ་ནང་འདྲེན་འབད་མ་ཆོགཔ་སྦེ་འདུག་ལགས། དེ་ལས་ཅིག་ང་བཅས་ར་འབྲུག་པའི་གི་ཀེ་བ་ལུ་སྤྲོ་བ་དང་དང་འདོད་བསྐྱེད་མི་འདི་ཏེ་ཕར་བལ་པོ་རྒྱལ་ཁབ་ནེ་པཱལ་རྒྱལ་ཁབ་འདི་ཨིན་ལགས། ཏེ་ནེ་པཱལ་རྒྱལ་ཁབ་དང་ང་བཅས་ར་གི་བར་ན་ལུ་ཡང་ད་ལྟོ་ཚོང་འབྲེལ་གྱི་ཏེ་ང་བཅས་ཁོང་དང་གཅིག་ཁར་ཁ་སླབ་དགོཔ་ལེ་ཤ་འདུག་ལགས། ཏེ་ཕར་ལས་ད་ང་བཅས་ཀེ་བ་འདི་ཕར་བཏང་པ་ཅིན་ཕར་ལས་ཏི་རུ་སྤྲོདཔ་ད་ལུ་ཡང་ཏེ་ཌོ་ལར་ནང་སྤྲོདཔ་ད་ལུ་ཏེ་རྒྱ་གར་ཚུ་དང་འབད་བ་ཅིན་ཏེ་ཁོང་ཨིན་ཌི་ཡན་གྱི་རུ་པིས་གུ་རྒྱ་གར་གྱི་ཏི་རུ་གུ་སྤྲོདཔ་ད་སྟབས་བདེ་ལས་བདེ་ནི་འདི་གིས་ཁོང་གིས་གདམ་ཁ་འདི་དང་རྐྱབ་སྟེ་སྦེ་འགྱོཝ་མས། ད་ཨ་ནི་འབདཝ་ད་ལུ་ད་ཚོང་ལམ་འདི་འཚོལ་དགོཔ་འདི་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ལོ་དྲུག་གི་ཉམས་མྱོང་གུ་གཞི་བཞག་སྟེ་སྦེ་མ་པ་ལོ་དྲུག་གི་ཉམས་མྱོང་མེན་ལགས། ཏེ་ང་ར་གི་སྐྱེས་ས་སྦོམ་ས་བུམ་ཐང་ལས་ཆུང་ཀུ་ཁར་ཏེ་ཆུང་ཀུ་ཁར་སྦོམ་ད་ཡང་ཏེ་ཀེ་བ་ལས་བརྟེན་ཏེ་སྦེ་སྦོམ་སྦོམ་ཨིན། ང་ར་གི་ཡོན་ཏན་སྦྱངམ་ད་ཡང་ཏེ་ང་ར་དང་ང་ར་གི་སྤུན་ཆ་ཚུ་ག་ར་ཀེ་བ་གི་ལཱ་ལས་བརྟེན་ཏེ་སྦེ་སྦོམ་སྦོམ་ཨིན་ལགས། ད་ཨ་ནི་འབདཝ་ད་ལུ་ཆུང་ཀུ་སྒང་ལས་ད་ལྟོ་ཚུན་ཚོད་ཀྱི་ཉམས་མྱོང་འདི་བལྟཝ་ད་ལུ་ད་ལྟོ་ཀེ་བ་གི་ནང་ལུ་གཙོ་རིམ་དཀའ་ངལ་སྦོམ་ཤོས་ཚོང་ལམ་འདི་གཙོ་རིམ་སྦོམ་ཤོས་འདི་ཚོང་ལམ་འདི་འོང་དགོ་ཟེར་ཞུ་ནི། ད་ང་བཅས་ར་གཞུང་གི་ཁ་ཐུག་ལས་མ་པ་རྒྱབ་སྐྱོར་ཧྲིལ་བུམ་སྦེ་ར་ཡོད་ལགས། ད་རེས་ཏེ་མི་རྗེ་བློན་ཆེན་གྱིས་ར་ཏེ་འདི་ནང་ལུ་རྒྱབ་སྐྱོར་ཧྲིལ་བུམ་གནང་ནི་ཟེར་ཏེ་ང་ར་ལུ་ལོགས་སུ་སྦེ་ར་མི་རྗེ་བློན་ཆེན་གྱིས་ཏེ་དེ་སྦེ་བཀའ་གནང་སྟེ་སྦེ་ཡོད་ཟེར་ཞུ་ནི། ད་ང་ར་གི་ཁ་ཐུག་ལས་ཏེ་ཚོང་ལམ་འདི་འཚོལ་ནི་འགོ་བཙུགས་ཏེ་སྦེ་ཡོད་ལགས། ད་ཨ་ནི་ཚོང་ལམ་འདི་སྦོམ་སྦེ་བསམ་བཟོ་ཏོག་ཏོ་སྦེ་ཐོན་པ་ཅིན་ད་ཚོང་ཉོ་མི་མངམ་སྦེ་ཡོད་པ་ཅིན་ཚོང་ཉོ་མི་གི་གྱངས་ཁ་འདི་མངམ་སྦེ་ཡོད་པ་ཅིན་གོང་ཚད་མངམ་སྦེ་སྤྲོད་ཚུགས་ནི་མས། ཏེ་མི་སེར་ཚུ་ལུ་གོང་ཚད་འདི་མངམ་སྦེ་སྤྲོད་ཚུགས་པ་ཅིན་ཏེ་ཁོང་གི་ཀེ་བ་འདི་རང་བཞིན་མེད་པར་དུས་ཅི་བ་སང་ཕོད་མངམ་སང་ཕོད་བ་གཞེས་ཕོད་མངམ་སྦེ་བཙུགས་ནི་འདི་ཏེ་རང་བཞིན་མེད་པར་འགྱོ་འོང་མནོཝ་མས་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ག་ར་གིས་འབད་དེ་འབད་རུང་འབྲེལ་བ་ཡོད་པའི་གི་ལས་སྡེ་ལས་ཁུངས་བཙུགས་ཏེ་ག་ར་གི་ཁ་ཐུག་ལས་དང་པ་ཀེ་བ་འདི་ད་ལྟོ་བ་དྲགཔ་སྦེ་ད་གནས་སྟངས་འདི་ད་ལྟོ་བ་དྲགཔ་སྦེ་བཏང་དགོ་པ་ཅིན་དཀའ་ངལ་སྦོམ་ཤོས་འདི་ཚོང་ལམ་ཨིན་ཟེར་མི་འདི་དང་པ་སེམས་ཀྱི་གཏིང་ལས་ངོས་ལེན་འབད་དགོཔ་འདི་ཁག་ཆེ། གཉིས་པ་གི་ཐད་ཁར་ལྷོདཔ་ད་ངོས་ལེན་འབད་ཞིནམ་ལས་འདི་ཚོང་ལམ་སེལ་ནི་གི་དོན་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་དེ་སྦེ་ཏེ་དཀའ་ངལ་འདི་སེལ་འགྱོ་ཚུགས་པ་ཅིན་ཐོན་ཤུགས་འདི་ཏེ་ང་འབདན་རང་བཞིན་མེད་པ་སྦེ་ཐོན་འོང་ཟེར་བསམ་འཆར་ཨིན་ལགས། ལགས་བཀའ་དྲིན་ཆེ་ལགས། ནཱ་གི་བསམ་འཆར་གུ་གཞི་བཞག་སྟེ་གིས་སྦེ་མ་བཏུབ་བཏུབ་སྦེ་བཅུད་བསྐྱལ་གནང་དེས་ཟེར། མི་སེར་ལུ་སྟབས་མ་བདེཝ་ཡོད་མི་འདི་ཚོང་ལམ་འདི་ཚོང་ལམ་གྱི་དཀའ་ངལ་ལ་སེལ་ད་གོང་ཚད་མ་བཏུབ་བཏུབ་སྦེ་ཐོབ། གོང་ཚད་མ་བཏུབ་བཏུབ་སྦེ་སེམས་ཤུགས་ལས་ཀྱིས་ཐོན་འོང་། ཏེ་ཐོན་ཤུགས་མ་པ་ལས་རང་བཞིན་གྱིས་སྦེ་ར་ཡར་རྒྱས་འགྱོ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ཅིག་ད་དེ་བཟུམ་མའི་གི་ཚོང་ལམ་ཅིག་ལེགས་ཤོམ་བཟོ་དགོ་རུང་ཚོང་འབྲེལ་ཅིག་ལེགས་ཤོམ་ཐོབ་དགོ་རུང་གོང་ཚད་ལེགས་ཤོམ་ཐོབ་དགོ་རུང་མཉམ་འབྲེལ་འདི་ཁག་ཆེ་ཟེར། ཨ་ནི་འབདཝ་ད་ད་རེས་འབྲུག་བཟའ་སྤྱོད་ལས་འཛིན་དང་སོ་ནམ་དང་སྒོ་ནོར་ལྷན་ཁག་རྐྱངམ་ཅིག་མཉམ་འབྲེལ་གྱི་ཐོག་ལས་དེ་བཟུམ་མའི་གི་ལས་རིམ་གཞི་བཙུགས་འབད་བ་གིས་མི་བཏུབ་པས་ལགས། མི་སྡེ་གི་ཁ་ཐུག་ལས་མཉམ་འབྲེལ་དང་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་དགོ་པས། ཨ་ནི་འབདཝ་ད་མི་སྡེ་གི་ཁ་ཐུག་ལས་འགན་ཁུར་འབག་སྟེ་གིས་སྦེ་མཉམ་འབྲེལ་དང་རྒྱབ་སྐྱོར་འབད་དགོཔ་ཅིག་ག་ཅི་ཡོད་ག་ཟེར། ད་ནཱ་གིས་གསུངས་དོ་བཟུམ་སྦེ་ཐད་རི་བ་རི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་དཔེ་འབད་བ་ཅིན་སྒང་སྟེང་ཕོརཔ་ཅིག་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་འགྲོ་སོང་སྦོམ་སྦེ་བཏང་སྟེ་སྦེ་ཏེ་ཕར་ལུ་མཐུན་རྐྱེན་དེང་སང་གི་མཐུན་རྐྱེན་འཕྲུལ་ཆས་ཅིག་ཕར་ལུ་མཐུན་རྐྱེན་གྱི་ལྟེ་བ་ཅིག་ཕར་ལུ་བཙུགས་པས་མས་ལགས། ཏེ་གཞུང་གི་ཁ་ཐུག་ལས་རུང་ཏེ་ད་མི་སེར་ཚུ་ལུ་གསོལ་རས་དང་འདྲཝ་སྦེ་ཕར་ལུ་གནང་ཚར་ཡི་ཟེར་ཞུ་ནི། ད་འདི་ནང་ལུ་མཐུན་རྐྱེན་འདི་འདི་ནང་གནང་བཞག་ནུག། དེ་འབདཝ་ད་ལུ་འདི་གི་ཞབས་ཏོག་འདི་ང་བཅས་མཐར་འཁྱོལ་ཅན་སྦེ་བཟོ་དགོ་པ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་རྒྱབ་སྐྱོར་འདི་ཁག་ཆེ་ཟེར་ཞུ་ནི། ཏེ་རྒྱབ་སྐྱོར་རུང་མི་སེར་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་དགོཔ་འདི་དང་པ་གི་ཐད་ཁར་ལྷོདཔ་ད་ལུ་ཏེ་ཕར་ལུ་ད་ཀེ་བ་ཚོང་འབྲེལ་གྱི་ལྟེ་བ་འདི་བོད་དུ་ཅིག་ར་ཨིན། ད་འདི་ནང་ལུ་ཁོང་གིས་ཀེ་བ་འདི་ས་ཁ་ལས་བཏོནམ་ད་ལུ་ཧ་ལམ་དུས་ཚོད་སྟབས་གཅིག་ཁར་སྦེ་ཟླཝ་གཅིག་དང་གཉིས་ཀྱི་ནང་ལུ་ཏེ་སྟབས་གཅིག་ཁར་སྦེ་བཏོནམ་མས་ལགས། ད་ཨ་ནི་འབདཝ་ད་ལུ་ཏེ་ཕར་རྒབ་ཏོ་རྐྱབ་སྟེ་སྦེ་འོང་ནི་གི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་སྦེ་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་སྤྱི་འོག་རྒེད་འོག་ག་དེ་ནངམ་འབག་འོང་ནི་ཨིན་ན་སྤྱི་འོག་ག་དེ་ནངམ་འབག་འོང་ནི་ཨིན་ན་འདི་ཚུ་ག་ར་ང་བཅས་ཀྱིས་ཕར་ལུ་ད་ཨིང་སྐད་ནང་འབད་བ་ཅིན་ཊའིམ་ཊེ་བཱལ་ཟེར་རང་རང་སོ་སོ་གི་དུས་ཚོད་བཟོ་སྟེ་སྦེ་ཕུལ་འོང་ཟེར་ཞུ་ནི། ཁོང་གིས་རྒྱབ་སྐྱོར་གནང་དགོ་མི་དང་པ་འདི་ཨ་ནི་ལགས། དུས་ཚོད་དང་འཁྲིལ་ཏེ་སྦེ་བསྣམས་འབྱོན་དགོ་ཟེར། གཉིས་པ་གི་ཐད་ཁར་ལྷོདཔ་ད་ལུ་ཀེ་བ་ཚུ་མར་ལས་འབག་འོངམ་ད་ལུ་ཏེ་ད་མ་པ་འདི་རུང་མི་སེར་ཚུ་ལུ་ཏེ་ཞུ་བ་ཅིན་ཏེ་སངས་རྒྱས་ལུ་ཀ་ཁ་བཏོན་དོ་བཟུམ་སྦེ་འགྱོ་ནི་མས་ལགས། ཀེ་བ་གི་ཐད་ཁར་ལྷོདཔ་ད་འདི་ང་བཅས་ཟ་ཟ་བ་ཁོང་སྦོ་སྦོ་མས་ལགས། ཨིན་དེ་འབད་རུང་ཏེ་དྲན་གསོ་དང་འདྲཝ་སྦེ་ཞུ་དགོ་ནི་མས། ཏེ་ཁོང་གི་ཁ་ཐུག་ལས་ ཀེ་བ་ཚུ་མར་ལས་འབག་འོངམ་ད་ལུ་ཞིང་ཁ་ལས་བཏོནམ་ཅིག་ས་དང་འདམ་དང་སྦྲགས་ཏེ་སྦེ་ཡར་ལུ་འབག་འོང་ནི་མེན་པར་འབད་ཞིནམ་ད་ཏེ་མར་ལས་བཏོན་ཏེ་མར་ཀེ་བ་གི་ཏེ་མར་ཁྱིམ་ནང་ལུ་བཞག། ཏེ་ཉིནམ་དག་པ་ཅིག་མར་ལེགས་ཤོམ་སྦེ་སྐམ་བཅུག་སྦེ་མར་ལས་སྦེ་ཏེ་ཡར་ལུ་བསྣམས་འབྱོན་དགོ་ཟེར་ཞུ་ནི། རུལ་རོ་འདི་དུས་སུ་རྩ་ལས་བསྣམས་འབྱོན་མ་ད་ཟེར། དེ་ལས་ཡར་ལུ་མཐུན་རྐྱེན་འདི་ཕུལ་བའི་སྒང་ལས་དེ་ལས་ཀེ་བ་བསལ་ནི་སྒམ་རྐྱབ་ནི་ཨ་ནི་བཟུམ་འབདཝ་ད་ལུ་ཀེ་བ་གི་སྦྱིན་བདག་འདི་ཨིན་ཅི་མིན་ཅི་ཏེ་ཡར་ལུ་ར་བཞུགས་ཏེ་སྦེ་བཀའ་དྲིན་བསྐྱང་གནང་ཟེར། ཡར་བཞུགས་གནང་ཟེརཝ་ད་ལུ་ཏེ་དྲོ་པ་ལས་དྲོ་པ་ཆུ་ཚོད་8་ལས་འགོ་བཙུགས་ཏེ་སྦེ་ཕྱི་རུ་ཆུ་ཚོད་5་ཚུན་ཚོད་བཞུགས་དགོ་མི་ལགས། ད་ང་བཅས་ཡར་ལུ་འཕྲུལ་ཆས་གཉིས་ཡོད། འཕྲུལ་ཆས་རེ་རེ་གིས་ར་དུས་ཡུན་ཆུ་ཚོད་1་ནང་ལུ་མེ་ཊིག་ཊོན་འབད་བ་ཅིན་10་དེ་རེ་འབད་ཚུགས་པའི་གི་རྩིས་ཨིན་ལགས། ཏེ་ཧ་ལམ་སྣུམ་འཁོར་ཊཱག་དེ་ཅིག་གི་གཅིག་དེ་ཅིག་གི་རྩིས་ཨིན་མས། ཏེ་ད་ཀེ་བ་ཁོང་ར་གི་ཀེ་བ་གི་ཐོན་ཤུགས་འདི་སྣུམ་འཁོར་ཊཱག་དེ་ཅིག་ར་གཅིག་དེ་ཅིག་ར་འབདན་ཏེ་གྷན་ཊ་1་ལྷགཔ་ཅིག་ལས་བརྒལ་ཡར་བཞུགས་དགོཔ་མིན་འདུག། ད་ཨ་ནི་འབདཝ་ད་ལུ་གུ་ལས་མཇུག་མ་བསྡུ་ཚུན་ཚོད་ཏེ་སྦྱིན་བདག་འདི་ཡར་ལུ་བཞུགས་འགྱོ་ཅིག་འབད་བ་ཅིན་ཁོང་རའི་བསམ་འདི་གིས་བཟོ། སང་ཕོད་ཀྱི་དོན་ལས་ཉམས་མྱོང་སྦེ་བཟོ་སྦེ་ཐོབ། ད་ཨ་ནི་འབདཝ་ད་ཨ་ནི་རྒྱབ་སྐྱོར་ཚུ་མི་སེར་གྱི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་ཁོང་གི་ཁ་ཐུག་ལས་གནང་སྟེ་ཡོད། ཏེ་ད་ལས་ཕར་འབད་དེ་འབད་རུང་ཨ་ནི་རྒྱབ་སྐྱོར་འདི་གནང་དགོ་ཟེར། ད་གསུམ་པ་གི་ཐད་ཁར་ལྷོདཔ་ད་ལུ་ད་ལྟོ་མཐུན་རྐྱེན་འདི་ཕར་ལུ་གསརཔ་སྦེ་ལཱ་འབད་ཐངས་འདི་གསརཔ་སྦེ་འབདཝ་ད་དུམ་གྲ་རེ་ཏེ་ད་ལྟོ་བཟའ་བ་འཐུས་ཤོར་མང་ཟེར་བའི་གི་འཕྲོ་ལས་ཨིན་པས། ཏེ་ད་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ལས་བྱེདཔ་ཚུ་གི་ཁ་ཐུག་ལས་ཕར་ལུ་ཞབས་ཏོག་ཕུལ་འབདཝ་ད་ལུ་ཁོང་གིས་རེ་བ་བསྐྱེད་དོ་བཟུམ་ཅིག་ཏེ་ཐད་ཐད་འཐུས་ཤོར་ར་འགྱོ་ནི་གི་ཉེན་ཁ་ཡོད་ལགས། ད་ཨ་ནི་སྦེ་ཨིན་པ་ཅིན་འབྲུག་བཟའ་སྤྱོད་ལས་འཛིན་གྱི་ལས་བྱེདཔ་ཚུ་གི་ཁ་ཐུག་ལས་ཚ་ཁ་མི་ཚུད་པས་འབད་མི་ཚུགས་པས་ཟེར་ཏེ་བཀོ་བཞག་མ་ད་ཟེར་ཞུ་ནི་ཨིན། འབྲུག་བཟའ་སྤྱོད་ལས་འཛིན་འདི་མི་སེར་གྱི་དོན་ལུ་ཞབས་ཏོག་ཕུལ་མི་ཨིན་ལགས། མི་སེར་གྱི་དོན་ལུ་ཞབས་ཏོག་ཕུལ་མི་འདི་ངོ་རྐྱང་ཨིན་ཏེ་འབད་རུང་འདྲ་སྒེར་སྡེ་འབད་རུང་འདྲ་འདི་ནང་ཚ་ཁ་མ་ཚུད་པ་ཅིན་ཚུདཔ་སྦེ་བཟོ་ནི་འདི་ང་བཅས་ག་ར་གིས་འགན་ཁུར་བསྣམ་དགོ་ཟེར་ཞུ་ནི། མ་ཤེས་པ་ཅིན་ཤེསཔ་སྦེ་བཟོ་ནི་གི་འགན་ཁུར་ང་བཅས་ག་ར་གིས་གཅིག་ཁར་སྦེ་འབག་གེ་ཟེར། མ་མཐོང་པ་ཅིན་མཐོངམ་བཟོ་ནི་གི་འགན་ཁུར་འདི་གཅིག་ཁར་འབག་ཞིནམ་ད་སྦེ་སྒྲིང་སྒྲིང་དང་ལེགས་ཤོམ་བཟོ་སྟེ་སྦེ་ཏེ་མཐར་ཐུག་ཉིད་ལུ་ད་ནི་ཀེ་བ་ཚོང་འབྲེལ་ལྟེ་བའི་གི་ཞབས་ཏོག་འདི་ཏེ་གཞུང་གི་རེ་བ་བསྐྱེད་དོ་བཟུམ་སྦེ་མི་སེར་ལུ་ཐད་རི་བ་རི་ཕན་ཐོགས་ཚུགསཔ་སྦེ་ཏེ་བཟོ་ནི་ལུ་རྩ་འགེངས་གེ་ཟེར་ཞུ་ནི་ཨིན་ལགས། ལགས་སོ། ད་རེས་དུས་ཚོད་བཏོན་ཏེ་རྐང་བཙུགས་སྦེ་ནཱ་བྱོན་མ་བཏུབ་བཏུབ་སྦེ་གསན་གནང་ཡི་ཟེར་བཀའ་དྲིན་ཆེ་ལགས། ད་རེས་ཀྱི་ལས་རིམ་ནང་ལུ་ཁག་གཉིས་སྦེ་ཕུལ་དགོཔ་ཐོན་སོང་། ཁག་གཅིག་འདི་ད་ཅི་ཆུ་ཚོད་7་གྱི་གནས་ཚུལ་གྱི་ཤུལ་ལས་སྤྱིར་བཏང་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་དང་དེ་གི་གྲུབ་འབྲས་སྟབས་མ་བདེཝ་ཚུ་གུ་གཞི་བཟུང་སྟེ་གིས་སྦེ་གྲོས་བསྡུར་འབད་ཡི་ལགས། ད་ལྟོ་བཟུམ་ཅིག་འབད་བ་ཅིན་ཐད་ཀར་ད་རེས་སྒང་སྟེང་ལུ་གཞི་བཙུགས་འབད་མི་གི་ཀེ་བ་ཚོང་འབྲེལ་འཐབ་ས་གི་ལྟེ་བ་འདི་གུ་གཞི་བཟུང་སྟེ་གིས་སྦེ་འབད་ཡི་ཟེར། ནཱ་གི་ད་ལྟོ་གི་འགོ་བདག་གི་ལས་རིམ་ཚུ་ཡང་མ་བཏུབ་བཏུབ་སྦེ་གསུངས་གནང་སྟེ་ལགས། ད་རེས་དེ་བཟུམ་མའི་གི་འཆར་གཞི་ཅིག་བརྩམས་ལས་རིམ་ཅིག་དེ་སྦེ་སྒྲིག་སྟེ་གིས་སྦེ་འགོ་བཙུགས་མི་ལས་བརྟེན་ཏེ་གིས་སྦེ་འབྲུག་བཟའ་སྤྱོད་ལས་འཛིན་དེ་གི་ནང་དོན་ནི་ལས་སོ་ནམ་དང་སྒོ་ནོར་ལྷན་ཁག་ཨིན་པས་ལགས། དེ་ཚུ་ག་ར་མཉམ་འབྲེལ་གྱི་སྒོ་ལས་ང་བཅས་མི་སེར་སོ་ནམ་པ་ཚུ་ལུ་ཞབས་ཏོག་མ་བཏུབ་བཏུབ་སྦེ་ཕུལ་མི་ལས་བརྟེན་ཀེ་བ་གི་ཐོན་ཤུགས་ཡར་སེང་འགྱོ། ང་བཅས་ར་གི་བཟའ་འཐུང་གི་ཉེན་སྲུང་ལུ་དེ་གིས་ཁེ་ཕན་འབྱུང་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་6་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 6000་དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་མི་མང་འཇུག་ངེས་རེ་ལིང་རོཌསི་དང་མེན་ཧོལ་ཀ་བརསི་གྲེ་ཊིངསི་དེ་ལས་སིག་ནེཇ་པོལ་ཚུ་ཨརཝ་རྐུ་མི་ཐོན་དོ་ཡོདཔ་ཨིནམ་ད་ག་དེམ་ཅིག་སྦེ་ད་ལས་ཕར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་ར་སྐོར་ཚོང་འབྲེལ་འཐབ་མི་ཚུ་གིས་འབད་རུང་མི་མང་འཇུག་ངེས་ཚུ་ཉོ་ནི་དང་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་དོན་ལུ་ཁྲོམ་སྡེ་ཧོངས་ལས་ཐིམ་ཕུག་ནང་འཁོད་ཀྱི་ར་སྐོར་ཚོང་འབྲེལ་ཚུ་གི་ནང་འཕྲལ་འཕྲལ་སྦེ་ར་དབྱེ་ཞིབ་ཚུ་འབད་འོང་ཟེར་ཨིནམ་ལས་བྱ་ངན་འབད་མི་རེ་བདའ་ཟུན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། མི་མང་ཡོངས་ཀྱིས་འབད་རུང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་སྙན་ཞུ་འབད་གནང་དགོ་པའི་ཞུ་བ་ཕུལཝ་ཨིན་མས། མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་འདི་རང་ཟླ་བདུན་པའི་ཚེས་8་དང་9་སྤྱི་ཟླ་8་པའི་སྤྱི་ཚེས་12་དང་13་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2024་ལས་2025་གི་འཆར་དངུལ་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ད་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་སྤྱི་ཟླ་8་པའི་སྤྱི་ཚེས་7་དྲོ་པ་ཆུ་ཚོད་10་གི་ནང་འཁོད་རྫོང་ཁག་ཚོགས་འདུ་གི་ཡིག་ཚང་ནང་ལུ་ཕུལ་དགོ་ཟེར་མས། ག་དེམ་ཅིག་སྦེ་དུས་ཚོད་ཁར་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུ་གི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་སྤྱི་ཟླ་8་པའི་སྤྱི་ཚེས་12་དྲོ་པ་ཆུ་ཚོད་8་དང་སྐར་མ་30་ལུ་ཆད་ལུས་མེད་པར་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60་སྦེ་ལྷ་སའི་གནས་རྩ་ཆེན་ཚུ་མཇལ་བར་འཁྱིད་ནི་ཨིནམ་མ་ཚད་སྤྱི་ཟླ་8་པའི་ནང་ལུ་ ལོ་ངོ་2000 ལང་མི་ཚེ་དཔག་མེད་ཀྱི་མཐོང་གྲོལ་ལོ་གསུམ་གྱི་བར་ན་ཚར་རེ་ལས་མཇལ་ཁ་མེད་མི་འདི་ཡང་མཇལ་ཚུགསཔ་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཚུ་ནང་ལུ་ཨིནམ་མ་ཚད་འགྲོ་འགྲུལ་གྱི་ཞབས་ཏོག་འབད་རུང་སྤུས་ཚད་ཅན་གྱི་སྒོ་ལས་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་འདི་རང་ཟླ་བདུན་པའི་ཚེས་3 གཟའ་ཕུརཔ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་ཨིན་མས། ཚོགས་ཐེངས་འདི་ནང་རྩིས་ལོ་2024 དང་2025 གི་འཆར་དངུལ་ལག་ལེན་འཐབ་ནིའི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཚུ་ཕུལ་བའི་སྐབས་རྫོང་ཁག་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་2 དྲོ་པ་ཆུ་ཚོད་10 གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་ད་ག་དེམ་ཅིག་སྦེ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་གི་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8 དང་སྐར་མ་30 ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31 གི་དྲོ་པ་ཆུ་ཚོད་10 ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23 གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧི་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024 དང་2025 ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གི་འབྲེལ་ཡོད་སའི་ཇོ་བདག Kuzuzangpo, you're watching the BBS News with me, Kulati Guragai. In the headlines. Survey finds most Bhutanese want country to strengthen climate action. And residents urge Thimphu Thromde permanent solution to recurrent water shortage. Over 90% of Bhutanese want the country to prioritize climate change education, and 88% want Bhutan to further strengthen its climate commitments and take more action. This is according to the People's Climate Vote 2024, the world's largest climate poll. It was carried out by the United Nations Development Programme in partnership with the University of Oxford. The survey included more than 1,000 Bhutanese respondents. The People's Climate Vote is the world's largest public opinion survey on climate change. It allows people to express their climate concerns and needs on climate change to world leaders. The UNDP and the University of Oxford launched this initiative in 2021 with the first poll that surveyed people across 50 countries. The 2024 survey expanded its scope, gathering views on climate change from 77 countries, representing 87% of the world's population. It included 15 questions asking how climate change affects people's daily lives and how it is being addressed in their countries and what they want the world to do about it. According to the survey, 55% of Bhutanese experienced extreme weather conditions such as extreme heat or cold. Globally, 43% of the respondents reported similar experiences. གནམ་གཤིས་འགྱུར་བ་གིས་ཨིན་དོ་འདྲས་ད་ཁ་བའི་ནད་མི་རྐྱབ་པས་ལགས། ཁ་བའི་ད་རུང་དང་ཕུ་ཕམ་ཚུ། Maybe because of global warming, there's less snowfall. During our parents' time, it snowed every winter, but now we barely see snow every 2 years. Water sources dry up during extreme weather, leading to water shortages. Climate change and global warming are causing extreme heat conditions often these days. ཨ་ནི་གནམ་གཤིས་འགྱུར་བ་བརྟེན་ཏེ་ཨམ་འདུག་ལགས། གནམ་ས་ཚ་དྲོད་དེ་ཡར་ཚ་ཡར་སོང་བཟུམ་སྦེ་སོང་མས་ལགས། According to the survey, despite Bhutan making significant progress towards achieving Sustainable Development Goal 13 on climate action, public concerns about climate change and its impacts are growing. The UNDP resident representative said that UNDP is assessing resources to help Bhutan reduce emissions and adapt to climate change. They have been working closely with the government on these efforts. We're also hoping that Bhutan would play a much stronger voice globally. And that's an initiative also that I personally am engaged with Linchen on that to see how we could support Bhutan globally, because Bhutan has a very strong voice. Bhutan has played its role. We need to bring these aspects of Bhutan globally. We need, and we will support Bhutan's voice globally to play a much more leading role in the global climate change agenda, but also global development financing agenda. Bhutan remains highly vulnerable to climate change impacts and faces increasing pressure to accelerate economic growth. The resident representative added that economic development can be achieved sustainably through green strategies. Global perception, if I may, in many countries, that you either have to opt for growth or for green. So actually, adopting, you know, a green strategy will bring more growth, it will bring more investment, it will create more jobs, and that's the way to go, and that's the future. UNDP's New Country Program 2024 to 2028 will invest around 70 million US dollars to support Bhutan's climate action agenda. One of the upcoming projects will focus on urban resilience. For Sonam Pelkit, this is Kinzang Lhaden, BBS News. Darla in Chhukha is one of the leading gewogs in dairy farming in the district. The majority of the gewog's households pursue dairy farming as a source of livelihood. The gewog produces thousands of liters of milk every day, most of which is marketed to Thimphu. To improve the market facility in their locality, a milk collection center was opened last Tuesday. The milk collection center in Chumey Lhakhang will benefit the residents of five villages of Gengu, Yagang, Chumey Lhakhang, Samarchen and Silangsa. Besides enhancing marketing opportunities, the initiative will provide the community with a reliable source of dairy products. Gewog leaders said providing such facilities will benefit and encourage people to excel in dairy farming. ཏེ་ནཱ་ར་མར་དང་ཕྱེ་ཚུ་ཨོམ་ནཱ་ར་བཙོང་། ཏེ་ནཱ་བཙོང་མ་ཚུགས་མི་ཚུ་མར། We can collect milk and sell it from this center. Any unsold milk will be processed into dairy products like cheese and butter here. This will benefit everyone. Moreover, being on the highway to Lhamoizingkha makes this an ideal location for the center. ལས་འགྱོ་མི་མི་ཚུ་གིས་འབག་འབདཝ་ད་ལུ་མི་སེར་ལུ་ངེས་པར་དུ་ཏེ་ཐོན་སྐྱེད་འདི་བཙོང་ཚུགས་ནི་ལུ་གནམ་མེད་ས་མེད་ཕན་པ་འདུག་ཟེར། We are really happy as we got the infrastructure that we can use. It will help the dairy farmers a lot. एकदम खुसी छ। पहिला चाहिँ अब यहाँ हामीले रेन्टमा लिएको थियो घर। Previously, we rented a house to sell dairy products, which meant that 10 to 20% of our earnings was spent on rent. Now, With this new structure, it will be much more convenient for the public as we will no longer have to pay rent. किनकि अब रेन्ट तिर्नु पर्दैन हामीले। The Gewog constructed the facility at a cost of 1.5 million ngultrum. For Kinley Dem in Chhukha, Namgay Dem, BBS News. After years of struggle without adequate drinking water, a new water supply scheme has come to the rescue of Rangedong residents in Chhukha's Sampheling Gewog. The village water source began drying up a few years ago, and the increasing population made the situation worse. However, water shortage issues persist in other villages in the Gewog. The Rangedong water supply scheme is expected to solve the growing water issues in both Upper and Lower Rangedong. The village also has a primary school and a primary health center. The new scheme draws water from a source located over 20 kilometers from the village. The water from the source became less and less while the population in the village kept growing. Now with the new water project, we are hopeful that we will have enough water. We are really thankful to have a new water scheme. The water is already coming and we are hoping to have enough water hereafter. We had a water shortage in the school. Our water source is the same as the health center and Rangedong village. We had to go repair the source time and again. Now the new water scheme will benefit us a lot. According to the Sampheling Gup, despite other villages facing similar issues, Rangedong was given priority due to the severity of its water shortage. The issue of water sources drying up is not just in Rangedong. We had to implement the scheme here as it has more households of about 75. Moreover, about seven households in Thongling also get water from this source. This is also a health center and a school. The Gup added that work is ongoing to solve water issues in other villages. The SNB Bhutan funded scheme in Rangedong cost almost 2 million ngultrum. Villagers also participated in completing the project. For Kinley Dem in Chhukha, this is Sherab Dorji, BBS News. Affected residents are calling for a permanent solution to the recurring water shortage issue in Thimphu Thromde after a landslide washed away the water pipeline supplying drinking water to the Olakha Jangbangdo area six days ago. The July 19th pipeline damage impacted parts of Lungtenphu, Changzamtog, Jangbangdo, Babesa, Olakha and Changjalu. Thimphu Thromde resumed distributing water from one of the pipelines yesterday. The two pipelines carrying water from the Chamgang source were damaged above the BPC substation in Semtokha. This left residents in the affected area without water for five days. Citing water shortages as a recurrent issue, residents said these disruptions affect their daily lives, from basic hygiene to cooking. We have been facing water problems for a long time. This year's water shortage has been more serious compared to the past. We are having a hard time because of the water shortage. ཆུ་གི་ཨ་རྟག་ར་པོརོབ་ལེམ་ཐོནམ་མས་གང་ག་ཅིག། The water problem has always been there. It is not only today. We would be glad if they can solve this problem. ཙམ་ཅིག་མེན་པར་ཧེ་མ་ལས་ར་འདུག། ཁྱིམ་ནང་འབད་བ་ཅིན་འདི་བཏུབ་པས་ལགས། At the household level, it is somehow manageable. However, in startups like mine, it is hard to manage without water. Still, we have been managing by storing water in buckets so far. བ་ཀེཊ་དང་ཚུ་ནང་། कोही बेला एक हप्तै आउँदैन। Water shortages happen for almost 3 to 4 days, and sometimes they last for a week. Without water, it is difficult for us to maintain hygiene. It is also hard to prepare meals for my kids. The Thimphu Thromde's attempt to resume the water supply immediately by placing sandbags failed, as high water pressure caused the pipes to burst open again. The Thromde then proceeded to construct a concrete wall. According to the Thromde, the steep terrain and lack of road connectivity hindered immediate repair work. While the pipes were cut off, the Thromde provided water to households using water tanks. Water was also supplied from the new borehole for the Babesa area, but due to low voltage issues, the pump did not work. According to the Thromde office, budgetary constraints have impeded plans to solve water shortage issues, especially during the monsoons. Meanwhile, the Thromde released water for Lungtenphu and Olakha last evening. For the Chang Bandu and Chang Zamto areas, the Thromde said it will release water this evening as the new concrete walls take time to set. For Dechen Choden and Sagi Chozom, this is Sherab Dorji, BBS News. In the latest update from the Thimphu Thromde, Thromde officials could not release water for Chang Bandu, Chang Zamto and some parts of Babesa this evening. Officials found that another pipe burst occurred at a different location that supplies water to Olakha, Lungtenphu and Changjalu. According to Thromde, it was not as major as the previous one, and they are working to restore water supply within 24 hours. Basketball enthusiasts in Bajo town, Wangdue Phodrang, now have access to a newly renovated basketball court in the heart of the town. This new facility means that basketball fans will no longer have to search for a place to play their favorite game. The previous court had deteriorated significantly, prompting the district administration to invest 1.9 million ngultrum in its renovation. The court was officially reopened to the public recently, much to the delight of the local community. Kinley Wangmo, a teacher of a remote school in Wangdue Phodrang, is a huge basketball enthusiast. Without a court in her school, she has to often visit Bajo town to play basketball. But as the public court was closed for renovation, she had to visit schools and other institutional courts to play her much-loved sport. With the basketball court reopened to the people, things have changed for good for her and all basketball enthusiasts in the locality. ཧེ་མ་བཱསི་ཀེཊ་བོལ་ཀོརཊ་འདི་ནཱ་མེདཔ་ད་ལུ་ཏེ་ང་བཅས་ག་ཅི། Earlier, we used to go around in schools to play basketball since we did not have a public basketball court in town. And it was even inconvenient in schools as they have to give the preference to their students. That's why we used to even go to Khuruthang YDF Hall to play sometimes. With no court available in the town up until today, our interest for the sport also waned. It has been quite some time since we last played basketball. Other basketball fans are equally excited. Some of them said they had to sit idle at home due to lack of a public court. I used to go to MTC and Bajothang Higher Secondary School with my friends to play basketball. We did not get to play as often as we wanted to in the absence of the court. I had to stay home playing video games. I used to always come here to play basketball before the renovation. I'm happy now that the basketball court has been redesigned. We have to pay taxi fare when we go to MTC basketball court to play, so this basketball court will benefit as it is within walkable distance. MTC འདི་ནང་འགྱོཝ་ད་འདི་ཊེག་སི་ནང་འགྱོ་ནི་ཏི་རུ་ཨ་ཙི་ཕོག་པས་སྨོ་ལགས། The basketball court has enough space for spectators and is equipped with floodlights. ན་གཞོན་འདི་ཚུ་འབད་རུང་འདྲ་ཏེ་ང་བཅས་ར་ཕམ་འདི་ཚུ་འབད་རུང་འདྲ་ཏེ་སྤྲོ་བ་ཡོད་མི་འདི་ཚུ་ག། All the basketball enthusiasts of all age groups can now come here and enjoy the game. It will also help the people remain fit. ལུས་སྦྱོང་ཁ་ཐུག་ལས་འབད་རུང་འདི་གནམ་མེད་ས་མེད་ཕན་པ་འདུག་ཞུ་ནི་ལགས། According to the Thromde Ngotsab, the basketball court will be handed over to a youth group for operation. A nominal entry fee will be charged for individuals coming to use the court. For Changa Dorji in Wangdue Phodrang, this is Deki Lhazom for BBS News. While many aspiring entrepreneurs in the country find themselves on the brink of giving up, overwhelmed by the challenges of turning their passion into a viable business, 35-year-old Sushanta Sharma from Samtse stands as a shining exception. Running a home-based candle-making business, Sushanta has faced her fair share of hurdles, yet one piece of advice from His Majesty the King has been her unwavering beacon of motivation. This is the inspiring story of Sushanta Sharma, who, with her radiant candles, is not only brightening homes but also spreading hope and faith. My name is Sushanta Sharma and I'm 35 years old entrepreneur from Samtse, and I run a home-based candle making business. From very early age, I was fascinated by candle making la. And as I grew up, I decided to turn my passion into a money-making venture, which is how I started in business la. However, the journey wasn't easy starting the business la. Doing the marketing and paying rents in Thimphu was very challenging. Just a year into the business, I began having thoughts of giving up. But in 2017, my life changed when I met His Majesty the King in my village. With His Majesty's support, I had the opportunity to attend a candle making training in Delhi. It was also my first time flying on a plane. Today, I make all kinds of candles and sell them to various districts, earning a decent income to support myself. While I may forget many things in life, one piece of advice from His Majesty will always stay with me. He said, "Thinking you are a girl, never look backward. Always move forward thinking, yes, you can do everything what male can do." This has become the motto of my life, guiding me every day. Typhoon Gaemi is heading towards southern China after causing havoc in Taiwan and the Philippines, killing at least 25 people. In Taiwan, a cargo ship was sunk with its nine crew members still missing. The tropical cyclone slammed into Taiwan last night with wind speeds equivalent to those of a Category 3 hurricane in the Atlantic Ocean. It buried roads, led to flight cancellations, and forced the closure of schools and businesses. A cargo ship sank early yesterday morning near the Taiwanese port city of Kaohsiung, according to Al Jazeera. A rescue operation was underway yesterday afternoon for missing crew members, all of them from Myanmar. Three other ships were reported to be stranded near Taiwan. A tanker carrying fuel also sank off the coast of the Philippines on Thursday, as the cyclone's remnants made it difficult to prevent the ship's contents from spilling into the water. Gaemi was moving across the Taiwan Strait early yesterday afternoon. It is expected to make landfall in the southeastern Chinese province of Fujian this evening with the force of a Category 1 hurricane. Taiwan's fire department told the media that a Tanzania-flagged cargo ship had sunk off the coast of the southern port city of Kaohsiung, forcing its nine crew members from Myanmar to abandon ship in life jackets. Officials said the crew had contacted a nearby Taiwanese cargo ship, but when rescuers finally reached the area, low visibility and strong winds affected the search. Several cities, including Taipei, announced a second day off today, with schools, government offices, and the stock market closed, while hundreds of domestic and international flights were cancelled. Samten Dolkar, BBS News. A reminder of the headlines. Survey finds most Bhutanese want country to strengthen climate action. And residents urge Thimphu Thromde permanent solution to recurrent water shortage. In the weather forecast from the NCHM, mostly cloudy to cloudy weather with light rain is expected over the country in the next 3 days. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. The Dzongkhag Administration in Mongar informs that the sixth session of the Dzongkhag Tshogdu shall be held on 12th and 13th of August 2024, corresponding to the eighth and ninth day of the seventh month of the Bhutanese calendar. In this regard, members of the Dzongkhag Tshogdu and other concerned officials are requested to kindly make your presence on 12th of August at 8:30 a.m. in the Dzongkhag Tshogdu Hall. The Thimphu Thromde has noticed that the public is taking or stealing Thromde properties such as railing rods, manhole covers, gratings and signage poles that fall under public property. Therefore, the Thimphu Thromde thereby informs the general public not to take public properties. If such misconduct is observed, there will be no tolerance and police intervention will occur and the culprit will be dealt with according to the law. Thimphu Thromde also reminds the scrap dealers in Thimphu Thromde to refrain from dealing with scrap related to Thromde property. There will be ad hoc checks on all scrap dealers in Thimphu. If found in violation, the scrap dealers will be equally responsible and shall be dealt with according to the law. It is also the public's responsibility to report such crimes as it involves public property. Thromde requests the general public to come forward and report to Thromde if such activities are observed, so that Thromde can take actions against such misconduct. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese air ticketing agents for the following sectors. Quotation should be submitted within 6th of August before 10:30 a.m. and it will be opened on the same day at 11 a.m. For further details, please visit our website www.bbs.bt or contact procurement section at 322600 during office hours, or you can email us at procurementbbs.bt@gmail.com. The terms and reference can be downloaded from our website www.bbs.bt or obtained from procurement office during office hours. The Thimphu Thromde cordially invites all landowners and residents of Thimphu City for the second annual public consultation on the Thromde services and development for 2024 to 2025. The public consultation will be held on 28th of July 2024 in Yangchenphug Higher Secondary School Hall from 9:30 a.m. to 1 p.m. Registration will be open from 9 a.m. to 9:30 p.m. on the same day. For further information, please visit the Thimphu Thromde website or call 02336310 during office hours. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 a.m. Interested bidders may participate in the auction along with the registration fee. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau Kanglung at 04 535138 or 17682164 or the procurement section in Thimphu at 02322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and welcome to this program. I'm Kinzang Lhaden. The People's Climate Vote 2024 by UNDP and the University of Oxford is the world's largest standalone public opinion survey on climate change. The survey was conducted in over 77 countries, representing 87% of the world's population. The survey gives an understanding of how people are experiencing climate change and what they want their leaders to do about it. Further, it amplifies the voices of people regarding climate change. To discuss more on this, I'm joined by Mohammad Yunus, resident representative of UNDP Bhutan. Thank you for your time. So, to begin with our discussion, can you give us an overview of the People's Climate Vote 2024 survey? Yeah. Thanks, Kunzang. First of all, thank you for having me here, and thanks for this opportunity to talk about this very important topic. Let me just take a step back and just say a little bit, set the context which this survey is coming. As we all know, the world is heading towards a scenario that we all have to work together to prevent, and that is going the rising temperature. As the UN Secretary General put it, it is a climate crisis. Some of the recent studies basically shows that the Earth atmosphere, it can maximum handle probably 200 billion tons of carbon emissions. With the rate the emissions are happening right now, we're about 40 billion tons are released into atmosphere. So the total climate budget of 200 billion is going to be busted in about 5 years. So this is the situation we are in all together. We only have one planet. What does it require is a collective effort from around the world to raise the ambitions, but also take steps. And this is the context where the survey is coming in. So as you rightly mentioned, it's the largest survey, 77 countries. But what is also important is the timing of the survey. And I would like to highlight a couple of points there. Number one, the survey is coming as the countries are preparing for the NDC 3, their nationally determined contributions that they will be submitting. Secondly, this is also a year, as we call them, the super elections. So about 3.5 billion population are going to be going to elections. And that is some, most or many of these are the first time people who vote for the first time. So the survey actually gives us a perspective of these people, of the voters, those who will be going and voting for their leaders and selecting their leaders. So that is also why it's quite an important time for this survey. So what the survey basically tells us in a nutshell, people expect more action. And translating these promises into action. So 80% of those who surveyed in 77 countries want more action. About 86% of those who surveyed, they want more global cooperation, and they expect their leaders to go beyond geopolitics and work on a climate agenda together, regardless of whatever geopolitics might be there. About 78% of those who surveyed, they actually ask for more protection for those who are at risk of the climate change. And 56% of those, you know, they are seriously worried of where this planet is heading and seriously worried of lack of actions that is taking place. So that is the context of where this survey is coming. And if you compare, there was similar survey in 2021 that covered only 50 countries. But this survey also reached out to more youth, and more questions regarding to mental health, for example, the issues that youth are facing as well. So in that sense, a bit more comprehensive. You have already highlighted the key findings of the survey, and the survey is also complete, and I believe this is the second edition of this survey. So, who is the targeted audience for this report? Yeah. 2025 is also the 10th anniversary of the Paris Agreement. Countries will be submitting their nationally determined contributions 3, which is their commitments. 3.7 billion people are expected to elect their, you know, leaders going through elections. So the audience of the survey is basically policymakers, those who are making policies, those who can make a difference, those who are responsible to implement those policies, those who have to raise the ambitions. And this is where the voice of the people, so half of the planet will be going, or half of the global population will be electing new leaders. So it's important for them also to hear what people say. So the audience is basically bringing the voice of the people to those who make policies and to those who are responsible for implementation of those policies. Our hope is that this voice will be heard, and it will lead to positive actions, and particularly looking at what people say, like, across the world, cooperate on this agenda beyond the geopolitics and so on. So that is what the survey hopefully will do. So in a sense, I would say that the audience of the survey results is actually those who make policies, those who are responsible for those policies, those who make, you know, decision where the financing should go, those who make decision where the spending should be done around the world. So our hope is that they will listen to the voice of people. Now, you have said that the targeted audience are the policy makers. So, how is UNDP putting in efforts to reach them, to reach this report to them? Well, as I'm speaking today with you, so all over the world, UNDP together with our sister UN agencies are making efforts. So we are supporting countries in their efforts to prepare and submit their NDC 3, as we call it, or nationally determined contribution. And so there is a strong advocacy. You know, UNDP Administrator Achim Steiner has been heavily engaged in this. The whole UN is mobilized. So I think, you know, through the advocacy, but also through our technical support to these countries, we hope that, you know, that will help to advance. Because if you look at, you know, the world has a choice to make. We still have, it's still possible with ambition actions, not only promises, but actions, to limit to 1.5 degree, you know, in the next 5 years, because otherwise it will go, you know, much, much higher, and that is the scenario that we are trying to avoid. So UNDP, together with the rest of the UN, is engaged in all these countries where we are present to advocate, raise awareness, provide technical support, you know, provide alternative policy suggestions, recommendations. So the entire UN is mobilized in this case. So I don't think there will be anyone who is a, you know, policymaker in a country or in a government that they will not be reached one way or another. Going into the report, out of the 15 questions that were asked while conducting this survey, one question was, "How well is your country addressing climate change?" And to that, people responded that more efforts are needed to address climate change globally. So what do you think about the current situation, and even in Bhutan, are we doing enough to combat climate change? I mean, if you look at people voice, Bhutan had the highest percentage, if you look at the global average, where people expected more actions. So that is the people views and voice. On the other hand, I personally see Bhutan as a role model for the rest of the world to follow. The Bhutan has policies that are implemented. So conservation, it's in Bhutan DNA. It is part of the Bhutan development philosophy of the gross national happiness, protecting the environment, protecting biodiversity. So Bhutan has taken steps. Bhutan has developed, with support that we have provided also, low carbon emission development strategies. So in my view, what Bhutan is doing can be a role model for many countries. That doesn't mean that more is not needed. I think Bhutan is, from what I understand from the conversation that I had, is committed not only to remain carbon neutral, but also to remain carbon negative. For example, today I was discussing in one of this event, the 10 million trees that Bhutan is planning to plant. That is a very positive step there. Bhutan is protecting, it is 60% are protected by law, the forest. Well, the actual, you know, coverage is about 71%. So these are, I think, some of the facts that places Bhutan in a very special place to have a much stronger voice globally as well. But Bhutan has a lot to share with the rest of the world on the success stories of Bhutan. And from UNDP side, that's exactly where, you know, we will support Bhutan also to have a much stronger voice globally. Talking about the impacts of climate change, now when we say impacts of climate change, everybody living across the globe will be feeling the impacts of climate change, because the impacts of climate change won't leave rich countries or poor countries, spare poor countries. It should be felt, but it may depend on the geographical location, about the impacts, how they feel it. But so based on that, one of the questions in the survey was, should rich countries help poor countries combat climate change? So can you say something about this? Yeah. Well, I mean, climate change is a shared agenda, whether a country is rich or poor. No country will be spared from the impact of climate change. Why is that? Because we all live on one planet, and then we are part of this global ecosystem. So there is no difference between a rich country and a poor country. The only difference that perhaps is making the rich countries can probably afford to have certain mitigation, you know, strategies and implemented. But overall, no one, as you said, you know, can be spared. So yes, indeed, I think, and this was Bhutan survey had the same voice as the rest of the world, that the more developed economies, they will have to step up their efforts, their commitment, their ambitions, in terms of the financial support, but also transfer of technology, access to new technology. So that is, you know, that is something which I think that voice not only came from Bhutan or developing countries, that voice also came from developed countries. So those people who will be going and electing their, you know, their leaders in the elections in the developed countries had the same view that the developed economies have to help the developing countries because they have the resources. Now, I think there's one question which usually comes, and that is, oh, the climate change, you know, in terms of the resources that's needed, a lot of resources. Let me share with you a couple of statistics, right? Now, If you look at the G20 countries, right? The total economy of G, or GDP of G20 countries is about $90 trillion. Some of these G20 countries are also member of NATO. So they have committed that they will be spending 2% on their military as part of their commitment to NATO. Now, imagine if the G20 commit 2% to tackle the climate change. That will give about, you know, $1.8, $1.7 trillion per year. And if you put that into how many Bhutan economy will fit into that, you know, you do the calculation. So the resources are there, the technology is there, the money is there. It is about the political will that, you know, people will have to get their priorities right. And if you look at, for example, just forget about G20 for a minute. Just NATO countries, their GDP is about 46, $48 trillion. So if they commit just 1%, they are committing 2% of GDP to NATO expenditure. If they commit just 1% to climate change, that is equivalent to $480 billion a year, right? So that is, now when I mentioned earlier, they have to get their priorities right. So the commitment of 2% to NATO in military is doable, but commitment of 1% for the climate change is not doable. I mean, there is something wrong there, for example. Now, if you look on the other hand, in 2022, the subsidies that was given to the fossil fuel industry, $7 trillion. Just the subsidies for the fossil fuel. Imagine if you give similar subsidies to, you know, renewable energy, to green technology. Imagine the amount of resources that will be available. So the fossil fuel is heavily subsidized. So that is when I say they have to get their priorities right. Now, the $7 trillion subsidies of 2022, if you translate this, you can fit in that $7 trillion, 2,800 Bhutan's economy. Bhutan's GDP roughly about 2.5 billion. So 2,800 Bhutan's economies are going to fit into that 1 year subsidies of the fossil fuel. So I think people's voice should be heard, that these countries can and should and must support the developing economy, because at the end of the day, it's shared planet, shared atmosphere, and, you know, shared prosperity in the future. Future generations, you know, is shared by whether you are a developing country or a developed country, poor country or rich country. So that is, you know, that's my view that I think, I hope that that voice will be heard as well. UNDP has always considered climate change, addressing climate change a priority, and even from the 17 SDGs, the 13 one says climate action, that the world needs to take urgent action to combat climate change for a better future. Can you tell us what are some of the current initiatives of UNDP to address climate change? I mean, first of all, globally, UNDP is a strong advocate. As I mentioned earlier, you know, UNDP puts about close to roughly $5 billion a year into development assistance provided throughout the world. So a sizable amount of that 5 billion is actually supporting countries to address the climate change, either in terms of the supporting their adaptation efforts or supporting their mitigation efforts. So it is a core areas of UNDP support. Now, if we look at, for example, in Bhutan, so our previous programming cycle of 5 years plus this year's, you're talking about roughly about $82 million of resources that UNDP mobilized and brought to Bhutan. A major part of that is related to to the climate change support in terms of building resilience, building resilience at the community level, building resilience at, you know, policy level, what policies. So if I look, for example, at, you know, a few statistics there, we're reaching about 170 or 180,000 farming households to support them in terms of climate resilience, you know, practice. About 480 kilometer long different irrigation systems which are climate resilience. Now, when I say we did that, I have to be very clear. Our role is here support. That credit goes to the government, the Royal Government of Bhutan, for their efforts. You know, we support, we provide technical support, we can mobilize resources, but the credit goes to those who actually, you know, implement this, and different ministries, various ministries, and the commitments of the Royal Government of Bhutan. That is what deserve the credit. Our role is facilitation. We will facilitate. Going forward, climate change will be a key focus of UNDP. We just this year launched our new programming cycle for 5 years. And if you look at that, you know, 5-year program document, a major focus of that is on climate change, either through governance, through local initiatives, through bringing resources. One of the key initiatives that we hope to roll out is, for example, the urban resilience, you know, project, which our hope is to start, you know, later this year, is about $20 million, and that is how to support Bhutan in terms of urban resilience, because with the urbanization, it, you know, it brings its own challenges. How you can make that urbanization that's resilience against, for the, you know, in terms of the circular economy, in terms of the water, scarcity of water. So we will continue to focus our efforts in terms of support to Bhutan. Now, to address climate change, people should be aware about what is climate change and its impact. So, how is UNDP ensuring that all Bhutanese from all the communities across the country understand and are aware about climate change? As I mentioned earlier, so our role is support to the government of Bhutan, support to different institutions, but we also work with the communities. So in terms of the awareness, you know, all our projects that are in different parts of Bhutan, they do work with the community. They do raise awareness at the central level, at the, you know, district level, also working with the different institutions of the Royal Government of Bhutan. We are focusing on communication, we are focusing on advocacy, on raising awareness. And the Bhutanese people, if you look also on the survey, I think they have the highest level of awareness when it comes to, but one area which came very, you know, from this climate, the survey was a larger number of Bhutanese and also globally, they actually advocated for having climate change integrated into the curriculum, integration into the education system. And I think that is something which is not only doable but necessary. And whatever support we could provide, the rest of the UN as well, whether that's with UNICEF or that's with, you know, UNESCO, with other entities, we will definitely work with them and try to provide a coherent support to Bhutan if the government wants to take that step forward. Now, whenever we talk about climate change, there are chances that people might think, an individual might think, "I don't care about climate change because the policymakers and it's being dealt at a higher level, so they don't care." But according to the People's Climate Vote Report 2024 also, globally, over half of the people, they said that they think about climate crisis either daily or weekly. So, would you like to tell us why should particularly an individual care about climate change? Unfortunately, climate change will not spare anyone. So let me give you an example here in Bhutan. If the rain patterns changes, farmers who need rain at the right time to cultivate rice, they will be affected. Now, that poor farmer probably didn't add, you know, to the climate crisis through, you know, emissions that, but it will be affected. If you look at the glacier, melting of the glaciers will affect people. A sudden melting of the glacier can cause flash floods, reduction of water for agriculture. So I think each one of us, whether we are in Bhutan or we are in, you know, California or we are in Australia, wherever we are, we have to play our role, each one of us. And I think Keeping that in mind, how can an individual contribute to addressing climate change in their own small ways? Yeah, we have a voice. I think we need to hold our policymakers and those who are responsible for implementing those policies accountable. We, the citizens of the world, we have a voice, we have a choice. As I mentioned, the 3.7 billion people that will be electing new leaders this year, they have a voice. That has to be heard. Youth have a voice. That have to be heard. You know, on an individual level, you know, for example, it's very easy to replace our lights with LEDs that consumes less energy. When we are building our buildings, can we make it more energy efficient, for example? So all of us, we have to play a role, but at the larger scale, I think all the citizens, we have to use our voice, and that voice has to be heard. Now, let me just also, when I talk about voices, not only the politicians, but our voice also have to be heard by, you know, those who invest, the private sector, the big companies, whether it's oil companies, other, more awareness about the climate change, about the emissions, will force them. Because the moment people say, "Okay, I want to buy a fridge, but I want this fridge to have a label, when it was, what was the carbon print of this fridge?" That is where a major change will happen. We are all consumers. So the behavior of consumers will also drive, you know, where people invest. So we all have a role, a big or small, and I think we can make a difference through our voice, through our actions. As we're running out of time, would you like to make any comments? Well, I would like just to highlight one part, and that is the Bhutan's voice globally. Bhutan has a very unique voice. Bhutan has to share a lot with the rest of the world. As I mentioned earlier, Bhutan, through the vision of, you know, His Majesty's and the DNA of Bhutan, has so much that is actually aligned with the, you know, the climate change, the planetary agenda, as if I may. In that voice, in that experience has to be shared globally. And this is one of the areas where, under the leadership of Lingchen, that we will support, and that is to bring a coalition of countries that share the same situation as Bhutan in terms they are either carbon neutral or carbon negative, to build that alliance across the continents. In that, when, you know, the leaders go to the Summit of the Future in New York, you know, they will have to have a unified position and voice. When they go to COP, they will have to, when they go next year to, you know, Brazil, or they go to Baku, or they go to Riyadh, or they go to Cali for different parts of, you know, either COP16 or 29 or 30, they will need to have a unified position. And that is where, you know, I admire Lingchen's vision and Lingchen's leadership on that, bringing these countries together. So that is something that we will definitely support. With this, I'd like to thank you for taking your time and enlightening us on climate change and People's Climate Vote Report 2024. We really hope this report plays a big role in addressing climate change globally. Okay. Thank you so much. We hope so too. And I'm pretty sure that it will be heard. But thank you so much for this opportunity, because this is one part that we play together to get this voice of the people out. But thank you so much. And to all the viewers, thank you for watching. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the BBS News with me, Kulawati Guragai. In the headlines. Survey finds most Bhutanese want country to strengthen climate action. And residents urge Thimphu Thromde permanent solution to recurrent water shortage. Over 90% of Bhutanese want the country to prioritize climate change education, and 88% want Bhutan to further strengthen its climate commitments and take more action. This is according to the People's Climate Vote 2024, the world's largest climate poll. It was carried out by the United Nations Development Programme in partnership with the University of Oxford. The survey included more than 1,000 Bhutanese respondents. The People's Climate Vote is the world's largest public opinion survey on climate change. It allows people to express their climate concerns and needs on climate change to world leaders. The UNDP and the University of Oxford launched this initiative in 2021 with the first poll that surveyed people across 50 countries. The 2024 survey expanded its scope, gathering views on climate change from 77 countries, representing 87% of the world's population. It included 15 questions asking how climate change affects people's daily lives and how it is being addressed in their countries and what they want the world to do about it. According to the survey, 55% of Bhutanese experienced extreme weather conditions such as extreme heat or cold. Globally, 43% of the respondents reported similar experiences. གནམ་གཤིས་འགྱུར་བ་གིས་ཨིན་དོ་འདྲས་ད་ཁ་བའི་ནད་མི་ཆགས་པས་ལགས། ཁ་བའི་ད་རུང་དང་ཕུ་ཕམ་ཚུ། Maybe because of global warming, there's less snowfall. During our parents' time, it snowed every winter, but now we barely see snow every two years. Water sources dry up during extreme weather, leading to water shortages. Climate change and global warming are causing extreme heat conditions often these days. ཨ་ནི་གནམ་གཤིས་འགྱུར་བ་བརྟེན་ཏེ་ཨ་ནི་འདུག་ལགས། གནམ་གཤིས་ཚ་དྲོད་དེ་ཡར་ཚ་ཡར་སོང་བཟུམ་སྦེ་སོང་མས་ལགས། According to the survey, despite Bhutan making significant progress towards achieving Sustainable Development Goal 13 on climate action, public concerns about climate change and its impacts are growing. The UNDP resident representative said that UNDP is assessing resources to help Bhutan reduce emissions and adapt to climate change. They have been working closely with the government on these efforts. We're also hoping that Bhutan would play a much stronger voice globally. And that's an initiative also that I personally am engaged with Linchen on that to see how we could support Bhutan globally, because Bhutan has a very strong voice. Bhutan has played its role. We need to bring these aspects of Bhutan globally. We need, and we will support Bhutan's voice globally to play a much more leading role in the global climate change agenda, but also global development financing agenda. Bhutan remains highly vulnerable to climate change impacts and faces increasing pressure to accelerate economic growth. The resident representative added that economic development can be achieved sustainably through green strategies. Global perception, if I may, in many countries, that you either have to opt for growth or for green. So actually, adopting, you know, a green strategy will bring more growth, it will bring more investment, it will create more jobs, and that's the way to go, and that's the future. UNDP's new country program 2024 to 2028 will invest around 70 million US dollars to support Bhutan's climate action agenda. One of the upcoming projects will focus on urban resilience. For Sonam Pelkit, this is Kinzang Lhaden, BBS News. Darla in Chhukha is one of the leading gewogs in dairy farming in the district. The majority of the gewog's households pursue dairy farming as a source of livelihood. The gewog produces thousands of liters of milk every day, most of which is marketed to Thimphu. To improve the market facility in their locality, a milk collection center was opened last Tuesday. The milk collection center in Chumey Lhakhang will benefit the residents of five villages of Gengu, Yagang, Chumey Lhakhang, Samarchen and Silangsa. Besides enhancing marketing opportunities, the initiative will provide the community with a reliable source of dairy products. Gewog leaders said providing such facilities will benefit and encourage people to excel in dairy farming. ཏེ་ནཱ་ར་མར་དང་ཚི་སོགས་ཨོམ་ནཱ་ར་བཙོང་། ཏེ་ནཱ་བཙོང་མ་ཚུགས་མི་ཚུ་མར། We can collect milk and sell it from this center. Any unsold milk will be processed into dairy products like cheese and butter here. This will benefit everyone. Moreover, being on the highway to Lhamoizingkha makes this an ideal location for the center. ནཱ་ལས་འགྱོ་མི་མི་ཚུ་གིས་འབག་འབདཝ་ད་ལུ་མི་སེར་ལུ་ངེས་པར་དུ་ཏེ་ཐོན་སྐྱེད་འདི་བཙོང་ཚུགས་ནི་ལུ་གནམ་མེད་ས་མེད་ཕན་པ་འདུག་ཟེར། We are really happy as we got the infrastructure that we can use. It will help the dairy farmers a lot. एकदम खुसी छ। पहिला चाहिँ अब यहाँ हामीले रेन्टमा लिएको थियो घर। Previously, we rented a house to sell dairy products. which meant that 10 to 20% of our earnings was spent on rent. Now, with this new structure, it will be much more convenient for the public as we will no longer have to pay rent. किनकि अब रेन्ट तिर्नु पर्दैन हामीले। The Gewog constructed the facility at a cost of 1.5 million ngultrum. For Kilidem in Chhukha, Namgay Dem, BBS News. After years of struggle without adequate drinking water, a new water supply scheme has come to the rescue of Rangedung residents in Chhukha's Sampheling Gewog. The village water source began drying up a few years ago, and the increasing population made the situation worse. However, water shortage issues persist in other villages in the Gewog. The Rangedung water supply scheme is expected to solve the growing water issues in both Upper and Lower Rangedung. The village also has a primary school and a primary health center. The new scheme draws water from a source located over 20 kilometers from the village. The water from the source became less and less while the population in the village kept growing. Now with the new water project, we are hopeful that we will have enough water. We are really thankful to have a new water scheme. The water is already coming and we are hoping to have enough water hereafter. We had a water shortage in the school. Our water source is the same as the health center and Rangedung village. We had to go repair the source time and again. Now the new water scheme will benefit us a lot. According to the Sampheling Gup, despite other villages facing similar issues, Rangedung was given priority due to the severity of its water shortage. The issue of water sources drying up is not just in Rangedung. We had to implement the scheme here as it has more households of about 75. Moreover, about seven households in Thongling also get water from this source. This is also a health center and a school. The Gup added that work is ongoing to solve water issues in other villages. The SNB Bhutan funded scheme in Rangedung cost almost 2 million ngultrum. Villagers also participated in completing the project. For Kilidim in Chhukha, this is Sherab Dorji, BBS News. Affected residents are calling for a permanent solution to the recurring water shortage issue in Thimphu Thromde after a landslide washed away the water pipelines supplying drinking water to the Olakha Jangbangdo area 6 days ago. The July 19th pipeline damage impacted parts of Lungtenphu, Changzamtog, Jangbangdo, Babesa, Olakha and Changjalu. Thimphu Thromde resumed distributing water from one of the pipelines yesterday. The two pipelines carrying water from the Chamgang source were damaged above the BPC substation in Semtokha. This left residents in the affected area without water for 5 days. Citing water shortages as a recurrent issue, residents said these disruptions affect their daily lives, from basic hygiene to cooking. We have been facing water problems for a long time. This year's water shortage has been more serious compared to the past. We are having a hard time because of the water shortage. The water problem has always been there. It is not only today. We would be glad if they can solve this problem. At the household level, it is somehow manageable. However, in startups like mine, it is hard to manage without water. Still, we have been managing by storing water in buckets so far. Water shortages happen for almost 3 to 4 days, and sometimes they last for a week. Without water, it is difficult for us to maintain hygiene. It is also hard to prepare meals for my kids. The Thimphu Thromde's attempt to resume the water supply immediately by placing sandbags failed, as high water pressure caused the pipes to burst open again. The Thromde then proceeded to construct a concrete wall. According to the Thromde, the steep terrain and lack of road connectivity hindered immediate repair work. While the pipes were cut off, the Thromde provided water to households using water tanks. Water was also supplied from the new borehole for the Babesa area, but due to low voltage issues, the pump did not work. According to the Thromde office, budgetary constraints have impeded plans to solve water shortage issues, especially during the monsoons. Meanwhile, the Thromde released water for Lungtenphu and Olakha last evening. For the Chang Bandu and Chang Zamto areas, the Thromde said it will release water this evening as the new concrete walls take time to set. For Dechen Choden and Sagi Chozom, this is Sherab Dorji, BBS News. In the latest update from the Thimphu Thromde, Thromde officials could not release water for Chang Bandu, Chang Zamto and some parts of Babesa this evening. Officials found that another pipe burst occurred at a different location that supplies water to Olakha, Lungtenphu and Changjalu. According to Thromde, it was not as major as the previous one, and they are working to restore water supply within 24 hours. Basketball enthusiasts in Bajo town, Wangdue Phodrang, now have access to a newly renovated basketball court in the heart of the town. This new facility means that basketball fans will no longer have to search for a place to play their favorite game. The previous court had deteriorated significantly, prompting the district administration to invest 1.9 million ngultrum in its renovation. The court was officially reopened to the public recently, much to the delight of the local community. Kinley Wangmo, a teacher of a remote school in Wangdue Phodrang, is a huge basketball enthusiast. Without a court in her school, she has to often visit Bajo town to play basketball. But as the public court was closed for renovation, she had to visit schools and other institutional courts to play her much-loved sport. With the basketball court reopened to the people, things have changed for good for her and all basketball enthusiasts in the locality. ཧེ་མ་བཱསི་ཀེཊ་བོལ་ཀོརཊ་འདི་ནཱ་མེདཔ་ད་ལུ་ཏེ་ང་བཅས་ག་ཅི་ Earlier, we used to go around in schools to play basketball since we did not have a public basketball court in town. And it was even inconvenient in schools as they have to give the preference to their students. That's why we used to even go to Khuruthang YDF Hall to play sometimes. With no court available in the town up until today, our interest for the sport also waned. It has been quite some time since we last played basketball. Other basketball fans are equally excited. Some of them said they had to sit idle at home due to lack of a public court. I used to go to MTC and Bajothang Higher Secondary School with my friends to play basketball. We did not get to play as often as we wanted to in the absence of the court. I had to stay home playing video games. I used to always come here to play basketball before the renovation. I'm happy now that the basketball court has been redesigned. We have to pay taxi fare when we go to MTC basketball court to play, so this basketball court will benefit as it is within walkable distance. MTC འདི་ནང་འགྱོ་ད་འདི་ཊེག་སི་ནང་འགྱོ་འདི་ཏི་རུ་ཨ་ཙི་ཕོག་པས་སྨོ་ལགས། The basketball court has enough space for spectators and is equipped with floodlights. ན་གཞོན་འདི་ཚུ་འབད་རུང་འདྲ་ཏེ་ང་བཅས་ར་ཕམ་འདི་ཚུ་འབད་རུང་འདྲ་ཏེ་སྤྲོ་བ་ཡོད་མི་འདི་ཚུ། All the basketball enthusiasts of all age groups can now come here and enjoy the game. It will also help the people remain fit. ལུས་སྦྱོང་ཁ་ཐུག་ལས་འབད་རུང་འདི་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ལགས། According to the Thromde Ngotsab, the basketball court will be handed over to a youth group for operation. A nominal entry fee will be charged for individuals coming to use the court. For Chenga Dorji in Wangdue Phodrang, this is Tiki Lhazom for BBS News. While many aspiring entrepreneurs in the country find themselves on the brink of giving up, overwhelmed by the challenges of turning their passion into a viable business, 35-year-old Sushanta Sharma from Samtse stands as a shining exception. Running a home-based candle-making business, Sushanta has faced her fair share of hurdles, yet one piece of advice from His Majesty the King has been her unwavering beacon of motivation. This is the inspiring story of Sushanta Sharma, who, with her radiant candles, is not only brightening homes but also spreading hope and faith. My name name is Sushanta Sharma and I'm 35 years old entrepreneur from Samtse, and I run a home-based candle making business. From very early age, I was fascinated by candle making la. And as I grew up, I decided to turn my passion into a money-making venture, which is how I started business la. However, the journey wasn't easy starting the business la. Doing the marketing and paying rents in Thimphu was very challenging. Just a year into the business, I began having thoughts of giving up. But in 2017, my life changed when I met His Majesty the King in my village. With His Majesty's support, I had the opportunity to attend a candle making training in Delhi. It was also my first time flying on a plane. Today, I make all kinds of candles and sell them to various districts, earning a decent income to support myself. While I may forget many things in life, one piece of advice from His Majesty will always stay with me. He said, "Thinking you are a girl, never look backward. Always move forward thinking, yes, you can do everything what male can do." This has become the motto of my life, guiding me every day. Typhoon Gaemi is heading towards southern China after causing havoc in Taiwan and the Philippines, killing at least 25 people. In Taiwan, a cargo ship was sunk with its nine crew members still missing. The tropical cyclone slammed into Taiwan last night with wind speeds equivalent to those of a Category 3 hurricane in the Atlantic Ocean. It buried roads, led to flight cancellations, and forced the closure of schools and businesses. A cargo ship sank early yesterday morning near the Taiwanese port city of Kaohsiung, according to Al Jazeera. A rescue operation was underway yesterday afternoon for missing crew members, all of them from Myanmar. Three other ships were reported to be stranded near Taiwan. A tanker carrying fuel also sank off the coast of the Philippines on Thursday, as the cyclone's remnants made it difficult to prevent the ship's contents from spilling into the water. Gaemi was moving across the Taiwan Strait early yesterday afternoon. It is expected to make landfall in the southeastern Chinese province of Fujian this evening with the force of a Category 1 hurricane. Taiwan's fire department told the media that a Tanzania-flagged cargo ship had sunk off the coast of the southern port city of Kaohsiung, forcing its nine crew members from Myanmar to abandon ship in life jackets. Officials said the crew had contacted a nearby Taiwanese cargo ship, but when rescuers finally reached the area, low visibility and strong winds affected the search. Several cities, including Taipei, announced a second day off today, with schools, government offices, and the stock market closed, while hundreds of domestic and international flights were cancelled. Samten Dolker, BBS News. A reminder of the headlines. Survey finds most Bhutanese want country to strengthen climate action. And residents urge Thimphu Thromde permanent solution to recurrent water shortage. In the weather forecast from the NCHM, mostly cloudy to cloudy weather with light rain is expected over the country in the next 3 days. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. The Dzongkhag administration in Mongar informs that the sixth session of the Dzongkhag Tshogdu shall be held on 12th and 13th of August 2024, corresponding to the 8th and 9th day of the seventh month of the Bhutanese calendar. In this regard, members of the Dzongkhag Tshogdu and other concerned officials are requested to kindly make your presence on 12th of August at 8:30 a.m. in the Dzongkhag Tshogdu Hall. The Thimphu Thromde has noticed that the public is taking or stealing Thromde properties such as railing rods, manhole covers, gratings and signage poles that fall under public property. Therefore, the Thimphu Thromde thereby informs the general public not to take public properties. If such misconduct is observed, there will be no tolerance and police intervention will occur and the culprit will be dealt with according to the law. Thimphu Thromde also reminds the scrap dealers in Thimphu Thromde to refrain from dealing with scrap related to Thromde property. There will be ad hoc checks on all scrap dealers in Thimphu. If found in violation, the scrap dealers will be equally responsible and shall be dealt with according to the law. It is also the public's responsibility to report such crimes as it involves public property. Thromde requests the general public to come forward and report to Thromde if such activities are observed, so that Thromde can take actions against such misconduct. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese air ticketing agents for the following sectors. Quotation should be submitted within 6th of August before 10:30 a.m. and it will be opened on the same day at 11 a.m. For further details, please visit our website www.bbs.bt or contact procurement section at 322600 during office hours, or you can email us at procurementbbs.bt@gmail.com. The terms and reference can be downloaded from our website www.bbs.bt or obtained from procurement office during office hours. The Thimphu Thromde cordially invites all landowners and residents of Thimphu City for the second annual public consultation on the Thromde services and development for 2024 to 2025. The public consultation will be held on 28th of July 2024 in Yangchenphug Higher Secondary School Hall from 9:30 a.m. to 1 p.m. Registration will be open from 9 a.m. to 9:30 p.m. on the same day. For further information, please visit the Thimphu Thromde website or call 02336310 during office hours. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Bhutan Broadcasting Service is pleased to announce the auction of old tires through open auction at the BBS office, Chubachu in Thimphu on 31st of July 2024 at 10 a.m. Interested bidders may participate in the auction along with the registration fee. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau Kanglung at 04 535138 or 17682164 or the procurement section in Thimphu at 02322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and welcome to this program. I'm Kinzang Lhaden. The People's Climate Vote 2024 by UNDP and the University of Oxford is the world's largest standalone public opinion survey on climate change. The survey was conducted in over 77 countries, representing 87% of the world's population. The survey gives an understanding of how people are experiencing climate change and what they want their leaders to do about it. Further, it amplifies the voices of people regarding climate change. To discuss more on this, I'm joined by Mohammad Yunus, resident representative of UNDP Bhutan. Thank you for your time. So, to begin with our discussion, can you give us an overview of the People's Climate Vote 2024 survey? Yeah. Thanks, Kunzang. First of all, thank you for having me here, and thanks for this opportunity to talk about this very important topic. Let me just take a step back and just say a little bit, set the context which this survey is coming. As we all know, the world is heading towards a scenario that we all have to work together to prevent, and that is going the rising temperature. As the UN Secretary General put it, it is a climate crisis. Some of the recent studies basically shows that the Earth atmosphere, it can maximum handle probably 200 billion tons of carbon emissions. With the rate the emissions are happening right now, we're about 40 billion tons are released into atmosphere. So the total climate budget of 200 billion is going to be busted in about 5 years. So this is the situation we are in all together. We only have one planet. What does it require is a collective effort from around the world to raise the ambitions, but also take steps. And this is the context where the survey is coming in. So as you rightly mentioned, it's the largest survey, 77 countries. But what is also important is the timing of the survey. And I would like to highlight a couple of points there. Number one, the survey is coming as the countries are preparing for the NDC 3, their nationally determined contributions that they will be submitting. Secondly, this is also a year, as we call them, the super elections. So about 3.5 billion population are going to be going to elections. And that is some, most or many of these are the first time people who vote for the first time. So the survey actually gives us a perspective of these people, of the voters, those who will be going and voting for their leaders and selecting their leaders. So that is also why it's quite an important time for this survey. So what the survey basically tells us in a nutshell, people expect more action. And translating these promises into action. So 80% of those who surveyed in 77 countries want more action. About 86% of those who surveyed, they want more global cooperation, and they expect their leaders to go beyond geopolitics and work on a climate agenda together, regardless of whatever geopolitics might be there. About 78% of those who surveyed, they actually ask for more protection for those who are at risk of the climate change. And 56% of those, you know, they are seriously worried of where this planet is heading and seriously worried of lack of actions that is taking place. So that is the context of where this survey is coming. And if you compare, there was similar survey in 2021 that covered only 50 countries. But this survey also reached out to more youth and more questions regarding to mental health, for example, the issues that youth are facing as well. So in that sense, a bit more comprehensive. You have already highlighted the key findings of the survey, and the survey is also complete, and I believe this is the second edition of this survey. So, who is the targeted audience for this report? Yeah. 2025 is also the 10th anniversary of the Paris Agreement. Countries will be submitting their nationally determined contributions 3, which is their commitments. 3.7 billion people are expected to elect their, you know, leaders going through elections. So the audience of the survey is basically policymakers, those who are making policies, those who can make a difference, those who are responsible to implement those policies, those who have to raise the ambitions. And this is where the voice of the people, so half of the planet will be going, or half of the global population will be electing new leaders. So it's important for them also to hear what people say. So the audience is basically bringing the voice of the people to those who make policies and those who are responsible for implementation of those policies. Our hope is that this voice will be heard, and it will lead to positive actions, and particularly looking at what people say, like, across the world, cooperate on this agenda beyond the geopolitics and so on. So that is what the survey hopefully will do. So in a sense, I would say that the audience of the survey results is actually those who make policies, those who are responsible for those policies, those who make, you know, decision where the financing should go, those who make decision where the spending should be done around the world. So our hope is that they will listen to the voice of people. Now, you have said that the targeted audience are the policy makers. So, how is UNDP putting in efforts to reach them, to reach this report to them? Well, as I'm speaking today with you, so all over the world, UNDP together with our sister UN agencies are making efforts. So we are supporting countries in their efforts to prepare and submit their NDC 3, as we call it, or nationally determined contribution. And so there is a strong advocacy. You know, UNDP Administrator Achim Steiner has been heavily engaged in this. The whole UN is mobilized. So I think, you know, through the advocacy, but also through our technical support to these countries, we hope that, you know, that will help to advance. Because if you look at, you know, the world has a choice to make. We still have, it's still possible with ambition actions, not only promises, but actions, to limit to 1.5 degree, you know, in the next 5 years, because otherwise it will go, you know, much, much higher. And that is the scenario that we are trying to avoid. So UNDP, together with the rest of the UN, is engaged in all these countries where we are present to advocate, raise awareness, provide technical support, you know, provide alternative policies, suggestions, recommendations. So the entire UN is mobilized in this case. So I don't think there will be anyone who is a, you know, policymaker in a country or in a government that they will not be reached one way or another. Going into the report, out of the 15 questions that were asked while conducting this survey, one question was, "How well is your country addressing climate change?" And to that, people responded that more efforts are needed to address climate change globally. So what do you think about the current situation? And even in Bhutan, are we doing enough to combat climate change? I mean, if you look at the people voice, Bhutan had the highest percentage, if you look at the global average, where people expected more actions. So that is the people views and voice. On the other hand, I personally see Bhutan as a role model for the rest of the world to follow. The Bhutan has policies that are implemented. So conservation, it's in Bhutan DNA. It is part of the Bhutan development philosophy of the gross national happiness, protecting the environment, protecting biodiversity. So Bhutan has taken steps. Bhutan has developed, with support that we have provided also, low carbon emission development strategies. So in my view, what Bhutan is doing can be a role model for many countries. That doesn't mean that more is not needed. I think Bhutan is, from what I understand from the conversation that I had, is committed not only to remain carbon neutral, but also to remain carbon negative. For example, today I was discussing in one of this event, the 10 million trees that Bhutan is planning to plant. That is a very positive step there. Bhutan is protecting, it is 60% are protected by law, the forest. Well, the actual, you know, coverage is about 71%. So these are, I think, some of the facts that places Bhutan in a very special place to have a much stronger voice globally as well. But Bhutan has a lot to share with the rest of the world on the success stories of Bhutan. And from UNDP side, that's exactly where, you know, we will support Bhutan also to have a much stronger voice globally. Talking about the impacts of climate change, now when we say impacts of climate change, everybody living across the globe will be feeling the impacts of climate change, because the impacts of climate change won't leave rich countries or poor countries, spare poor countries. It should be felt, but it may depend on the geographical location, about the impacts, how they feel it. But so based on that, one of the questions in the survey was, should rich countries help poor countries combat climate change? So can you say something about this? Yeah. Well, I mean, climate change is a shared agenda, whether a country is rich or poor. No country will be spared from the impact of climate change. Why is that? Because we all live on one planet, and then we are part of this global ecosystem. So there is no difference between a rich country and a poor country. The only difference that perhaps is making the rich countries can probably afford to have certain mitigation, you know, strategies and implemented. But overall, no one, as you said, you know, can be spared. So yes, indeed, I think, and this was Bhutan survey had the same voice as the rest of the world, that the more developed economies, they will have to step up their efforts, their commitment, their ambitions, in terms of the financial support, but also transfer of technology, access to new technology. So that is, you know, that is something which I think that voice not only came from Bhutan or developing countries, that voice also came from developed countries. So those people who will be going and electing their, you know, their leaders in the elections in the developed countries had the same view that the developed economies have to help the developing countries because they have the resources. Now, I think there's one question which usually comes, and that is, oh, the climate change, you know, in terms of the resources that's needed, a lot of resources. Let me share with you a couple of statistics, right? Now, If you look at the G20 countries, right? The total economy or GDP of G20 countries is about $90 trillion. Some of these G20 countries also member of NATO. So they have committed that they will be spending 2% on their military as part of their commitment to NATO. Now, imagine if the G20 commit 2% to tackle the climate change. That will give about, you know, $1.8, $1.7 trillion per year. And if you put that into how many Bhutan economy will fit into that, you know, you do the calculation. So the resources are there, the technology is there, the money is there. It is about the political will that, you know, people will have to get their priorities right. And if you look at, for example, just forget about G20 for a minute. Just NATO countries, their GDP is about 46, $48 trillion. So if they commit just 1%, they are committing 2% of GDP to NATO expenditure. If they commit just 1% to climate change, that is equivalent to $480 billion a year, right? So that is, now when I mentioned earlier, they have to get their priorities right. So the commitment of 2% to NATO in military is doable, but commitment of 1% for the climate change is not doable. I mean, there is something wrong there, for example. Now, if you look on the other hand, in 2022, the subsidies that was given to the fossil fuel industry, $7 trillion. Just the subsidies for the fossil fuel. Imagine if you give similar subsidies to, you know, renewable energy, to green technology. Imagine the amount of resources that will be available. So the fossil fuel is heavily subsidized. So that is when I say they have to get their priorities right. Now, the $7 trillion subsidies of 2022, if you translate this, you can fit in that $7 trillion, 2,800 Bhutan's economy. Bhutan's GDP roughly about 2.5 billion. So 2,800 Bhutan's economies are going to fit into that 1 year subsidies of the fossil fuel. So I think people's voice should be heard, that these countries can and should and must support the developing economy, because at the end of the day, it's shared planet, shared atmosphere, and, you know, shared prosperity in the future. Future generations, you know, is shared by whether you are a developing country or a developed country, poor country or rich country. So that is, you know, that's my view that I think, I hope that that voice will be heard as well. UNDP has always considered climate change, addressing climate change a priority, and even from the 17 SDGs, the 13 one says climate action, that the world needs to take urgent action to combat climate change for a better future. Can you tell us what are some of the current initiatives of UNDP to address climate change? I mean, first of all, globally, UNDP is a strong advocate. As I mentioned earlier, you know, UNDP puts about close to roughly $5 billion a year into development assistance provided throughout the world. So a sizable amount of that 5 billion is actually supporting countries to address the climate change, either in terms of the supporting their adaptation efforts or supporting their mitigation efforts. So it is a core areas of UNDP support. Now, if we look at, for example, in Bhutan, so our previous programming cycle of 5 years plus this year's, you're talking about roughly about $82 million of resources that UNDP mobilized and brought to Bhutan. A major part of that is related to to the climate change support in terms of building resilience, building resilience at the community level, building resilience at, you know, policy level, what policies. So if I look, for example, at, you know, a few statistics there, we're reaching about 170 or 180,000 farming households to support them in terms of climate resilience, you know, practice. About 480 kilometer long different irrigation systems which are climate resilience. Now, when I say we did that, I have to be very clear. Our role is here support. That credit goes to the government, the Royal Government of Bhutan, for their efforts. You know, we support, we provide technical support, we can mobilize resources, but the credit goes to those who actually, you know, implement this in different ministries, various ministries, in the commitment of the Royal Government of Bhutan. That is what deserve the credit. Our role is facilitation. We will facilitate. Going forward, climate change will be a key focus of UNDP. We just this year launched our new programming cycle for 5 years. And if you look at that, you know, 5-year program document, a major focus of that is on climate change, either through governance, through local initiatives, through bringing resources. One of the key initiatives that we hope to roll out is, for example, the urban resilience, you know, project, which our hope is to start, you know, later this year, is about $20 million, and that is how to support Bhutan in terms of urban resilience, because with the urbanization, it, you know, it brings its own challenges. How you can make that urbanization that's resilience against, for the, you know, in terms of the circular economy, in terms of the water, scarcity of water. So we will continue to focus our efforts in terms of support to Bhutan. Now, to address climate change, people should be aware about what is climate change and its impact. So, how is UNDP ensuring that all Bhutanese from all the communities across the country understand and are aware about climate change? As I mentioned earlier, so our role is support to the government of Bhutan, support to different institutions, but we also work with the communities. So in terms of the awareness, you know, all our projects that are in different parts of Bhutan, they do work with the community, they do raise awareness at the central level, at the, you know, district level, also working with the different institutions of the Royal Government of Bhutan. We are focusing on communication, we are focusing on advocacy, on raising awareness. And the Bhutanese people, if you look also on the survey, I think they have the highest level of awareness when it comes to, but one area which came very, you know, from this climate, the survey was a larger number of Bhutanese and also globally, they actually advocated for having climate change integrated into the curriculum, integration into the education system. And I think that is something which is not only doable but necessary. And whatever support we could provide, the rest of the UN as well, whether that's with UNICEF or that's with, you know, UNESCO, with other entities, we will definitely work with them and try to provide a coherent support to Bhutan if the government wants to take that step forward. Now, whenever we talk about climate change, there are chances that people might think, an individual might think, "I don't care about climate change because the policymakers and it's being dealt at a higher level, so they don't care." But according to the People's Climate Vote Report 2024 also, globally, over half of the people, they said that they think about climate crisis either daily or weekly. So, would you like to tell us why should particularly an individual care about climate change? Unfortunately, climate change will not spare anyone. So let me give you an example here in Bhutan. If the rain patterns changes, farmers who need rain at the right time to cultivate rice, they will be affected. Now, that poor farmer probably didn't add, you know, to the climate crisis through, you know, emissions that, but it will be affected. If you look at the glacier, melting of the glaciers will affect people. A sudden melting of the glacier can cause flash floods, reduction of water for agriculture. So I think each one of us, whether we are in Bhutan or we are in, you know, California or we are in Australia, wherever we are, we have to play our role, each one of us. And I think Keeping that in mind, how can an individual contribute to addressing climate change in their own small ways? Yeah, we have a voice. I think we need to hold our policymakers and those who are responsible for implementing those policies accountable. We, the citizens of the world, we have a voice, we have a choice. As I mentioned, the 3.7 billion people that will be electing new leaders this year, they have a voice. That has to be heard. Youth have a voice. That have to be heard. You know, on an individual level, you know, for example, it's very easy to replace our lights with LEDs that consumes less energy. When we are building our buildings, can we make it more energy efficient, for example? So all of us, we have to play a role. But at the larger scale, I think all the citizens, we have to use our voice, and that voice has to be heard. Now, let me just also, when I talk about voices, not only the politicians, but our voice also have to be heard by, you know, those who invest, the private sector, the big companies, whether it's oil companies, other, more awareness about the climate change, about the emissions, will force them. Because the moment people say, "Okay, I want to buy a fridge, but I want this fridge to have a label, when it was, what was the carbon print of this fridge?" That is where a major change will happen. We are all consumers. So the behavior of consumers will also drive, you know, where people invest. So we all have a role, a big or small, and I think we can make a difference through our voice, through our actions. As we're running out of time, would you like to make any comments? Well, I would like just to highlight one part, and that is the Bhutan's voice globally. Bhutan has a very unique voice. Bhutan has to share a lot with the rest of the world. As I mentioned earlier, Bhutan, through the vision of, you know, His Majesty's and the DNA of Bhutan, has so much that is actually aligned with, you know, the climate change, the planetary agenda, as if I may. And that voice, and that experience has to be shared globally. And this is one of the areas where, under the leadership of Lingchen, that we will support, and that is to bring a coalition of countries that share the same situation as Bhutan in terms they are either carbon neutral or carbon negative, to build that alliance across the continents. And that when, you know, the leaders go to the Summit of the Future in New York, you know, they will have to have a unified position and voice. When they go to COP, they will have to, when they go next year to, you know, Brazil, or they go to Baku, or they go to Riyadh, or they go to Cali for different parts of, you know, either COP16 or 29 or 30, they will need to have a unified position. And that is where, you know, I admire Lingchen's vision and Lingchen's leadership on that, bringing these countries together. So that is something that we will definitely support. With this, I'd like to thank you for taking your time and enlightening us on climate change and People's Climate Vote Report 2024. We really hope this report plays a big role in addressing climate change globally. Okay. Thank you so much. We hope so too. And I'm pretty sure that it will be heard. But thank you so much for this opportunity, because this is one part that we play together to get this voice of the people out. But thank you so much. And to all the viewers, thank you for watching. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.